འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ད་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། བསམ་རྩེ་བརྒྱུད་དེ་དུ་མ་ཕྱིར་ཚོང་འཐབ་མི་འདི་ད་རེས་བཀག་ཆ་འབད་དེ་ཡོདཔ་ཨིན་མས། དེ་ཡང་རྒྱ་གར་གྱི་ཚོང་འབྲེལ་མདོ་ཆེན་ཡིག་ཚང་གིས་ཉོག་མེད་གནང་བ་འདི་ཧེ་མ་གི་ཟླཝ་ནང་ལས་དུས་ཚོད་རྫོགས་སོཔ་ལས་བརྟེན་ཨིན་མས། དེ་འབདཝ་ལས་ཕྱིར་ཚོང་འཐབ་མི་ཚུ་གིས་དུ་མ་འདི་ས་གོ་སོ་སོ་བརྒྱུད་དེ་ཕྱིར་ཚོང་འཐབ་དགོཔ་ཐོན་ཡོདཔ་ད་དེ་བཟུམ་གྱི་གནས་སྟངས་འདི་ཧེ་མ་ལས་བྱུང་ཡོདཔ་སྦེ་བཤད་ཅི། ད་རེས་དུ་མ་གི་གོང་ལེགས་ཤོམ་ཐོབ་དོ་ཡོད་རུང་ཚོང་རྐྱབ་མི་ཚུ་ལུ་ཚོང་ལམ་སྒོ་བསྡམ་མི་གི་བྱེམ་ཚོར་དོ་ཡོདཔ་ཨིན་མས། བསམ་རྩེ་ལས་རྒྱ་གར་ལུ་དུ་མ་ཕྱིར་ཚོང་འབད་སའི་ལམ་འདི་ལོ་གསུམ་གྱི་རིང་སྒོ་བསྡམས་བཞག་སྟེ་ན་ཧིང་རྐྱངམ་ཅིག་སྒོ་ཕྱེ་ནུག། ཨིན་རུང་ད་རེས་ལམ་འདི་ལོག་སྟེ་ར་སྒོ་བསྡམས་ཡོདཔ་ཨིན་མས། དེ་ཡང་ལམ་འདི་བརྒྱུད་དེ་དུ་མ་ཕྱིར་ཚོང་འཐབ་ཆོག་པའི་གནང་བ་འདི་ཧེ་མའི་ཟླཝ་ལས་དུས་ཚོད་རྫོགས་སོཔ་ལས་བརྟེན་ཨིནམ་ད་ད་ལྟོ་གནང་བ་ལོག་མ་ཐོབ་ཨིན་མས། དེ་འབདཝ་ལས་ལམ་འདི་བརྒྱུད་དེ་དུ་མ་ཕྱིར་ཚོང་འཐབ་མི་ཚུ་ཐབས་ར་མེད་པར་ཕུན་ཚོགས་གླིང་ལས་ཕྱིར་ཚོང་འཐབ་དགོཔ་ཐོན་ཏེ་འདུག། ཏེ་ཕུན་ཚོགས་གླིང་ལས་འབདཝ་ད་ཡི་གུ་ཡང་ལེ་ཤ་བཟོ་དགོཔ་མ་ཚད་དུས་ཚོད་ཡང་ཧ་ལམ་ཅིག་འགོར་དོ་ཡོདཔ་སྦེ་བཤད་ཅི། དེ་གུ་སྣུམ་འཁོར་ཊཱག་རེ་ལུ་ཟད་འགྲོ་དངུལ་ཀྲམ་18000་རེ་ཐེབས་གནསཔ་མས་ཟེར་ཨིན་མས། ཨིན་རུང་ད་རེས་དུ་མ་གི་གོང་ཨོ་ཏོ་ཏོ་ཐོབ་དོ་ཡོདཔ་ཨིན་མས། ཏེ་བསམ་རྩེ་འབྲུག་བཟའ་སྤྱོད་ལས་འཛིན་གྱི་མཛོད་ཁང་ནང་དུ་མ་ཀེ་ཇི་གང་ལུ་དངུལ་ཀྲམ་45་རེ་ཐོབ་དོ་ཡོདཔ་ད་ཨ་རྟག་འབད་བ་ཅིན་གོང་དེམ་ཅིག་ཐོབ་དོ་མེདཔ་ཨིན་མས། ཨིན་རུང་དུ་མ་ཚོང་འབྲེལ་འཐབ་མི་ཚུ་གིས་དུས་ཅི་ཐོན་ཤུགས་དེ་ཅིག་ར་མིན་འདུག་ཟེར་བཤད་ཅི། ཨེཕ་ཊི་བི་ལས་ཕར་བང་སྦེ་བཙོང་པ་ཅིན་40 45་ཨམ་ཅིག་རེ་ཐོབ་པས་ཟེར། ཏེ་ཨི་ཁ་ལས་ཕར་ཏེ་ང་བཅས་ཀྱིས་ཏེ་ཁོང་ལུ་སྤྲོད་སྤྲོད་དགོ་པས་ཟེར། 30 35་ཨམ་ཅིག་སྤྲོད་སྤྲོད་དགོ་པས་ཟེར་ཁོང་ལུ་སྨོ། ཏེ་ང་བཅས་ཀྱིས་ཨེགསི་པེན་ཌི་ཅར་ཨ་ཙི་རེ་བཞག་དགོ་པས་ཟེར། ཨ་ནི་འདི་གིས་ཏེ་ལྟེམ་གྱི་ཐོན་ཤུགས་འདི་ཨམ་ཅིག་མིན་འདུག་ཟེར། ཧེ་མ་དང་ཕྱདཔ་ད་ད་ལྟོ་པྲོ་ཌག་ཤཱན་ཨམ་ཅིག་ལེགས་ཤོམ་ཅིག་མིན་འདུག། ཙེན་རེ་ཨམ་ཅིག་ལེགས་ཤོམ་མ་བཏབ་པས་ཟེར། ཧེ་མ་དང་ཕྱདཔ་ད་ཏེ། Last year भन्दा त अलिक प्राइस त अलिक हाई भएको छ सर। किन त དོ་མ་གི་ཐོན་ཤུགས་འདི་ལོ་གཅིག་བ་ལོ་གཅིག་མར་ཕབ་འགྱོ་དེས། དེ་གི་རྒྱུ་མཚན་ཅིག་གནམ་གཤིས་འགྱུར་བ་དང་ཤིང་གྱེན་ཐང་ཚུ་གིས་ཡང་གནོདཔ་བཀལཝ་མས། དེ་གིས་སྦེ་དུས་ཅི་ཐོན་ཤུགས་ལུ་ཐོ་ཕོག་ཅི། ཨིན་རུང་གོང་ལེགས་ཤོམ་ཐོབ་དོ་ཡོདཔ་ལས་སོ་ནམ་པ་ཚུ་ལུ་ཁེ་ཕན་འོང་ནི་མས། བསམ་རྩེ་འབྲུག་བཟའ་སྤྱོད་ལས་འཛིན་གྱི་མཛོད་ཁང་ལས་འགོ་དཔོན་ཚུ་དང་འཁྲིལཝ་ད་དོ་མ་གི་ཐོན་ཤུགས་འདི་ལོ་གཅིག་བ་ལོ་གཅིག་མར་ཕབ་འགྱོ་དེས་ཟེར་བཤད་ཅི། ཏེ་ད་རེས་ཚུན་མཛོད་ཁང་ལས་དོ་མ་མེ་ཊིག་ཊཱན་630་དེ་ཅིག་ཕྱིར་ཚོང་འཐབ་ནུག། ད་རུང་བསམ་རྩེ་བརྒྱུད་དེ་ཕྱིར་ཚོང་འཐབ་ཆོག་པའི་གནང་བ་གི་ཐད་ཁར་ཡིག་ཚང་དང་ཕྱིར་ཚོང་འཐབ་མི་ཚུ་གིས་རྒྱ་གར་གྱི་ཚོང་འབྲེལ་མདོ་ཆེན་ཡིག་ཚང་ལུ་ལོག་བསྐྱར་གསོ་འབད་དགོ་པའི་ཡི་གུ་དུས་ཅི་སྤྱི་ཟླ་གཉིས་པའི་ནང་ལས་ར་བཙུགས་ཡི་ཟེར་བཤད་ཅི། དེ་དང་གཅིག་ཁར་གནང་བ་འདི་ཐོབ་ནིའི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་བསྟུན་གྲོས་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་བསམ་རྩེ་འབྲུག་བཟའ་སྤྱོད་ལས་འཛིན་གྱིས་འབད་བ་ཅིན་བསམ་རྩེ་ལས་དོ་མ་ཕྱིར་ཚོང་འཐབ་མ་བཅུག་མི་དེ་གིས་དོ་མ་གི་གོང་ཧེང་སྐལ་ར་ཡར་འཛེགས་འོང་ཟེར་ཨིན་མས། ད་ ད་རེས་རྒྱ་གར་གྱི་ཕྱིར་ཚོང་འཐབ་མི་ཚོང་ལས་12ཀྱིས་བསམ་རྩེ་འབྲུག་བཟའ་སྤྱོད་ལས་འཛིན་གྱི་མཛོད་ཁང་དང་གཅིག་ཁར་ཐོ་བཀོད་འབད་ནུག། ཏེ་ན་ཧིང་མཛོད་ཁང་ལས་རྡོག་མ་མེ་ཊིག་ཊོན་1300ལྷགཔ་ཅིག་རྒྱ་གར་ལུ་ཕྱིར་ཚོང་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ན་གཞོན་ཅིག་གིས་འགོ་ཁྲིད་འབད་མི་འབྲུག་གོ་ལ་གོ་ལ་ཟེར་མི་ལས་སྡེ་གིས་ཞལ་འདེབས་འབད་མི་གོ་ལ་ཚུ་རྒྱལ་ཁབ་ནང་འཁོད་ལུ་འོང་འབབ་མེད་པའི་མི་སྡེ་ཚུ་ལུ་བྱིན་ཏེ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཨིན་རུང་ད་རེས་མི་ཚུ་གིས་གོ་ལ་ཞལ་འདེབས་འབད་སའི་སྒྲོམ་འདི་ཕྱགས་སྙིགས་བཀོ་སའི་མཐུན་རྐྱེན་ཅིག་སྦེ་ལོག་སྤྱོད་འབད་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་བཀོད་མི་ནང་ཕྱགས་སྙིགས་དང་གོ་ལ་ཚུ་སླ་བསྲེ་རྐྱབ་སྟེ་བཀོ་བའི་སྒང་ལས་གོ་ལ་གྱོན་བཏུབ་མི་ཚུ་མེདཔ་ཐལ་དོ་ཡོདཔ་མ་ཚད་ཕྱགས་སྙིགས་ཚུ་ནང་ལས་གོ་ལ་ཚུ་ཕྱི་སེལ་རྐྱབ་པའི་སྐབས་ལུ་ཡང་དུས་ཚོད་འགོརཝ་མས་ཟེར་ཨིན་མས། ཨ་ནི་འདི་ཐིམ་ཕུག་སྤམ་མཚོ་ལུ་ཡོད་པའི་འབྲུག་གོ་ལ་གོ་ལ་གིས་གོ་ལ་ཚུ་ཞལ་འདེབས་འབད་སའི་མཐུན་རྐྱེན་ཨིན་མས། ཏེ་ཞལ་འདེབས་འབད་མི་གོ་ལ་ཚུ་ཧིང་སངས་ས་སྦེ་འཁྱུ་འཁྱུ་སྟེ་དགོཔ་ཡོད་མི་ཚུ་ལུ་བྱིནམ་ཨིན་མས། འབྲུག་གོ་ལ་གོ་ལ་སྡེ་ཚན་གྱིས་མི་ཚུ་ཕྱགས་སྙིགས་བཀོ་བར་འོང་པའི་སྐབས་སྟབས་བདེ་ནི་གི་དོན་ལས་ཁྲོམ་སྡེའི་ཕྱགས་སྙིགས་བཀོ་སའི་ལྟེ་བ་ནང་གོ་ལ་ཞལ་འདེབས་འབད་སའི་སྒྲོམ་ཅིག་བཞག་ནུག། ཨིན་རུང་སྒྲོམ་འདི་ནང་གོ་ལ་རྐྱངམ་ཅིག་མེན་པར་ཕྱགས་སྙིགས་ཚུ་ཡང་འོངམ་ཨིན་མས། ཏེ་དེ་བཟུམ་གྱི་གནས་སྟངས་འདི་ཐིམ་ཕུག་ལུ་ཡོད་པའི་གཞན་མི་ལྟེ་བ་གཉིས་ནང་ཡང་ཅོག་ར་འཐདཔ་སྦེ་ཐོན་ཏེ་འདུག། ང་བཅས་ཀྱི་གོ་ལ་གི་ཁོང་གི་གོ་ལ་བཀོ་སའི་གི་ཧོད་འདི་ནང་ལུ་ཕྱགས་སྙིགས་ཚུ་ཡང་བཀོཝ་མས་པ་ལགས། དཔེ་འབད་བ་ཅིན་ཁོང་གིས་ཇུས་ཀོག་བཟུམ་སྦེ་འབདཝ་ད་ལུ་ག་ར་མེདཔ་བཏང་དཔ་མས་ལགས། སོ་ཨ་ནི་འབད་ནི་གིས་གནམ་མེད་ས་མེད་དཀའ་ངལ་བྱུངམ་མས་ཟེར་ཞུ་ནི་ལགས། སོ་ད་ཨ་ནི་གི་དོན་ལུ་ང་བཅས་ཀྱིས་གནས་སྐབས་ད་ག་དེ་སྦེ་བརྩམ་དོ་ཟེར་བ་ཅིན་སོ་ཤལ་མི་ཌི་ཡ་པི་ལེཊ་ཕོམ་ཚུ་ནང་ལུ་ང་བཅས་ཀྱིས་མི་ནིཊ་རེ་རེ་གི་བི་ཌིའོ་རེ་བཟོ་འབད་ཚུགས་ནི་གི་ཨ་ནི་འབད་དོ་ཟེར་ཞུ་ནི། ཏེ་གོ་ལ་ཞལ་འདེབས་འབད་མི་ལེ་ཤ་སྦེ་ཐོན་ཡོདཔ་ལས་གོ་ལ་བཞག་ས་དང་ཆུ་འཁྱུ་ས་མེད་པའི་དཀའ་ངལ་ཐོན་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ལས་སྡེ་འདི་གིས་ས་གོ་ལེགས་ཤོམ་ཅིག་འཚོལ་ཏེ་གཞི་རྟེན་མཐུན་རྐྱེན་ཡར་དྲག་བཏང་ནི་དང་ལྕོགས་གྲུབ་གོང་འཕེལ་བཏང་ནི་གི་འཆར་གཞི་འདུག། ད་ལྟོ་ང་བཅས་འབྲུག་གོ་ལ་གོ་ལ་ནང་ལུ་ཏེ་དཀའ་ངལ་སྦོམ་ཤོས་ཅིག་ག་ཅི་སྨོ་ཟེར་བ་ཅིན་ང་བཅས་ན་གཞོན་ཚུ་ག་ར་གཅིག་ཁར་འོང་སྟེ་གིས་སྦེ་ཏེ་ལཱ་འབད་ས་གི་ས་གོ་ཅིག་མེད་ཟེར་ཞུ་ནི་ལགས། ཏེ་གཉིས་པ་ནང་ལུ་འབདཝ་ད་ལུ་ཏེ་ད་དེ་མ་ཚད་ང་བཅས་ཀྱི་ཏེ་ད་ཅ་ཆས་དང་དེ་ལས་མཐུན་རྐྱེན་ལེགས་ཤོམ་མེད་ཟེར་ཞུ་ནི་ལགས། ཏེ་ད་ང་བཅས་གོ་ལ་འདི་ཚུ་ཏེ་ནམ་ཅིག་སྦེ་ཨ་ནི་སྦེ་འབད་ནི་ཨིན་པ་ཅིན་ཏེ་ད་ཅ་ཆས་དང་མཐུན་རྐྱེན་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་མི་སྡེ་ནང་ལུ་ཡང་གནམ་མེད་ས་མེད་ཕན་ཐོགས་ཚུགས་པས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་མི་ཚུ་ལུ་ད་རེས་གནས་སྐབས་ཅིག་གི་དོན་ལས་གོ་ལ་ཚུ་ཞལ་འདེབས་འབད་ནི་ལས་མཚམས་འཇོག་འབད་དགོ་པའི་ཞུ་བ་འབད་དེ་ར་ཡོད་ཟེར་ཨིན་མས། ཨིན་རུང་མི་ཚུ་གིས་གོ་ལ་ཚུ་ཞལ་འདེབས་འབད་དེ་ར་ཡོདཔ་ཨིན་མས། ད་རེས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གོ་ལ་ཚུ་ཞལ་འདེབས་འབད་སའི་ལྟེ་བ་10ཡོདཔ་ཨིན་མས། ཏེ་ལས་སྡེ་འདི་གིས་ལྷུན་རྩེ་དང་བུམ་ཐང་དེ་ལས་ཀྲོང་གསར་རྫོང་ཁག་ཚུ་ནང་མི་10000ལྷགཔ་ཅིག་ལུ་གོ་ལ་ཚུ་ཞལ་འདེབས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བླམ་སྤེ་ར་རྒྱལ་གཞུང་སྐྱེད་ཚལ་གླིང་ག་ནང་ཧེ་ཏོ་མེ་ཏོག་གི་རིགས་མ་འདྲཝ་ལེ་ཤ་ཡོད་མི་ཚུ་ཧེ་མ་བཟུམ་སྦེ་ཆེམ་ཤར་དོ་མེདཔ་ཨིན་མས། མ་གཞི་གླིང་ག་འདི་ནང་ཧེ་ཏོ་མེ་ཏོག་གི་རིགས་མ་འདྲཝ་40དེ་ཅིག་ད་རེས་དུས་ཚོད་ཨ་ནེམ་ཅིག་ཁར་མེ་ཏོག་ཤར་ནི་འགོ་བཙུགསཔ་ཨིན་མས། ཏེ་འཕྲལ་ཁམས་ཅིག་ཁར་བླམ་སྤེ་ར་ལུ་ཧེ་ཏོ་མེ་ཏོག་གི་དུས་སྟོན་ནང་འོང་མི་ཚུ་གིས་སླབ་མི་ནང་མེ་ཏོག་དུས་ཚོད་ཁར་མ་ཤར་མི་འདི་ཡང་གནམ་གཤིས་འགྱུར་བ་ལས་བརྟེན་མེན་ཟེར་བའི་བསམ་འཆར་བཀོད་ཅི། ཨ་ནི་འདི་ཁ་ཙ་ཁ་ཉིནམ་བླམ་སྤེ་ར་ལུ་ཧེ་ཏོ་མེ་ཏོག་གི་དུས་སྟོན་གྱི་སྐབས་བཏབ་ཡོད་པའི་པར་ཚུ་ཨིནམ་ད་དུས་སྟོན་འདི་ཁར་འོང་མི་ཚུ་གིས་ཧེ་མའི་ལོ་ཚུ་དང་ཕྱདཔ་ད་ད་རེས་མེ་ཏོག་དེ་ཅིག་ར་མ་ཤར་བས་ཟེར་བཤདཔ་ཨིན་མས། བླམ་སྤེ་རའི་ཧེ་ཏོ་མེ་ཏོག་དུས་སྟོན་འདི་སྤྱི་ལོ་2012ལུ་ལྟ་བཤལ་དང་ནང་འཁོད་ཀྱི་མི་ཚུ་འོང་བཅུག་ནིའི་དོན་ལུ་འགོ་བཙུགས་ནུག། མ་གཞི་གནམ་སོ་ཁ་འདི་ལྟ་བཤལཔ་ལེ་ཤ་འོང་བའི་དུས་ཚོད་ཅིག་ཨིན་རུང་དུས་ཅི་དུས་སྟོན་འདི་ནང་ལྟ་བཤལཔ་དེ་ཅིག་ར་མ་འོངམ་ཨིན་མས། དེ་འབདཝ་ལས་དུས་སྟོན་འགོ་འདྲེན་འཐབ་མི་དང་མི་སྡེ་མི་ཚུ་གིས་སླབ་མི་ནང་ཧེ་ཏོ་མེ་ཏོག་མ་ཤར་བ་ཅིན་ཤུལ་ལས་དུས་སྟོན་འདི་ཁར་འོང་མི་འདི་ཧེང་སྐལ་ར་མར་ཕབ་འགྱོ་དོ་འོང་ཟེར་བཤད་ཅི། ད་ཤུལ་ལས་ནེ་སྦེ་མ་ཤར་བར་སྡོད་མི་སྡོད་མ་ག་དེམ་ཅིག་སྦེ་མ་ཤར་བར་ནེ་སྦེ་ར་སྡོད་པ་ཅིན་ཏེ་ང་བཅས་ར་ཐོ་འདི་སྦོམ་ར་ཕོག་ནི་མས་ཟེར་ཞུ་དོ་ལགས། དང་པ་འདི་རུང་ཨ་ནི་ང་བཅས་ར་ད་མར་ལས་ཕྱི་རྒྱལ་ཁབ་ཀྱི་མགྱོནམ་འདི་ཚུ་ཨིན་མས་ལགས། ད་ཨ་ནི་ཚུ་བྱོནམ་ད་ལུ་ནཱ་ཧེ་ཏོ་མེ་ཏོག་གི་འགྲེམས་སྟོན་ཨིན་ཟེར་ཧེ་ཏོ་མེ་ཏོག་གི་འགྲེམས་སྟོན་ཨིན་ཟེར་ནཱ་འགོ་འདྲེན་ཅིག་དགའ་སྟོན་ཅིག་འགོ་འདྲེན་འཐབ་བཞག། འགོ་འདྲེན་འཐབ་ཚུ་གི་ཤུལ་ལུ་ནཱ་རུང་ལྟ་བཤལཔ་ཚུ་ནཱ་ལས་ས་གོ་ནང་ལས་བྱོན་ཧེ་ཏོ་མེ་ཏོག་ལྟ་བར་བྱོནམ་ད་ཏེ་ཧེ་ཏོ་མེ་ཏོག་ཤར་ཤོང་མེད་པས་འབདཝ་ད་ལུ་ཨ་ཙི་ཙི་དེ་གིས་ཐོ་མི་ཕོག་ག་ཟེར་གྱི་དོགས་པ་ཅིག་ཡོད་ཟེར་ཞུ་དོ་ལགས། ཧེ་མ་འབད་བ་ཅིན་འདི་དབྱིན་ཟླ་4པ་གི་དབྱིན་ཚེས་22ལས་24ཚུན་ཚོད་ཨིན་ལགས། དེ་ནང་ལུ་ང་བཅས་ཀྱི་མཁས་མཆོག་གི་རྩ་ཚུ་གིས་འབད་བ་ཅིན་ད་ཧེ་ཏོ་མེ་ཏོག་འདི་ཨམ་ཅིག་ཁར་ལུ་མཐོངམ་ཨིན་ཟེར། ད་ཨམ་ཅིག་ཁ་ལས་ལེགས་ཤོམ་འོང་མས་ཟེར་སླབ་སྦེ་དེ་ལས་ཨམ་ཅིག་ལུ་འབད་ཡི་ལགས། ད་ཤུལ་ལས་འདི་དེ་ནང་ལུ་མ་མཐོང་ནི་འདི་གིས་ད་ང་བཅས་ཧེ་མ་ལགས་ད་ཨ་ཙི་ཅིག་ཧེ་མ་འབག་འོང་ཡི་ལགས། ད་ད་ལྟོ་བཟུམ་གྱི་ནཱ་དབྱིན་ཚེས་13དང་14སྦེ། ད་དེ་འབད་རུང་ད་ད་རེས་ནཱ་ང་བཅས་ནཱ་ལམ་དཔེ་རི་ལུ་བལྟཝ་ད་ལུ་ཨེ་ཏོ་མེ་ཏོ་གནམ་མེད་ས་མེད་མཐོང་ས་མིན་ནུག་ལགས། ད་ཨ་ནི་འབད་ནི་དེ་གིས་ང་བཅས་ནཱ་ལུ་ཚ་གྱང་སྦོམ་ཤོས་ཅིག་ག་དེ་ཅིག་ཨིན་ཟེར་བ་ཅིན་ད་ག་ཅི་འབད་དོ་ག་ལགས། ཡང་ཅིན་གནམ་གཤིས་འགྱུར་བ་ལས་བརྟེན་ཏེ་གིས་ཨིན་ན་ད་ག་ཅི་འབད་དོ་ག། དེ་དེ་བདེན་པ་དེ་ང་བཅས་མི་སྡེ་ཚུ་ལུ་དུ་ཕོག་སྟེ་འདུག་ཟེར་ཞུ་ནི། ཧེ་མ་འདི་གནམ་མེད་ས་མེད་ལེགས་ཤོམ་སྦེ་ཏེ་ཤར། ཏེ་ནཱ་ཏེ་ལས་ལས་རོགས་ཕྱི་གི་མགྱོནམ་འདི་ཚུ་ལྟ་བཤལ་པ་འདི་ཚུ་ཏེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ར་ཏེ་ནཱ་ལུ་སྤྲོ་བ་ཆེ་ཏོག་ཏོ་སྦེ་ར་བྱུང་ནི་ཡོད་ཟེར་ལགས། ད་ད་རེས་ནངས་པ་གི་གནས་སྟངས་ལུ་བཟུམ་ཅིག་འབད་བ་ཅིན་ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ཨེ་ཏོ་མེ་ཏོ་འདི་ཡུདཔ་ཅིག་ཤར་ས་བཟུམ་སྦེ་མཇལཝ་མས། ཏེ་ནཱ་ཏེ་ནི་ལས་ཏེ་གནམ་མེད་ས་མེད་ཅིག་ཤར་ས་དེ་སྦེ་མི་མཇལ་ཟེར། ད་དེ་ཚུ་ག་ར་ག་ཅི་ལས་བརྟེན་ཏེ་ཨིན་མོ་ཟེར་བ་ཅིན་ད་ང་ར་གིས་དེ་སྦེ་བལྟ་སྟེ་འབདཝ་ད་ལུ་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་འགྱོཝ་མེན་ན་ཟེར། ད་ཨ་ནི་གི་ཚ་གྱང་ཅིག་སྦོམ་སྦེ་ར་ཡོད་ཟེར་ཞུ་ནི་ལགས། གླིང་ག་འདི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ལྟ་དོ་ཡོདཔ་ད་གླིང་ག་ནང་ཡོད་པའི་སྤྲོ་སྟོན་གྱི་ས་གོ་ཚུ་འབྲུག་སྔོ་ལྗང་ལས་འཛིན་ཚད་ཀྱིས་ལྟ་དོ་ཡོདཔ་ཨིན་མས། གླིང་ག་འདི་ལས་འགོ་དཔོན་ཅིག་དང་འཁྲིལཝ་ད་ཨེ་ཏོ་མེ་ཏོ་དེ་ཅིག་མ་ཤར་མི་རྒྱུ་མཚན་ཅིག་ས་གནས་འདི་ཁར་ལོ་གཉིས་ཀྱི་རིང་ཁཝ་དེ་ཅིག་མ་རྐྱབ་མི་ལས་བརྟེན་ཨིན་མོ་ཟེར་བཤད་ཅི། ད་རུང་ཨེ་ཏོ་མེ་ཏོ་ལེགས་ཤོམ་སྦེ་ཤར་ནིའི་དོན་ལས་ས་ལེམ་ཙམ་ཅིག་དགོ་ཟེར་ཨིནམ་ད་ས་གནས་འདི་ཁར་ཧེ་མ་དང་ཕྱདཔ་ད་ཆརཔ་ཡང་དེ་ཅིག་རྐྱབ་ནི་མིན་འདུག་ཟེར་ཨིན་མས། ལོ་བི་ས་ལུ་ཡོད་པའི་རང་བྱུང་མཐུན་རྐྱེན་མཐོ་རིམ་སློབ་གྲྭ་ལས་མཁས་མཆོག་ཅིག་དང་འཁྲིལཝ་ད་ཨེ་ཏོ་མེ་ཏོ་ལེགས་ཤོམ་སྦེ་མ་ཤར་མི་འདི་སྐྱེ་ལྡན་གནས་སྟངས་འགྱུར་བཅོས་འགྱོ་མི་འདི་གིས་ཨིན་མོ་ཟེར་བཤད་ཅི། ཏེ་དུས་སྟོན་འགོ་འདྲེན་འཐབ་མི་ཚུ་གིས་ཤུལ་ལས་ཨེ་ཏོ་མེ་ཏོ་ལེགས་ཤོམ་སྦེ་ཤར་བའི་དུས་ལུ་དུས་སྟོན་འདི་འགོ་འདྲེན་འཐབ་ནིའི་དོན་ལས་ཤུལ་མའི་བདུན་ཕྲག་ནང་འོས་འབབ་ཀྱི་བརྟག་ཞིབ་དུས་སྟོན་ཅིག་ལོག་འགོ་འདྲེན་འཐབ་ནི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་ཉིནམ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་རིམ་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་20གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་གོང་མའི་ཞབས་ས་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་ཀླུའི་བུམ་གཏེར་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེནམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་དྲོ་པ་ཆུ་ཚོད་9དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་21གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་ཤི་གི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་10དང་སྐར་མ་25ཚུན་ཚོད་ལུ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་དང་དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་ལྷ་མོ་རྫིང་ཁ་རྒེད་འོག་ཀོའི་ལོ་ཊ་ལུ་སྤྱི་ཟླ་བཞི་པའི་སྤྱི་ཚེས་13ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཚུལ་མིན་གྱི་ཐོག་ལས་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་ལེ་ཤ་ཐོན་དོ་ཡོདཔ་ད་ཏེ་ད་ལྟོ་ཚུན་ཚོད་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་དེ་བཟུམ་བྱ་ངན་འབད་ཡོད་མི་ཚུ་ལས་ཉེས་བྱ་དངུལ་ཀྲམ་ས་ཡ་12ལྷགཔ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་སྐྱོན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ཏེ་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་ཚུ་གི་བཞེས་སྒོ་ལྷག་ལུས་བྱིན་མི་ཚུ་ལས་བརྟེན་ཐོན་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་གཉིས་པའི་24་སྤྱི་ཟླ་བཞི་པའི་སྤྱི་ཚེས་19་གི་ཕྱི་རུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་སྤྲུལ་ཡང་སྲིད་རིན་པོ་ཆེ་མཆོག་གིས་སྟ་གོན་གྱི་དབང་གནང་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་21་གི་དྲོ་པ་ཆུ་ཚོད་10་ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་ཀྱི་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17699988་དང་7780779་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གསུམ་པའི་ཚེས་3་ལས་7་ཚུན་ཀྲོང་གསར་སྟངས་སྲིབ་ཀྱི་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7་ལུ་རིགས་གསུམ་མགོན་པོའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743་དང་17731973་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་28་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བྲིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་ཌུ་ཀེ་རིསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེ་རིསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་རིསི་སྐིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD་སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་དང་སྒང་ཁོག་ལའི་འཁོར་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་གིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་སྤྱི་ཟླ་བཞི་པའི་སྤྱི་ཚེས་21ལས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཤེས་རབ་ཀུན་ལྡན་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོད་པ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་འབད་དེ་འབད་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲགཔ་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། འབྲུག་རྒྱལ་ཁབ་ནང་ལུ་སྤྱི་ལོ་2025ལོའི་ཐའི་ལེནཌ་གྱི་དུས་སྟོན་འདི་སྤྱི་ཟླ་བཞི་པའི་སྤྱི་ཚེས་19དང་20གི་དྲོ་པ་ཆུ་ཚོད་11ལས་ཕྱི་རུ་ཆུ་ཚོད་9ཚུན་ཉིན་གྲངས་གཉིས་ཀྱི་རིང་ལུ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་གི་སྐབས་ལུ་ཐའི་ལེནཌ་གྱི་ལམ་སྲོལ་ལས་རིམ་དང་མུའེ་ཐའི་གི་ལས་རིམ་རང་ལུགས་ཀྱི་ལག་བཟོ་འགྲེམས་སྟོན་དེ་ལས་ཐའི་ལེནཌ་གྱི་བཞེས་སྒོ་འབད་ཐངས་ལས་རིམ་ཚུ་འགོ་འདྲེན་འཐབ་ནི་ཟེར་མས། དེ་མ་ཚད་ཐའི་ལེནཌ་གྱི་བཞེས་སྒོ་ངོ་མ་དང་སྔོ་ཤིང་གི་རིགས་ལས་བཟོ་མི་འཐུང་ཆུ་དེ་ལས་རང་ལུགས་ཀྱི་སྤྲོ་ཟས་བུ་བ་ལོའི་ཟེར་མི་ཚུ་སྤྱོད་ཚུགས་ནི་དང་ཐའི་མ་སཱཇ་ཟེར་ཧུམ་བུར་རྐྱབ་ནི་དེ་ལས་ཅ་ཆས་དང་འདྲེན་ཆས་མ་འདྲཝ་ཚུ་གི་སྐོར་ལས་ཤེས་ཚུགས་ནི་ཨིནམ་ལས་ག་ར་བཅའ་མར་གཏོགས་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཕྱག་གཏང་འབད་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཕྱག་གཏང་འབད་ཟེར། ཏེ་ཆོས་ཟབ་ས་དུས་ཟབ་ས་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སའི་ཁུངས་གསལ་གྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་དྲིས་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་དྲིས་ལན་གྱི་ལས་རིམ་ཟེརཝ་ད་ད་རེས་གནད་དོན་འདི་ཨིན་པ་ཅིན་ཤེས་རིག་དང་འབྲེལ་བའི་གི་དོན་ཚན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཤེས་རིག་དང་འབྲེལ་བའི་གི་དོན་ཚན་ཟེརཝ་ད་ད་རེས་ཀྱི་ན་གཞོན་མ་འོངས་པའི་འགོ་ཁྲིདཔ་ང་བཅས་ར་གི་ན་གཞོན་སློབ་ཕྲུག་བུ་དང་བུམོ་འདི་ཚུ་ཏེ་མ་འོངས་པའི་ནང་ལུ་སྒྲིང་སྒྲིང་ཡོད་ག་མེད་ག་འདི་ཤེས་རིག་གི་སྤུས་ཚད་ལུ་རག་ལས་དགོ་པས་ཟེར་ཞུ་ནི། ད་ཤེས་རིག་གི་སྤུས་ཚད་ཟེརཝ་ད་ལུ་སྤུས་ཚད་འདི་སྒྲིང་སྒྲིང་འགྱོ་དགོ་པ་ཅིན་སྤུས་ཚད་འདི་ལེགས་བསྒྱུར་ལེགས་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་དུས་དང་བསྟུན་པའི་གི་ཤེས་རིག་དང་འབྲེལ་བའི་གི་སྟབས་མ་བདེཝ་ཚུ་འདི་ཚུ་སེལ་དགོ་པས་ཟེར་ཞུ་ནི་ལགས། ད་སྟབས་མ་བདེཝ་ཟེརཝ་ད་ལུ་ཤེས་རིག་ནང་ལུ་ལོ་དུས་ཅི་སང་ཕོད་མེན་པར་སྟབས་མ་བདེཝ་ཅིག་འདི་བློས་སྦེ་མ་ལང་པའི་གི་དཀའ་ངལ་འདི་ཨིན་ཟེར་ཤེས་རིག་གི་ལྷན་ཁག་ནང་ཕྱག་ལཱ་གནང་མི་ཚུ་གིས་འདི་ལུ་གཙོ་རིམ་བཟུང་སྟེ་གི་སྦེ་ཕྱག་ལཱ་གནང་མི་ཨིན་པས་ལགས། ལོགས་ཅིག་ཁ་ལས་ཏེ་སློབ་དཔོན་ནང་ལུ་ཕྱག་ལཱ་གནང་མི་ཚུ་གིས་སྟབས་བདེཝ་མ་བདེཝ་ཚུ་ཨ་ནི་སྦེ་ཡོད་ཟེར་ཐེམ་ཐེ་ཁ་ལས་ཕར་བཤད་མི་ཐོན་ནི་དེ་གིས་ཏེ་ང་བཅས་ཀྱིས་གཙོ་རིམ་འདི་གུ་བཟུང་སྟེ་གི་སྦེ་དྲིས་ལན་གྱི་ལས་རིམ་ཅིག་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་རེས་ལྷན་ཁག་གིས་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཅིག་ག་ཅི་མཛདཔ་སྨོ་ཟེར་བ་ཅིན་ཧེ་མ་ལས་དགོངས་ཞུ་འབད་མི་གི་སློབ་དཔོན་འདི་ཚུ་ལོག་ལེན་ཞིནམ་ན་ཏེ་ལོག་སྟེ་ར་སློབ་དཔོན་སྦེ་ཕྱག་ཞུ་ནི་གི་གོ་སྐབས་གནང་མི་ཨིན་པས་ཟེར། ཨིན་རུང་མི་སྡེ་གི་ཁ་ཐུག་ལས་མི་མང་གི་ཁ་ཐུག་ལས་འདི་ལུ་བསམ་འཆར་འདྲ་མི་འདྲ་བཤད་དེ་གི་སྦེ་ལ་ལུ་གིས་སྐྱོན་བརྗོད་འབདཝ་མས། ལ་ལུ་གིས་ལེགས་ཤོམ་ཡོདཔ་སྦེ་གསུངམ་མས། ཨ་ནི་འབདཝ་ད་ལུ་ལེགས་ཤོམ་ཡོད་ག་མེད་ག་འདི་ང་བཅས་ཀྱིས་ཐག་བཅད་ཞུ་བའི་གི་རང་དབང་མིན་འདུག་ཟེར། ད་གནད་དོན་འདི་གུ་དྲིས་ལན་འབད་ནི་གི་དོན་ལུ་ད་རིས་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་མི་རྗེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ནང་བྱོན་ཏེ་གི་སྦེ་ཡོད་ཟེར། མི་རྗེ་གིས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ད་ཅི་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ད་རིས་ལྷན་ཁག་གིས་སློབ་དཔོན་མ་ལང་པའི་གི་སྟབས་མ་བདེཝ་སེལ་ནི་གི་དོན་ལུ་ཐབས་ལམ་ཅིག་ཧེ་མ་ལས་དགོངས་ཞུ་སྟེ་གི་སྦེ་ཡོད་མི་སློབ་དཔོན་ཚུ་ལོག་ལེན་ཞིནམ་ན་སྦེ་ཏེ་ཐབས་ཤེས་འདི་བཏོན་ནི་གི་ཐུགས་ཐག་བཅད་པ་གིས་མ་ཚད་ད་རིས་ལས་རིམ་གྱི་རིམ་པ་ཚུ་ཡང་འགོ་བཙུགས་ཏེ་གི་སྦེ་འདུག་ཟེར། དེ་སྦེ་ལོག་ལེན་དགོ་མི་གི་དམིགས་ཡུལ་ཅིག་ཧིང་སངས་ས་སྦེ་ཧ་གོ་དགོཔ་ཁག་ཆེ་ནི་མས་ཟེར། འདི་ཅིག་ག་ཅི་གསུང་ནི་ཡོད་ག་ཟེར། ལགས། ད་རིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་ད་རིས་ང་ལུ་ང་བཅས་སློབ་དཔོན་ལུ་ཤེས་རིག་གི་སློབ་དཔོན་མ་ལངམ་གི་དཀའ་ངལ་གྱི་སྐོར་ལས་དོགས་པ་སེལ་ནི་གི་དོན་ལུ་ད་རིས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ཏེ་འདི་དང་གཅིག་ཁར་སྦེ་ཏེ་ཕུན་ཚོགས་ཁྱོད་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ད་རིས་ང་བཅས་ནཱ་རྒྱང་མཐོང་གི་ཐོག་ལས་ལས་རིམ་གཟིགས་གནང་མི་ཡོངས་ག་ར་ལུ་ངེའི་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ནཱ་ཤེས་རིག་གི་ནང་སློབ་དཔོན་མ་ལངམ་གི་དཀའ་ངལ་འདི་དེ་མེན་ཟེར་ཞུ་ནི། ཏེ་ཨིན་དེ་འབད་ས་ཅིག་རུང་ཏེ་ང་བཅས་ད་ཤེས་རིག་གི་སློབ་དཔོན་མི་ལང་མས་ཟེར་མི་འདི་ཏེ་ང་གི་ཧོངས་ལས་འབད་བ་ཅིན་ཨ་ཙི་མགུ་འཁོརམ་སི་སི་ཅིག་འདུག་ཟེར་ཞུ་ནི། ཏེ་ག་ཅི་སྦེ་སྨོ་ཟེར་བ་ཅིན་ཏེ་ང་བཅས་ད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ད་ཁོང་ར་གི་ལམ་ལུགས་དང་འཁྲིལ་ཏེ་གི་སྦེ་ཏེ་ང་བཅས་ཞི་གཡོག་ལྷན་ཚོགས་ང་བཅས་ཞི་གཡོགཔ་ག་ར་ལུ་ད་གཏན་འཇགས་ཀྱི་སློབ་དཔོན་སྦེ་བཞག་དགོ་པ་ཅིན་འདི་ཏེ་ཁོ་ལམ་ལུགས་དང་འཁྲིལ་ཏེ་འབད་བ་ཅིན་70%དེ་ཅིག་འདི་གཏན་འཇགས་ཀྱི་སྦེ་བཞག་ནི་འདུག། དེ་ལས་30%དེ་ཅིག་འདི་ཁག་འབག་གི་སྦེ་བཞག་དགོཔ་སྦེ་དེ་སྦེ་འདུག་ཟེར་ཞུ་ནི། འདི་ག་ཅི་སྦེ་སྨོ་ཟེར་བ་ཅིན་ཏེ་ད་རིས་ནངས་པ་ང་བཅས་ཀྱི་སློབ་གཉེར་གྲོགས་རམ་ཐོབ་སྦེ་དཔེ་ཆ་ལྟ་བར་འགྱོ་མི་ཨ་ལུ་འདི་ཚུ་ཤུལ་ལས་ཁོང་སྦྱོང་བརྡར་འགྱོ་མི་ཁོང་ར་གི་ཤེས་ཡོན་འདི་མཇུག་བསྡུ་སྦེ་ད་རུང་ལོག་འོངམ་ད་འདི་ཏེ་ཁོང་ལུ་ད་ང་བཅས་ཀྱི་ཞི་གཡོགཔ་སྦེ་ལེན་ནི་གི་ས་སྟོང་ཅིག་ཁོང་ལུ་ཡང་བཞག་དགོཔ་འདུག། དེ་འབད་ནི་འདི་གིས་ཏེ་ང་བཅས་ཀྱི་ཞི་གཡོག་ལྷན་ཚོགས་ཀྱིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དེ་སྦེ་70་དང་30་དེ་སྦེ་བཟོ་བཟོཝ་ཨིན་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་མི་འདི་ཚུ་ཨ་ཙི་མགུ་འཁོརམ་མི་འདི་དེ་སྦེ་ཨིན་མས་ཟེར་ཞུ་ནི། ང་གིས་ཧ་གོ་དོ་བཟུམ་ཅིག་འབད་བ་ཅིན་འདི་དེ་སྦེ་ཨིན་མས་ཟེར་ཞུ་ནི། ཏེ་ཨིན་དེ་འབད་ས་ཅིག་རུང་ཏེ་ང་བཅས་ད་སློབ་དཔོན་མ་ལངམ་གི་དཀའ་ངལ་འདི་ཨ་ཙི་ཤེས་རིག་ནང་མངམ་སྦེ་རྒྱ་ཆེ་བ་སྦེ་མཐོང་མི་གི་དོན་དག་འདི་ཏེ་ང་བཅས་གཞན་ལྷན་ཁག་འབད་རུང་ལས་སྡེ་འབད་རུང་ལས་ཁུངས་འབད་རུང་ར་ཁོང་ནང་ཞི་གཡོགཔ་མ་ལངམ་གི་དཀའ་ངལ་འདི་འདུག། ཏེ་ཁོང་གི་ནང་འདི་བརྒྱ་ཆ་ཆུང་ཀུ་འབད་ནི་འདི་གིས་གནམ་མེད་ས་མེད་རྣམ་རྟོག་ལང་སི་སི་སྦེ་མི་འགྱོཝ་མས་ལགས། ཏེ་ང་བཅས་ཤེས་རིག་ནང་འབད་བ་ཅིན་ཏེ་སློབ་དཔོན་གྱི་གྱངས་ཁ་འབད་དེ་འབད་རུང་ར་ང་བཅས་10000་ལས་ལྷགཔ་སྦེ་ཡོད། 10000་ལས་ལྷགཔ་སྦེ་ཡོད། ཏེ་ང་བཅས་སློབ་དཔོན་འདི་ཁག་འབག་གི་སློབ་དཔོན་ དགོ་མི་འདི་ཡང་ང་བཅས་ཀྱིས་ད་ལྟོ་གི་ནང་བལྟ་བ་ཅིན་འདི་ང་བཅས་སློབ་དཔོན་མར་ལམ་གྱི་འདི་ 1126 དེ་ཅིག་མར་ལམ་སྦེ་ཡོད་ཟེར་ཞུ་ནི། ཏེ་ང་བཅས་སྟོན་རྐྱང་གི་སློབ་དཔོན་འདི་སྟོན་རྐྱང་གི་སློབ་དཔོན་གྱི་རྐྱངམ་ཅིག་མར་ལམ་པ་ང་བཅས་ཁག་འབག་གི་སློབ་དཔོན་ཡང་ལེན་དགོཔ་ཐོནམ་མས། ཏེ་ད་ལྟོ་འབད་བ་ཅིན་ད་ཁག་འབག་གི་སློབ་དཔོན་འདི་ང་བཅས་ལེནམ་ད་ཏེ་ག་དེམ་ཅིག་དགོཔ་ཨིན་ན་འདི་ང་བཅས་སློབ་གྲྭ་དང་འཁྲིལ་ཏེ་འགྱོ་འོང་ལགས། ཏེ་ད་ལྟོ་ང་བཅས་སློབ་གྲྭ་རེ་རེ་སྦེ་གཟིགས་པ་ཅིན་སློབ་གྲྭ་རེ་རེ་སྦེ་གཟིགས་པ་ཅིན་སློབ་གྲྭ་རེ་རེ་ནང་སློབ་དཔོན་མར་ལམ་གྱི་རེ་རེ་ཕུད་རྡོག་རེ་རེ་གཉིས་ལས་ལྷགཔ་མི་འོང་ལགས། ཏེ་ང་བཅས་སློབ་གྲྭ་གི་གྱངས་ཁ་ར་མངམ་སྦེ་ཡོད་ནི་འདི་གིས་ད་ལྟོ་ང་བཅས་ 667 དེ་ཅིག་ཡོད་ལགས། ཏེ་ཨ་ནཱ་སློབ་དཔོན་རེ་རེ་དང་ཕུད་རྡོག་རེ་རེ་དང་གཉིས་གཉིས་མར་ལམ་རྐྱངམ་ཅིག་ཨིན་མས་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ཤེས་རིག་གི་ཐད་ཁར་ལྷོདཔ་ད་འདི་ཏེ་སློབ་གྲྭ་མང་ནི་འདི་གིས་སློབ་དཔོན་ཡང་མངམ་སྦེ་མ་ལང་དོ་བཟུམ་སྦེ་འགྱོཝ་མས་ཟེར་ཞུ་ནི། ཏེ་ཨ་ནི་སློབ་དཔོན་མར་ལམ་གྱི་ཨ་ནི་དཀའ་ངལ་འདི་ལོག་ལྟ་བཞིན་དུ་སྦེ་ཐོན་འོང་ཟེར་ཞུ་ནི་ལགས། འདི་ག་ཅི་སྦེ་སྨོ་ཟེར་བ་ཅིན་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་སྟོན་རྐྱང་གི་སློབ་དཔོན་དང་ཁག་འབག་གི་སློབ་དཔོན་སྦེ་ཁོང་ར་གི་ལམ་ལུགས་དང་འཁྲིལ་ཏེ་བཞག་དགོཔ་ཡོད་ནི་འདི་གིས་ཏེ་ལོག་ལྟ་བཞིན་དུ་ང་བཅས་སློབ་དཔོན་གསརཔ་དགོ་པས་ཟེར་ཞུ་ནི། ད་ང་བཅས་སློབ་དཔོན་འདི་ཚུ་དགོངསམ་ཞུ་སྦེ་འགྱོ་མི་སློབ་དཔོན་འདི་ཚུ་ད་ལྟོ་འབད་བ་ཅིན་ག་ཅི་སྦེ་ང་བཅས་ལོག་ལེན་ནི་ཨིན་ན་ཟེར་བ་ཅིན་དང་པ་ར་ང་གིས་ཨ་ནི་ཞུ་གེ་ལགས། ཏེ་ད་ཅི་ནཱ་ཕུན་ཚོགས་ཁྱོད་ར་གིས་ད་ཅི་ནཱ་གསུང་དོ་བཟུམ་སྦེ་ར་ཨིན། ཏེ་ད་ལྟོ་ང་བཅས་ཀྱི་གཙུག་ལག་ཤེས་ཡོན་ཐོབ་སྦེ་འོང་མི་འདི་ཚུ་གིས་ཏེ་ཁོང་གོ་སྐབས་མི་ཐོབ་པས་ཟེར་དེ་སྦེ་གསུངས་ཏེ་ཨིན་མས། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་གཞུང་གི་ཧོངས་ལས་དང་ཤེས་རིག་གི་ཧོངས་ལས་འབད་བ་ཅིན་ང་བཅས་འདི་གོ་སྐབས་ཁོང་ལུ་སྤྲོད་དེ་ར་ཡོད་ཟེར་ཞུ་ནི། དང་པ་འབད་བ་ཅིན་ཏེ་ཁོང་རྒྱལ་ཡོངས་ཀྱི་ཆོས་རྒྱུགས་རྐྱབ་སྟེ་གི་སྦེ་ཏེ་RCSCགི་ཐོག་ལས་ཁོང་སྟོན་རྐྱང་གི་སློབ་དཔོན་སྦེ་འགྱོ་ནི་གི་གོ་སྐབས་དང་པ་འདི་ཨ་ནཱ་ཐོབ་པས་ལགས། དང་པ་འདི་ལགས། ཏེ་གོ་སྐབས་གཉིས་པ་འདི་ནམ་ཐོབ་འབད་བ་ཅིན་ཁོང་སྟོན་རྐྱང་གི་སློབ་དཔོན་སྦེ་ཐོབ་སྦེ་ཏེ་ལ་ལུ་འདི་ཚུ་འདི་ཁོང་ར་50%ལས་མར་ད་ཐོབ་མི་འདི་ཚུ་འདི་ཁོང་ས་སྟོང་ཁོང་པུ་ར་བསུབ་སྦེ་མ་འགྱོ་བ་ཅིན་ཏེ་ཡར་སོང་པ་ཅིན་ཏེ་ཁོང་regular contract teacher ཟེར་ལེན་ནི་ཡོད་ལགས། ཏེ་གོ་སྐབས་གཉིས་པ་འདི་ཁོང་ར་རེ་གུ་ལར་སྟོན་རྐྱང་གི་སློབ་དཔོན་མ་ཐོབ་སྟེ་འབད་རུང་ར་regular contract teacher གི་གོ་སྐབས་ཐོབ་ཟེར་ཞུ་ནི། ཏེ་regular contract teacher ནང་ཡང་ཁོང་གིས་བཅའ་མར་གཏོགས་སྦེ་ཏེ་ཁོ་ར་ཨིན་ཊར་བིའུ་སྨོ་ལགས། འདི་གི་ཏེ་འདི་ད་དེ་སྦེ་ཏེ་ཁོ་ར་ཨིན་ཊར་བིའུ་རྐྱབ་ཞིནམ་ལས་ཏེ་ཨ་ནཱ་ཡང་ཁོང་མཐར་འཁྱོལ་སྦེ་regular contract teacher སྦེ་ཁོང་ཐོབ་ཚུགས་པས། ཏེ་ཨ་ནི་འདི་གོ་སྐབས་གཉིས་སྦེ་བརྩིཝ་ཨིན་ལགས་ང་གིས་འདི་ལགས། ཏེ་ང་ད་གོ་སྐབས་གསུམ་པ་འདི་ལགས། ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་consolidated contract teacher ཟེར་ཞུ་སླབ་ནི་ཡོད་ལགས། ཏེ་consolidated contract teacher ནང་ཡང་ད་ཅི་ད་འབདན་ང་བཅས་ཀྱི་གཙུག་ལག་ཤེས་ཡོན་ཐོབ་མི་འདི་ཚུ་གིས་བཅའ་མར་གཏོགས་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ཏེ་གོ་སྐབས་གསུམ་པ་འདི་ཏེ་ང་བཅས་རྫོང་ཁག་ལུ་ར་ང་བཅས་ཀྱི་ཁོང་ར་གིས་ར་ཨིན་ཊར་བིའུ་འདི་ཚུ་ཁོང་ར་གིས་ར་རྐྱབ་སྦེ་ཏེ་ཁོང་ར་གིས་ར་ཀོན་ཊེཀ་ནང་ཁག་འབག་ནང་ལེན་ཆོག་པས། ཏེ་ཨ་ནི་འབདཝ་ད་གོ་སྐབས་གསུམ་གསུམ་རེ་ཐོབ་པས་ཟེར་ཞུ་ནི་ལགས། ཏེ་ང་བཅས་དགོངསམ་ཞུ་འགྱོ་མི་སློབ་དཔོན་འདི་ཚུ་ང་བཅས་ལོག་ལེན་ནི་འདི་ད་ལྟོ་ག་ཅི་སྦེ་ལེན་སྨོ་ཟེར་བ་ཅིན་ང་བཅས་ལུ་ད་སློབ་དཔོན་འདི་ཚུ་འདི་ལ་ལུ་ང་བཅས་consolidated contract ནང་ལེན་མི་སློབ་དཔོན་འདི་ཚུ་འདི་ཁོང་ར་སྦྱོང་བརྡར་མ་འབདཝ་གི་སློབ་དཔོན་འདི་ཚུ་ཡང་འོང་མས། ཏེ་ལ་ལུ་གི་རེ་ཇུ་ཨེཊསི་སྨོ་ལགས། གཙུག་ལག་སློབ་གྲྭ་ལས་ཕྲང་ཕྲང་འོང་མི་འདི་ཚུ་ཡང་འོང་མས། དེ་འབདཝ་ད་ཁོང་ར་སྦྱོང་བརྡར་མ་ཐོབ་ནི་འདི་གིས་ང་བཅས་ཀྱི་ལུ་གནས་ཚུལ་ག་དེ་སྦེ་ལྷོད་དེ་འདུག་ཟེར་བ་ཅིན་ཏེ་ཨ་ལུ་འདི་ཚུ་གིས་ལེགས་ཤོམ་སྦེ་ཧ་མི་གོ། སློབ་དཔོན་འདི་ཚུ་གིས་དཔེ་ཆ་སྟོནམ་ད་ང་བཅས་ཀྱིས་པེ་ཌ་གོ་ཇི་ཟེར་སླབ་ནི་ཡོད་པ་ལགས། ཁོང་ཤེས་ཡོན་སྟོན་ཡ་བསླབ་སྟོན་གྱི་སྟོན་ནི་གི་ཁོང་ལུ་སྦྱོང་བརྡར་མེད་ནི་འདི་གིས་ཨ་ལུ་འདི་ཚུ་ལུ་ལེགས་ཤོམ་སྦེ་སྟོན་མི་ཚུགས་པས། ཧ་གོ་མི་ཚུགས་པས། དེ་འབད་ནི་འདི་གིས་ཏེ་ཨིན་ནི་འདི་ཁོང་ལུ་སྦྱོང་བརྡར་འདི་བྱིན་འོང་། བྱིན་ཏེ་འབད་རུང་ར་ཏེ་ཤེས་རིག་ཡིག་ཚང་གིས་སྦེ་ཁོང་ལུ་སྦྱོང་བརྡར་འདི་བྱིན་འོང་། ཏེ་ཨ་ནི་སྦྱོང་བརྡར་འདི་དུས་ཐུང་ཀུ་འབད་ནི་འདི་གིས་ཁོང་ག་ར་ཁ་གསལ་སྦེ་མི་མཁྱེན་ཁོང་གིས། ཏེ་དེ་འབདཝ་ལས་བརྟེན་ང་བཅས་ཀྱིས་ད་དགོངསམ་ཞུ་འགྱོ་མི་སློབ་དཔོན་འདི་ཚུ་འདི་ཧེ་མ་ལས་ར་ཁོང་ཉམས་མྱོང་ཡོད་པ་གི་ཏེ་ཁོང་ར་གིས་ཁོང་ར་སྦྱོང་བརྡར་ལེགས་ཤོམ་སྦེ་ཐོབ་ཐོབ་ཀྱི་སློབ་དཔོན་ཏེ་དཔེ་ཆ་ཨ་ལུ་འདི་ཚུ་དང་གཅིག་ཁར་ལེགས་ཤོམ་སྦེ་འབྲེལ་བ་འཐབ་སྦེ་ཡོད་མི་སློབ་དཔོན་འདི་ཚུ་འདི་ང་བཅས་ཀྱིས་ལོག་ལེན་སྦེ་ཕྲང་ཕྲང་ར་ཁོང་འདི་ཚུ་ལུ་སློབ་གྲྭ་ལས་ཕར་བཏོན་ཚུགས་པ་ཅིན་བཏང་ཚུགས་པ་ཅིན་འདི་ཨ་ལུ་འདི་ཚུ་གི་ཤེས་ཡོན་ལུ་ཕན་ཐོགས་ནི་མས། ཏེ་སྤུས་ཚད་ཡང་ལེགས་ཤོམ་སྦེ་ཐོབ་ཚུགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་ཀྱིས་དགོངས་ཞུ་གི་སློབ་དཔོན་འདི་ཚུ་ལུ་འདི་ང་བཅས་ཀྱིས་ལེན་མི་ཏེ་གོ་སྐབས་འདི་ཁོང་ལུ་ཆ་གཅིག་ར་ཨིན་ཟེར་ཞུ་ནི། ལགས་སོ་ལགས་སོ། བཀའ་དྲིན་ཆེ་ལགས། མ་གཞི་ ལོག་ག་ཅི་སྦེ་ལེན་དགོ་ག་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག་མི་རྗེ་གིས་རྒྱས་ཤིང་རྒྱསཔ་སྦེ་མ་གསལ་གསལཝ་སྦེ་ར་གསུང་གནང་ཡི། བཀའ་དྲིན་ཆེ་ཟེར། ཅིག་ད་རེས་དགོངསམ་ཞུ་མི་ཧེ་མ་དགོངསམ་ཞུ་མི་གི་སློབ་དཔོན་འདི་ཚུ་ག་ཅི་སྦེ་དགོངསམ་ཞུ་ཡི་ག་ཟེར་མི་ཅིག་ཤེས་རིག་གི་དབྱེ་ཞིབ་ག་དེ་སྦེ་གནང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ག་ཅི་སྨོ་ཟེར་བ་ཅིན་ཧེ་མ་དགོངསམ་ཞུ་མི་སློབ་དཔོན་ལ་ལུ་ཅིག་ཕྱག་ཞུ་དགོ་མ་མནོ་བར་ཡང་དགོངསམ་ཞུ་མི་འོང་ལགས། ལ་ལུ་ཅིག་སྟབས་བདེཝ་མ་བདེཝ་གཞན་མི་ཐོན་ཏེ་གིས་དགོངསམ་ཞུ་མི་འདུག་ཟེར། ད་ལོགས་ཅིག་ཁ་ལས་མནོ་བསམ་བཏང་པ་ཅིན་ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་རྐྱབ་སྟེ་གིས་སྦེ་གོ་སྐབས་མ་ཐོབ་མི། དེ་འབདཝ་ད་ལུ་ཁོང་ཡང་མར་བསམ་རྩེ་ལས་སློབ་དཔོན་གྱི་སློབ་སྦྱོང་མཇུག་བསྡུ་མི་དེ་ལས་སྤ་རོ་ལས་སློབ་དཔོན་གྱི་སློབ་སྦྱོང་མཇུག་བསྡུ་མི་ཚུ་ཡང་འདུག་པ་ལགས། ཨ་ནི་འབདཝ་ད་ལུ་ད་ལྟོ་དགོངསམ་ཞུ་མི་གི་སློབ་དཔོན་པ་འདི་ཁོང་ད་ལྟོ་ལཱ་གཡོག་མ་ཐོབ་པར་དེ་འབདཝ་ད་སློབ་དཔོན་འབད་ནི་གི་ལྕོགས་གྲུབ་ཡོད་མི་ཚུ་ལུ་གོ་སྐབས་བྱིན་དགོཔ་ཁག་མི་ཆེ་ག་ཟེར་མི་ཅིག་ཨ་ནི་ཅིག་ཞུ། ལགས། ང་བཅས་ཀྱི་སྤ་རོ་དང་བསམ་རྩེ་གི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་སྦེ་འོང་མི་ཏེ་སློབ་ཕྲུག་འདི་ཚུ་ལུ་ང་བཅས་ཀྱིས་གོ་སྐབས་གནང་མི་ལགས། ད་ཅི་ང་གིས་ཞུ་དོ་བཟུམ་སྦེ་གོ་སྐབས་དང་པ་འདི་ཁོང་ར་གིས་རྒྱལ་ཡོངས་ཀྱི་ཆོས་རྒྱུགས་རྐྱབ་སྦེ་ཏེ་གོ་སྐབས་གཉིས་པ་འདི་ང་བཅས་ཀྱི་Regular Contract Teacher ཟེར་RCT ཏེ་ཁོང་ར་སྦྱོང་བརྡར་སྤེལ་ཁང་ནང་ལས་སྦྱོང་བརྡར་རྐྱབ་སྦེ་འོང་མི་སློབ་དཔོན་འདི་ཚུ་ལུ་ང་བཅས་ཀྱིས་གོ་སྐབས་འདི་ཁོང་ལུ་ཕུལ་བས་ལགས། Regular Contract Teachers འདི་ཚུ། དེ་ལས་གསུམ་པ་ནང་འདི་དེ་ལས་སྦྱོང་བརྡར་མ་འབད་མི་འདི་ཚུ་ལུ་རྐྱངམ་ཅིག་Consolidated Contract Teacher ཟེར་དེ་སྦེ་གོ་སྐབས་ཐོབ་ཨིན་མས་ཟེར་ཞུ་ནི་ལགས། དེ་ལས་ཨ་ནི་གུ་འཕྲོ་ནེམ་འདི་ར་ཞུ་དགོ་པས་ལགས། ཅིག་ད་ཨ་ནི་CCT ཟེར་སླབ་ཨིན་པས་སྨོ་ལགས། མཉམ་སྡེབ་ཀྱི་ཁག་འབག་སློབ་དཔོན་ནང་ཡོད་མི་ཚུ་གིས་བསམ་འཆར་ག་ཅི་བཤདཔ་སྨོ་ཟེར་བ་ཅིན་ང་བཅས་ལ་མ་གཞི་ཨ་ནི་ཚུ་ནང་སློབ་དཔོན་སྦྱོང་བརྡར་འདི་འབད་མི་དགོ་པས། རང་གི་དྲི་བ་དྲིས་ལན་གྱི་རིམ་པ་ནང་བཅའ་མར་གཏོགས་སྦེ་ཕི་ནང་ལས་མཐར་འཁྱོལ་བ་ཅིན་སློབ་དཔོན་འབད་ནི་གི་གོ་སྐབས་ཐོབ་པས་སྨོ་ལགས། ཨིནམ་ད་ལུ་ཕི་ནང་ལུ་སྦྱོང་བརྡར་བསམ་རྩེ་ལས་མཇུག་བསྡུ་སྤ་རོ་ལས་མཇུག་བསྡུ་མི་ཚུ་ཡང་CCT ནང་མཉམ་སྡེབ་ཀྱི་ཁག་འབག་ནང་ལཱ་འབད་དེ་གིས་སྦེ་འདུག་ཟེར། ཏེ་ཁོང་གིས་ལོག་ཅི་ར་བརྗོད་སྐད་ཤོར་ཡོད་པ་ལགས། ཤེས་རིག་ལྷན་ཁག་ལུ་ང་བཅས་གཏན་འཇགས་ཀྱི་སློབ་དཔོན་གྲལ་ཁར་བཙུགས་གནང་ཟེར། ད་ཁོང་འདི་སྤྲོ་བ་ཡོད་དེ་གིས་སྦེ་འབད་རུང་ཤེས་རིག་གི་གཏན་འཇགས་ཀྱི་གྲལ་ཁར་བཙུགས་མི་བཏུབ་པས་ཟེར། ཨིན་རུང་གིས་མ་པ་ཞི་གཡོག་ལྷན་ཚོགས་ཀྱི་ལམ་ལུགས་དང་འཁྲིལ་དགོ་པས། ཨིན་རུང་ཡང་ཞི་གཡོག་ལྷན་ཚོགས་དང་ཤེས་རིག་བློ་སླབ་སྟེ་གིས་སྦེ་ཁོང་ལེན་བཏུབ་པས་ཟེར་ཁོང་གིས་ཨ་ནི་ཉམས་མྱོང་སོང་པས་ཟེར། དེ་ལས་དགོངསམ་ཞུ་མི་སློབ་དཔོན་ཚུ་འདི་ཡང་བཏོན་དགོ་ར་མ་མནོ་བར་དགོངསམ་ཞུ་ཞུཝ་ཨིན། ཡང་ཅིན་ད་ང་བཅས་སློབ་དཔོན་འབད་བཏུབ་ར་བཏུབ་ཅི་ཟེར་དགོངསམ་ཞུ་ཞུཝ་ཨིན་ཟེར། ལགས། ཁོང་ལུ་བ་འདི་གོ་སྐབས་ང་བཅས་ལུ་བྱིན་པ་ཅིན་མི་དྲག་པས་ག་ཟེར་སླབ་མས་ལགས། ལགས། དགོངས་ཞུ་སྦེ་འགྱོ་མི་སློབ་དཔོན་འདི་ཚུ་གི་དོན་དག་ལེ་ཤ་ཡོད། ལ་ལུ་འདི་ཁོང་དཔེ་ཆ་ལྟ་བར་འགྱོ་ནི་གི་ཡང་འདུག། ལ་ལུ་འདི་ཁྱིམ་ནང་ར་སྟབས་མ་བདེཝ་ཐོན་སྦེ་དགོངས་ཞུ་མི་འདི་ཡང་འདུག། ཏེ་ལེ་ཤ་འདྲཝ་མ་འདྲཝ་ཡོད་ཟེར་ཞུ་ནི། ཏེ་ད་ལྟོ་ཁོང་གིས་སྤ་རོ་དང་བསམ་རྩེ་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་སྦེ་འོང་མི་གི་ཁོང་གཏན་འཇགས་ཀྱི་སློབ་དཔོན་སྦེ་མི་ཐོབ་པས་ཟེར་མི་འདི་ཁོང་ར་གཅིག་འདི་ཨ་ནི། ཏེ་གཉིས་པ་འདི་ཏེ་ཁོང་ར་regular contract teacher གི་གྲལ་ཁར་ཡང་མི་ཐོབ་པས་ཟེར་མི་འདི་ང་བཅས་ད་འདི་ག་ཅི་སྦེ་སྨོ་ཟེར་བ་ཅིན་ང་བཅས་ཀྱི་ཨ་ནི་གྱངས་ཁ་སློབ་དཔོན་གྱི་གྱངས་ཁ་ང་བཅས་ག་དེམ་ཅིག་དགོཔ་འདུག་ག། ཨ་ནི་ང་བཅས་ཀྱིས་དབྱེ་ཞིབ་འབད་དེ་གིས་སྦེ་ཏེ་regular contract teacher གི་དོན་ལུ་ཡང་ང་བཅས་ཀྱིས་ཞི་གཡོག་ལྷན་ཚོགས་ལས་གནང་བ་ཞུ་དགོ་ལགས། ཏེ་regular contract teacher འདི་ཨ་ནེམ་ཅིག་དགོ་པས་ཟེར་ཏེ་ཁོང་གི་གནང་བ་ཐོབ་ཞིནམ་ལས་རྐྱངམ་ཅིག་ང་བཅས་ཀྱིས་དེ་ལས་ཁོང་ལུ་དྲི་བ་དྲིས་ལན་འབད་ཨིན་ཊར་བིའུ་འབད་སྦེ་ཁོང་ལུ་ཐོབ་གི་ཐོབ་པས་ལགས། ཏེ་གཅིག་འདི་ང་གསལ་ཞུ་དགོ་མི་འདི་ཏེ་ང་བཅས་ནཱ་སློབ་དཔོན་གྱི་གྱངས་ཁ་འདི་ད་རིས་འབད་བ་ཅིན་100ཡོད་པ་ཅིན་ནངས་པ་ད་ལྟོ་ཅིག་དགོཔ་སློབ་དཔོན་གྱི་དགོཔ་གི་ས་སྟོང་100ཡོད་པ་ཅིན་ནངས་པ་ལས་འབད་བ་ཅིན་ཨ་ནི་100ལས་105འགྱོ་ནི་གི་ཉེན་ཁ་ཡང་འདུག། ཏེ་ང་བཅས་ཀྱིས་ཞུ་མི་ཚུགས་པས་ལགས། ལ་ལུ་སློབ་དཔོན་གྱིས་ད་རིས་དགོངསམ་ཞུ་འགྱོ་མི་དཔེ་ཆ་ལྟ་བར་འགྱོ་མི། ལ་ལུ་གིས་ཁོང་ར་སྟབས་མ་བདེཝ་ཐོན་སྦེ་དགོངསམ་ཞུ་མི། ལ་ལུ་EOL འདི་ཚུ་ནང་འགྱོ་མི། ཨ་ནི་འབདཝ་ད་སློབ་དཔོན་གྱི་གྱངས་ཁ་འདི་ཏན་ཏན་སྦེ་ཨ་རྟག་ར་མི་སྡོད་ལགས། ཡར་དང་མར་འགྱོ་སྟེ་ར་སྡོད་འོང་། ཨ་ནི་འབདཝ་ད་ད་ཁོང་གིས་RTC གི་ང་བཅས་ཀྱི་regular contract teacher གི་ང་བཅས་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལས་གནང་བ་ཞུཝ་ད་འདི་ཨ་ནི་གྱངས་ཁ་འདི་ཨ་ཙི་ཡར་དང་མར་ཕབ་འགྱོ་ནི་འདི་གིས་ཏེ་ཁོང་གིས་ང་བཅས་ལུ་གནང་བ་ཕུལ་མི་འདི་ང་བཅས་ཀྱིས་ཧེ་མ་སྤྲོད་མི་གི་གྱངས་ཁ་དང་གཅིག་ཁར་འཁྲིལཝ་མས་ལགས། ཏེ་ཤུལ་ལས་ང་བཅས་དགོཔ་འདི་མངམ་སྦེ་ཐོནམ་ད་ཏེ་ཨ་ནི་ཨ་ཙི་ཙི་ཡར་མར་འགྲིབ་འགྱོ་མི་གི་འདི་དོན་དག་འདི་འདི་ཨིན་མས་ལགས། ཏེ་ཨིན་རུང་ད་regular contract teacher གི་གྲལ་ཁར་ཁོང་གིས་མ་ཐོབ་མི་འདི་ད་ཅི་ང་ཞུ་དོ་བཟུམ་སྦེ་ཁོང་ར་ཨ་ནི་སྒྲིག་བཀོད་ཀྱི་ནང་ཆོས་རྒྱུགས་བཟུམ་སྦེ་ར་རྐྱབ་སྦེ་ཁོང་ཨིན་ཊར་བིའུ་རྐྱབ་སྦེ་ཁོང་ར་མེ་རིཊ་བེ་སིས་ནང་ཐོབ་དགོ་ལགས། ཏེ་ས་སྟོང་ག་དེམ་ཅིག་ཡོད་ག་ཨ་ནི་རྐྱངམ་ཅིག་ལུས་འོང་། ཏེ་ལྷག་མཇུག་ལུས་མི་འདི་ཚུ་འདི་ཁོང་ར་consolidated contract teacher ནང་བཅའ་མར་གཏོགས་ནི་གི་ད་རུང་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ། ཅིག་ད་ཅི་མི་རྗེ་གིས་ད་ཡིག་ཚང་ཆེན་ཁག་གི་གནས་སྟངས་བལྟ་བ་ཅིན་མི་མ་ལངམ་འདི་ག་ཏེ་འདུག་ཟེར། དེ་འབདཝ་ད་སློབ་གྲྭ་གི་ཁ་ཐུག་སློབ་དཔོན་མ་ལང་པའི་གི་ལོ་རྒྱུས་འདི་སྦོམ་སྦེ་ཐོན་མི་འདི་སློབ་གྲྭ་གི་གྱངས་ཁ་ར་མ་ནང་ཐེབས་སྦེ་བལྟ་བ་ཅིན་སློབ་དཔོན་རེ་རེ་གཉིས་གཉིས་རྐྱངམ་ཅིག་གིས་བདག་མ་འཛིན་པར་ཡོད་ཟེར་གསུངས་དེས་པ་ལགས། ཨ་ནི་འབདཝ་ད་རེ་ཤ་ནལ་ལའིཛ་འབད་དགོ་པས་ཟེར། ཁུངས་ལྡན་བཟོ་དགོ་པས། ང་བཅས་ལེགས་བཅོས་འབད་དགོ་པས། ལེགས་བཅོས་འབད་དེ་གི་སྦེ་འདི་ནང་བཅོ་ཁ་རྐྱབ་ས་གི་ས་གོ་ཡོདཔ་བཟུམ་སྦེ་མཇལ་ཡི་ལགས། དེ་ཚུ་ནང་ཡང་ཤེས་རིག་གི་ཕྱག་ལཱ་ཅིག་གནང་དོ་ག་ཟེར། ལགས། ཅིག་ཨ་ནི་གསལ་ཞུ་དགོ་པས། ང་བཅས་སློབ་དཔོན་འདི་ཚུ་དགོངསམ་ཞུ་སྦེ་ད་རུང་ང་བཅས་ལོག་སྟེ་སླེབ་མི་སློབ་དཔོན་འདི་ཚུ་འདི་ཏེ་ཁོང་ལུ་ང་བཅས་ཀྱི་ཨ་ནི་ས་སྟོང་འདི་ལགས་ང་བཅས་ཀྱི་ཁྲོམ་གྱི་སློབ་གྲྭ་ལས་ཕར་མེད་ཟེར་ཞུ་ནི། ཨ་ནི་འདི་གསལ་ཞུ་དགོཔ་འདི་ཁག་ཆེ་ཟེར་ཞུ་མི་ལགས། ཏེ་ང་བཅས་ད་ལྟོ་ས་སྟོང་ཡོད་མི་འདི་མཐའ་འབྱོར་གྱི་སློབ་གྲྭ་ལས་ཕར་ཨིན་ལགས། ཏེ་ང་བཅས་ད་ལྟོ་སློབ་དཔོན་འདི་ཚུ་དགོངསམ་ཞུ་འབད་མི་སློབ་དཔོན་འདི་ཚུ་འོང་སྟེ་འབད་རུང་ར་ཁོང་ར་གི་ད་ས་སྟོང་འདི་མཐའ་འབྱོར་གྱི་སློབ་གྲྭ་ལས་ཕར་ཨིན་ཟེར་ཞུ་ནི་ལགས། ཨ་ནི་འདི་ང་གསལ་ཞུ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་ནཱ་གི་དྲི་བ་འདི་ ག་དེ་སྦེ་ལེགས་བཅོས་འབད་དོ་ག་ཟེར། ལེགས་བཅོས་འབད་ནི་འདི་གིས་ལེགས་བཅོས་འདི་ཏེ་ང་བཅས་ཀྱི་ཤེས་རིག་ལྷན་ཁག་གིས་སྦེ་ང་བཅས་ཀྱིས་དབྱེ་ཞིབ་ཅིག་འབད་བལྟ་ཡི་ལགས། ཏེ་ག་དེ་འབད་རུང་སློབ་དཔོན་མ་ལངམ་གྱི་དཀའ་ངལ་ཅིག་འདུག། ཏེ་ང་ར་ར་ཚ་གྱང་ལགས་ལོ་ལྟར་བཞིན་དུ་ང་བཅས་སློབ་དཔོན་མ་ལངམ་གྱི་དཀའ་ངལ་ཨ་ནི་སྦེ་ཐོནམ་ད་ང་ར་ཚ་གྱང་ཅིག་ལང་སྟེ་གིས་ང་བཅས་མི་སྟོབས་གཙོ་འཛིན་འགོ་དཔོན་ལུ་ང་གིས་ར་ད་སློབ་དཔོན་ག་དེམ་ཅིག་མི་ལང་མས་ག། གྱངས་ཁ་ག་དེམ་ཅིག་མི་ལང་ག། ག་ཏེ་ག་ཏེ་མི་ལང་མས་ག། རྫོང་ཁག་དང་ང་གིས་སློབ་གྲྭ་དང་འཁྲིལ་ཏེ་གིས་སྦེ་གྱངས་ཁ་ཁོ་ལས་ལེན་ཡི་ལགས། ཏེ་ང་ར་གིས་ར་ཚར་གཅིག་ད་ལེགས་ཤོམ་སྦེ་དབྱེ་ཞིབ་འབད། ཏེ་ང་བཅས་ཀྱི་ལྷན་ཁག་གིས་སྦེ་ད་ལྟོ་དབྱེ་ཞིབ་འབདཝ་ད་ནཱ་ལུ་དཔེ་ཅིག་ཞུ་བ་ཅིན་ད་ལྟོ་ང་བཅས་132དེ་ཅིག་ལགས་ང་བཅས་སློབ་གྲྭ་ཆུང་བ་ཏེ་ང་བཅས་རྒྱ་སྐྱེད་སློབ་གྲྭ་ཅིག་ད་ལགས། ཏེ་ཨ་ནེམ་ཅིག་132ནང་ང་བཅས་སློབ་ཕྲུག་འབད་བ་ཅིན་3044ཙམ་ཅིག་འདུག་ལགས། ཏེ་སློབ་དཔོན་འདི་སློབ་དཔོན་གྱི་གྱངས་ཁ་འདི་443དེ་ཅིག་ཡོད་ལགས། ཏེ་ང་བཅས་ཀྱི་ད་སློབ་དཔོན་གྱི་གྱངས་ཁ་དང་སློབ་ཕྲུག་གི་གྱངས་ཁ་གི་ང་བཅས་ཀྱི་ཆ་ཚད་བསྟུན་འབད་བ་ཅིན་སློབ་དཔོན་གཅིག་ལུ་སློབ་ཕྲུག་བདུན་བདུན་རེ་ཙམ་ཅིག་ཚུདཔ་མས་ལགས། ལགས། མ་ལངམ་འདི། ཨ་ནི་སྦེ་མེན་རེ་ཤིའོ་ཟེར་སླབ་མས་པ་ལགས། ལགས། Teacher student ratio འབད་བ་ཅིན་1:7། སློབ་དཔོན་གཅིག་ལུ་སློབ་ཕྲུག་བདུན་ཙམ་ཅིག་སྟོན་དགོ་པས། ཏེ་ང་བཅས་ཀྱི་སི་ཊེན་ཌརཌ་གི་གནས་ཚད་ཀྱི་འབད་བ་ཅིན་འདི་ང་བཅས་སློབ་རིམ་ཆུང་བ་སློབ་གྲྭ་ཆུང་བ་ནང་འབད་བ་ཅིན་སློབ་དཔོན་གཅིག་ལུ་སློབ་ཕྲུག་གི་གྱངས་ཁ་24འོང་དགོ་ལགས། ཏེ་སློབ་གྲྭ་ཆེ་བ་ནང་འབད་བ་ཅིན་སློབ་དཔོན་རེ་རེ་ལུ་སློབ་ཕྲུག་གི་གྱངས་ཁ་32འོང་དགོ་ལགས། ཏེ་ད་ལྟོ་འབད་བ་ཅིན་སློབ་དཔོན་གཅིག་ལུ་སློབ་ཕྲུག་བདུན་འབདཝ་ད་ང་བཅས་སློབ་དཔོན་འདི་ཚུ་ལུ་ཁོང་ལུ་ཁོང་ར་གི་ལྕོགས་གྲུབ་དང་འཁྲིལ་ཏེ་ང་བཅས་ཁོང་ལུ་ལཱ་བཀལ་མི་ཚུགས་པས་པ་ལགས། ང་བཅས་འབདཝ་ད་underutilization of human resource འདི་ཨ་ནཱ་འགྱོ་སྟེ་འདུག་ཟེར་སླབ་སྦེ་ང་བཅས་ལྷན་ཁག་གིས་སྦེ་ད་འབདན་ལེགས་བཅོས་འབད་དགོ་པས། སློབ་དཔོན་དང་སློབ་གྲྭ་འདི་ཚུ་ག་ར་རྒྱ་སྐྱེད་སློབ་གྲྭ་དང་སློབ་གྲྭ་ཆུང་བ་འདི་ཚུ་ག་ར་ཆེ་བ་ཆུང་བ་འདི་ཚུ་ག་ར་ང་བཅས་རྒྱ་སྐྱེད་འབད་དེ་གིས་སྦེ་འབད་བ་ཅིན་འདི་ད་ལྟོ་ཡོད་མི་གི་སློབ་དཔོན་གྱི་གྱངས་ཁ་ད་ལྟོ་10500དེ་ཅིག་ཡོད་མི་ནང་ལས་ང་བཅས་ཀྱི་ད་ལྟོ་ཡོད་མི་གི་སློབ་གྲྭ་ལུ་སློབ་གྲྭ་ནང་སློབ་དཔོན་ལངམ་སྦེ་འོང་ཚུགས་ནི་མས་ཟེར་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། འདི་ཚུ་མཛད་ར་མཛད་ནི་མས་སྨོ་ལགས། ལེགས་བཅོས་འབད་ནི་མས། ལགས་སོ། བཀའ་དྲིན་ཆེ། གཅིག་འདི་ད་སློབ་དཔོན་མ་ལངམ་པའི་གི་གྱངས་ཁ་མི་ཅིག་གིས་ད་ཅི་1126དེ་ཅིག་ཡོདཔ་སྦེ་གསུངས་ཏེ། དེ་ནང་ལས་ཏེ་ང་ར་གིས་ཐོབ་མི་གི་གནས་སྡུད་ཅིག་དང་འཁྲིལ་འབད་བ་ཅིན་400ཡོདཔ་ཅིག་སི་ཊེམ་གྱི་སློབ་དཔོན་མ་ལངམ་མི་འདི་ལགས། ཚན་རིག་གི་དོན་ལུ་འཕྲུལ་རིག་གི་དོན་ལུ་བཟོ་རིག་གི་དོན་ལུ་དེ་ལས་རྩིས་ཀྱི་དོན་ལུ་མ་ལངམ་མི་འདི་ཨིན་པ་ཅིན་252དེ་ཅིག་འདུག་པ་ལགས། དེ་ལས་ཨ་ནི་གི་ལོ་རྒྱུས་འདི་དུས་ཅི་མེན་ལགས། ན་ཧིང་ཤུལ་ཧིང་ཅིག་ཁ་ལས་ཐོན་སྦེ་སྦེ་ཕྱི་ཁ་ལས་མི་ལེན་ཏེ་གིས་སྦེ་འདི་ཚུ་ལཱ་འབད་བཅུག་ནི་ཨིན་ཟེར། ལཱ་འབད་བཅུག་དོ་ཟེར་གོ་ཡི་ལགས། འདི་ཚུ་ལཱ་འབད་མི་ག་དེམ་ཅིག་ཐོབ་ཅི་ག་ཕྱི་ཁ་ལས་100ལྷགཔ་སྦེ་བཙུགས་ནི་གི་རེ་འདུན་ཨིན་རུང་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་100ར་འདི་མེད། དག་པ་ཅིག་འདི་བཙུགས་ཡོད་དེ་སྦེ་ལོ་རྒྱུས་མས། ཁོང་གི་ཕན་ཐོགས་ཅིག་ག་དེ་སྦེ་ཡོད་ག་ཟེར། ཡང་ཅིན་བཙུགས་ཏེ་ཡོད་མི་འདི་ཏན་ཏན་སྦེ་ཨིན་ན་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་ལགས། ན་ཧིང་ལས་ར་ང་བཅས་ད་སི་ཊེམ་གྱི་སྨོ་ལགས། ད་ཚན་རིག་འཕྲུལ་རིག་བཟོ་རིག་དང་ཨང་རྩིས་ཀྱི་སློབ་དཔོན་མ་ལངམ་གྱི་དཀའ་ངལ་འདི་འདུག། ཏེ་ད་ལྟོ་ཡང་མ་ལངམ་གྱི་དཀའ་ངལ་འདི་འདུག་ལགས། ད་ལྟོ་ང་བཅས་ཀྱི་ག་དེ་སྦེ་གནས་སྐབས་ག་དེ་སྦེ་བསྟུན་ཏེ་ཡོད་པ་ཅིན་ང་བཅས་ནཱ་འབྲུག་རྒྱལ་ཁབ་ནང་ར་ད་སི་ཊེམ་གྱི་སྨོ་ལགས། ཏེ་བཟོ་རིག་འཕྲུལ་རིག་ཏེ་ག་ར་གི་ཨ་ནི་སི་ཊེམ་གྱི་སློབ་དཔོན་ནཱ་ར་ཡོད་པ་ཅིན་ང་བཅས་ནཱ་ལས་ར་ང་བཅས་ཀྱིས་གསར་བཏོན་གསར་བཙུགས་བཙུགས་དོ་ལགས། སློབ་དཔོན་འདི་ཚུ་རི་ཀྲུཊ་འབད་དོ་ལགས། ཏེ་ནཱ་མ་ཐོབ་འབད་བ་ཅིན་ཙམ་ཅིག་ང་བཅས་ཀྱིས་ནཱ་ནཱ་ར་མེད་པ་ཅིན་ཙམ་ཅིག་ང་བཅས་ཁྱིམ་ཚང་རྒྱལ་ཁབ་ལས་ང་བཅས་ལེན་ནི་སྦེ་ན་ཧིང་ར་ང་བཅས་ཀྱིས་ཚར་གཉིས་ལེན་ཡི་ཟེར་ཞུ་ནི། ཏེ་ན་ཧིང་ཚར་གཉིས་འབདཝ་ད་ཏེ་དུས་ཅི་འབདཝ་ད་ད་རུང་ང་བཅས་ཀྱིས་ཚར་གསུམ་ལེན་ཡི་ལགས། ཏེ་ཁོང་དང་གཅིག་ཁར་རྒྱ་གར་གཞུང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ང་བཅས་ཀྱིས་ཚར་གསུམ་ནང་འབདཝ་ད་སློབ་དཔོན་སི་ཊེམ་གྱི་སློབ་དཔོན་ 100་དེ་ཅིག་ལེན་ནི་སྦེ་འཆར་གཞི་འབད་དེ་ཡོད་ལགས། ཏེ་ད་ལྟོ་ཚུན་ཚོད་ཅིག་ང་བཅས་ཀྱིས་སློབ་དཔོན་55་དེ་ཅིག་འདི་ང་བཅས་ཀྱིས་ལེན་ཚར་ཡི་ཟེར་ཞུ་ནི་ལགས། ཏེ་ད་ལྟོ་གི་ང་བཅས་ཀྱིས་ད་ཅི་ང་ནཱ་ལུ་ཞུ་དོ་བཟུམ་སྦེ་ལེགས་བསྒྱུར་གྱི་ལས་རིམ་ད་ལྟོ་ང་བཅས་འབད་དེ་ར་ཡོད། ཏེ་འདི་དང་འཁྲིལ་ཏེ་གིས་སྦེ་ད་ལྟོ་ང་བཅས་སློབ་དཔོན་མངམ་མི་དགོ་ནི་གི་མི་དགོ་ནི་གི་ཡང་མི་འོང་ནི་བཟུམ་ཅིག་འདུག་ཟེར་ཞུ་ནི། ཏེ་ད་ལྟོ་གི་ཡོད་མི་སློབ་དཔོན་གྱིས་ར་ལང་པ་ཅིན་འདི་ད་ང་བཅས་ཨིན་ཌི་ཡ་ནང་ལས་ར་ད་རྒྱ་གར་རྒྱལ་ཁབ་ནང་ལས་ར་སི་ཊེམ་གྱི་སློབ་དཔོན་མི་ལེན་ནི་གི་གོ་སྐབས་ཡང་འབྱུངམ་མས་ཟེར་ཞུ་ནི། མི་རྗེ་ལུ་ཅིག་ཨ་ནི་ཞུ་དགོ་ནི་མས་ཟེར། ད་ལྟོ་ཨ་ནི་སློབ་དཔོན་མི་རྗེ་ལྟ་མ་འཕྲོ་མཐུད་དེ་གསུངས་ལགས་ཟེར། ཨ་ནི་སློབ་དཔོན་རྙིངམ་ལེན་མི་ཚུ་ད་ལྟོ་མི་རྗེ་གིས་གསུངས་དེ་སྦེ་ལགས། ནཱ་ཐེ་སྦེ་ད་ང་བཅས་ར་གི་འཛིན་སྐྱོང་ལེགས་ཤོམ་སྦེ་འཐབ་པ་ཅིན་ད་ལྟོ་ཡོད་མི་སློབ་དཔོན་ཚུ་གིས་ར་ཧ་ལམ་ལང་ཚུགས་ནི་མས་ཟེར། མི་རྗེ་གིས་ཨ་ནི་གསུང་ཐངས་ལྟ་བུ་ད་ལུ་ད་ལྟོ་སློབ་དཔོན་ཨ་ནི་དགོངསམ་ཞུ་མི་ཚུ་ལོག་ལེན་མི་འདི་ཁོང་གནས་སྐབས་ཅིག་གི་དོན་ལུ་རྐྱངམ་ཅིག་ཨིན་ན་ཟེར། ཁོང་ཨིན་ལགས། ད་ཅི་ནཱ་གི་དྲི་བ་གི་ང་ལན་ཁ་གསལ་སྦེ་ཞུ་མ་ཚུགས། ཏེ་ང་སི་ཊེམ་གྱི་སློབ་དཔོན་ང་བཅས་ཕར་ལས་རྒྱ་གར་རྒྱལ་ཁབ་ནང་ལས་ལེན་མི་འདི་ཚུ་གིས་གནམ་མེད་ས་མེད་ཕན་ཐོགས་སྦེ་ཏེ་ཁོང་སྦྱོང་བརྡར་དང་ཁོང་ར་ཉམས་མྱོང་གནམ་མེད་ས་མེད་ཡོད་མི་འདི་ཚུ་འདུག་ལགས། ཏེ་དཔེ་སྦེ་ཞུ་བ་ཅིན་དུས་ཅི་གི་ནང་ང་བཅས་ཞུ་ཡིག་བཙུགས་མི་ར་735་དེ་ཅིག་འདི་ལགས། རྒྱ་གར་གྱི་སློབ་དཔོན་འདི་ཚུ་གིས་ཨ་ནེམ་ཅིག། ཏེ་ང་བཅས་ཀྱིས་ལེགས་ཤོམ་སྦེ་དབྱེ་ཞིབ་ལེགས་ཤོམ་སྦེ་འབད་སྦེ་ང་བཅས་ཀྱིས་22་དེ་ཅིག་རྐྱངམ་ཅིག་ལེན་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་དཔེ་རྩ་སྦེ་ཁོང་ར་ལེགས་ཤོམ་སྦེ་དབྱེ་ཞིབ་འབད་སྦེ་ཅིག་ལྕོགས་གྲུབ་ཡོད་མི་སློབ་དཔོན་འདི་ཚུ་རྐྱངམ་ཅིག་ང་བཅས་ཀྱིས་ནཱ་འབག་འོང་ཡི་ཟེར་ཞུ་ནི། ཏེ་ང་ཅིག་ཨ་ནི་སློབ་དཔོན་ལོག་ལེན་མི་འདི་ད་རེས་སློབ་དཔོན་དགོངསམ་ཞུ་མི་ལོག་ལེན་མི་འདི་ཁོང་གི་དུས་ཚོད་ཅིག། ལགས། ཁོང་གི་ཨ་ནི་ཁྱད་གཞི་ང་བཅས་སློབ་དཔོན་དགོངསམ་ཞུ་འགྱོ་མི་གི་ཁྱད་གཞི་དག་པ་ཅིག་ཡོད་ལགས། ཏེ་ཁྱད་གཞི་ནང་འབདཝ་ད་འདི་ཁོང་ར་ཧེ་མ་ལཱ་འབད་འབདཝ་གི་སློབ་གྲྭ་ལས་ཕར་ཏེ་ཁོང་གི་འཁྲབ་སྟོན་འདི་ག་དེ་སྦེ་ཡོད་ག། ཁོང་གི་ཐོ་དེབ་འདི་ག་དེ་སྦེ་ཡོད་ག། ཨ་ནི་ལེགས་ཤོམ་ཡོད་པ་ཅིན་རྐྱངམ་ཅིག་ང་བཅས་ཀྱིས་ལེན་འོང་ལགས། ཏེ་ད་རུང་ཅིག་འདི་ད་ཁོང་གི་དུས་ཚོད་ད་ལོ་གཉིས་ཀྱི་དོན་ལུ་རྐྱངམ་ཅིག་ལེན་མི་ལགས་ང་བཅས་ཀྱིས། ཏེ་ལོ་གཉིས་ཀྱི་རྒྱབ་ལས་ཏེ་དགོངས་ཞུ་སྦེ་འགྱོ་མི་འདི་ཁོང་ར་གི་ཀོན་ཊེཀཊ་ནང་བཞག་འོང་པ་ལགས། ང་བཅས་ཁོང་ཁག་འབག་གི་སློབ་དཔོན་བཟུམ་སྦེ་བཞག་འོང་ལགས། ཨ་ནི་འབདཝ་ད་ལོ་གཉིས་ཀྱི་མཇུག་བསྡུཝ་ད་ཏེ་ཁོང་ར་གི་ཀོན་ཊེཀཊ་ཡང་ད་ཆ་མེད་སྦེ་འགྱོ་འོང་ཟེར་ཞུ་ནི། ཏེ་དེ་བཟུམ་སྦེ་ཏེ་ལ་ལུ་འདི་དགོངསམ་ཞུ་འགྱོ་སྦེ་ཨ་ཙི་རྒན་རྒས་སྦེ་འགྱོ་མི་འདི་ཚུ་ཡང་འོང་དོ། ཁོང་ར་ཡང་ད་རུང་དཔེ་ཆ་སྟོན་ནི་གི་ཁོང་སེམས་ཡང་ཡོད་དོ། དཔེ་ཆ་ཡང་སྟོན་ཚུགསཔ་སྦེ་ཡོད་དོ་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ཀྱི་དགུང་ལོ་འདི་60་དེ་ཅིག་ཁོང་མ་ལངམ་སྦེ་ཡོད་པ་ཅིན་འདི་ཁོང་གིས་ད་རུང་བཅའ་མར་གཏོགས་ནི་གི་གོ་སྐབས་ཐོབ་པས་ཟེར་ཞུ་ནི། ལོ་གི་ཚད་གཞི་ཏེ་ལོ་60། ཨིན་ལགས། ཏེ་60་རེ་ཡར་བརྒལ་ཏེ་ཡོད་པ་ཅིན་འདི་ཁོང་གོ་སྐབས་མི་ཐོབ་པས་ཟེར་ཞུ་ནི་ལགས། ལགས་སོ། འོད་ཟེར་ཅིག་འདི་མེན་ལེན་ནི་མེན་པ་སྨོ་ལགས། ཧེ་མ་ལཱ་ག་དེ་སྦེ་འབད་ཡི་ག། ཧེ་མ་གྲུབ་འབྲས་སྟོན་ཏེ་འབད་བ་ཅིན་ད་རེས་ལེན་ནི་ཨིན་པས། དེ་ཚུ་གནམ་མེད་ས་མེད་ཕྱི་གསལ་ནང་གསལ་རྐྱབ་ནི་འདི་ལེགས་ཤོམ་ཨིན་པས་ཟེར། ཅིག་ཧེ་མ་དགོངསམ་ཞུ་འབད་མི་ཚུ་གིས་ད་རེས་ལྷན་ཁག་གི་ལས་རིམ་ནང་ལུ་ལོག་བཅའ་མར་གཏོགས་མི་མེད་པ་ཅིན་ཨ་ནི་འདི་གུ་ཡངས་སུ་ཅིག་སྦེ་ཨོ་པཱན་ཟེར་བཞག་སླབ་མི་སྨོ་ལགས། བཅའ་མར་གཏོགས་མི་གི་དང་འདོད་ཡོད་མི་དཔེ་འབད་བ་ཅིན་སློབ་རིམ་15་པ་མཇུག་བསྡུ་སློབ་དཔོན་འབད་དགོ་མནོ་མི་ཚུ། དེ་ལས་དེ་བཟུམ་སྦེ་སྤ་རོ་དང་བསམ་རྩེ་ལས་མཐར་འཁྱོལ་ཏེ་འབད་རུང་ཞི་གཡོག་གི་ཆོས་རྒྱུགས་ནང་ལུ་གོ་སྐབས་མ་ཐོབ་མི་ཚུ་གི་དོན་ལུ་ཡང་ཨ་ནི་ལེན་ཚུགས་པའི་གི་ས་གོ་ཅིག་གཟིགས་དོ་ག་ཟེར། ཡོད་ལགས། ད་ལྟོ་ང་བཅས་དགོངས་ཞུ་འབད་འགྱོ་མི་སློབ་དཔོན་འདི་ཚུ་ལེན་མི་འདི་ད་ལྟོ་ང་བཅས་ལུ་ཞུ་ཡིག་བཙུགས་མི་ག་ར་ང་བཅས་ཀྱིས་ལེན་འོང་ཟེར་མེན་ལགས། ད་ཅི་ང་གིས་ཁོང་གི་ཁྱད་གཞི་ཡོད་སྨོ་ལགས། ཁྱད་གཞི། ཏེ་ཁོང་ད་ཅི་གོང་ལུ་ཡང་ང་གིས་ཞུ་ཡི། ཏེ་ང་བཅས་ཀྱི་ས་སྟོང་ཡོད་མི་མང་ཤོས་ར་མཐའ་འབྱོར་གྱི་སློབ་གྲྭ་ལས་ཕར་ཨིན། ཏེ་མི་འདི་ཚུ་འདི་ཏེ་ད་ཁྲོམ་གྱི་སློབ་གྲྭ་ལས་ཕར་ལཱ་འབད་ནི་གི་རེ་བ་བསྐྱེད་སྡོདཔ་མས། ཏེ་ཨ་ནི་འབདཝ་ད་ད་དགོངས་ཞུ་ནང་ལས་ཡང་ཏེ་ལ་ལུ་དག་པ་ཅིག་གིས་འགྱོ་བཏུབ་དོ་སྨོ་ལགས། མཐའ་འབྱོར་ལས་ཕར་འགྱོ་བཏུབ་འབད་བ་ཅིན་ད་ས་སྟོང་དང་འཁྲིལ་ཏེ་ང་བཅས་ཀྱིས་ལེན་འོང་། ཏེ་ཨ་ནི་ས་སྟོང་འདི་ང་བཅས་སློབ་དཔོན་དགོ་མི་གི་ས་སྟོང་འདི་ད་ལྟེམ་ལྟེ་མ་འགྱོ་བ་ཅིན་ད་ལྟོ་ང་བཅས་ཀྱི་ད་གྲེ་ཇུ་ཨེཊསི་འདི་ཚུ་སྨོ་ལགས། ཁོང་ར་ད་རུང་སློབ་དཔོན་འབད་ནི་གི་མནོ་བསམ་བཏང་སྦེ་ཡོད་མི་འདི་ཚུ་ལུ་སྦྱོང་བརྡར་ཨ་མིན་ཁོང་ལུ་གོ་སྐབས་འདི་ཁོང་ལུ་ཕུལ་འོང་ཟེར་ཞུ་ནི། ལགས་སོ། བཀའ་དྲིན་ཆེ། མི་རྗེ་དྲི་བ་མཇུག་ཅིག་ཨ་ནི་ཞུ་དགོ་པས་ལགས། ད་མི་རྗེ་གིས་ད་ཅི་འགོ་བཙུགསཔ་ད་ར་གསུངས་དེ་ལགས། ཞི་གཡོག་གི་ལམ་ལུགས་དང་འཁྲིལ་འབདཝ་ད་གཏན་འཇགས་ཀྱི་སློབ་དཔོན་འདི་70%། ཁག་འབག་གི་སློབ་དཔོན་འདི་30%་སྦེ་བཞག་དགོ་པའི་གི་རིམ་པ་ཡོད་ཟེར། ད་ཨ་ནི་འདི་ན་ཧིང་གཞེས་ཧིང་ལས་ཡོད་པ་ལགས། ད་ཨ་ནི་ལམ་ལུགས་ཨ་ནི་ལས་བརྟེན་ཏེ་གིས་སྦེ་སློབ་དཔོན་མ་ལང་པའི་གི་དཀའ་ངལ་སེལ་ནི་ནང་དུམ་གྲ་རེ་སྟབས་མ་བདེཝ་ཐོནམ་མས་ཟེར། ང་བཅས་ར་གིས་མནོ་བསམ་ཨ་ནི་སྦེ་བཏངམ་མས་ལགས། ཨ་ནི་འབདཝ་ད་ཞི་གཡོག་ལྷན་ཚོགས་དང་ཤེས་རིག་གི་བར་ན་གསུང་གྲོས་རེ་གནང་སྟེ་གིས་སྦེ་སྟབས་མ་བདེཝ་སེལ་ནི་གི་འཆར་གཞི་རེ་ག་དེ་སྦེ་སྒྲིག་དོ་ག་ཟེར། ལགས། ད་ རྒྱལ་གཞུང་ཞི་གཡོག་ལྷན་ཚོགས་དང་ཤེས་རིག་ལྷན་ཁག་གི་མཉམ་འབྲེལ་གྱི་ཐོག་ལས་ང་བཅས་ལཱ་ལེ་ཤ་ར་མཛད་ཚར་ཡི་ཟེར་ཞུ་ནི། ཏེ་དང་པ་ར་ང་བཅས་ཀྱི་རྒྱལ་ཡོངས་སློབ་སྟོན་གྱི་ཞབས་ཏོག་ལགས་National Teaching Service ང་བཅས་འགོ་བཙུགས་ནི་སྦེ་ཨིན་ལགས། ཏེ་National Teaching Service ནང་འདི་ཏེ་ག་དེ་སྦེ་ཡོད་འབད་བ་ཅིན་ང་བཅས་ཀྱི་ཤེས་རིག་ལྷན་ཁག་ལུ་ར་ང་བཅས་ཀྱི་ཤེས་རིག་ལྷན་ཁག་ལུ་ར་རང་སྐྱོང་གི་གནང་བ་འདི་ཐོབ་ཚུགས་པ་ཅིན་ཏེ་རང་སྐྱོང་གི་གནང་བ་ཐོབ་ཚུགས་པ་ཅིན་ཏེ་ང་བཅས་ཀྱི་ལྷན་ཁག་གིས་སྦེ་ར་འགོ་འདྲེན་འཐབ་སྟེ་གིས་སྦེ་ཏེ་སློབ་དཔོན་འདི་ཚུ་ང་བཅས་ཀྱིས་གསརཔ་བཙུགས་དགོཔ་འབད་དེ་འབད་རུང་ར་ཏེ་དུས་ཚོད་འདི་ང་བཅས་ཀྱིས་འཕྲོ་བརླག་མ་བཏང་པར་མགྱོགས་པ་མགྱོགས་པ་སློབ་དཔོན་འདི་ཚུ་བཏང་ཚུགས་པས་ལགས། ད་ལྟོ་འབད་བ་ཅིན་RCSC ནང་ལས་སྨོ་ལགས་ཞི་གཡོག་ལྷན་ཚོགས་ནང་ལས་ང་བཅས་གནང་བ་ཞུ་དགོ། ཏེ་ལྷན་ཁག་གིས་གནང་བ་ཞུ་འབདཝ་ད་དུས་ཚོད་ཨ་ཙི་འགོར་པས། ཏེ་ལྷན་ཁག་ནང་ལས་ད་རུང་ང་བཅས་མར་རྫོང་ཁག་ནང་བཏང་དགོ་པས། ཨ་ནི་འབདཝ་ད་དུས་ཚོད་ལེ་ཤ་ར་འཕྲོ་བརླག་འགྱོ་ནི་འདི་གིས་ང་བཅས་དུས་ཚོད་ཁར་སློབ་དཔོན་འདི་ཚུ་སློབ་གྲྭ་ལས་ཕར་བཏང་མི་ཚུགས་པས། ཏེ་ཨ་ནི་ཨོ་ཊོ་ནོ་མི་ཟེར་ང་བཅས་ཀྱིས་ལེན་ནི་གི་ཟེར་ང་བཅས་ཀྱི་རྒྱལ་གཞུང་སློབ་སྟོན་གྱི་ཞབས་ཏོག་ནང་ཚུད་དེ་ཡོད་ཟེར་ཞུ་ནི། ཏེ་གཉིས་པ་འདི་ག་དེ་སྦེ་ཡོད་པ་ཅིན་ང་བཅས་ད་ལྟོ་ཀོན་ཊེཀ་ནང་ཁག་འབག་ནང་ཡོད་མི་སློབ་དཔོན་འདི་ཚུ་ཡང་གཏན་འཇགས་ཀྱི་སློབ་དཔོན་བཟོ་ནི་གི་ཡང་ཨ་ནཱ་ཚུད་དེ་ཡོད་ཟེར་ཞུ་ནི། ཏེ་གཏན་འཇགས་ཀྱི་སློབ་དཔོན་ཁོང་ག་དེ་སྦེ་འཛུལ་ཚུགས་པ་ཅིན་ཁོང་ར་ཧེ་མ་འདི་ཁོང་གཏན་འཇགས་ཀྱི་སློབ་དཔོན་སྦེ་ར་འཛུལ་དགོ་པས་ལགས། ལོ་གཉིས་ཀྱི་དོན་ལུ་འོང་མས་ལགས། ཏེ་གཏན་འཇགས་ཀྱི་སློབ་དཔོན་སྦེ་འཛུལ་ཚརཝ་ད་ཁོང་ར་ལུ་གོ་སྐབས་ཡོད་ལགས། ཏེ་ཁོང་ད་སློབ་དཔོན་ར་འབད་ནི་ཨིན་ཟེར་འབད་བ་ཅིན་ང་བཅས་ཁོང་ལུ་གོ་སྐབས་ཕུལ་ཏེ་མིགསི་མོཌ་ཟེར་ལགས། ཁོང་སློབ་དཔོན་ཡང་དཔེ་ཆ་ཡང་སྟོན་ཏེ་གཅིག་ཁར་སྦེ་ཁོང་མིགསི་མོཌ་ནང་ཁོང་སྤ་རོ་འབད་རུང་བསམ་སྐྱིད་འབད་རུང་མཐོ་རིམ་སློབ་གྲྭ་ཁོ་ར་དཔེ་ཆ་ཡང་ལྟ་ཚུགས་པས། ཏེ་ཨ་ནི་ལྟ་ཚར་སྦེ་ཏེ་ང་བཅས་ཀྱི་BPST ཟེར་ཡོད་ལགས། Bhutan Professional Standards for Teachers ཟེར་ཡོད་ལགས། ཏེ་ཨ་ནི་དང་འཁྲིལ་ཏེ་ཏེ་ཁོང་ཆོས་རྒྱུགས་ཅིག་རྐྱབ་དགོ་ལགས། ཏེ་ཆོས་རྒྱུགས་ཁོང་ར་གི་མིགསི་མོཌ་གི་དཔེ་ཆ་འདི་ཁོང་གིས་མཇུག་བསྡུ་ཞིནམ་ལས་ཨ་ནི་BPST གི་ཐོག་ལས་ཁོང་གིས་ཆོས་རྒྱུགས་ཅིག་རྐྱབ་དགོ། ཨ་ནི་ཆོས་རྒྱུགས་ཁོང་གིས་མཐར་འཁྱོལ་སྦེ་འགྱོ་བ་ཅིན་ཁོང་གཏན་འཇགས་ཀྱི་སློབ་དཔོན་སྦེ་ཐོབ་ཟེར་ཞུ་ནི། ཏེ་BPST གི་ཆོས་རྒྱུགས་ཁོང་གིས་རྐྱབ་པ་ཅིན་འདི་ཁོང་རྒྱལ་ཡོངས་ཀྱི་ཆོས་རྒྱུགས་འདི་རྐྱབ་མ་དགོཔ་སྦེ་ཨིན་ཟེར་དེ་སྦེ་ང་བཅས་ཀྱིས་བཟོ་སྟེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཞི་གཡོག་ལྷན་ཚོགས་དང་ཡང་གསུང་གྲོས་གནང་སྟེ་གིས་སྦེ་མི་སྟོབས་འཛིན་སྐྱོང་ནང་ལུ་མི་སྟོབས་བཙུགས་ནི་དང་ལེན་ནི་གི་ནང་ལུ་རང་སྐྱོང་གི་དབང་ཚད་ཅིག་ཐོབ་ཚུགས་པ་ཅིན་དེ་གིས་དཀའ་ངལ་སེལ་འོང་ཟེར་གསུངས་པ་གིས་མ་ཚད་གཞན་མི་ལེ་ཤ་ར་མཛད་དོ་ཟེར་མི་ཅིག་གིས་འདི་གསུངས་མས་ལགས། ཨིན་རུང་གསུངས་མི་དང་འཁྲིལ་ཏེ་གིས་སྦེ་ར་ཕྱག་ལཱ་གནང་ཚུགས་ཟེར་གནང་ཚུགས་པ་ཅིན་ང་བཅས་ལུ་ཡང་བཀའ་དྲིན་ཆེ། སློབ་དཔོན་ལུ་བཀའ་དྲིན་ཆེ། སློབ་ཕྲུག་ལུ་ཕན་ཐོགས་པས། རྒྱལ་ཁབ་ཀྱི་སྟབས་མ་བདེཝ་ཡང་སྦོམ་ཅིག་དེ་གིས་སེལ་ཚུགས་པའི་གི་གོ་སྐབས་འདུག་ཟེར་ཞུ་ནི་ལགས། མི་རྗེ་གིས་གསུངས་མི་ཚུ་ག་ར་འཕྲོ་བརླག་མ་འགྱོ་བར་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ལགས། མི་རྗེ་ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་ ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཡོད་དེ་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བྲིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་དང་སྒང་སྐོར་ལའི་འཁོར་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་གིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་སྤྱི་ཟླ་བཞི་པའི་སྤྱི་ཚེས་21ལས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཤེས་རབ་ཀུན་ལྡན་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་བཱལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ང་གིས་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས་པ། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་ཁར་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དེ་གི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲགཔ་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། འབྲུག་རྒྱལ་ཁབ་ནང་ལུ་སྤྱི་ལོ་2025ལོའི་ཐའི་ལེནཌ་གྱི་དུས་སྟོན་འདི་སྤྱི་ཟླ་བཞི་པའི་སྤྱི་ཚེས་19དང་20གི་དྲོ་པ་ཆུ་ཚོད་11ལས་ཕྱི་རུ་ཆུ་ཚོད་9ཚུན་ཉིན་གྲངས་གཉིས་ཀྱི་རིང་ལུ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་གི་སྐབས་ལུ་ཐའི་ལེནཌ་གྱི་ལམ་སྲོལ་ལས་རིམ་དང་མུའེ་ཐའི་གི་ལས་རིམ་རང་ལུགས་ཀྱི་ལག་བཟོ་འགྲེམས་སྟོན་དེ་ལས་ཐའི་ལེནཌ་གྱི་བཞེས་སྒོ་འབད་ཐངས་ལས་རིམ་ཚུ་འགོ་འདྲེན་འཐབ་ནི་ཟེར་མས། དེ་མ་ཚད་ཐའི་ལེནཌ་གྱི་བཞེས་སྒོ་ངོ་མ་དང་སྔོ་ཤིང་གི་རིགས་ལས་བཟོ་མི་འཐུང་ཆུ་དེ་ལས་རང་ལུགས་ཀྱི་སྤྲོ་ཟས་བུ་བ་ལོའི་ཟེར་མི་ཚུ་སྤྱོད་ཚུགས་ནི་དང་ཐའི་མ་སཱཇ་ཟེར་ཧུམ་བུར་རྐྱབ་ནི་དེ་ལས་ཅ་ཆས་དང་འདྲེན་ཆས་མ་འདྲཝ་ཚུ་གི་སྐོར་ལས་ཤེས་ཚུགས་ནི་ཨིནམ་ལས་ག་ར་བཅའ་མར་གཏོགས་གནང་ཟེར་མས། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ན་ཧིང་སྤྱི་ཟླ་གཉིས་པ་དང་ཕྱདཔ་ད་དུས་ཅི་སྤྱི་ཟླ་གཉིས་པའི་ནང་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་འདི་ཡར་སེང་སོང་ནུག། ཕུན་ཚོགས་གླིང་འདམ་དར་བཟོ་གྲྭ་འཕྲུལ་ཁང་གི་ཇོ་བདག་ཚུ་གིས་ཁོང་ཆ་ཁྱབ་བསམ་རྩེ་དམ་དུམ་བཟོ་གྲྭ་ས་གོ་ནང་སྤོ་ནི་ཞག་སྡོད་འདི་ཕར་འཕུལ་རྐྱབ་དགོ་པའི་ཞུ་དོ་ཡོདཔ་ཨིན་མས། ད་རིས་བསམ་རྩེ་བརྒྱུད་དེ་རྡོག་མ་ཕྱིར་ཚོང་འཐབ་ནི་འདི་བཀག་ཆ་འབད་ཡོདཔ་ལས་རྡོག་མ་ཕྱིར་ཚོང་འབད་མི་ཚུ་གིས་ཚོང་འབྲེལ་གྱི་ཉོ་མི་གནང་བ་འདི་ལོག་བསྐྱར་གསོ་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། དུས་ཅི་སྤྱི་ཟླ་གཉིས་པའི་ནང་རྒྱལ་ཁབ་ནང་ཕྱི་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་ས་ཡ་869་ལྷོད་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་དེ་སྦེ་ཕྱི་དངུལ་གསོག་འཇོག་ཡར་སེང་འགྱོ་མི་འདི་ཡང་གློག་མེ་ཕྱིར་ཚོང་དང་སྐྱིན་འགྲུལ་དང་གྲོགས་རམ་དེ་ལས་འབྲུག་ཕྱི་རྒྱལ་ལུ་སྡོད་མི་ཚུ་གིས་ཌོ་ལར་ཚུ་བཏང་མི་ཚུ་ལུ་བརྟེན་ཏེ་ཨིན་པས་བཤད་ཅི། ད་རུང་དབང་འཛིན་གྱིས་འབད་བ་ཅིན་ད་རེས་ཡོད་མི་ཕྱི་དངུལ་གསོག་འཇོག་འདི་གིས་རྩ་ཁྲིམས་ཆེན་མོའི་ནང་ལུ་ཕྱི་དངུལ་གསོག་འཇོག་འདི་ལོ་གཅིག་གི་ཅ་ནམ་ནང་འདྲེན་འབད་ནི་ལངམ་སྦེ་དགོ་ཟེར་ཡོད་མི་གི་གནས་ཚད་ཁར་ཡོད་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ལོ་2025སྤྱི་ཟླ་བཞི་པའི་ཟླ་རིམ་གྱི་རྩིས་དཔྱད་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ཕྱིའི་དངུལ་གསོག་འཇོག་འདི་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་ཌོ་ལར་ས་ཡ་850་ལྷག་སྟེ་ཡོདཔ་ཨིན་མས། དེ་ཡང་ན་ཧིང་སྤྱི་ཟླ་དང་པ་དང་གཉིས་པའི་ནང་གི་གནས་ཚུལ་དང་ཕྱདཔ་ད་ཌོ་ལར་ས་ཡ་230་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་རྒྱལ་ཁབ་ཀྱི་གློག་མེ་ཕྱིར་ཚོང་ལས་དངུལ་ཀྲམ་ས་ཡ་200་ལྷགཔ་ཅིག་བཟོ་ཚུགས་ཏེ་ཡོདཔ་ད་ན་ཧིང་སྤྱི་ཟླ་དང་པ་དང་གཉིས་པའི་ནང་དངུལ་ཀྲམ་ས་ཡ་130་ལྷགཔ་ཅིག་ལས་བརྒལ་བཟོ་མ་ཚུགསཔ་ཨིན་མས། ཟླཝ་གཉིས་ནང་འོང་འབབ་མཐོ་ཤོས་ར་དར་དཀར་ཆུ་གློག་མེ་ལས་འགུལ་གྱིས་བཟོ་ཡོདཔ་ད་དེ་ཡང་དངུལ་ཀྲམ་ས་ཡ་95་དེ་ཅིག་གི་རྩིས་བཟོ་ནུག། ད་རུང་དབང་འཛིན་གྱི་སྙན་ཞུ་དང་འཁྲིལཝ་ད་འབྲུག་ཕྱི་རྒྱལ་ལུ་སྡོད་མི་ཚུ་གིས་ཌོ་ལར་བཏང་མི་དེ་ཡང་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་ཌོ་ལར་ས་ཡ་36་དེ་ཅིག་འོང་ཡོདཔ་ད་ན་ཧིང་སྤྱི་ཟླ་དང་པ་དང་གཉིས་པའི་ནང་ཌོ་ལར་ས་ཡ་30་མ་ལངམ་ཅིག་ར་ཨིན་མས། ཕྱི་རྒྱལ་ལས་ཌོ་ལར་བཏང་མི་མཐོ་ཤོས་ར་འབྲུགཔ་ཨོསི་ཊེ་ལི་ཡ་ལུ་སྡོད་མི་ཚུ་ལས་ཨིནམ་ད་དེ་ཡང་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་ར་ཌོ་ལར་ས་ཡ་23་ལྷགཔ་ཅིག་བཏང་ནུག། ན་ཧིང་འབྲུག་ཕྱི་རྒྱལ་ལུ་སྡོད་མི་ཚུ་གིས་རྒྱལ་ཁབ་ནང་ཌོ་ལར་ས་ཡ་164་བཏང་ཡོདཔ་ཨིན་མས། ཏེ་གནས་སྟངས་དེ་སྦེ་ཡོད་རུང་རྒྱལ་གཞུང་དངུལ་ལས་དབང་འཛིན་གྱིས་བཀོད་མི་ནང་ཁོང་གི་ཁ་ཐུག་ལས་རྒྱལ་ཁབ་ཀྱི་དཔལ་འབྱོར་རྩ་དོན་གྱི་དོན་ལུ་ཁག་ཆེཝ་ལས་ཕྱིའི་དངུལ་གསོག་འཇོག་འཛིན་སྐྱོང་འཐབ་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད་ཟེར་ཨིན་མས། ཨིན་རུང་དཔལ་འབྱོར་དང་འབྲེལ་བའི་ཉེན་ཁ་རེ་བྱུང་པ་ཅིན་དབང་འཛིན་གྱི་ཧོངས་ལས་ཕྱི་ལས་མ་དངུལ་འཚོལ་ནི་དང་ཕྱིའི་དངུལ་གསོག་འཇོག་བརྗེ་སོར་ཚུ་འཛིན་སྐྱོང་འབད་ནི་བཟུམ་མའི་ཐབས་ལམ་ཚུ་བཏོན་ཆོག་ཆོག་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མེན་མར་ལུ་ས་ཡོམ་རྐྱབ་པའི་ཤུལ་ལུ་འབྲུག་གི་ཧོངས་ལས་བསྡོམས་ཀྱིས་འཐུས་མི་87འབད་མི་གསོ་བའི་གྲོགས་རམ་གྱི་སྡེ་ཚན་ཤོག་ཐེངས་གཉིས་བཏང་ས་ལས་གཅིག་ད་རིས་ལོག་རྒྱལ་ཁབ་ནང་ལྷོད་ཡོདཔ་ཨིན། སྡེ་ཚན་འདི་གིས་ཉིནམ་18ཀྱི་རིང་མེན་མར་ལུ་ས་ཡོམ་ལས་བརྟེན་གནོད་སྐྱོན་བྱུང་ཡོད་མི་ཚུ་ལུ་སྨན་བཅོས་ཀྱི་ཆ་རོགས་འབད་ནུག། ད་རིས་འཐུས་མི་40འབད་མི་སྡེ་ཚན་ཅིག་ལོག་ལྷོདཔ་དང་འབྲེལ་བློན་ཆེན་དང་བསྟན་སྲུང་དྲག་པོའི་གཙོ་འཛིན་གོང་བློན་གུམ་བག་གྲོ་ཚེ་རིང་དང་གཞུང་གི་འགོ་དཔོན་ཚུ་གིས་སྤ་རོ་གནམ་གྲུ་ཐང་ནང་སྦེ་སྡེ་ཚན་འདི་ལུ་གདོང་བསུ་མཛད་དེ་ཁོང་ཆ་ཁྱབ་ཀྱིས་ཞབས་ཏོག་ཞུ་ཡོད་མི་ལུ་དགའ་ཚོར་ཚུ་གསུངས་ཡི། མེན་མར་ལུ་ཧེ་མའི་ཟླཝ་ནང་ཤུགས་ཚད་མེག་ནི་ཊིའུཌ་7.7འབད་མི་ས་ཡོམ་ཅིག་རྐྱབ་པའི་རྐྱེན་ངན་ནང་མི་སྟོང་ཕྲག་ལས་བཅད་དེ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནང་སྟེ་འབྲུག་གི་ཧོངས་ལས་གསོ་བའི་གྲོགས་རམ་གྱི་སྡེ་ཚན་ཤོག་ཐེངས་གཉིས་མེན་མར་ལུ་ཆ་རོགས་འབད་བར་བཏང་ཡོདཔ་ཨིན། ཏེ་སྡེ་ཚན་དང་པ་འདི་མེན་མར་གྱི་རྒྱལ་ས་ལུ་སྤྱི་ཟླ་འདི་གི་སྤྱི་ཚེས་1ལུ་ལྷོད་དེ་སྨན་ཁང་ཅིག་རྐྱབ་ཞིནམ་ལས་གསོ་བའི་ཞབས་ཏོག་ཚུ་བྱིན་ནི་འགོ་བཙུགས་ནུག། དེ་ལས་སྡེ་ཚན་གཉིས་པམ་འདི་སྤྱི་ཟླ་འདི་གི་སྤྱི་ཚེས་4ལུ་སོང་ཡོདཔ་ཨིན། སྡེ་ཚན་འདི་ནང་བདེ་སྲུངཔ་དང་རྒྱལ་སྲུངཔ་དེ་ལས་གསོ་བའི་མཁས་མཆོག་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་མེན་མར་གྱི་གསོ་བའི་ལྷན་ཁག་དང་ལཱ་འབད་དེ་གཤག་བཅོས་དང་གློ་བུར་སྨན་བཅོས་དེ་ལས་གཞི་རྟེན་གྱི་གསོ་བའི་ཞབས་ཏོག་ཚུ་བྱིན་ནུག། སྡེ་ཚན་འདི་གིས་མེན་མར་ལུ་ཁྱད་རིག་ལྡན་པའི་ཞབས་ཏོག་དང་གྲོགས་རམ་འབད་མི་ལུ་མི་ག་ར་སེམས་དགའ་སྟེ་དེ་བཟུམ་མའི་མཉམ་འབྲེལ་དང་རྒྱབ་སྐྱོར་འབད་མི་ལུ་བསྟོད་པ་དང་དགའ་ཚོར་སྦོམ་སྦེ་བསྐྱེད་ཡོདཔ་ཨིན། ཏེ་འཐུས་མི་47འབད་མི་སྡེ་ཚན་ཤོག་ཐེངས་གཉིས་པ་འདི་ནངས་པ་ལོག་ལྷོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་འདམ་དར་བཟོ་གྲྭ་ས་གོ་དང་ཡོད་མི་བཟོ་གྲྭ་འཕྲུལ་ཁང་གི་ཇོ་བདག་ཚུ་གིས་ཁོང་ཆ་ཁྱབ་བསམ་རྩེ་དམ་དུམ་བཟོ་གྲྭ་ས་གོ་ནང་སྤོ་ནི་ཞག་སྡོད་འདི་ཕར་འཕུལ་རྐྱབ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་གིས་བཟོ་གྲྭ་འཕྲུལ་ཁང་ཚུ་སྤོ་འགྱོ་དགོ་པའི་ཞག་སྡོད་འདི་སང་ཕོད་ལོ་ཕྱེད་དེ་ཅིག་ཁར་བཞག་སྟེ་ཡོདཔ་ཨིན་མས། ཞག་སྡོད་འདི་ལུ་ཚ་གྱང་ལང་སྟེ་སྦེ་འཕྲུལ་ཁང་གི་ཇོ་བདག་ཚུ་བློན་ཆེན་གྱི་སྐུ་མདུན་ལུ་བཅར་ནི་ལཱ་འགོ་སྒྲིག་དོ་ཡོདཔ་ཨིན་མས། ད་རུང་ཁ་ཙ་ཁ་ཉིནམ་ས་ཆ་སླ་བཅོས་ཀྱི་འཐུས་ཡང་ཡར་སེང་འབད་དེ་ཡོད་མི་འདི་ཧེ་མ་ག་ཨིནམ་སྦེ་གཞི་བཞག་གནང་ཟེར་ཞུ་བ་ཞུ་དོ་ཡོདཔ་ཨིན་མས། ས་གོ་འདི་ནང་བཟོ་གྲྭ་འཕྲུལ་ཁང་30་མ་ལངམ་ཅིག་སྤྱི་ལོ་1983་ལས་ར་གཞུང་ས་གླ་ཁར་ལེན་ཏེ་ལཱ་འབད་སྡོད་ནུག། ཁོང་ཆ་ཁྱབ་ཀྱིས་སླབ་མི་ནང་ཞག་སྡོད་བྱིན་ཡོད་མི་གི་ནང་འཁོད་སྤོ་མི་འདི་གིས་ཁོང་ཆ་ཁྱབ་ནད་ཡམས་ལས་བརྟེན་པའི་བྱེམ་བསང་ནི་ལུ་ཐོ་ཕོག་ནི་མས་ཟེར་ཨིན་མས། ཏེ་འཕྲུལ་ཁང་གི་ཇོ་བདག་ཚུ་གིས་སླབ་མི་ནང་ཁོང་མང་ཤོས་ཅིག་ར་ནད་ཡམས་ཀྱི་བྱེམ་བསང་པའི་སྒང་ཨིནམ་མ་ཚད་འཕྲུལ་ཁང་སྤོ་འགྱོ་དགོ་པའི་བཀོད་རྒྱ་འདི་ཡང་སྐྱིན་འགྲུལ་ཕར་ཕུལ་གྱི་དུས་ཚོད་རྫོགས་མི་དང་ཅ་ཆས་དང་ཞབས་ཏོག་གི་གྲལ་འདི་འགོ་བཙུགས་རན་པའི་དུས་ཚོད་ཁར་ལྷོད་ཅི་ཟེར་ཨིན་མས། སྟབས་མ་བདེཝ་འགྱོ་དགོ་མི་འདི་ཏེ་དང་པ་ཅིག་ཚུ་ལུ་ཏེ་ད་ང་བཅས་ར་གི་འཚོ་བ་འདི་ལུ་ཏེ་འཚོ་བ་སྐྱོང་ནི་ལུ་ཉེན་ཁ་ཡོད་པའི་གི་ཁར་ལུ་གཉིས་པ་ལུ་ཟུར་ཙ་ལུ་ལཱ་འབད་མི་མི་500་600་འབད་དེ་གི་སྦེ་འདུག། ཏེ་འདི་ཚུ་ལུ་ཉེན་ཁ་འདུག། གསུམ་པ་ལུ་ཟུར་ཙ་ལུ་ད་ག་ཡ་ར་བུ་ལོན་མེད་པར་འབད་དེ་གི་སྦེ་ལཱ་འབད་མི་མིན་འདུག། ག་ཡ་ར་ཏེ་དངུལ་ཁང་ནང་ལས་ཏེ་ད་སྐྱིན་འགྲུལ་ཞུ་སྟེ་གི་ལཱ་འབད་མི་ཨིནམ་ལས་བརྟེན་ཏེ་གི་སྦེ་ཏེ་ད་ལྟོ་ཚུན་ཚོད་ཏེ་ད་ཏི་རུ་ཡོདཔ་ཅིག་ས་ཡ་ཏེ་ཐེར་འབུམ་མ་ལངམ་ཅིག་གི་རྩིས་འདི་ཏེ་ད་ད་ལྟོ་ཡང་ཏེ་བུ་ལོན་བཏབ་དགོཔ་འབད་དེ་གི་སྦེ་ར་འདུག། འཕྲུལ་ཁང་གི་ཇོ་བདག་ཚུ་གིས་སླབ་མི་ནང་འཕྲུལ་ཆས་ག་ནི་བ་སྦོམ་ཚུ་བཤུབ་ནི་དང་སྐྱེལ་འདྲེན་འབད་ནི་འདི་ལཱ་ཁག་འོང་ནི་ཨིནམ་མ་ཚད་དེ་ཚུ་འབད་ནིའི་དོན་ལུ་མཁས་མཆོག་དང་མི་སྟོབས་མང་སུ་སྦེ་དགོ་ནི་ཨིནམ་ལས་འགྲོ་སོང་སྦོམ་གནས་འོང་ཟེར་ཨིན་མས། ཏེ་ད་རེས་ཀྱི་དཔལ་འབྱོར་གནས་སྟངས་ནང་འགྲོ་སོང་དེ་ཚུན་ཚོད་བཏང་ཚུགས་པར་ལཱ་ཁག་རྐྱབ་འོང་ཟེར་ཨིན་མས། དེ་གུ་ཁོང་གིས་འབད་བ་ཅིན་ཧེ་མ་ཁྲོམ་སྡེ་བདག་སྐྱོང་གིས་ཁོང་ཆ་ཁྱབ་ས་གནས་གཞན་ཁར་སྤོ་མ་འགྱོ་ཚུན་ཚོད་ས་ཆ་སླ་བཅོས་ཀྱི་འཐུས་འདི་ཡར་སེང་མི་འབད་ཟེར་སླབ་ཡོད་རུང་ད་རེས་འབད་བའི་སྒང་ལས་ཡར་སེང་འབད་དེ་ཡོད་པའི་འཐུས་འདི་བཏབ་དགོཔ་སྦེ་ཨིན་མས་ཟེར་བཤད་ཅི། ཁ་ཙ་འཕྲུལ་ཁང་གི་ཇོ་བདག་ཚུ་གིས་གནད་དོན་འདི་གི་སྐོར་ལས་བསྟུན་གྲོས་འབད་ནི་སྦེ་འབྲུག་གི་བཟོ་གྲྭ་ཚོགས་པའི་འགོ་དཔོན་ཚུ་དང་ཕྱད་ནུག། ཏེ་ཁྲོམ་སྡེ་བདག་སྐྱོང་གིས་ཐག་བཅད་ཀྱི་ཁྱབ་བསྒྲགས་འདི་ཧེ་མའི་ཟླཝ་ནང་བཏང་ཡོདཔ་ད་དེ་ནང་བཟོ་གྲྭ་འཕྲུལ་ཁང་ཆ་མཉམ་སང་ཕོད་སྤྱི་ཟླ་དྲུག་པའི་ནང་འཁོད་ཨིན་ཅི་མིན་ཅི་སྤོ་འགྱོ་དགོཔ་སྦེ་བཀོད་ནུག། ཁྱབ་བསྒྲགས་དང་པ་འདི་སྤྱི་ལོ་2023་ལུ་བཏང་ནུག། དམ་དྲག་ར་འདི་ཕུན་ཚོགས་གླིང་ཁྲོམ་སྡེ་གོང་འཕེལ་ལས་འགུལ་གྱི་འོག་ལུ་སྤྲོ་སྟོན་དང་སྡོད་ཁྱིམ་གྱི་ས་གོ་ཅིག་སྦེ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བླམ་དཔལ་རི་རྒྱལ་གཞུང་སྐྱེད་ཚལ་གླིང་ག་ནང་ལུ་ཧེ་ཏོ་མེ་ཏོག་གི་དྲིམ་མ་འདྲཝ་ལེ་ཤ་ཡོད་མི་ཚུ་ཧེ་མ་བཟུམ་སྦེ་ཤར་དོ་མེདཔ་ཨིན་མས། མ་གཞི་གླིང་ག་འདི་ནང་ཧེ་ཏོ་མེ་ཏོག་གི་དྲིམ་མ་འདྲཝ་40་དེ་ཅིག་ད་རེས་དུས་ཚོད་ཨ་ནེམ་ཅིག་ཁ་ལས་མེ་ཏོག་ཤར་ནི་འགོ་བཙུགསཔ་ཨིན་མས། ཏེ་འཕྲལ་ཁམས་ཅིག་ཁར་བླམ་དཔལ་རི་ལུ་ཧེ་ཏོ་མེ་ཏོག་གི་དུས་སྟོན་ནང་ལུ་འོང་མི་ཚུ་གིས་སླབ་མི་ནང་མེ་ཏོག་དུས་ཚོད་ཁར་མ་ཤར་མི་འདི་ཡང་གནམ་གཤིས་འགྱུར་བ་ལས་བརྟེན་མེན་ཟེར་བའི་བསམ་འཆར་བཤད་ཅི། ཨ་ནི་འདི་ཁ་ཙ་ཁ་ཉིནམ་བླམ་དཔལ་རི་ལུ་ཧེ་ཏོ་མེ་ཏོག་གི་དུས་སྟོན་གྱི་སྐབས་བཏབ་ཡོད་པའི་པར་ཚུ་ཨིནམ་ད་དུས་སྟོན་འདི་ཁར་འོང་མི་ཚུ་གིས་ཧེ་མའི་ལོ་ཚུ་དང་ཕྱདཔ་ད་ད་རེས་མེ་ཏོག་དེ་ཅིག་ར་མ་ཤར་བས་ཟེར་བཤདཔ་ཨིན་མས། བླམ་དཔལ་རི་ཧེ་ཏོ་མེ་ཏོག་དུས་སྟོན་འདི་སྤྱི་ལོ་2012་ལུ་ལྟ་བཤལ་དང་ནང་འཁོད་ཀྱི་མི་ཚུ་འོང་བཅུག་ནིའི་དོན་ལུ་འགོ་བཙུགས་ནུག། མ་གཞི་གནམ་སོ་ཁ་འདི་ལྟ་བཤལཔ་ལེ་ཤ་འོང་བའི་དུས་ཚོད་ཅིག་ཨིན་རུང་དུས་ཅི་དུས་སྟོན་འདི་ནང་ལྟ་བཤལཔ་དེ་ཅིག་ར་མ་འོངམ་ཨིན་མས། དེ་འབདཝ་ལས་དུས་སྟོན་འགོ་འདྲེན་འཐབ་མི་དང་མི་སྡེ་མི་ཚུ་གིས་སླབ་མི་ནང་ཧེ་ཏོ་མེ་ཏོག་མ་ཤར་བ་ཅིན་ཤུལ་ལས་དུས་སྟོན་འདི་ཁར་འོང་མི་འདི་ཧེང་སྐལ་ར་མར་ཕབ་འགྱོ་དོ་འོང་ཟེར་བཤད་ཅི། ད་ཤུལ་ལས་ནེ་སྦེ་མ་ཤར་བར་སྡོད་མི་བཏུབ། ག་དེམ་ཅིག་སྦེ་མ་ཤར་བར་ནེ་སྦེ་ར་སྡོད་པ་ཅིན་ཏེ་ང་བཅས་ར་ཐོ་འདི་སྦོམ་ར་ཕོག་ནི་མས་ཟེར་ཞུ་དོ་ལགས། དང་པ་འདི་རུང་ཨ་ནི་ང་བཅས་ར་ད་མར་ལས་ཕྱི་རྒྱལ་ཁབ་ཀྱི་མགྱོནམ་འདི་ཚུ་ཨིན་མས་ལགས། ད་ཨ་ནི་ཚུ་བྱོནམ་ད་ལུ་ནཱ་ཧེ་ཏོ་མེ་ཏོག་གི་འགྲེམས་སྟོན་ཨིན་ཟེར་ཧེ་ཏོ་མེ་ཏོག་གི་འགྲེམས་སྟོན་ཨིན་ཟེར་ནཱ་འགོ་འདྲེན་ཅིག་དགའ་སྟོན་ཅིག་འགོ་འདྲེན་འཐབ་བཞག། འགོ་འདྲེན་འཐབ་ཚུ་གི་ཤུལ་ལུ་ནཱ་རུང་ལྟ་བཤལཔ་ཚུ་ནཱ་ལས་ས་གོ་ནང་ལས་བྱོན་ཧེ་ཏོ་མེ་ཏོག་བལྟ་བར་བྱོནམ་ད་ཏེ་ཧེ་ཏོ་མེ་ཏོག་ཤར་ཤོང་མེད་པས་འབདཝ་ད་ལུ་ཨ་ཙི་ཙི་དེ་གིས་ཐོ་མི་ཕོག་ག་ཟེར་གྱི་དོགས་པ་ཅིག་ཡོད་ཟེར་ཞུ་དོ་ལགས། ཧེ་མ་འབད་བ་ཅིན་འདི་དབྱིན་ཟླ་བཞི་པ་གི་དབྱིན་ཚེས་22་ལས་24་ཚུན་ཚོད་ཨིན་ལགས། དེ་ནང་ལུ་ང་བཅས་ཀྱི་མཁས་མཆོག་གི་རྩ་ཚུ་གིས་འབད་བ་ཅིན་ད་ཧེ་ཏོ་མེ་ཏོག་འདི་ཨ་ནེམ་ཅིག་ཁར་མཐོངམ་ཨིན་ཟེར། ད་ཨ་ནེམ་ཅིག་ཁར་ལས་ལེགས་ཤོམ་འོང་མས་ཟེར་སླབ་སྦེ་དེ་ལས་ཨ་ནེམ་ཅིག་ལུ་འབད་ཡི་ལགས། ད་ཤུལ་ལས་འདི་དེ་ནང་ལུ་མ་མཐོང་ནི་འདི་གིས་ད་ང་བཅས་ཧེ་མ་ལགས་ད་ཨ་ཙི་ཅིག་ཧེ་མ་འབག་འོང་ཡི་ལགས། ད་ད་ལྟོ་བཟུམ་གྱི་ནང་དབྱིན་ཚེས་13་དང་14་སྦེ། ད་དེ་འབད་རུང་ད་ད་རེས་ནཱ་ང་བཅས་ནཱ་བླམ་དཔལ་རི་ལུ་བལྟཝ་ད་ལུ་ཧེ་ཏོ་མེ་ཏོག་གནམ་མེད་ས་མེད་མཐོང་ས་མིན་ནུག་ལགས། ད་ཨ་ནི་འབད་ནི་འདི་གིས་ང་བཅས་ནཱ་ལུ་ཚ་གྱང་སྦོམ་ཤོས་ཅིག་ག་དེ་ཅིག་ཨིན་ཟེར་བ་ཅིན་ད་ག་ཅི་འབད་དོ་ག་ལགས། ཡང་ཅིན་གནམ་གཤིས་འགྱུར་བ་ལས་བརྟེན་ཏེ་གིས་ཨིན་ན་ད་ག་ཅི་འབད་དོ་ག། དེ་དེ་བདེན་པ་འདི་ང་བཅས་མི་སྡེ་ཚུ་ལུ་འདི་ཕོག་སྟེ་འདུག་ཟེར་ཞུ་ནི། ཧེ་མ་འདི་གནམ་མེད་ས་མེད་ལེགས་ཤོམ་སྦེ་ཏེ་ཤར་ཏེ་ནཱ་ཏེ་ལས་ལས་རུང་ཕྱི་གི་མགྱོནམ་འདི་ཚུ་ལྟ་བཤལ་པ་འདི་ཚུ་ཏེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ར་ཏེ་ནཱ་ལུ་སྤྲོ་བ་ཆེ་ཏོག་ཏོ་སྦེ་ར་བྱུང་ནི་ཡོད་ཟེར་ལགས། ད་ད་རེས་ནངས་པ་གི་གནས་སྟངས་ལུ་བཟུམ་ཅིག་འབད་བ་ཅིན་ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ཧེ་ཏོ་མེ་ཏོག་འདི་ཅིག་ཤར་ས་བཟུམ་སྦེ་མཇལཝ་མས། ཏེ་ནཱ་ཏེ་ནི་ལས་ཏེ་གནམ་མེད་ས་མེད་ཅིག་ཤར་ས་དེ་སྦེ་མི་མཇལ་ཟེར། ད་དེ་ཚུ་ག་ར་ག་ཅི་ལས་བརྟེན་ཏེ་ཨིན་མོ་ཟེར་བ་ཅིན་ད་ང་ར་གིས་དེ་སྦེ་བལྟ་སྟེ་འབདཝ་ད་ལུ་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་འགྱོཝ་མེན་ན་ཟེར། ད་ཨ་ནི་གི་ཚ་གྱང་ཅིག་སྦོམ་སྦེ་ར་ཡོད་ཟེར་ཞུ་ནི་ལགས། གླིང་ག་འདི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ལྟ་དོ་ཡོདཔ་ད་གླིང་ག་ནང་ཡོད་པའི་སྤྲོ་སྟོན་གྱི་ས་གོ་ཚུ་འབྲུག་སྔོ་ལྗང་ལས་འཛིན་ཚད་ཀྱིས་ལྟ་དོ་ཡོདཔ་ཨིན་མས། གླིང་ག་འདི་ལས་འགོ་དཔོན་ཅིག་དང་འཁྲིལཝ་ད་ཧེ་ཏོ་མེ་ཏོག་དེ་ཅིག་མ་ཤར་མི་རྒྱུ་མཚན་ཅིག་ ས་གནས་དེ་ཁར་ལོ་གཉིས་ཀྱི་རིང་ཁཝ་དེ་ཅིག་མ་རྐྱབ་མི་ལས་བརྟེན་ཨིནམ་འོང་ཟེར་བཤད་ཅི། ད་རུང་ཨེ་ཏོ་མེ་ཏོག་ལེགས་ཤོམ་སྦེ་ཤར་ནིའི་དོན་ལས་ས་ལེམ་ཙམ་ཅིག་དགོ་ཟེར་ཨིནམ་ད་ས་གནས་དེ་ཁར་ཧེ་མ་དང་ཕྱདཔ་ད་ཆརཔ་ཡང་དེ་ཅིག་རྐྱབ་ནི་མིན་འདུག་ཟེར་ཨིན་མས། ལོ་བི་ས་ལུ་ཡོད་པའི་རང་བྱུང་མཐུན་རྐྱེན་མཐོ་རིམ་སློབ་གྲྭ་ལས་མཁས་མཆོག་ཅིག་དང་འཁྲིལཝ་ད་ཨེ་ཏོ་མེ་ཏོག་ལེགས་ཤོམ་སྦེ་མ་ཤར་མི་དེ་སྐྱེ་ལྡན་གནས་སྟངས་འགྱུར་བཅོས་འགྱོ་མི་དེ་གིས་ཨིནམ་འོང་ཟེར་བཤད་ཅི། ཏེ་དུས་སྟོན་འགོ་འདྲེན་འཐབ་མི་ཚུ་གིས་ཤུལ་ལས་ཨེ་ཏོ་མེ་ཏོག་ལེགས་ཤོམ་སྦེ་ཤར་བའི་དུས་ལུ་དུས་སྟོན་དེ་འགོ་འདྲེན་འཐབ་ནིའི་དོན་ལས་ཤུལ་མའི་བདུན་ཕྲག་ནང་འོས་འབབ་ཀྱི་བརྟག་ཞིབ་དུས་སྟོན་ཅིག་ལོག་འགོ་འདྲེན་འཐབ་ནི་ལཱ་ཁག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་རྩེ་བརྒྱུད་དེ་རྡོག་མ་ཕྱིར་ཚོང་འཐབ་ནི་འདི་ད་རེས་ད་རུང་བཀག་ཆ་འབད་དེ་ཡོདཔ་ཨིན་མས། དེ་ཡང་རྒྱ་གར་གྱི་ཚོང་འབྲེལ་མདོ་ཆེན་ཡིག་ཚང་གིས་ཉོགས་མེད་གནང་བ་འདི་ཧེ་མ་གི་ཟླཝ་ལས་དུས་ཚོད་རྫོགས་སོཔ་ལས་བརྟེན་ཨིན་མས། དེ་འབདཝ་ལས་ཕྱིར་ཚོང་འཐབ་མི་ཚུ་གིས་རྡོག་མ་འདི་ས་གོ་སོ་སོ་བརྒྱུད་དེ་ཕྱིར་ཚོང་འཐབ་དགོཔ་ཐོན་ཡོདཔ་ད་དེ་བཟུམ་མའི་གི་གནས་སྟངས་འདི་ཧེ་མ་ལས་བྱུང་ཡོདཔ་སྦེ་བཤད་ཅི། ད་རེས་རྡོག་མ་གི་གོང་ལེགས་ཤོམ་སྦེ་ཐོབ་དོ་ཡོད་རུང་ཚོང་རྐྱབ་མི་ཚུ་ལུ་ཚོང་ལམ་སྒོ་བསྡམ་མི་གི་བྱེམ་ཚོགས་དོ་ཡོདཔ་ཨིན་མས། བསམ་རྩེ་ལས་རྒྱ་གར་ལུ་རྡོག་མ་ཕྱིར་ཚོང་འབད་སའི་ལམ་འདི་ལོ་གསུམ་གྱི་རིང་སྒོ་བསྡམས་བཞག་སྟེ་ན་ཧིང་རྐྱངམ་ཅིག་སྒོ་ཕྱེ་ནུག། ཨིན་རུང་ད་རེས་ལམ་འདི་ལོག་སྟེ་ར་སྒོ་བསྡམས་ཡོདཔ་ཨིན་མས། དེ་ཡང་ལམ་འདི་བརྒྱུད་དེ་རྡོག་མ་ཕྱིར་ཚོང་འཐབ་ཆོག་པའི་གནང་བ་འདི་ཧེ་མའི་ཟླཝ་ལས་དུས་ཚོད་རྫོགས་སོཔ་ལས་བརྟེན་ཨིནམ་ད་ད་ལྟོ་གནང་བ་ལོག་མ་ཐོབ་ཨིན་མས། དེ་འབདཝ་ལས་ལམ་འདི་བརྒྱུད་དེ་རྡོག་མ་ཕྱིར་ཚོང་འཐབ་མི་ཚུ་ཐབས་ར་མེད་པར་ཕུན་ཚོགས་གླིང་ལས་ཕྱིར་ཚོང་འཐབ་དགོཔ་ཐོན་ཏེ་འདུག། ཏེ་ཕུན་ཚོགས་གླིང་ལས་འབདཝ་ད་ཡི་གུ་ཡང་ལེ་ཤ་བཟོ་དགོཔ་མ་ཚད་དུས་ཚོད་ཡང་ཧ་ལམ་ཅིག་འགོར་དོ་ཡོདཔ་སྦེ་བཤད་ཅི། དེ་གུ་སྣུམ་འཁོར་ཊརཀ་རེ་ལུ་ཟད་འགྲོ་དངུལ་ཀྲམ་18000་རེ་ཐེབས་ནི་མས་ཟེར་ཨིན་མས། ཨིན་རུང་ད་རེས་རྡོག་མ་གི་གོང་ཨོ་ཏོ་ཏོ་ཐོབ་དོ་ཡོདཔ་ཨིན་མས། ཏེ་བསམ་རྩེ་འབྲུག་བཟའ་སྤྱོད་ལས་འཛིན་གྱི་མཛོད་ཁང་ནང་རྡོག་མ་ཀེ་ཇི་གང་ལུ་དངུལ་ཀྲམ་45་རེ་ཐོབ་དོ་ཡོདཔ་ད་ཨ་རྟག་འབད་བ་ཅིན་གོང་དེམ་ཅིག་ཐོབ་དོ་མེདཔ་ཨིན་མས། ཨིན་རུང་རྡོག་མ་ཚོང་འབྲེལ་འཐབ་མི་ཚུ་གིས་དུས་ཅི་ཐོན་ཤུགས་དེ་ཅིག་ར་མིན་འདུག་ཟེར་བཤད་ཅི། ཨེཕ་ཇི་བི་ལས་ཕར་འབག་འོང་སོང་པ་40 45་ཨམ་ཅིག་རེ་ཐོབ་པས་ཟེར། ཏེ་ཨི་ཁ་ལས་ཕར་ཏེ་ང་བཅས་ཀྱིས་ཏེ་ཁོང་ལུ་སྤྲོད་སྤྲོད་དགོ་པས་ཟེར། ཏེ་30 35་ཨམ་ཅིག་སྤྲོད་སྤྲོད་དགོ་པས་ཟེར་ཁོང་ལུ་སྨོ། ཏེ་ང་བཅས་ཀྱིས་ཨེགསི་པེན་ཌི་ཅར་ཨ་ཙི་རེ་བཞག་དགོ་པས་ཟེར། ཨ་ནི་འདི་གིས་ཏེ་ལྟེམ་གྱི་ཐོན་ཤུགས་འདི་ཨམ་ཅིག་མིན་འདུག་ཟེར། ཧེ་མ་དང་ཕྱདཔ་ད་ད་ལྟོ་པྲོ་ཌག་ཤཱན་ཨམ་ཅིག་ལེགས་ཤོམ་ཅིག་མིན་འདུག། སེན་རེ་ཨམ་ཅིག་ལེགས་ཤོམ་མ་བཏབ་པས་ཟེར། ཧེ་མ་དང་ཕྱདཔ་ད་ཏེ། Last year भन्दा त अलिक प्राइस त अलिक हाई भएको छ सर। किन त རྡོག་མ་གི་ཐོན་ཤུགས་འདི་ལོ་གཅིག་བ་ལོ་གཅིག་མར་ཕབ་འགྱོ་དེས། དེ་གི་རྒྱུ་མཚན་གཅིག་གནམ་གཤིས་འགྱུར་བ་དང་ཤིང་རྒྱ་སྟག་ཚུ་གིས་ཡང་གནོདཔ་བཀལཝ་མས། དེ་གིས་སྦེ་དུས་ཅི་ཐོན་ཤུགས་ལུ་ཐོ་ཕོག་ཅི། ཨིན་རུང་གོང་ལེགས་ཤོམ་ཐོབ་དོ་ཡོདཔ་ལས་སོ་ནམ་པ་ཚུ་ལུ་ཁེ་ཕན་འོང་ནི་མས། བསམ་རྩེ་འབྲུག་བཟའ་སྤྱོད་ལས་འཛིན་གྱི་མཛོད་ཁང་ལས་འགོ་དཔོན་ཚུ་དང་འཁྲིལཝ་ད་རྡོག་མ་གི་ཐོན་ཤུགས་འདི་ལོ་གཅིག་བ་ལོ་གཅིག་མར་ཕབ་འགྱོ་དེས་ཟེར་བཤད་ཅི། ཏེ་ད་རེས་ཚུན་མཛོད་ཁང་ལས་རྡོག་མ་མེ་ཊིག་ཊཱན་630་དེ་ཅིག་ཕྱིར་ཚོང་འཐབ་ནུག། ད་རུང་བསམ་རྩེ་བརྒྱུད་དེ་ཕྱིར་ཚོང་འཐབ་ཆོག་པའི་གནང་བ་གི་ཐད་ཁར་ཡིག་ཚང་དང་ཕྱིར་ཚོང་འཐབ་མི་ཚུ་གིས་རྒྱ་གར་གྱི་ཚོང་འབྲེལ་མདོ་ཆེན་ཡིག་ཚང་ལུ་ལོག་བསྐྱར་གསོ་འབད་དགོ་པའི་ཡི་གུ་དུས་ཅི་སྤྱི་ཟླ་གཉིས་པའི་ནང་ལས་ར་བཙུགས་ཡི་ཟེར་བཤད་ཅི། དེ་དང་གཅིག་ཁར་གནང་བ་དེ་ཐོབ་ནིའི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་བསྟུན་གྲོས་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་བསམ་རྩེ་འབྲུག་བཟའ་སྤྱོད་ལས་འཛིན་གྱིས་འབད་བ་ཅིན་བསམ་རྩེ་ལས་རྡོག་མ་ཕྱིར་ཚོང་འཐབ་མ་བཅུག་མི་དེ་གིས་རྡོག་མ་གི་གོང་ཧེང་སྐལ་ར་ཡར་འཛེགས་འོང་ཟེར་ཨིན་མས། ད་རེས་རྒྱ་གར་གྱི་ཕྱིར་ཚོང་འཐབ་མི་ཚོང་ལས་12་ཀྱིས་བསམ་རྩེ་འབྲུག་བཟའ་སྤྱོད་ལས་འཛིན་གྱི་མཛོད་ཁང་དང་གཅིག་ཁར་ཐོ་བཀོད་འབད་ནུག། ཏེ་ན་ཧིང་མཛོད་ཁང་ལས་རྡོག་མ་མེ་ཊིག་ཊཱན་1300་ལྷགཔ་ཅིག་རྒྱ་གར་ལུ་ཕྱིར་ཚོང་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ན་གཞོན་ཅིག་གིས་འགོ་ཁྲིད་འབད་མི་འབྲུག་གོ་ལ་གོ་ལ་ཟེར་མི་ལས་སྡེ་གིས་ཞལ་འདེབས་འབད་མི་གོ་ལ་ཚུ་རྒྱལ་ཁབ་ནང་འཁོད་ལུ་འོང་འབབ་མེད་པའི་མི་སྡེ་ཚུ་ལུ་བྱིན་ཏེ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཨིན་རུང་ད་རེས་མི་ཚུ་གིས་གོ་ལ་ཞལ་འདེབས་འབད་སའི་སྒྲོམ་འདི་ཕྱགས་སྙིགས་བཀོ་སའི་གི་མཐུན་རྐྱེན་ཅིག་སྦེ་ལོངས་སྤྱོད་འབད་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་བཀོད་མི་ནང་ཕྱགས་སྙིགས་དང་གོ་ལ་ཚུ་སླ་བསྲེ་རྐྱབ་སྟེ་བཀོ་བའི་སྒང་ལས་གོ་ལ་གྱོན་བཏུབ་མི་ཚུ་མེདཔ་ཐལ་དོ་ཡོདཔ་མ་ཚད་ཕྱགས་སྙིགས་ཚུ་ནང་ལས་གོ་ལ་ཕྱི་སེལ་རྐྱབ་པའི་སྐབས་ཡང་དུས་ཚོད་འགོརཝ་མས་ཟེར་ཨིན་མས། ཨ་ནི་འདི་ཐིམ་ཕུག་སྤམ་མཚོ་ལུ་ཡོད་པའི་འབྲུག་གོ་ལ་གོ་ལ་གི་གོ་ལ་ཚུ་ཞལ་འདེབས་འབད་སའི་མཐུན་རྐྱེན་ཨིན་མས། ཏེ་ཞལ་འདེབས་འབད་མི་གོ་ལ་ཚུ་ཧིང་སངས་ས་སྦེ་འཁྱུ་འཁྱུ་སྟེ་དགོཔ་ཡོད་མི་ཚུ་ལུ་བྱིནམ་ཨིན་མས། འབྲུག་གོ་ལ་གོ་ལ་སྡེ་ཚན་གྱིས་མི་ཚུ་ཕྱགས་སྙིགས་བཀོ་བར་འོང་པའི་སྐབས་སྟབས་བདེ་ནི་གི་དོན་ལས་ཁྲོམ་སྡེ་ཕྱགས་སྙིགས་བཀོ་སའི་ལྟེ་བ་ནང་གོ་ལ་ཞལ་འདེབས་འབད་སའི་སྒྲོམ་ཅིག་བཞག་ནུག། ཨིན་རུང་སྒྲོམ་འདི་ནང་གོ་ལ་རྐྱངམ་ཅིག་མེན་པར་ཕྱགས་སྙིགས་ཚུ་ཡང་འོངམ་ཨིན་མས། ཏེ་དེ་བཟུམ་གྱི་གནས་སྟངས་འདི་ཐིམ་ཕུག་ལུ་ཡོད་པའི་གཞན་མི་ལྟེ་བ་གཉིས་ནང་ཡང་ཅོག་ར་འཐདཔ་སྦེ་ཐོན་ཏེ་འདུག། ང་བཅས་ཀྱི་གོ་ལ་གི་ཁོང་གི་གོ་ལ་བཀོ་སའི་གི་ཧོད་འདི་ནང་ལུ་ཕྱགས་སྙིགས་ཚུ་ཡང་བཀོཝ་མས་པ་ལགས། དཔེ་འབད་བ་ཅིན་ཁོང་གིས་ ཇུས་ཀོག་བཟུམ་སྦེ་འབདཝ་ད་ལུ་ག་ར་མེདཔ་བཏང་དཔ་མས་ལགས། སོ་ཨ་ནི་འབད་ནི་གིས་གནམ་མེད་ས་མེད་དཀའ་ངལ་བྱུངམ་མས་ཟེར་ཞུ་ནི་ལགས། སོ་ད་ཨ་ནི་གི་དོན་ལུ་ང་བཅས་ཀྱིས་གནས་སྐབས་ད་ག་དེ་སྦེ་བརྩམ་དོ་ཟེར་བ་ཅིན་སོ་ཤལ་མི་ཌི་ཡ་པི་ལེཊ་ཕོམ་ཚུ་ནང་ལུ་ང་བཅས་ཀྱིས་མི་ནིཊ་རེ་རེ་གི་བི་ཌིའོ་རེ་བཟོ་སྦེ་བཙུགས་ནི་གི་ཨ་ནི་འབད་དོ་ཟེར་ཞུ་ནི། ཏེ་གོ་ལ་ཞལ་འདེབས་འབད་མི་ལེ་ཤ་སྦེ་ཐོན་ཡོདཔ་ལས་གོ་ལ་བཞག་ས་དང་ཆུ་འཁྱུ་ས་མེད་པའི་དཀའ་ངལ་ཐོན་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ལས་སྡེ་འདི་གིས་ས་གོ་ལེགས་ཤོམ་ཅིག་འཚོལ་ཏེ་གཞི་རྟེན་མཐུན་རྐྱེན་ཡར་དྲག་བཏང་ནི་དང་ལྕོགས་གྲུབ་གོང་འཕེལ་བཏང་ནི་གི་འཆར་གཞི་འདུག། ད་ལྟོ་ང་བཅས་འབྲུག་གོ་ལ་གོ་ལ་ནང་ལུ་ཏེ་དཀའ་ངལ་སྦོམ་ཤོས་ཅིག་ག་ཅི་སྨོ་ཟེར་བ་ཅིན་ང་བཅས་ན་གཞོན་ཚུ་ག་ར་གཅིག་ཁར་འོང་སྟེ་གིས་སྦེ་ཏེ་ལཱ་འབད་ས་གི་ས་གོ་ཅིག་མེད་ཟེར་ཞུ་ནི་ལགས། ཏེ་གཉིས་པ་ནང་ལུ་འབདཝ་ད་ལུ་ཏེ་ད་དེ་མ་ཚད་ང་བཅས་ཀྱི་ཏེ་ད་ཅ་ཆས་དང་དེ་ལས་མཐུན་རྐྱེན་ལེགས་ཤོམ་མེད་ཟེར་ཞུ་ནི་ལགས། ཏེ་ད་ང་བཅས་གོ་ལ་འདི་ཚུ་ཏེ་ནམ་ཅིག་སྦེ་ཨ་ནི་སྦེ་འབད་ནི་ཨིན་པ་ཅིན་ཏེ་ད་ཅ་ཆས་དང་མཐུན་རྐྱེན་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་མི་སྡེ་ནང་ལུ་ཡང་གནམ་མེད་ས་མེད་ཕན་ཐོགས་ཚུགས་པས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་མི་ཚུ་ལུ་ད་རེས་གནས་སྐབས་ཅིག་གི་དོན་ལས་གོ་ལ་ཚུ་ཞལ་འདེབས་འབད་ནི་ལས་མཚམས་འཇོག་འབད་དགོ་པའི་ཞུ་བ་འབད་དེ་ར་ཡོད་ཟེར་ཨིན་མས། ཨིན་རུང་མི་ཚུ་གིས་གོ་ལ་ཚུ་ཞལ་འདེབས་འབད་དེ་ར་ཡོདཔ་ཨིན་མས། ད་རེས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གོ་ལ་ཚུ་ཞལ་འདེབས་འབད་སའི་ལྟེ་བ་10ཡོདཔ་ཨིན་མས། ཏེ་ལས་སྡེ་འདི་གིས་ལྷུན་རྩེ་དང་བུམ་ཐང་དེ་ལས་ཀྲོང་གསར་རྫོང་ཁག་ཚུ་ནང་མི་10000ལྷགཔ་ཅིག་ལུ་གོ་ལ་ཚུ་ཞལ་འདེབས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བལ་པོ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་དུས་ཅི་གི་རྒྱལ་སྤྱིའི་ཇུ་དོ་འགྲན་བསྡུར་ཐེངས་བདུན་པའི་ནང་ལུ་འབྲུག་ལས་ཇུ་དོ་རྩེད་མི་11གིས་དོ་འགྲན་འབད་དོ་ཡོདཔ་ཨིན་མས། ད་རེས་འབྲུག་པའི་ཇུ་དོ་རྩེད་མི་བཞི་གིས་གཟུགས་ཀྱི་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་ནང་དོ་འགྲན་འབད་དེ་ཇུ་དོ་རྩེད་མི་ཉི་མ་བསྟན་འཛིན་དང་རྟ་མགྲིན་རྡོ་རྗེ་དབང་མོ་ཚུ་གིས་དངུལ་གྱི་རྟགས་མ་རེ་དང་ནི་ཁིལ་ས་མལ་གྱིས་ཟངས་ཀྱི་རྟགས་མ་ཅིག་ཐོབ་ནུག། ནངས་པ་འབྲུག་པའི་ཇུ་དོ་རྩེད་མི་བདུན་གྱིས་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ཡང་བལ་པོ་གི་རྩེད་རིགས་ཚོགས་པ་དང་རྒྱལ་ཡོངས་ཇུ་དོ་ཚོགས་པ་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། ན་ཧིང་སྤྱི་ཟླ་2པ་དང་ཕྱདཔ་ད་དུས་ཅི་སྤྱི་ཟླ་2པའི་ནང་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་འདི་ཡར་སེང་སོང་ནུག། ཕུན་ཚོགས་གླིང་བསྡམ་ད་ར་བཟོ་གྲྭ་འཕྲུལ་ཁང་གི་ཇོ་བདག་ཚུ་གིས་ཁོང་ཆ་ཁྱབ་བསམ་རྩེ་དམ་དུམ་བཟོ་གྲྭ་ས་གོ་ནང་སྤོ་ནི་ཞག་སྡོད་འདི་ཕར་འགྱངས་རྐྱབ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ད་རེས་བསམ་རྩེ་བརྒྱུད་དེ་རྡོག་མ་ཕྱིར་ཚོང་འཐབ་ནི་འདི་བཀག་ཆ་འབདཝ་ལས་རྡོག་མ་ཚོང་ལཱ་འབད་མི་ཚུ་གིས་ཚོང་འབྲེལ་གྱི་ཉོགས་པའི་གནང་བ་འདི་ལོག་བསྐྱར་གསོ་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འདི་དང་གཅིག་ཁར་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་2པའི་ཚེས་20གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་དང་དོན་གཉེར་སྤོ་ནི་དེ་ལས་གོང་མའི་ཞབས་ས་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་དེ་ལས་ཀླུའི་བུམ་གཏེར་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེནམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་9དང་སྐར་མ་37ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་དེ་ལས་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་21གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་དང་དོན་གཉེར་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་10དང་སྐར་མ་25ཚུན་ཚོད་ལུ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་ཉིནམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་ལྷ་མོ་རྫིང་ཁ་རྒེད་འོག་ཀོའི་ལོ་ཊ་ལུ་སྤྱི་ཟླ་བཞི་པའི་སྤྱི་ཚེས་13ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཚུལ་མིན་གྱི་ཐོག་ལས་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་ལེ་ཤ་ཐོན་དོ་ཡོདཔ་ད་ཏེ་ད་ལྟོ་ཚུན་ཚོད་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་དེ་བཟུམ་བྱ་ངན་འབད་ཡོད་མི་ཚུ་ལས་ཉེས་བྱ་དངུལ་ཀྲམ་ས་ཡ་12ལྷགཔ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་སྐྱོན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ཏེ་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་ཚུ་གི་བཞེས་སྒོ་ལྷག་ལུས་བྱིན་མི་ཚུ་ལས་བརྟེན་ཐོན་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555 དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་0232600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་གཉིས་པའི་21སྤྱི་ཟླ་བཞི་པའི་སྤྱི་ཚེས་19གི་ཕྱི་རུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་སྤྲུལ་ཡང་སྲིད་རིན་པོ་ཆེ་མཆོག་གིས་སྟ་གོན་གྱི་དབང་གནང་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་21གི་དྲོ་པ་ཆུ་ཚོད་10ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་ཀྱི་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17699988 དང་7780798ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གསུམ་པའི་ཚེས་3ལས་7ཚུན་ཀྲོང་གསར་སྟག་གཟིག་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7ལུ་ལུགས་བསམ་དགོན་པའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743 དང་17731973ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་28ལས་ཉིན་གྲངས་21གི་རིང་འཐུས་དངུལ་ཀྲམ་110,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་བྱོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་གཞུང་དབུ་བརྙེས་ཏེ་གི་སྦེ་ཏེ་ལོ་ངོ་གཅིག་དེ་ཅིག་ཏེ་ལྷག་ཙམ་ཅིག་ཡར་སོངམ་ལས་བརྟེན་ཏེ་གི་སྦེ་ཏེ་ད་རིས་གཞུང་གི་ཁ་ཐུག་ལས་ཏེ་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་གྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གི་སྦེ་ཏེ་བློན་པོ་ལྷན་རྒྱས་ཚུ་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་ནཱ་ལས་མར་ཏེ་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་གཞི་རྟེན་མཁོ་ཆས་དང་ཏེ་སྐྱེལ་འདྲེན་ལྷན་ཁག་ནང་ལས་ཏེ་མི་རྗེ་བློན་པོ་ཅནྡྲ་བྷ་དུར་ཏེ་གུ་རུང་ནཱ་ལུ་ཡོད་ཟེར་ཞུ་ནི་ལགས། ད་མི་རྗེ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ང་ནཱ་ངོ་སྤྲོད་ནང་ལུ་ཞུ་དོ་བཟུམ་ཅིག་ར་ཨིན་ལགས། ད་རིས་གཞུང་དབུ་བརྙེས་ཏེ་གི་སྦེ་ད་ལོ་ངོ་གཅིག་ལྷག་ཙམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་གཞི་རྟེན་མཁོ་ཆས་དང་ཏེ་སྐྱེལ་འདྲེན་ལྷན་ཁག་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཕྱག་ལཱ་འདི་ཚུ་ག་ཅི་ར་མཛད་ཅི་ག་གྲུབ་འབྲས་འདྲཝ་འབད་བ་ཅིན་ད་འདི་ག་ཅི་བཟུམ་ཅིག་ར་བཏོན་ཏེ་ཡོད་ག་ལོ་གཅིག་གི་ནང་འཁོད་ནང་ལུ་དང་པ་ར་ཏེ་འདི་ཚུ་གི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ལགས། བཀའ་དྲིན་ཆེ་ལགས། ད་དང་པ་དང་པ་ར་ད་སློབ་དཔོན་སྐལ་བཟང་ཆོས་ར་ལུ་དང་འབྲུག་རྒྱང་བསྒྲགས་ལས་འཛིན་ལུ་དམིགས་བསལ་གྱི་བཀའ་དྲིན་དགའ་ཚོར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ལྷག་པར་དུ་ཡང་ཏེ་འབྲུག་པའི་མི་སེར་ཡོངས་ད་ལྟོ་ནཱ་ལས་རིམ་གཟིགས་བཞུགས་མི་འབྲུག་པའི་ནཱ་ང་བཅས་ར་འབྲུག་ནང་འཁོད་དང་རྒྱལ་ཁབ་ཕྱི་ཁ་ལས་ཕར་བཞུགས་ཡོད་མི་ག་ར་ལུ་སྐུ་གཟུགས་བཟང་དང་བཅསཔ་སྦེ་ནཱ་གཟིགས་པ་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་གིས་ད་ལྟོ་ཞུ་དོ་བཟུམ་སྦེ་ལགས། མ་པ་ལོ་གཅིག་ལྷག་ཙམ་ཅིག་ཡར་སོ་ཡི། གཞུང་ང་བཅས་ར་འགོ་བཙུགས་ཏེ་གི་སྦེ་ད་ང་ར་གི་ད་བསམ་འཆར་རང་རྐྱང་གི་བསམ་འཆར་འདྲཝ་ཅིག་ཞུ་བ་ཅིན་ད་མ་པ་གོ་སྐབས་ཅིག་ལས་བརྟེན་གོ་སྐབས་ཨིན་པས། ད་ནཱ་ལུ་རྒྱང་བསྒྲགས་ནང་ལུ་ཐོན་མི་སེར་དང་གཅིག་ཁར་ང་བཅས་ར་གསལ་བཤད་འབད་ནི་གི་ད་ང་བཅས་ར་ཁ་སླབ་ནི་གི་གོ་སྐབས་ཨིན་པས། ད་སོ་སོ་འདི་ད་ང་ར་གིས་འདི་ག་ཅི་མནོ་དོ་ཟེར་བ་ཅིན་གོ་སྐབས་བ་ཁག་ཆེཝ་འདི་ད་ང་བཅས་ར་གཞུང་སྐྱོང་ལེགས་ལྡན་འདི་ལེགས་ཤོམ་བཟོ་དགོ་པ་ཅིན་འགན་འཁྲི་ཅན་གྱི་གཞུང་ཨེ་ཀའུན་ཊེ་བི་ལི་ཊི་འདི་ད་ཨ་ནི་འབདཝ་ད་ལུ་ད་རིས་ལས་རིམ་ཨ་ནི་བཟུམ་ཅིག་འབདཝ་ད་ལུ་ད་ང་བཅས་ར་གི་ད་ང་ར་འདི་འགན་འཁྲི་ད་མི་སེར་ལས་བཙག་འཐུ་གྲུབ་གྲུབ་པའི་གི་མི་ངོམ་བློན་པོ་ཅིག་སྦེ་འབདཝ་ད་ལུ་ད་ཁོང་ལུ་ཧེ་མ་ཚོགས་རྒྱན་ལྷམ་ད་ལུ་ག་དེ་སྦེ་ལྷང་ཡི་ག་ཏེ་ད་ཁོང་གི་རེ་བ་དང་རེ་འདོད་འདི་ཚུ་ག་དེ་སྦེ་ར་འགྱོ་དོ་ག་ད་འདི་གི་ད་ཁ་གསལ་རྐྱབ་ནི་གི་ད་གོ་སྐབས་ཅིག་ད་ང་ར་འདི་འགན་འཁྲི་སྦེ་འབག་དོ་འགན་ཁུར་སྦེ་འབག་དོ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གིས་ད་ཅི་ཞུ་དོ་བཟུམ་སྦེ་ད་ལོ་གཅིག་ནང་འཁོད་ནང་ལུ་ད་ང་བཅས་ར་གྲུབ་འབྲས་ལཱ་འདི་ཚུ་ལས་སྣ་འདི་ཚུ་ག་ཅི་ར་འབད་ཡི་ག་ཟེར་མས། ད་གྲུབ་འབྲས་ཟེརཝ་ད་ལུ་ད་ང་ར་གི་ད་རུང་རང་ཅག་གི་བསམ་འཆར་གཅིག་འདི་མིག་གིས་མཐོང་མི་གི་གྲུབ་འབྲས། ལགས། གཅིག་གིས་འདི་མིག་གིས་མ་མཐོང་མི་གི་གྲུབ་འབྲས་ལགས། ད་གཅིག་ང་ར་གྲུབ་འབྲས་སྦོམ་ཤོས་འདི་ད་མར་ལྷན་ཁག་ནང་ལུ་ལྷོད་ད་ང་བཅས་ར་འགན་ཁུར་འདི་ལེན་འབདཝ་ད་ལུ་ད་ཞི་གཡོགཔ་ད་ང་བཅས་སྲིད་དོན་པ་ཟེར་ད་བཙག་འཐུ་ལས་གྲུབ་གྲུབ་པའི་གི་གཞུང་། ལགས། དེ་ནང་ལུ་ད་ང་བཅས་ར་ཕྱག་ལཱ་འདི་ཚུ་ལས་སྣ་འདི་ཚུ་འཆར་གཞི་འདི་ཚུ་མཐུན་འགྲིག་སྦེ་འཆར་གཞི་13ནང་ལུ་བཙུགས་ཚུགས་མི་འདི་གཅིག་གྲུབ་འབྲས་སྦོམ་ཤོས་ཅིག་འདི་ཐོབ་མས་ལགས། ལགས། ཏེ་གཉིས་པ་ཟེརཝ་ད་ལུ་ད་འདི་ནང་ལུ་འཆར་གཞི་ནང་ལུ་བཙུགས་པ་གིས་མི་བཏུབ་པས། ད་ཕྱག་ལཱ་ག་དེ་སྦེ་གནང་ན་འདི་གིས་ང་བཅས་ཀྱི་གདོང་ཁ་གི་ལམ་འདི་ག་དེ་སྦེ་སེལ་ན། ད་གཅིག་གིས་ཞི་གཡོགཔ་ཟེར་སྡོད། གཅིག་གིས་ང་བཅས་ར་སྲིད་དོན་པ་བཙག་འཐུ་ལས་གྲུབ་གྲུབ་པའི་གི་གཞུང་ཟེར་སྡོད་པ་ཅིན་འདི་ནམ་མི་མཐོང་ཟེར་ཞུ་ནི་སྦེ། ལགས། ད་ང་བཅས་ར་གི་རྒྱལ་ཡོངས་ཀྱི་དམིགས་གཏད་རྒྱལ་ཁབ་ཀྱི་ལཱ་འདི་ཚུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་སྒྲུབ་ཐབས་ལུ་མནོ་བསམ་དང་སེམས་གཅིག་སྦེ་བཏང་སྦེ་ད་ད་རིས་ད་ལོ་གཅིག་ནང་འཁོད་ནང་ལུ་འདི་ང་གིས་མར་ཞི་གཡོགཔ་ཆ་རོགས་འདི་ཚུ་ལུ་འདི་གསུང་གྲོས་གནངམ་ར་གནངམ་ད་ང་ར་གོ་སྐབས་ཐོབ་ད་ལུ་དེ་སྦེ་ཞུ་འབདཝ་ད་ལུ་ང་བཅས་མཉམ་འབྲེལ་གྱི་ཐོག་ལས་མཐུན་ཏོག་ཏོ་སྦེ་འབད་ཚུགས་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་གྲུབ་འབྲས་གཅིག་འདི་ང་ར་གིས་འདི་ཐོབ་མས་ཟེར་ཞུ་ནི་སྦེ་ཨིན་ལགས། ད་མིག་གིས་མ་མཐོང་མི་གི་གྲུབ་འབྲས་ད་སྙན་ཞུ་བཟུམ་སྦེ་ལགས། ད་ནཱ་མི་མང་ལུ་ཞུ་དོ་ཟེར་ཞུ་ནི་སྦེ། ད་ང་བཅས་ར་ལས་འགུལ་དང་ལས་སྣ་འདི་ཚུ་ད་ལས་འགུལ་དང་ལས་སྣ་གི་ཧེ་མ་མ་འགྱོ་བའི་ཧེ་མ་ད་ང་བཅས་ར་གཞི་རྟེན་མཁོ་ཆས་ནང་ལས་ཁག་ཆེ་ཤོས་འདི་ང་བཅས་ར་ འཁོར་ལམ་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་འཁོར་ལམ་ཟེརཝ་ད་ལུ་ད་ང་བཅས་ར་བྱང་ཁ་ཐུག་གི་ཤར་དང་ནུབ་ཀྱི་North East West Highway སླབ་མས་ཨིང་སྐད་ནང་ལས། འདི་ཁག་རྩིཝ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ང་བཅས་ར་རྩི་ཡི་ཟེར་ཞུ་ནི་སྦེ་ཨིན། ད་འདི་ནང་ལུ་ད་མ་ཚད་ཕར་ཡོང་སྐོར་ལ་དང་ལིང་མི་ཐང་གི་བར་ན་ཀི་ལོ་མི་ཊར་17་དེ་ཅིག་ད་རྒྱ་སྐྱེད་རྐྱབ་དགོཔ་ཡར་དྲག་གཏང་དགོཔ་དེ་ལེགས་ཤོམ་སྦེ་ད་ཨ་ནི་གི་ད་ང་བཅས་ར་འཆར་གཞི་འདི་ཚུ་ག་ར་བརྩམས་གྲ་སྒྲིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་མར་ལྷོ་ཁ་ཐུག་གི་ཤར་དང་ནུབ་Southern East West Highway འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་རྩི་དོ་ཟེར་ཞུ་ནི་སྦེ་ཨིན། ད་ད་རིས་ལཱ་འབད་སྒང་ཡོད་མི་ད་ང་བཅས་ར་ལཱ་ཤུགས་སྦེ་འབད་མི་ཕར་བདེ་བ་ཐང་ལས་ངང་ལམ་ཟམ་རང་ལས་མཛོ་མོ་གཙང་ཁ་དེ་ལས་ད་མ་པ་ལས་ར་ལྷོ་ཁ་ཐུག་ལུ་ག་རི་ལམ་མ་ཐོན་མི་ད་མི་སིང་ལིངཀ་ཟེར་མས་ཨིང་སྐད་ནང་ལུ། ད་མ་པ་ལས་ར་ད་རིས་ག་རི་ལམ་མེད་མི་འདི་ལྷ་མོའི་རྫིང་ཁ་ལས་གསར་སྤང་ཡོད། ཏེ་དགེ་ལེགས་ཕུག་ལས་པ་སྤང་ཡོད། འདི་ཚུ་གི་ལཱ་འདི་ཚུ་ག་ར་ལཱ་འགོ་འདི་ཚུ་སྒྲིག། ཏེ་ང་བཅས་ར་ཨ་ནི་བཟོ་བཀོད་འདི་ཚུ་བཟོ། སར་ཝེ་འདི་ཚུ་རྐྱབ། ག་ར་ཨེསི་ཊི་མེ་ཤཱན་འདི་ཚུ་རྩིས་འདི་ཚུ་སྟོན་ནི་གི་ག་ར་ལཱ་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་གཅིག་འདི་མ་པ་ད་རེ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 ་སྦེ་ད་ཞུཝ་ད་ལུ་གནམ་མེད་ས་མེད་དུས་ཚོད་ཡང་མིན་ནུག། ད་གཅིག་འདི་ང་བཅས་ར་གི་རྫོང་ཁག་རོཌ་ཡང་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་སྦེ་ཨིན། ཏེ་ད་རིས་འབད་བ་ཅིན་ད་ཟམ་འབད་བ་ཅིན་ཧ་ལམ་13་དེ་ཅིག་ལ་ལུ་འབད་ཚར་ཚརཝ་ལ་ལུ་འབད་སྒང་ཡོད་མི་13་དེ་ཅིག་ཡོད་ཟེར་ཞུ་ནི་སྦེ་ཨིན། ཏེ་ཧ་ལམ་ད་ང་བཅས་ར་གི་རྩིས་ནང་བཏང་མི་གི་འབད་བ་ཅིན་ཧ་ལམ་22་དེ་ཅིག་གི་རྩིས་ཨིམ་པུརུབ་མེནཊ་ཟེར་ཡར་དྲག་གཏང་ནི་གི་རྒྱ་སྐྱེད་གཏང་ནི་གི་གཏན་འཇགས་ཀྱི་ལཱ་འདི་ཚུ་འབད་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་མི་རྗེ་གི་ཁ་ཐུག་ལས་སྦེ་འདི་ནང་ལུ་ད་ང་བཅས་ར་ཏེ་གྲུབ་འབྲས་ཀྱི་སྙན་ཞུ་ད་ང་བཅས་ར་ལོ་གཅིག་གི་ནང་འཁོད་ནང་ལུ་ད་མིག་གིས་མ་མཐོང་བའི་གི་གྲུབ་འབྲས་དེ་ལས་མིག་གིས་མཐོང་བའི་གི་ད་གྲུབ་འབྲས་འདི་ཚུ་ག་དེ་སྦེ་ཨིན་ན་ག་ར་གསུངས་ཚར་ཡི་ཟེར་ཞུ་ནི་ལགས། ད་འདི་ནང་ལུ་ཅིག་ག་ཅི་ད་མི་རྗེ་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ར་རྫོང་ཁག་གི་ལམ་གྱི་སྐོར་ལས་ཅིག་ད་ལྟོ་གསུངས་པའི་འབདཝ་ད་ལུ་ད་དེའི་འཕྲོ་མཐུད་དེ་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ད་རིས་ང་བཅས་ར་གཞུང་གི་ཁ་ཐུག་ལས་ད་རྩིས་ལོ་2023་དང་24་གི་ནང་ལུ་ད་འཆར་གཞི་ཅིག་ག་ཅི་འདུག་ཟེར་བ་ཅིན་འདི་ནང་ལུ་ད་ང་བཅས་ར་གི་རྫོང་ཁག་ལྟེ་བ་ད་རྒེད་འོག་ལྟེ་བ་གི་ཏེ་ལམ་འདི་གུ་བཙུགས་གནང་བཏང་ནི། འདི་ནང་ལུ་ང་བཅས་ར་གི་རྒེད་འོག་འབད་བ་ཅིན་རྒེད་འོག་20་ནང་ལུ་ཏེ་བཙུགས་གནང་བཏང་ནི་གི་ད་རིས་རྩིས་ལོ་ནང་ལུ་འབད་བ་ཅིན་ཨ་ནེམ་ཅིག་ཨིན་མས་ཟེར་ཞུ་ནི་ལགས། ད་ཨིནམ་ད་ལུ་ཏེ་ད་རིས་ཀྱི་ལོ་ནང་ལུ་རྩིས་ལོ་ནང་ལུ་ད་ང་བཅས་ར་རྒེད་འོག་20་སྦེ་འབདཝ་ད་ལུ་ད་ལོ་ངོ་ལྔ་གི་ནང་འཁོད་ད་ང་བཅས་ར་གིས་བཙུགས་གནང་བཏང་དགོཔ་ལོག་ཉམས་བཅོས་འབད་དགོཔ་རྒེད་འོག་ལྟེ་བ་གི་ལམ་འདི་ཚུ་འདི་ཏེ་མང་ཤོས་ནང་ར་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ལྔ་གི་ནང་འཁོད་ནང་ལུ་འདི་ཚུ་ག་ར་གྲུབ་ཚུགས་ག་ཟེར་མི་ཅིག་ལགས། ལགས། ད་མ་པ་ནཱ་གིས་ད་ཅི་ཞུ་ནི་སྦེ་སྡོད་དོ་མས་ལགས། ད་སྤྱིར་བཏང་གི་ད་མ་པ་ཡོངས་གྲགས་སྦེ་ང་བཅས་ཇི་སི་རོཌ་ཟེར་ཧེ་མ་འཆར་གཞི་11་པ་འདི་ནང་ལུ་མས་ལགས། ད་ང་བཅས་ར་ཨ་ནི་འཁོར་ལམ་འདི་མར་རྒེད་འོག་ཡིག་ཚང་ཚུན་ཚོད་ལྟེ་བ་ཚུན་ཚོད་རྐྱབ་འབད་ནི་འདི་གིས་ག་ར་ཇི་སི་རོཌ་ཡོངས་གྲགས་སྦེ་ད་ང་བཅས་ར་མར་ལྷན་ཁག་ནང་ང་བཅས་ར་མར་ལམ་སེལ་ལས་ཁུངས་ནང་འབད་བ་ཅིན་ཇི་སི་ད་རྒེད་འོག་རོཌ་ཟེར་དབྱེ་ཁག་ནང་ལུ་མེད་ཟེར་ཞུ་ནི་མས། ད་ང་བཅས་ར་རྫོང་ཁག་རོཌ་ཟེར་རྫོང་ཁག་རོཌ་ཟེར་ཞུ་ཡི་ཟེར་ཞུ་ནི་མས། ད་ནཱ་གིས་ད་ལྟོ་དྲི་བ་བཀོད་གནང་དོ་བཟུམ་སྦེ་ར་ལགས། ད་ང་བཅས་ར་འཁོར་ལམ་ཁག་ཆེ་ནང་ལས་གཡུས་སྒོ་ནང་ལས་ཕར་གྲོང་གསེབ་ནང་ལས་ཕར་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ད་རིས་འཆར་གཞི་ནང་ལུ་ད་རིས་མ་དངུལ་འབད་བ་ཅིན་ཡོངས་བསྡོམས་ཀྱི་དངུལ་ཀྲམ་ཐེར་འབུམ་བཞི་དང་ཚག་བརྒྱད་ཡོད་པས། ལགས། འདི་ནང་ལུ་ང་བཅས་མ་དངུལ་གྱི་བགོ་བཀྲམ་འདི་ལགས། ད་ད་རིས་ང་བཅས་ད་རིས་འབདཝ་ད་ད་ཟླཝ་གཅིག་ལྷགཔ་ཡར་སོ་ཡི་ལགས། ད་ང་བཅས་ར་མར་ཞི་གཡོགཔ་ཆ་རོགས་འདི་ཚུ་མདོ་ཆེན་འདི་ཚུ་གསུང་གྲོས་ཅིག་ཕུལ་འབདཝ་ད་ལུ་ཝའི་ད་ང་བཅས་ར་ལཱ་འདི་མ་ཧེ་འགྲུབ་ཅིག་འདུག། ད་མ་དངུལ་འདི་ཚད་ཅིག་ལས་བརྒལ་མིན་ནུག། ད་ག་དེ་སྦེ་འབདཝ་དྲག་ག་ཟེར་ཚད་ཅིག་བཏོན་བཞག་ཡི་ལགས། ད་ད་རིས་ང་བཅས་རྒེད་འོག་205་ཡོད་ས་ལས་ལགས། རྒེད་འོག་བཞི་འདི་མ་པ་ལས་ར་ག་རི་ལམ་ར་མེད་མི་རྒེད་འོག་ཨིན་ཟེར་ཞུ་ནི་ཨིན་ལགས། སོ་ཡེ་གླིང་བཞི་ཐིམ་ཕུག་རྫོང་ཁག་ནང་འབད་བ་ཅིན་ཏེ་ལུ་ན་ན་དང་ལ་ཡ་མགར་ས་རྫོང་ཁག་ནང་ལུ། འདི་ནང་དེ་ནི་ལས་ལགས། ཏེ་201་ལུས་མས་ལགས། བཞི་འདི་ཏོག་ཀོ་འབདཝ་ད་ལུ་ཏེ་ཇི་སི་ད་རྫོང་ཁག་གི་ལམ་འདི་14་འདི་ཧའི་ཝེ་གི་གཞུང་ལམ་གྱི་རྩ་བ་ར་ཨིན་པས་ལགས། འདི་ནང་ལུ་གནམ་མེད་ས་མེད་འདི་ནང་ལུ་ང་བཅས་རྒྱ་སྐྱེད་བཏང་མི་དགོ། ཏེ་34་འདི་ད་མི་ཊར་500་ལས་ཉུང་མི་གི། ད་ཨ་ནི་འདི་ཚུ་ག་ར་བཏོན་དགོཔ་ད་ལུ་ད་ང་བཅས་ར་ཐད་རི་བ་རི་སྦེ་རྒྱ་སྐྱེད་བཏང་དགོཔ་རྩི་ནག་བཏང་དགོཔ་འདི་153་ལུས་མས་ལགས། རྫོང་ཁག་གི་ལམ། ཏེ་ཨ་ནི་ནང་ལུ་ད་ང་བཅས་རྩིས་རྩིས་ཕབ་འབདཝ་ད་ལུ་ད་ད་རིས་ད་ཅི་ནཱ་གིས་གསུང་གནང་སྟེ་ཞུ་གནང་སྟེ། ད་ད་རིས་ཀྱི་རྩིས་ལོ་ནང་ལུ་ད་ང་བཅས་ར་ཧ་ལམ་རྫོང་ཁག་གི་རོཌ་22་དེ་ཅིག་ལ་ལུ་རིན་བསྡུར་འབད་བའི་སྒང་ལ་ལུ་རོགས་ཁག་འབག་ལུ་སྤྲོད་ལཱ་ཤ་ར་ར་སྦེ་འགྱོ་དོ། སྟབས་མ་བདེ་བ་སྟབས་བདེཝ་སྟབས་ག་ནི་ཡང་མ་བདེ་བ་ཤ་ར་ར་སྦེ་འགྱོ་དོ་ཟེར་ཞུ་ནི་ཨིན་ལགས། ད་ལྷག་མཇུག་འདི་ག་དེམ་ཅིག་ལུས་སོ་གོ་ཟེར་བ་ཅིན་131་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འཆར་གཞི་འདི་ ད་ག་དེ་སྦེ་ཡོད་ག་ཟེར་བ་ཅིན་ད་ད་རིས་འབདཝ་ད་ལུ་ལོ་རྩིས་ལོ་འདི་ད་རིས་འཆར་གཞི་གི་ལོ་རྩིས་ལོ་དང་པ་འབད་ནི་དེ་གིས་ད་ང་བཅས་ར་མ་དངུལ་མཁོ་སྒྲུབ་འབད་དགོ་པས། འཆར་གཞི་བཟོ་དགོ་པས། ཏེ་ད་DPR ཟེར་ཁ་གསལ་སྙན་ཞུ་བཟོ་དགོ་པས། ཨ་ནི་འབདཝ་ད་ལུ་དུས་ཚོད་ཨ་ཙི་ཅིག་འགོར་སོ་ཡི། ཏེ་ཕར་ས་གནས་ནང་ལུ་བཞུགས་མི་རོགས་འགོ་དཔོན་འདི་ཚུ་གིས་དབྱེ་ཞིབ་འབད་དགོ་པས། ཨེ་སེསི་མེནཊ་འབད་དགོ་པས། ཏེ་ཨ་ནི་འབདཝ་ད་ལུ་དུས་ཚོད་ཨ་ཙི་ཅིག་འགོར་ཡར་སོ་ཡི་ལགས། ད་སང་ཕོད་ལས་25དང་26ལས་འབདན་ཏེ་ང་བཅས་ར་གི་འཆར་གཞི་འདི་ག་ཅི་ཡོད་ཟེར་བ་ཅིན་རྫོང་ཁག་རེ་ལུ་ག་རི་ལམ་རྫོང་ཁག་ལམ་གཉིས་གཉིས་རེ་ཨིན་ཅི་མིན་ཅི་འབད་དགོ་པས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ཞུཝ་ད་ལུ་ད་ད་ཅི་ནཱ་གིས་ཞུ་གནང་དེ་ད་མ་དངུལ་གྱི་ད་མ་དངུལ་འདི་ཨ་ཙི་ཅིག་འདི་ནང་ལུ་ཆད་ཡར་སོ་ཡི་ཟེར་ཞུ་ནི་སྦེ། ཧ་ལམ་ཐེར་འབུམ་5དེ་ཅིག་ར་ཆད་འགྱོཝ་མས་ཟེར་ཞུ་ནི་སྦེ། ད་ད་རིས་ང་བཅས་ར་འདི་གི་རྩིས་འདི་ཕབ་སྟེ་ཡར་ལུ་མི་རྗེ་བློན་ཆེན་ལུ་ཡང་ཞུ། དེ་གི་ཐབས་ལམ་དང་སྒྲིག་གཞི་འདི་ཚུ་དང་ཐབས་ལམ་དང་གནས་སྐབས་འདི་ཚུ་ང་བཅས་ར་སྟོན་མི་གང་ཡོད། དེ་མ་པ་ལས་ར་ད་ང་བཅས་ར་གི་ལོ་ལྔ་པ་འདི་ནང་ལུ་རྫོང་ཁག་རོཌ་འདི་ག་ར་མ་ཚང་ཚང་སྦེ་ག་ར་ལུ་ གནམ་མེད་ས་མེད་བཀའ་དྲིན་ཆེ་ལགས། ད་དུས་ཚོད་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་ཏེ་དྲི་བ་ཞུ་ནི་ལེ་ཤ་ལས་ལགས། ཨ་ནི་འབད་ནི་འདི་གིས་ཨ་ཙི་ཅིག་ཏེ་ཐུང་སུ་ཐུང་སུ་ཅིག་གསུང་གནང་ཟེར་མི་ཅིག་ལུ་ད་ཨ་ནི་ཅིག་ཞུ་གེ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ར་གི་རྫོང་ཁག་ལྟེ་བ་གི་ལམ་གྱི་སྐོར་ལས་ཞུ་སྦེ་འབདཝ་ད་ལུ་དེ་ནང་ལུ་ག་ཅི་མཐོངམ་སྨོ་ཟེར་བ་ཅིན་ད་ལམ་འདི་ཏེ་ང་བཅས་ར་གིས་ད་བཙུགས་ནང་བཏང་སྟེ་གིས་སྦེ་དེ་སྦེ་ར་བཟོཝ་ཨིན་མས། ཨིནམ་ད་ལུ་ད་ང་བཅས་ཀྱིས་སྤུས་ཚད་ཀྱི་ཐད་ཁར་ཅིག་ཞུ་དགོ་པས་ལགས། ད་ལོ་གཅིག་ལང་མ་ལངམ་ཅིག་གི་བར་ན་ར་ད་ང་བཅས་ར་གིས་བཙུགས་ནང་བཏང་མི་འདི་ཚུ་ག་ར་མེདཔ་འགྱོ་སྦེ་འབདཝ་ད་ལུ་ད་ང་བཅས་ར་གི་མ་དངུལ་འདི་ཚུ་འཕྲོ་བརླག་ཅིག་འགྱོ་དོ་བཟུམ་ཅིག་ཡང་ཚོར་མི་མས་ལགས། ང་བཅས་ཀྱིས་འབདཝ་ད་ལུ་ཨ་ནི་འབདཝ་ད་ལུ་གནས་སྐབས་གསརཔ་ཅིག་བཏོན་ཏེ་གིས་སྦེ་འདི་ཚུ་ཡང་ཅིན་ཏེ་ད་རིས་ང་བཅས་ར་གི་ཀི་ལོ་མི་ཊར་ད་5དེ་ཅིག་ཡོད་པ་ཅིན་ལྔ་ཆ་ར་ད་རིས་གོང་ཚད་འདི་གིས་ད་མ་དངུལ་འདི་གིས་སྦེ་ར་དེ་སྦེ་བཟོ་དགོཔ་འདུག་ག་ཟེར། ཡང་ཅིན་ཏེ་ང་བཅས་ར་གི་ཏེ་ཚད་གཞི་འདི་ཚུ་ཡང་ལེགས་ཤོམ་སྦེ་བཟོ་སྟེ་གིས་སྦེ་ད་དུས་ཡུན་མངམ་སྦེ་དེ་ནང་ལུ་ད་ང་བཅས་ར་གི་ལེགས་ཤོམ་སྦེ་སྡོད་བཏུབ་པའི་གི་ལམ་འདི་ཚུ་བཙུགས་ནང་འདི་ཚུ་བཏང་པ་ཅིན་མི་དྲག་ག་ཟེར། འདི་ཚུ་ག་དེ་སྦེ་ཨིན་ན་ཅིག། ལགས། བཀའ་དྲིན་ཆེ་ལགས། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ཨིན། ད་ཧེ་མ་འབད་རུང་ཁ་གཏང་ས་གི་གཞི་ད་མ་དངུལ་འབད་རུང་ཚུབ་ཆེ་འགྱོ་ནི་གི་གཞི་ངོ་མ་འདི་ཨ་ནི་སྦེ་སྡོད་ཡི་ཟེར་ཞུ་ནི་ཨིན། ད་ད་རིས་ད་ཅི་ང་ཞུ་ཡི་བོ་ལགས། ད་ཧ་ལམ་ཐེར་འབུམ་5དེ་ཅིག་ད་རུང་ལོག་དགོ་ནི་ཨིན་པས་ཟེརཝ་ད་ལུ་ལགས། ད་རིས་ཡོད་མི་གི་ལམ་འདི་རྩི་ནག་ཅིག་བཏང་བཞག། ཨི་བ་ཅིག་བཟོ། ལཱ་ཐབ་ཐོབ་ཅིག་འབད་འབད་བ་ཅིན་ཐེར་འབུམ་4དང་ཚག་8ཀྱིས་ཧ་ལམ་ལང་མས་ལགས། དེ་འབདཝ་ད་ལུ་ད་རིས་ཀྱི་ད་ང་བཅས་ར་གི་ད་སྤུས་ཚད་འདི་དེ་སྦེ་མི་བཏུབ་པས་ཟེར། ད་གོ་ཐབས་འདི་ཚུ་གནམ་མེད་ས་མེད་ལཱ་ཁག་དྲགས། གྱེན་ལས་གནམ་མེད་ས་མེད་ཟ་དྲགས། གེ་རེ་ཌི་ཡེནཊ་སླབ་མས། ད་ཨ་ནི་འདི་ཚུ་ཡང་ད་གེ་རེ་ཌི་ཡེནཊ་ཀོ་རེག་ཤཱན་ལེགས་ཤོམ་བཟོ། ཏེ་མར་ཕབ། ཏེ་གོ་ཐབས་འདི་ཚུ་ཡང་ད་ཨ་ཙི་ཙི་ཡངས་སུ་ཅིག་སྦེ་བཟོ། ཏེ་ག་རི་འདི་ཐལཝ་སྦེ། ཏེ་ཨི་བ་འདི་ཚུ་ཡང་ལེགས་ཤོམ་སྦེ་བཟོ་སྦེ་ད་ང་བཅས་ར་སྤུས་ཚད་དང་ལྡནམ་སྦེ་ལགས། ད་ཨ་ནི་འབད་ནི་འདི་གིས་ར་ད་སྤུས་ཚད་ལྡནམ་སྦེ་བཟོཝ་ད་ར་ད་ང་བཅས་མ་དངུལ་འདི་ཐེབས་སྦེ་འགོར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་ནཱ་གིས་ཞུ་དོ་བཟུམ་སྦེ་ད་ལྟོ་ཡོད་མི་གི་ལམ་འདི་ནང་ལུ་རྩི་ནག་དེ་སྦེ་ར་བཏང་བཞག་པ་ཅིན་ཧ་ལམ་འདི་མ་དངུལ་གྱིས་ལང་མས་ཟེར་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་ཞུ་དགོ་མི་འདི་གཙོ་བོ་འདི་ཨིན་ལགས། ད་དུས་ཅི་ནཱ་མི་རྗེ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་མ་དངུལ་ཐེར་འབུམ་4དང་ཚག་8དེ་ཅིག་འདུག། ད་རིས་ཧ་ལམ་ཅིག་སྦེ་བཏང་བཞག་པ་ཅིན་ད་ཤུལ་མ་ད་རུང་སང་ཕོད་ད་ང་བཅས་ར་མ་དངུལ་ཨ་ནེམ་ཅིག་ར་དགོ་ནི་མེན་པ་ལགས། ད་ཨ་ནི་འབདཝ་ད་ལུ་སྤུས་ཚད་གུ་ཤུགས་ཞུ་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་སྙན་ཞུ་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ད་ང་བཅས་ར་ཁག་འབགཔ་འདི་ཚུ་གི་ཁ་ཐུག་ལས་བཟོ་སྐྲུན་གྱི་ལཱ་ནང་ལུ་འབད་བའི་གི་སྐབས་ལུ་འདི་ནང་ལུ་ཏེ་དུས་ཚོད་ཁར་ལུ་གྲུབ་མ་ཚུགས་པའི་གི་སྐོར་ལས་ཅིག་ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དུས་ཚོད་ཁར་ལུ་གྲུབ་མ་ཚུགས་པའི་གི་སྒང་ལས་ཏེ་ད་རིས་ང་བཅས་ར་ཏེ་རྩིས་ཞིབ་དབང་འཛིན་གྱི་ཁ་ཐུག་ལས་འདི་ནང་ལུ་གྲོས་འདེབས་ཅིག་ག་ཅི་ཕུལ་ཏེ་འདུག་ཟེར་བ་ཅིན་ད་ནཱ་ལས་ཕར་ང་བཅས་ར་གི་ཏེ་ཁག་འབགཔ་འདི་ཚུ་ཏེ་ང་བཅས་ར་དུས་ཚོད་ཁར་ལཱ་གྲུབ་མ་ཚུགས་མི་འདི་ཚུ་ལུ་འབད་བ་ཅིན་ཏེ་འདི་ནང་ལུ་ད་ནཱ་ལས་ཕར་ང་བཅས་ར་གི་རིན་བསྡུར་ནང་ལས་ཕར་ཡང་བཅའ་མར་གཏོགས་མ་ཆོག་པའི་གི་གྲོས་འདེབས་ཕུལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རིས་གཞུང་གི་ཁ་ཐུག་ལས་འདི་ནང་ལུ་ཐུགས་བསམ་ཅིག་ག་དེ་སྦེ་བཞེས་དོ་ག་ཟེར་མི་ཅིག་ལགས། དེ་ལས་ཅིག་འདི་དང་འབྲེལ་ཏེ་གི་སྦེ་ར་ཞུ་བཞག་དགོ་པས་ལགས། ད་ང་བཅས་ར་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་ང་བཅས་ར་གི་དབྱེ་ཞིབ་དང་ལྟ་རྟོག་འབད་དགོཔ་འདི་ཁག་ཆེ་བས་ལགས། ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་མ་པ་ནཱ་གི་ཨིན་པས་ལགས། རྒྱལ་གཞུང་རྩིས་ཞིབ་དབང་འཛིན་གྱི་ནཱ་གིས་ཞུ་དོ་བཟུམ་སྦེ་ར་འདི་གྲོས་འདེབས་ང་ར་གིས་ཡང་མཇལ་ཡི་ཟེར་ཞུ་ནི་སྦེ། ད་ང་བཅས་ད་རིས་ཀྱི་སྒྲིག་གཞི་ག་དེ་སྦེ་ཡོདཔ་སྨོ་ཟེར་རྒྱབ་ཁུངས་མདོར་བསྡུས་ཅིག་ཞུ་དགོ་པས་ལགས། ད་རིས་ཀྱི་ད་ཨེགསི་ཀུ་ལུ་ཞཱན་ཀློ་ཛི་སླབ་མས། ད་ཁག་འབགཔ་འདི་ནང་ལུ་བཅའ་མར་གཏོགས་མ་ཆོག་པའི་གི་གནད་དོན་ད་རིས་ཁག་གཉིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་དེ་ཅིག་སྦེ་ཁག་འབགཔ་དང་ལྷན་ཁག་རྩིས་ཞིབ་ད་ང་བཅས་རྩིས་ཞིབ་ཕྱེ་བའི་སྒང་ཨིན་ཟེར། ད་ཁྲིམས་ཁང་ནང་ཀེསི་ཡོད་འབད་བ་ཅིན་ད་ལོ་2ཀྱི་དོན་ལུ་ཁོང་བཅའ་མར་གཏོགས་མ་ཚུགས་པར་བཞག་པས་ཟེར་ཞུ་ནི་སྦེ་ཨིན་ལགས། གཅིག་འདི། ཏེ་གཉིས་འདི་ད་ཁོང་ར་གི་སྤུས་ཚད་ལས་བརྟེན་སྦེ་ད་ཁོང་ཊར་མི་ནེཊ་ད་ང་བཅས་ཀྱི་ལྷན་ཁག་གིས་སྦེ་ཊར་མི་ནེཊ་འབད་བཏང་པ་ཅིན་འདི་ནང་ལུ་ད་ང་བཅས་ཀྱིས་ལོ་1གི་དོན་ལུ་ད་ཁོང་བཅའ་མར་གཏོགས་མ་ཆོགཔ་སྦེ་ཡོད་ཟེར་ཞུ་ནི་སྦེ་ཨིན། ད་ད་རིས་རྒྱལ་གཞུང་རྩིས་ཞིབ་དབང་འཛིན་གྱི་གྲོས་འདེབས་སྤྱིར་བཏང་གི་ག་དེ་སྦེ་ཨིན་མས་གོ་ཟེར་བ་ཅིན་ད་ཁོང་ར་ལཱ་འདི་དུས་ཚོད་ནང་མཇུག་མ་བསྡུ་བ་ཅིན་ ད་ཁོང་བཅའ་མར་གཏོགས་མ་ཚུགསཔ་སྦེ་དེ་ནང་ལུ་ལོ་གི་ཚད་གཞི་ཡང་མེདཔ་སྦེ་དེ་སྦེ་བཀོད་གནང་ནུག། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་ང་ར་ལྷན་ཁག་ནང་ལུ་ཏེ་ང་བཅས་ར་གསུང་གྲོས་འདི་ཚུ་གནང་མི་གང་ཡོད་ཟེར་ཞུ་ནི་ཨིན། ད་མཁས་མཆོག་འདི་ཚུ་མདོ་ཆེན་འདི་ནང་ལུ་གཞན་མི་རོགས་ཞི་གཡོགཔ་འདི་ཚུ་ག་ར་མཁས་མཆོག་འདི་ཚུ་འདི་ནང་ལུ་བཙུགས། འདི་གིས་སྟབས་བདེཝ་མ་བདེཝ་ག་དེ་སྦེ་ཐོན་འོང་ག། ད་དུས་ཚོད་སྒུག་ཟེརཝ་ད་ལུ་གཅིག་འདི་ད་ང་བཅས་ར་མཁས་མཆོག་འདི་ཚུ་གིས་བཟོ་རིག་པ་འདི་ཚུ་གིས་ར་ཨིན་ཇི་ནི་ཡརསི་འདི་ཚུ་གིས་ད་ང་བཅས་ལྷན་ཁག་ཁ་ཐུག་ལས་ར་གནམ་མེད་ས་མེད་ཐད་རི་བ་རི་སྦེ་ད་དུས་ཡུན་འདི་ཨ་ནེམ་ཅིག་ཨིན་སྨ་རེ་ཟེར་མི་འདི་ཐད་རི་བ་རི་སྦེ་དཔག་ཚུགས་དགོ་པས་ལགས། ལགས། ད་ཨ་ནེམ་ག་དེམ་ཅིག་སྦེ་ད་ང་བཅས་ཀྱི་ཀོན་སི་ཊ꯭ރག་ཤཱན་ཌིའུ་རེ་ཤཱན་འདི་ལགས། ལགས་ལགས། ལོ་ག་དེམ་ཅིག་ནང་བཟོ་ནི་ཨིན་ན། ད་ཨ་ནི་འདི་ར་ད་ང་བཅས་ཀྱི་སའིན་ཊི་ཕིག་སྦེ་མི་ཚན་རིག་གི་ཐོག་ལས་མི་འབད་བ་ཅིན་རོགས་ཁག་འབགཔ་ལུ་ཁག་མིན་ནུག་པ་ལགས། ལགས། སྨོ་ཤིག་ལགས། ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་འདི་ད་ང་བཅས་གཏིང་ཟབ་སྦེ་ལེགས་ཤོམ་སྦེ་རྒྱ་ཆེཝ་སྦེ་ང་བཅས་ར་ཞིབ་འཚོལ་སྦེ་བསྟུན་གྲོས་སྦུག་ན་བཙུགས་སྦེ་འབད་དགོཔ་འདུག་ཟེར་ཞུ་ནི་ཨིན་ལགས། ལགས་ལགས། ཏེ་ནཱ་གི་ད་ཅི་ལྟ་རྟོག་ལགས། གི་མ་པ་ཅིག་ཨིན་ལགས། ལྟ་རྟོག་གནམ་མེད་ས་མེད་ཁག་ཆེ་ལགས། ད་སྤུས་ཚད་ལས་འབད་རུང་ད་དུས་ཡུན་ནང་བཟོ་ནི་ནང་ཨིན་ཏེ་ར་འབད་རུང་། དེ་འབདཝ་ད་ལུ་ད་རེས་སྤྱིར་བཏང་ད་ག་ཡང་གིས་མ་མཁྱེནམ་མེད་ལགས། ད་རྫོང་ཁག་ནང་ལས་ཕར་གཟིགས་འབད་བ་ཅིན་བཟོ་རིག་པ་གཅིག་གིས་ཧ་ལམ་ལས་སྣ་13་རེ་14་རེ་དེ་སྦེ་འབད་འབདཝ་ད་ལུ་གནམ་མེད་ས་མེད་དེ་ལས་ད་ཕར་ལཱ་འབད་ས་གི་ས་གོ་འདི་མཐའམ་ཐད་ཁར་གནམ་མེད་ས་མེད་འབདཝ་ད་ལུ་ཏེ་ཁོང་ར་ཡང་བདའ་མི་ཟུན་མས། ཏེ་ཨ་ནི་འདི་ཚུ་ད་ག་ར་ང་བཅས་གནད་དོན་ག་ཅི་གི་ལས་ག་ཅི་ལས་བརྟེན་དེ་སྦེ་འགྱོཝ་ཨིན་ན་ཟེར་ད་ང་བཅས་ར་ཞི་གཡོག་ལྷན་ཚོགས་ཀྱིས་ང་བཅས་ལུ་གནམ་མེད་ས་མེད་ཆ་རོགས་འབད་དོ། མི་སྟོབས་འདི་ཚུ་ཡང་ང་བཅས་ལུ་རྒྱབ་སྐྱོར་ཁོང་གིས་གནང་། འབདཝ་ད་ལུ་ད་ད་ལས་ཕར་ལེགས་ཤོམ་འགྱོ་འོང་ཟེར་བའི་གི་རེ་བ། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ད་རིས་ང་བཅས་ར་ཁྲོམ་སྡེ་དང་འབྲེལ་བའི་གི་ད་འདི་ནང་ལུ་དྲི་བ་ཅིག་དྲི་དགོ་པས་ཞུ་ནི་ལགས། ད་རིས་ཁྲོམ་སྡེ་གི་ནང་འཁོད་ནང་ལུ་ད་རིས་ད་ཐིམ་ཕུག་བཟུམ་ཅིག་སྦེ་དཔྱེ་བཞག་སྟེ་གི་སྦེ་ཞུ་དགོ་པས་ལགས། འདི་ནང་ལུ་དཀའ་ངལ་སྦོམ་ཤོས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་སྣུམ་འཁོར་བཞག་ས་གི་ས་ཁོངས་འདི་ཚུ་ལགས། ལགས། པར་ཀིང་སླབ་ཨིན་མས་ལགས། ལགས། ད་ད་རིས་ང་བཅས་ར་འཆར་གཞི་ནང་ལས་ཕར་ད་ཁྱིམ་འདི་ཚུ་ང་བཅས་ར་གི་སྒྲིང་ཁྱིམ་འདི་ཚུ་རྐྱབ་པའི་སྐབས་ལུ། ལགས། ད་གཞུང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་གི་སྦེ་ར་རྐྱབ་ཨིན་མས། ཨིནམ་ད་ལུ་ད་རིས་གནས་སྟངས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་དཔྱེ་བཟུམ་ཅིག་སྦེ་ཞུ་དགོ་པས། ད་སྒྲིང་ཁྱིམ་ཐོག་དྲུག་དྲུག་རེ་རྐྱབ། འདི་ནང་ལུ་ང་བཅས་ར་གི་ཏེ་འཆར་གཞི་ཨམ་ནང་ལུ་ཡང་ག་ཅི་ཚུད་དེ་འདུག་ཟེར་བ་ཅིན་ཏེ་ང་བཅས་ར་གི་སྒྲིང་ཁྱིམ་འདི་ཏེ་ཐོག་དྲུག་དྲུག་རེ་རྐྱབ་པ་ཅིན་ཏེ་འོག་ཐོག་འདི་འདི་ནང་ལུ་ང་བཅས་ར་གི་ཏེ་སྣུམ་འཁོར་གྱི་འདི་ནང་ལུ་ཏེ་ང་བཅས་ར་པར་ཀིང་ཟེར་སླབ་ཨིན་པས་ལགས། སྣུམ་འཁོར་བཞག་ས་གི་ས་ཁོངས་སྦེ་ཏེ་ངོས་འཛིན་འབད་དེ་གི་སྦེ་འདུག། ཨིནམ་ད་ལུ་ད་རིས་ག་ཅི་ཟེར་སྨོ་ཟེར་བ་ཅིན་ད་ཁྱིམ་རྐྱབ་མི་འདི་ཚུ་གི་ཁ་ཐུག་ལས་ད་འདི་ནང་ལུ་ཏེ་འོག་ཐོག་འདི་ཚུ་ཡང་ད་ཁྱིམ་རྐྱབ་དེ་ལས་ཚོང་ཁང་འདི་ཚུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ར་གི་འདི་ནང་ལུ་ཁྲིམས་འགལ་གྱི་ལཱ་ཅིག་ཡང་ཨིན་མས་ཟེར་ཞུ་ནི་ལགས། འདི་ནང་ལུ་ཁོང་གིས་ཁྲིམས་མཐུན་ཏེ་ཐུང་ཀུ་ཆུང་ཀུ་ཅིག་ཏེ་ཕུལ་བཞག་སྦེ་དེ་ལས་ཏེ་ཁོ་ར་གིས་འདི་ཚུ་རང་བཞིན་སྦེ་ར་ང་བཅས་ར་གི་ཏེ་སྣུམ་འཁོར་བཞག་ས་གི་ས་ཁོངས་འདི་ཚུ་མེདཔ་བཟོ་སྦེ་འབདཝ་ད་ལུ་ཏེ་ད་རིས་གཞུང་གི་ཁ་ཐུག་ལས་འདི་ལྟ་རྟོག་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་རུང་གནམ་མེད་ས་མེད་མི་སེར་ལུ་སྟབས་བདེཝ་མ་བདེཝ་ལམ་ལུགས་དང་སྒྲིག་གཞི་དང་མ་འགྲིག་པའི་གི་དྲི་བ་ག་ར་ལུ་ཁག་ཆེ་བའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ང་ར་གིས་ལྟ་བུ་ན་བུ་ར་ནཱ་ཐིམ་ཕུག་ཁྲོམ་སྡེ་ད་མངམ་ར་ཐིམ་ཕུག་ཁྲོམ་སྡེ་ནང་ལུ་འགྱོཝ་མས་ལགས། གནས་སྟངས་ཨ་ནི་བཟུམ། ཏེ་ད་ཕར་ཁྲོམ་དཔོན་གྱི་ད་དྲག་ཤོས་ཁྲོམ་དཔོན་དང་གཞན་མི་ཁྲོམ་སྡེ་ནང་ཕྱག་ལཱ་གནང་མི་འདི་ཚུ་གཅིག་ཁར་ང་བཅས་བསྟུན་གྲོས་འབད་འབདཝ་ད་ལུ་ད་ཁོང་ར་གིས་ཡང་ད་ཨ་ནི་འདི་ངོས་ལེན་མས་ཟེར་ཞུ་ནི་ཨིན། ད་ངོས་ལེན་དགོ་མི་འདི་ག་ཅི་ཟེར་བ་ཅིན་རོགས་ཁོང་ར་གིས་ག་ཅི་ཞུཝ་སྨོ་ཟེར་བ་ཅིན་ཧ་ལམ་94་དེ་ཅིག་ལུ་གནས་རྒྱ་དང་གནས་ཁྲིམས་བཀལ་བའི་གི་ལོ་རྒྱུས་ཡང་འདུག་ཟེར་ཞུ་ནི་ཨིན། ད་རུང་ངན་ལྷད་བཀག་སྡོམ་ལྷན་ཚོགས་སྨོ་ལགས། ཨེ་སི་སི། ཁོང་ར་གིས་དབྱེ་ཞིབ་ཅིག་ཞིབ་དཔྱད་ཅིག་མཛད་མཛདཔ་མས་ལགས། དེ་ནང་ལུ་ཡང་ཁོང་གིས་ག་དེ་སྦེ་བཀོད་ནུག་ཟེར་བ་ཅིན་ཏེ་ཁོང་ར་ཕར་གནས་རྒྱ་དང་གནས་ཁྲིམས་འདི་བརྒྱ་ཆ་8་ཙམ་ཅིག་ཨིན་མས་ལོ་ལགས། ད་ཁོང་ར་གིས་ད་ཁང་གླ་ལས་ཁེབ་ས་ཐོབ་མི་འདི་ཏེ། ད་ཨ་ནི་འབདཝ་ད་ལུ་སྟབས་མ་བདེཝ་འདི་ཐད་རི་བ་རི་འདུག་ཟེར་ཞུ་ནི་ཨིན། ད་ཕར་ག་དེ་སྦེ་འགྱོ་ཡི་ན་ཟེར་ད་ང་བཅས་ར་བསྟུན་གྲོས་ཅིག་འབད། ཆ་རོགས་འདི་ཚུ་ཁར་བསྟུན་གྲོས་འབད། ཞིབ་འཚོལ་རེ་འབད་འབདཝ་ད་ལུ་ཨ་ནི་མས་ལགས། ད་རུང་ཁྱིམ་གྱི་ཇོ་བདག་འདི་ཚུ་ཡང་ཁག་མེདཔ་བཟུམ་སྦེ་ཐབས་མེདཔ་བཟུམ་སྦེ་མཇལ་ཡི་ལགས། ག་ཅི་ཟེར་བ་ཅིན་རོགས་ནཱ་ཨེ་སི་སི་གི་བཀག་སྡོམ་ལྷན་ཚོགས་ཀྱི་ནང་བཀོད་དོ་བཟུམ་སྦེ་ད་རུང་ཕའིན་དང་པེ་ནལ་ཊི་བཀལ་མི་འདི་དུམ་གྲ་ཅིག་མས་པ་ལགས། ད་རུང་ཕར་ལས་ད་ག་དེམ་ཅིག་སྦེ་ད་པར་ཀིང་འདི་ག་རི་བཞག་ས་གི་ས་གོ་འདི་འདི་ནང་ལུ་ཚོང་ཁང་རེ་བཙུགས་ཚོང་ཁང་བཙུགས་དེ་ལས་ལ་ལུ་གིས་སི་ནུ་ཀར་བཙུགས་ནི་འདུག། དེ་གི་འོང་འབབ་འདི་གནམ་མེད་ས་མེད་ཆེ་བས་ལགས། ད་ཨ་ནི་འབདཝ་ད་ལུ་ད་ལམ་ལུགས་དང་སྒྲིག་གཞི་ནང་ལུ་མ་གནས་མི་འདི་ཨ་ནི་ཨིན་པས་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ད་ལོགས་ཅིག་ཁ་ཐུག་ལས་ང་བཅས་ལྷན་ཁག་ཨིན་ལོ་སོ་སོ་ཁ་ཐུག་ལས་ཁྲོམ་སྡེ་ཨིན་པས་ལོ་ད་ས་གནས་གཞུང་ཨིན་པས་ལོ་སོགས་མེན་པར་ད་ང་བཅས་ར་གིས་ད་རེས་འཆར་གཞི་ག་ཅི་བརྩམ་དོ་ཟེར་བ་ཅིན་ད་ང་བཅས་ག་ར་ལས་སྡེ་འདི་ཚུ་ག་ར་གཅིག་ཁར་འོང་། ཏེ་སྟབས་མ་བདེཝ་ག་དེ་སྦེ་ཨིན་ན་ག་དེ་སྦེ་བྱུང་བྱུངམ་ཨིན་ན། ཏེ་རོགས་ཁྱིམ་གྱི་ཇོ་བདག་འདི་ཚུ་ཡང་ང་བཅས་བསྟུན་གྲོས་འབད། ད་ཡང་ལམ་ལུགས་ར་གནམ་མེད་ས་མེད་ གནམ་མེད་ས་མེད་ཨ་ནི་སྦེ་དམ་དམ་སྦེ་ཡོདཔ་ཨིན་ན། ལགས། ད་ག་གི་ཁ་ཐུག་ལས་མནོ་བསམ་བཏང་སྦེ་ཚར་ཅིག་ང་བཅས་ཁ་སླབ་དགོཔ་འདུག་ཟེར་ཞུ་ནི་མས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས། ད་ཅི་ལོག་ཨ་ནི་ཞུ་དགོ་པས་ལགས། འཕྲོ་མཐུད་དེ་ད་ང་བཅས་ར་གནམ་གྲུ་ཐང་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ལགས། ད་འདི་ང་བཅས་ར་མི་སེར་དམངས་གཙོ་ཚོགས་པ་གིས་ད་ཁས་བླངས་ནང་ཏེ་ཚུད་དེ་གི་སྦེ་འདུག་ཟེར་ཞུ་ནི་ལགས། ལགས། འདི་ཚུ་ང་བཅས་ར་ཏེ་ཤར་ཕྱོགས་རྫོང་ཁག་དང་ཏེ་ས་ཕྱོགས་ཏེ་ལྷོ་ཕྱོགས་རྫོང་ཁག་ནང་ལས་ཕར་ཏེ་གནམ་གྲུ་ཐང་ཅིག་འདི་ནང་ལུ་ཏེ་གཞི་བཙུགས་འབད་ནི་གི་སྐོར་ལས་ཏེ་ཁས་བླངས་འབད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ད་རེས་འདི་ཚུ་གི་གསུང་གྲོས་རེ་གནང་སྟེ་འཆར་གཞི་རེ་བརྩམས་ཏེ་གི་སྦེ་ཏེ་གནས་ཚད་འབད་བ་ཅིན་ད་ང་བཅས་ར་དུས་མཐུན་གྱི་སྙན་ཞུ་ཅིག་ད་ག་ཏེ་ཁ་ལུ་ལྷོད་དེ་ཡོད་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་ནཱ་གིས་ཞུ་དོ་བཟུམ་སྦེ་ད་ང་བཅས་ར་གནམ་གྲུ་ཐང་གི་འོས་འབབ་ཀྱི་དབྱེ་ཞིབ་ཕི་ཟི་བི་ལི་ཊི་སི་ཊ་ཌི་ག་དེ་དྲག་དྲག་འབྲུག་རྒྱལ་ཁབ་ནང་ལུ་ག་ཏེ་ར་ཡོད་ག་ཟེར་ད་ཨ་ནི་འདི་ཚུ་ང་བཅས་ར་འབད་འབདཝ་ད་ལུ་ད་ཉིནམ་དང་པ་ནང་ར་ད་བཀོད་ཁྱབ་བཀའ་རྒྱ་ཟེར་ཨེག་ཛི་ཀིའུ་ཊིབ་ཨོར་ཌར་ཟེར་མི་རྗེ་བློན་ཆེན་མཆོག་གིས་ད་ང་བཅས་ལུ་ད་ཡིག་ཚང་གི་བཀའ་རྒྱ་སྦེ་ར་གནང་སྟེ་ང་ལུ་ལཱ་འདི་ཚུ་འབད་འབདཝ་ད་ལུ་ཧ་ལམ་ཅིག་ད་ཊིམ་འབད་བ་ཅིན་སྡེ་ཚན་ནང་འབད་བ་ཅིན་ད་ང་བཅས་ར་ལྷན་ཁག་རྐྱངམ་ཅིག་མེན་པར་འབྲུག་མཁའ་འགྲུལ་གྱི་དེ་ལས་དབང་འཛིན་འབྲུག་མཁའ་འགྲུལ་གྱི་དབང་འཛིན་ཡོད། དེ་ལས་NCHM ཟེར་དེ་ལས་NLCS ཡ་ས་ཆའི་ལྷན་ཚོགས་ག་ར་འདི་ང་བཅས་སྤྱི་རུབ་ཀྱི་ཐོག་ལས་སྦེ་སྡེ་ཚན་འདི་ར་བཟོ་སྦེ་རྒྱལ་ཁབ་མཐའ་དབུས་མེད་པར་ང་བཅས་ར་གི་ས་གོ་འདི་ཚུ་ག་ར་བལྟ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཕར་ཤར་ཕྱོགས་ཁ་ཐུག་འབད་བ་ཅིན་བཀྲ་ཤིས་སྒང་ལུ་གཉིས། རིན་ཆེན་བུམ་པ་དང་ཕར་བར་མཚམས། དེ་ལས་མོང་སྒར་འབད་བ་ཅིན་ཡང་བ་རི་སྤོང་ཆུ་ལ། དེ་ལས་མར་དར་དཀར་ན་གཞལམ་སྒང་བསམ་རྩེ་བསམ་རྫོང་ཁ་ལུ་ག་ར་བལྟ་འབདཝ་ད་ལུ་ལགས། ལགས། ད་ད་རིས་ད་གནས་ཚུལ་བཟངམ་ཟེར་རུང་ད་ལ་ལུ་འདི་ཐུགས་ཡང་མི་མཉེས་སྨོ། ལགས། ཏེ་ད་མ་པ་གནམ་གྲུ་ཐང་བཟོ་ཟད་འགྲོ་གནམ་མེད་ས་མེད་བཏང་འབད་བ་ཅིན་ད་མ་པ་རི་ར་མ་ང་བཅས་སྦེ་དེ་བཏང་སྦེ་བཟོ་རུང་མ་པ་ཤུལ་ལས་འདི་བཟོ་ཚུགས་པོ། ད་ད་རིས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ད་མ་དངུལ་ཡོདཔ་མེདཔ་ད་འབདཝ་ད་ལུ་ད་རིས་ངོ་མ་སྦེ་ད་གནམ་གྲུ་ཐང་གཉིས་སྦེ་འོས་འབབ་ཡོདཔ་སྦེ་ཐོན་སྲིད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཐོན་མི་འདི་གཅིག་ཕར་བསམ་རྩེ་གི་འོད་གསལ་རྩེ། ཏེ་གཅིག་འདི་ཕར་བསམ་རང་བསམ་རྫོང་ཁ་ལུ་ཐོན། ད་ད་རིས་མཁས་མཆོག་གི་ཊིམ་ད་རུང་མཉམ་འབྲེལ་གྱི་ཐོག་ལས་ད་ཅི་ང་ཞུ་མི་འདི་ཚུ་གིས་ག་ར་ཁོང་NLCS NCHM སྨོ་ཤིག་ལགས། ག་ར་བསྡོམས་པའི་པའི་ལོཊ་ཅིག་ཡང་འཁྱིད་དེ་ད་རིས་བསམ་རྩེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་ད་ཁོང་ར་སྙན་ཞུ་འདི་ཐག་བཅད་བཟོ། དེ་ལས་ནི་ལྷན་རྒྱས་གཞུང་ཚོགས་ནང་ལུ་བཙུགས། དེ་ནང་ལུ་ད་ང་བཅས་ཀྱིས་ཐག་བཅད་ནི་འདི་ནང་ལུ་ཨིན་ཟེར་ཞུ་ནི་ཏེ་ག་དེམ་ཅིག་སྦེ་འདི་ནང་ལུ་ཆ་འཇོག་རེ་གྲུབ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་ད་རིས་ཏེ་གཞུང་གི་གནས་ཡུན་ནང་ལུ་འདི་ཚུ་ཏེ་བཟོ་སྐྲུན་འབད་ནི་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ཟེར་མི་ཅིག། ལགས། ད་ལྟོ་འདི་ང་བཅས་ར་གིས་ཐག་མ་བཅད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ང་ར་གི་མནོ་བསམ་འདི་ག་དེ་སྦེ་བཏང་དོ་གོ་ཟེར་བ་ཅིན་ད་གནམ་གྲུ་ཐང་ཟེར་མི་འདི་ས་གོ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་སྦོམ་སྦེ་དགོ་པས་ལགས། ད་འདི་ནང་ལུ་ལས་འགུལ་ག་ར་བཟོ་གྲྭ་ཁང་ག་ར་སློབ་གྲྭ་སྨན་ཁང་འོང་འབདཝ་ད་ལུ་ཤུལ་ལས་རྒྱལ་ཁབ་ལུ་མ་འོངམ་ལུ་ད་ང་བཅས་གནམ་གྲུ་ཐང་དགོ་པས་ཟེརཝ་ད་ལུ་ས་གོ་ཅིག་ཡང་མེད་འབད་བ་ཅིན་ང་བཅས་ནཱ་རྒྱལ་ཁབ་འདི་ལཱ་ཁག་ཅིག་འོང་ཟེར་ཞུ་ནི་སྦེ། ལགས། ད་ཨ་ནི་འབདཝ་ད་ལུ་ད་རིས་ད་ང་བཅས་ད་རིས་འོས་འབབ་ཡོད་མི་འདི་གཉིས་ཐོནམ་མས་ལགས། ལགས། གཞན་མི་འདི་ཚུ་ཡང་ཤུལ་ལས་ད་ང་བཅས་གནམ་གྲུ་ཐང་རྐྱབ་དགོ་ཟེར་བ་ཅིན་མ་དངུལ་འབོར་ཆེ་ཏོག་ཏོ་སྦེ་ཡོད་འབད་བ་ཅིན་བཟོ་བཏུབ་སྦེ་ཧ་ལམ་ཁ་བཅུ་ཐམ་དེ་ཅིག་བལྟ་བཞག་ཡི་ལགས། ད་ལ་ལུ་འདི་མ་པ་ལས་ར་རོགས་མཁས་མཆོག་འདི་ཚུ་གིས་མི་བཏུབ་པས་ཟེར་ཟེརཝ་མས། ཏེ་ལ་ལུ་འདི་ཤུལ་ལས་འདི་བཏུབ་ནི་གི་ང་བཅས་ར་རེ་བ་ཡོད་ཟེར་ཞུ་ནི་སྦེ། ལགས་སོ། ལགས་སོ། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཁབ་ཀྱི་ཏེ་རྒྱལ་ཁམས་ཀྱི་སྙན་ཞུ་གི་སྐོར་ལས་ཅིག་ལགས། ད་འདི་ང་བཅས་ར་State of the Nation Report ལགས། 2024ཟེར། ད་འདི་ནང་ལུ་ཅིག་ག་ཅི་བཀོད་དེ་གི་སྦེ་ཡོདཔ་སྨོ་ཟེར་བ་ཅིན་ད་ང་བཅས་ར་དབང་ཕྱུག་གི་ད་དབྱེ་བ་གི་སྐོར་ལས་ལགས། ལགས། ཏེ་ད་རིས་ང་བཅས་ར་ཏེ་ལས་འགུལ་འདི་ནང་ལུ་བསྡོམས་ཏེ་གི་འབད་བ་ཅིན་ཏེ་56དེ་སྦེ་འགོ་བཙུགས་ནི་ཨིན་ཟེར། ཏེ་གསརཔ་སྦེ་ར་ཏེ་47དེ་ཅིག་གསརཔ་སྦེ་ར་གཞི་བཙུགས་འབད་ནི་ཨིན་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་ཞིང་ཆུ་གི་དབྱེ་བ་འདི་ཚུ་ང་བཅས་ར་ཏེ་མེད་ཐབས་མེདཔ་གལ་ཆེ་བའི་གི་ད་སོ་ནམ་པ་འདི་ཚུ་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་འདི་ནང་ལུ་ནཱ་བཀོད་དོ་བཟུམ་སྦེ་ར་ལགས། ད་རྒྱལ་ཁམས་ཀྱི་སྙན་ཞུ་ནང་ལུ་ཡོད་དོ་བཟུམ་སྦེ་ར་ད་ང་བཅས་ར་གི་མར་ལྷན་ཁག་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ད་རིས་བསྡོམས་ཀྱི་ད་ཞིང་ཆུ་གི་ལས་འགུལ་འདི་68འདུག་ཟེར་ཞུ་ནི་སྦེ་ཨིན་ལགས། ལགས་ལགས། དེ་ནང་ལུ་34འདི་པྲོ་ཇེཀཊ་ད་ལས་འགུལ་གསརཔ་ཨིན་པས། ད་16འདི་ད་ང་བཅས་ར་གི་ཉམས་བཅོས་སྦོམ་སྦེ་ཉམས་ཆག་ཤོར་འབདཝ་ད་ལུ་ཉམས་བཅོས་འབད་ནི་ཡོད་མི་གི་ལས་འགུལ་16འདུག་ཟེར་ཞུ་ནི་སྦེ། དེ་ནང་ལུ་ད་ལས་འགུལ་45དེ་ཅིག་འདི་མར་ས་གནས་གཞུང་གིས་སྦེ་ལག་ལེན་འཐབ་དོ། དེ་ནང་ལུ་ད་པྲོ་ཇེཀཊ་ཧ་ལམ་ཅིག་ལས་འགུལ་ལྔ་དེ་ཅིག་འདི་ང་བཅས་ར་ནཱ་ལྷན་ཁག་གིས་སྦེ་བལྟ་འབདཝ་ད་ལུ་དེ་འབདཝ་ད་ལུ་ད་ནཱ་ལུ་ཁ་གསལ་བཟུམ་ཅིག་སྦེ་ཞུཝ་འདྲཝ་འབད་བ་ཅིན་ལགས། ད་ཞིང་ཆུ་འཐུང་ཆུ་འབདཝ་ད་ལུ་ད་ག་ར་མར་གཞི་རྟེན་མཁོ་ཆས་དང་ང་བཅས་སྐྱེལ་འདྲེན་ལྷན་ཁག་ནང་འོང་ཡི་པ་ལགས། ད་ཨ་ནི་འབདཝ་ད་ལུ་ད་ཁོང་ར་གི་ད་ཕར་ལུ་ཨེགསི་པར་ཊིསི་མེད་ཟེར་མཁས་མཆོག་མེད་ཟེརཝ་ད་ལུ་ད་མཁས་མཆོག་གི་རྒྱབ་སྐྱོར་འདི་ག་ར་ང་བཅས་ལྷན་ཁག་ནང་ལས་ག་ར་ལུ་ས་གནས་གཞུང་ལུ་ང་བཅས་ལུ་ཁོང་ལུ་ག་དེམ་ཅིག་སྦེ་མི་སྟོབས་ ད་ཁོང་ར་ལུ་མཁས་མཆོག་འདི་མེད་འབད་བ་ཅིན་ད་ང་བཅས་ནཱ་ལས་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ཨིན། ལགས་ལགས། ད་དྲི་བ་མཇུག་ཅིག་ལགས། མི་རྗེ་ལུ་དུས་ཚོད་གནམ་མེད་ས་མེད་མིན་འདུག། ད་འབདཝ་ད་ལུ་ཐུགས་རྗེ་ཆེ་སྦེ་གསུང་གནང་ལགས། ལགས། ད་ནཱ་ལས་ཕར་ད་ང་བཅས་ར་ལྷན་ཁག་གི་ཁ་ཐུག་ལས་སྦེ་ད་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་ཁ་ཐུག་ལས་འབད་བ་ཅིན་ད་འཆར་གཞི་ལས་རིམ་འདི་ཚུ་ད་ང་བཅས་ར་གི་ཕྱག་ལཱ་མཛད་ནི་དེ་ག་ཅི་ག་ཅི་ར་འཆར་གཞི་འདི་ཚུ་བརྩམས་ཏེ་གི་ཡོད་ག་ཟེར་མི་ཅིག་ལགས། མཇུག་ཅིག་ལགས། ལགས་ལགས། བཀའ་དྲིན་ཆེ་ལགས། དེ་ཡང་མ་པ་གོ་སྐབས་ཅིག་ཨིན་པས། ད་ང་ད་ཅི་ཞུ་དོ་བཟུམ་སྦེ་ད་འཁོར་ལམ་འདི་ད་ད་རིས་འགོ་བཙུགས་ནངས་པ་སྨོ་ཤིག་ལགས། ད་རིས་དུས་ཚོད་ར་ང་བཅས་བཟོ་མི་ཚུགས་པས། ལགས། ད་ཨ་ནི་འབདཝ་ད་ལུ་ད་འཁོར་ལམ་སྦོམ་སྦོམ་འདི་ཚུ་ལས་འགུལ་སྦོམ་འདི་ཚུ་འཕྲོ་མཐུད་དེ་ར་ང་བཅས་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ཏེ་ད་ཅི་ཞུ་དོ་བཟུམ་སྦེ་མར་ལྷོ་ཁ་ཐུག་གི་ཤར་དང་ནུབ་ཀྱི་བྱང་ཁ་ཐུག་གི་དེ་ལས་ད་ང་བཅས་ར་ད་ཅི་ཞུ་ཡི་ལགས། ད་རུང་ད་རྫོང་ཁག་གི་ལམ་40་རེ་འབད་དགོཔ་ཡོད། འབདཝ་ད་ལུ་འདི་གནམ་མེད་ས་མེད་ང་བཅས་ར་རྩ་འགེངས་དོ་ཟེར་ཞུ་ནི་ཨིན་ལགས། ལགས། དེ་ནང་ལུ་ད་རུང་ཁག་ཆེ་ཏོག་ཏོ་འདི་ང་བཅས་ར་རེལ་ཝེ་གི་ལིངཀ། ལགས། རེལ་ཝེ་ལིངཀ་མར་བ་ནར་ཧཊ་ལས་བསམ་རྩེ་དང་ཀོག་ར་ཇཱར་ལས་དགེ་ལེགས་ཕུག་ཚུན་ཚོད་ཀྱི་ཡང་ད་ང་བཅས་ཀྱིས་དེ་ཨ་ནི་འབད་དོ་ཟེར་ཞུ་ནི་ཨིན་ལགས། དེ་གཞན་མི་ད་ང་བཅས་ར་ཟམ་རྐྱབ་དགོཔ་ཡོད། ལམ་རྒྱག་ས་རྐྱབ་དགོཔ་ཡོད། དེ་ལས་རྫོང་ཁག་གཅིག་ལས་གཅིག་བརྒྱུད་དེ་གི་འགྱོ་ནི་གི་ག་རི་ལམ་ཧ་ལམ་ཅིག་ཡོད། འདི་ཚུ་གི་ཁ་གསལ་སྙན་ཞུ་འདི་ཚུ་ག་ར་འབད་བའི་བསྒང་ཡོད་ཟེར་ཞུ་ནི་ཨིན་ལགས། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ད་ལས་རིམ་ནང་ལུ་ད་དེ་སྦེ་ཞུ་དགོ་མི་འདི་གཙོ་བོ་ར་ཏེ་ད་རིས་ང་བཅས་ར་གཞུང་དབུ་བརྙེས་ཏེ་གི་སྦེ་ད་ལོ་ངོ་གཅིག་ལྷག་ཙམ་ཅིག་ཏེ་སོང་སྟེ་ཡོད་པ་ལས་བརྟེན་ཏེ་གི་སྦེ་ད་འདི་ནང་ལུ་ཕྱག་ལཱ་འདི་ཚུ་ག་ཅི་ར་མཛད་དེ་ཡོདཔ་ཨིན་ན། ད་ནཱ་ལས་ཕར་མཛད་ནི་གི་ད་འདི་ནང་ལུ་འཆར་གཞི་ལམ་ལུགས་འདི་ཚུ་ག་ཅི་ར་ཡོདཔ་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ད་རིས་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་བི་ཝའི་ཌི་གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་དང་སྒང་ཁོག་ལའི་འཁོར་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་གིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་སྤྱི་ཟླ་4པའི་སྤྱི་ཚེས་21ལས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཤེས་རབ་ཀུན་ལྡན་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོད་པ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ང་གིས་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་བྱིན་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ ལེན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། ཧེ་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས། ག་ཅི་སྦེ་ཟེར་བ་ཅིན་དེ་ཁར་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པས་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དེ་གི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་རའི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་སྐུ་མདུན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། འབྲུག་རྒྱལ་ཁབ་ནང་ལུ་སྤྱི་ལོ་2025ལོའི་ཐའི་ལེནཌ་གྱི་དུས་སྟོན་འདི་སྤྱི་ཟླ་བཞི་པའི་སྤྱི་ཚེས་19དང་20 གི་དྲོ་པ་ཆུ་ཚོད་11ལས་ཕྱི་རུ་ཆུ་ཚོད་9ཚུན་ཉིན་གྲངས་གཉིས་ཀྱི་རིང་ལུ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་གི་སྐབས་ལུ་ཐའི་ལེནཌ་གྱི་ལམ་སྲོལ་ལས་རིམ་དང་མུའེ་ཐའི་གི་ལས་རིམ་རང་ལུགས་ཀྱི་ལག་བཟོ་འགྲེམས་སྟོན་དེ་ལས་ཐའི་ལེནཌ་གྱི་བཞེས་སྒོ་འབད་ཐངས་ལས་རིམ་ཚུ་འགོ་འདྲེན་འཐབ་ནི་ཟེར་མས། དེ་མ་ཚད་ཐའི་ལེནཌ་གྱི་བཞེས་སྒོ་ངོ་མ་དང་སྔོ་ཤིང་གི་རིགས་ལས་བཟོ་མི་འཐུང་ཆུ་དེ་ལས་རང་ལུགས་ཀྱི་སྤྲོ་ཟས་བུ་བ་ལོའི་ཟེར་མི་ཚུ་སྤྱོད་ཚུགས་ནི་དང་ཐའི་མ་སཱཇ་ཟེར་ཧུམ་བུར་རྐྱབ་ནི་དེ་ལས་ཅ་ཆས་དང་འདྲེན་ཆས་མ་འདྲཝ་ཚུ་གི་སྐོར་ལས་ཤེས་ཚུགས་ནི་ཨིནམ་ལས་ག་ར་བཅའ་མར་གཏོགས་གནང་ཟེར་མས། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། ལྟ་མ་ར་ངལ་གསོ་དོན། ན་ཧིང་སྤྱི་ཟླ་གཉིས་པ་དང་ཕྱདཔ་ད་དུས་ཅི་སྤྱི་ཟླ་གཉིས་པའི་ནང་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་འདི་ཡར་སེང་སོང་ནུག། ཕུན་ཚོགས་གླིང་འདམ་དར་བཟོ་གྲྭ་འཕྲུལ་ཁང་གི་ཇོ་བདག་ཚུ་གིས་ཁོང་ཆ་ཁྱབ་བསམ་རྩེ་དམ་དུམ་བཟོ་གྲྭ་ས་གོ་ནང་སྤོ་ནི་ཞག་སྡོད་འདི་ཕར་འཕུལ་རྐྱབ་དགོ་པའི་ཞུ་དོ་ཡོདཔ་ཨིན་མས། ད་རིས་བསམ་རྩེ་བརྒྱུད་དེ་རྡོག་མ་ཕྱིར་ཚོང་འཐབ་ནི་འདི་བཀག་ཆ་འབད་ཡོདཔ་ལས་རྡོག་མ་ཚོང་ལཱ་འབད་མི་ཚུ་གིས་ཚོང་འབྲེལ་གྱི་ཉོ་མི་གནང་བ་འདི་ལོག་བསྐྱར་གསོ་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། དུས་ཅི་སྤྱི་ཟླ་གཉིས་པའི་ནང་རྒྱལ་ཁབ་ནང་ཕྱི་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་ས་ཡ་869་ལྷོད་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་དེ་སྦེ་ཕྱི་དངུལ་གསོག་འཇོག་ཡར་སེང་འགྱོ་མི་འདི་ཡང་གློག་མེ་ཕྱིར་ཚོང་དང་སྐྱིན་འགྲུལ་དང་གྲོགས་རམ་དེ་ལས་འབྲུག་ཕྱི་རྒྱལ་ལུ་སྡོད་མི་ཚུ་གིས་ཌོ་ལར་ཚུ་བཏང་མི་ཚུ་ལུ་བརྟེན་ཏེ་ཨིནམ་སྦེ་བཤད་ཅི། ད་རུང་དབང་འཛིན་གྱིས་འབད་བ་ཅིན་ད་རེས་ཡོད་མི་ཕྱི་དངུལ་གསོག་འཇོག་འདི་གིས་རྩ་ཁྲིམས་ཆེན་མོའི་ནང་ཕྱི་དངུལ་གསོག་འཇོག་འདི་ལོ་གཅིག་གི་ཅ་ནམ་ནང་འདྲེན་འབད་ནི་ལངམ་སྦེ་འོང་དགོ་ཟེར་ཡོད་མི་གི་གནས་ཚད་ཁར་ཡོད་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ལོ་2025སྤྱི་ཟླ་བཞི་པའི་ཟླ་རིམ་གྱི་རྩིས་དཔྱད་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ཕྱིའི་དངུལ་གསོག་འཇོག་འདི་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་ཌོ་ལར་ས་ཡ་850་ལྷག་སྟེ་ཡོདཔ་ཨིན་མས། དེ་ཡང་ན་ཧིང་སྤྱི་ཟླ་དང་པ་དང་གཉིས་པའི་ནང་གི་གནས་ཚད་དང་ཕྱདཔ་ད་ཌོ་ལར་ས་ཡ་230་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་རྒྱལ་ཁབ་ཀྱི་གློག་མེ་ཕྱིར་ཚོང་ལས་དངུལ་ཀྲམ་ས་ཡ་200་ལྷགཔ་ཅིག་བཟོ་ཚུགས་ཏེ་ཡོདཔ་ད་ན་ཧིང་སྤྱི་ཟླ་དང་པ་དང་གཉིས་པའི་ནང་དངུལ་ཀྲམ་ས་ཡ་130་ལྷགཔ་ཅིག་ལས་བརྒལ་བཟོ་མ་ཚུགསཔ་ཨིན་མས། ཟླཝ་གཉིས་ནང་འོང་འབབ་མཐོ་ཤོས་ར་དར་དཀར་ཆུ་གློག་མེ་ལས་འགུལ་གྱིས་བཟོ་ཡོདཔ་ད་དེ་ཡང་དངུལ་ཀྲམ་ས་ཡ་95་དེ་ཅིག་གིས་རྩིས་བཟོ་ནུག། ད་རུང་དབང་འཛིན་གྱི་སྙན་ཞུ་དང་འཁྲིལཝ་ད་འབྲུག་ཕྱི་རྒྱལ་ལུ་སྡོད་མི་ཚུ་གིས་ཌོ་ལར་བཏང་མི་དེ་ཡང་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་ཌོ་ལར་ས་ཡ་36་དེ་ཅིག་འོང་ཡོདཔ་ད་ན་ཧིང་སྤྱི་ཟླ་དང་པ་དང་གཉིས་པའི་ནང་ཌོ་ལར་ས་ཡ་30་མ་ལངམ་ཅིག་ར་ཨིན་མས། ཕྱི་རྒྱལ་ལས་ཌོ་ལར་བཏང་མི་མཐོ་ཤོས་ར་འབྲུགཔ་ཨོསི་ཊྲེ་ལི་ཡ་ལུ་སྡོད་མི་ཚུ་ལས་ཨིནམ་ད་དེ་ཡང་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་ར་ཌོ་ལར་ས་ཡ་23་ལྷགཔ་ཅིག་བཏང་ནུག། ན་ཧིང་འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་གིས་རྒྱལ་ཁབ་ནང་ཌོ་ལར་ས་ཡ་164་བཏང་ཡོདཔ་ཨིན་མས། ཏེ་གནས་སྟངས་དེ་སྦེ་ཡོད་རུང་རྒྱལ་གཞུང་དངུལ་ལས་དབང་འཛིན་གྱིས་བཀོད་མི་ནང་ཁོང་གི་ཁ་ཐུག་ལས་རྒྱལ་ཁབ་ཀྱི་དཔལ་འབྱོར་རྩ་དོན་གྱི་དོན་ལུ་ཁག་ཆེཝ་ལས་ཕྱིའི་དངུལ་གསོག་འཇོག་འཛིན་སྐྱོང་འཐབ་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད་ཟེར་ཨིན་མས། ཨིན་རུང་དཔལ་འབྱོར་དང་འབྲེལ་བའི་ཉེན་ཁ་རེ་བྱུང་པ་ཅིན་དབང་འཛིན་གྱི་ཧོངས་ལས་ཕྱི་ལས་མ་དངུལ་འཚོལ་ནི་དང་ཕྱིའི་དངུལ་གསོག་འཇོག་བརྗེ་སོར་ཚུ་འཛིན་སྐྱོང་འབད་ནི་བཟུམ་མའི་ཐབས་ལམ་ཚུ་བཏོན་ཆོག་ཆོག་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མེན་མར་ལུ་ས་ཡོམ་རྐྱབ་པའི་ཤུལ་ལུ་འབྲུག་གི་ཧོངས་ལས་བསྡོམས་ཀྱིས་འཐུས་མི་87་འབད་མི་གསོ་བའི་གྲོགས་རམ་སྡེ་ཚན་ཤོག་ཐེངས་གཉིས་བཏང་ས་ལས་ད་རེས་ཅིག་ལོག་རྒྱལ་ཁབ་ནང་ལྷོད་ཡོདཔ་ཨིན། སྡེ་ཚན་འདི་གིས་ཉིནམ་18་ཀྱི་རིང་མེན་མར་ལུ་ས་ཡོམ་ལུ་བརྟེན་ཏེ་གནོད་སྐྱོན་བྱུང་ཡོད་མི་ཚུ་ལུ་སྨན་བཅོས་ཀྱི་ཆ་རོགས་འབད་ནུག། ད་རེས་འཐུས་མི་40་འབད་མི་སྡེ་ཚན་ཅིག་ལོག་ལྷོདཔ་དང་འབྲེལ་བློན་ཆེན་དང་བསྟན་སྲུང་དྲག་པོའི་གཙོ་འཛིན་གོང་བློན་གུམ་བག་གྲོ་ཚེ་རིང་དང་གཞུང་གི་འགོ་དཔོན་ཚུ་གིས་སྤ་རོ་གནམ་གྲུ་ཐང་ནང་སྦེ་སྡེ་ཚན་འདི་ལུ་གདོང་བསུ་མཛད་དེ་ཁོང་ཆ་ཁྱབ་ཀྱིས་ཞབས་ཏོག་ཞུ་ཡོད་མི་ལུ་དགའ་ཚོར་ཚུ་གསུངས་ཡི། མེན་མར་ལུ་ཧེ་མའི་ཟླཝ་ནང་ཤུགས་ཚད་མེག་ནི་ཊིའུཌ་7.7་འབད་མི་ས་ཡོམ་ཅིག་རྐྱབ་པའི་རྐྱེན་ངན་ནང་མི་སྟོང་ཕྲག་ལས་བཅད་དེ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནང་སྟེ་འབྲུག་གི་ཧོངས་ལས་གསོ་བའི་གྲོགས་རམ་གྱི་སྡེ་ཚན་ཤོག་ཐེངས་གཉིས་མེན་མར་ལུ་ཆ་རོགས་འབད་བར་བཏང་ཡོདཔ་ཨིན། ཏེ་སྡེ་ཚན་དང་པ་འདི་མེན་མར་གྱི་རྒྱལ་ས་ལུ་སྤྱི་ཟླ་འདི་གི་སྤྱི་ཚེས་1་ལུ་ལྷོད་དེ་སྨན་ཁང་ཅིག་རྐྱབ་ཞིནམ་ལས་གསོ་བའི་ཞབས་ཏོག་ཚུ་བྱིན་ནི་འགོ་བཙུགས་ནུག། དེ་ལས་སྡེ་ཚན་གཉིས་པམ་འདི་སྤྱི་ཟླ་འདི་གི་སྤྱི་ཚེས་4་ལུ་སོང་ཡོདཔ་ཨིན། སྡེ་ཚན་འདི་ནང་བདེ་སྲུངཔ་དང་རྒྱལ་སྲུངཔ་དེ་ལས་གསོ་བའི་མཁས་མཆོག་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་མེན་མར་གྱི་གསོ་བའི་ལྷན་ཁག་དང་ལཱ་འབད་དེ་གཤག་བཅོས་དང་གློ་བུར་སྨན་བཅོས་དེ་ལས་གཞི་རྟེན་གྱི་གསོ་བའི་ཞབས་ཏོག་ཚུ་བྱིན་ནུག། སྡེ་ཚན་འདི་གིས་མེན་མར་ལུ་ཁྱད་རིག་ལྡན་པའི་ཞབས་ཏོག་དང་གྲོགས་རམ་འབད་མི་ལུ་མི་ག་ར་སེམས་དགའ་སྟེ་དེ་བཟུམ་མའི་མཉམ་འབྲེལ་དང་རྒྱབ་སྐྱོར་འབད་མི་ལུ་བསྟོད་པ་དང་དགའ་ཚོར་སྦོམ་སྦེ་བསྐྱེད་ཡོདཔ་ཨིན། ཏེ་འཐུས་མི་47་འབད་མི་སྡེ་ཚན་ཤོག་ཐེངས་གཉིས་པ་འདི་ནངས་པ་ལོག་ལྷོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་འདམ་དར་བཟོ་གྲྭ་ས་གོ་ནང་ཡོད་མི་བཟོ་གྲྭ་འཕྲུལ་ཁང་གི་ཇོ་བདག་ཚུ་གིས་ཁོང་ཆ་ཁྱབ་བསམ་རྩེ་དམ་དུམ་བཟོ་གྲྭ་ས་གོ་ནང་སྤོ་ནི་ཞག་སྡོད་འདི་ཕར་འཕུལ་རྐྱབ་དགོ་པའི་ཞུ་དོ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་གིས་བཟོ་གྲྭ་འཕྲུལ་ཁང་ཚུ་སྤོ་འགྱོ་དགོ་པའི་ཞག་སྡོད་འདི་སང་ཕོད་ལོ་ཕྱེད་དེ་ཅིག་ཁར་བཞག་སྟེ་ཡོདཔ་ཨིན་མས། ཞག་སྡོད་འདི་ལུ་ཚ་གྱང་ལང་སྟེ་འཕྲུལ་ཁང་གི་ཇོ་བདག་ཚུ་བློན་ཆེན་གྱི་སྐུ་མདུན་བཅར་ནི་ལཱ་འགོ་སྒྲིག་དོ་ཡོདཔ་ཨིན་མས། ད་རུང་ཁ་ཙ་ཁ་ཉིནམ་ས་ཆ་སླ་བཅོས་ཀྱི་འཐུས་ཡང་ཡར་སེང་འབད་དེ་ཡོད་མི་འདི་ཧེ་མ་ག་ཨིནམ་སྦེ་བཞག་གནང་ཟེར་ཞུ་དོ་ཡོདཔ་ཨིན་མས། ས་གོ་འདི་ནང་བཟོ་གྲྭ་འཕྲུལ་ཁང་30་མ་ལངམ་ཅིག་སྤྱི་ལོ་1983་ལས་ར་གཞུང་ས་གླ་ཁར་ལེན་ཏེ་ལཱ་འབད་དོ་ནུག། ཁོང་ཆ་ཁྱབ་ཀྱིས་སླབ་མི་ནང་བཞག་སྟེ་བྱོན་ཡོད་མི་གི་ནང་འཁོད་སྤོ་མི་འདི་གིས་ཁོང་ཆ་ཁྱབ་ནད་ཡམས་ལས་བརྟེན་པའི་བྱེམ་བསང་ནི་ལུ་ཐོ་ཕོག་ནི་མས་ཟེར་ཨིན་མས། ཏེ་འཕྲུལ་ཁང་གི་ཇོ་བདག་ཚུ་གིས་སླབ་མི་ནང་ཁོང་མང་ཤོས་ཅིག་ར་ནད་ཡམས་ཀྱི་བྱེམ་བསང་པའི་སྒང་ཨིནམ་མ་ཚད་འཕྲུལ་ཁང་སྤོ་འགྱོ་དགོ་པའི་བཀོད་རྒྱ་འདི་ཡང་སྐྱིན་འགྲུལ་ཕར་ཕུལ་གྱི་དུས་ཚོད་རྫོགས་མི་དང་ཅ་ཆས་དང་ཞབས་ཏོག་གི་གྲལ་འདི་འགོ་བཙུགས་རན་པའི་དུས་ཚོད་ཁར་ལྷོད་ཅི་ཟེར་ཨིན་མས། སྟབས་མ་བདེཝ་འགྱོ་དགོ་མི་འདི་ཏེ་དང་ཅིག་ཚུ་ལུ་ཏེ་ད་ང་བཅས་ར་གི་འཚོ་བ་འདི་ལུ་ད་འཚོ་བ་སྐྱོང་ནི་ལུ་ཉེན་ཁ་ཡོད་པའི་གི་ཁར་ལུ་གཉིས་པ་ལུ་ཟུར་ཙ་ལུ་ལཱ་འབད་མི་མི་500་600་འབད་དེ་གི་སྦེ་འདུག། ཏེ་འདི་ཚུ་ལུ་ཉེན་ཁ་འདུག། གསུམ་པ་ལུ་ཟུར་ཙ་ལུ་ད་ག་ཡ་ར་བུ་ལོན་མེད་པར་འབད་དེ་གི་སྦེ་ལཱ་འབད་མི་མིན་འདུག། ག་ཡ་ར་ད་དངུལ་ཁང་ནང་ལས་ཏེ་ད་སྐྱིན་འགྲུལ་ཞུ་སྟེ་གི་ལཱ་འབད་མི་ཨིནམ་ལས་བརྟེན་ཏེ་གི་སྦེ་ཏེ་ད་ལྟོ་ཚུན་ཚོད་ཏེ་ད་འདི་རུ་ཡོདཔ་ཅིག་ས་ཡ་ཏེ་ཅིག་ཐེར་འབུམ་མ་ལངམ་ཅིག་གིས་གཟིགས་ཏེ་ཏེ་ད་ད་ལྟོ་ཡང་ཏེ་བུ་ལོན་བཏབ་དགོཔ་འབད་དེ་གི་སྦེ་ར་འདུག། འཕྲུལ་ཁང་གི་ཇོ་བདག་ཚུ་གིས་སླབ་མི་ནང་འཕྲུལ་ཆས་ག་ནི་བ་སྦོམ་ཚུ་བཤུབ་ནི་དང་སྐྱེལ་འདྲེན་འབད་ནི་འདི་ལཱ་ཁག་འོང་ནི་ཨིནམ་མ་ཚད་དེ་ཚུ་འབད་ནིའི་དོན་ལུ་མཁས་མཆོག་དང་མི་སྟོབས་མང་སུ་སྦེ་དགོ་ནི་ཨིནམ་ལས་འགྲོ་སོང་སྦོམ་གནས་འོང་ཟེར་ཨིན་མས། ཏེ་ད་རེས་ཀྱི་དཔལ་འབྱོར་གནས་སྟངས་ནང་འགྲོ་སོང་དེ་ཚུན་ཚོད་བཏང་ཚུགས་པར་ལཱ་ཁག་རྐྱབ་འོང་ཟེར་ཨིན་མས། དེ་གུ་ཁོང་གིས་འབད་བ་ཅིན་ཧེ་མ་ཁྲོམ་སྡེ་བདག་སྐྱོང་གིས་ཁོང་ཆ་ཁྱབ་ས་གནས་གཞན་ཁར་སྤོ་མ་འགྱོ་ཚུན་ཚོད་ས་ཆ་སླ་བཅོས་ཀྱི་འཐུས་འདི་ཡར་སེང་མི་འབད་ཟེར་སླབ་ཡོད་རུང་ད་རེས་འབད་བའི་སྒང་ལས་ཡར་སེང་འབད་དེ་ཡོད་པའི་འཐུས་འདི་བཏབ་དགོཔ་སྦེ་ཨིན་མས་ཟེར་བཤད་ཅི། ཁ་ཙ་འཕྲུལ་ཁང་གི་ཇོ་བདག་ཚུ་གིས་གནད་དོན་འདི་གི་སྐོར་ལས་བསྟུན་གྲོས་འབད་ནི་སྦེ་འབྲུག་གི་བཟོ་གྲྭ་ཚོགས་པའི་འགོ་དཔོན་ཚུ་དང་ཕྱད་ནུག། ཏེ་ཁྲོམ་སྡེ་བདག་སྐྱོང་གིས་ཐག་བཅད་ཀྱི་ཁྱབ་བསྒྲགས་འདི་ཧེ་མའི་ཟླཝ་ནང་བཏང་ཡོདཔ་ད་དེ་ནང་བཟོ་གྲྭ་འཕྲུལ་ཁང་ཆ་མཉམ་སང་ཕོད་སྤྱི་ཟླ་དྲུག་པའི་ནང་འཁོད་ཨིན་ཅི་མིན་ཅི་སྤོ་འགྱོ་དགོཔ་སྦེ་བཀོད་ནུག། ཁྱབ་བསྒྲགས་དང་པ་འདི་སྤྱི་ལོ་2023་ལུ་བཏང་ནུག། དམ་དྲག་ར་འདི་ཕུན་ཚོགས་གླིང་ཁྲོམ་སྡེའི་གོང་འཕེལ་ལས་འགུལ་གྱི་འོག་ལུ་སྤྲོ་སྟོན་དང་སྡོད་ཁྱིམ་གྱི་ས་གོ་ཅིག་སྦེ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བླམ་བེ་རི་རྒྱལ་གཞུང་སྐྱེད་ཚལ་གླིང་ག་ནང་ཧེ་ཏོ་མེ་ཏོག་གི་རིགས་མ་འདྲཝ་ལེ་ཤ་ཡོད་མི་ཚུ་ཧེ་མ་བཟུམ་སྦེ་ཤར་དོ་མེདཔ་ཨིན་མས། མ་གཞི་གླིང་ག་འདི་ནང་ཧེ་ཏོ་མེ་ཏོག་གི་རིགས་མ་འདྲཝ་40་དེ་ཅིག་ད་རེས་དུས་ཚོད་ཨ་ནེམ་ཅིག་ཁ་ལས་མེ་ཏོག་ཤར་ནི་འགོ་བཙུགསཔ་ཨིན་མས། ཏེ་འཕྲལ་ཁམས་ཅིག་ཁར་བླམ་བེ་རི་ལུ་ཧེ་ཏོ་མེ་ཏོག་གི་དུས་སྟོན་ནང་འོང་མི་ཚུ་གིས་སླབ་མི་ནང་མེ་ཏོག་དུས་ཚོད་ཁར་ལུ་མ་ཤར་མི་འདི་ཡང་གནམ་གཤིས་འགྱུར་བ་ལས་བརྟེན་མེན་ཟེར་བའི་བསམ་འཆར་བཤད་ཅི། ཨ་ནི་འདི་ཁ་ཙ་ཁ་ཉིནམ་བླམ་བེ་རི་ལུ་ཧེ་ཏོ་མེ་ཏོག་གི་དུས་སྟོན་གྱི་སྐབས་བཏབ་ཡོད་པའི་པར་ཚུ་ཨིནམ་ད་དུས་སྟོན་འདི་ཁར་འོང་མི་ཚུ་གིས་ཧེ་མའི་ལོ་ཚུ་དང་ཕྱདཔ་ད་ད་རེས་མེ་ཏོག་དེ་ཅིག་ར་མ་ཤར་བས་ཟེར་བཤདཔ་ཨིན་མས། བླམ་བེ་རི་ཧེ་ཏོ་མེ་ཏོག་དུས་སྟོན་འདི་སྤྱི་ལོ་2012་ལུ་ལྟ་བཤལ་དང་ནང་འཁོད་ཀྱི་མི་ཚུ་འོང་བཅུག་ནིའི་དོན་ལུ་འགོ་བཙུགས་ནུག། མ་གཞི་གནམ་སོ་ཁ་འདི་ལྟ་བཤལཔ་ལེ་ཤ་འོང་བའི་དུས་ཚོད་ཅིག་ཨིན་རུང་དུས་ཅི་དུས་སྟོན་འདི་ནང་ལྟ་བཤལཔ་དེ་ཅིག་ར་མ་འོངམ་ཨིན་མས། དེ་འབདཝ་ལས་དུས་སྟོན་འགོ་འདྲེན་འཐབ་མི་དང་མི་སྡེ་མི་ཚུ་གིས་སླབ་མི་ནང་ཧེ་ཏོ་མེ་ཏོག་མ་ཤར་བ་ཅིན་ཤུལ་ལས་དུས་སྟོན་འདི་ཁར་འོང་མི་འདི་ཧེང་སྐལ་ར་མར་ཕབ་འགྱོ་དོ་འོང་ཟེར་བཤད་ཅི། ད་ཤུལ་ལས་དེ་སྦེ་མ་ཤར་བར་སྡོད་མི་བཏུབ་མས། ག་དེམ་ཅིག་སྦེ་མ་ཤར་བར་ནེ་བ་ར་སྡོད་པ་ཅིན་ཏེ་ང་བཅས་ར་ཐོ་འདི་སྦོམ་ར་ཕོག་ནི་མས་ཟེར་ཞུ་དོ་ལགས། དང་པ་འདི་རུང་ཨ་ནི་ང་བཅས་ར་ད་མར་ལས་ཕྱི་རྒྱལ་ཁབ་ཀྱི་མགྱོནམ་འདི་ཚུ་ཨིན་མས་ལགས། ད་ཨ་ནི་ཚུ་བྱོནམ་ད་ལུ་ནཱ་ཧེ་ཏོ་མེ་ཏོག་གི་འགྲེམས་སྟོན་ཨིན་ཟེར་ཧེ་ཏོ་མེ་ཏོག་གི་འགྲེམས་སྟོན་ཨིན་ཟེར་ནཱ་འགོ་འདྲེན་ཅིག་དགའ་སྟོན་ཅིག་འགོ་འདྲེན་འཐབ་བཞག། འགོ་འདྲེན་འཐབ་ཚུ་གི་ཤུལ་ལུ་ནཱ་རུང་ལྟ་བཤལཔ་ཚུ་ནཱ་ལས་ས་གོ་ནང་ལས་བྱོན་ཧེ་ཏོ་མེ་ཏོག་བལྟ་བར་བྱོནམ་ད་ཏེ་ཧེ་ཏོ་མེ་ཏོག་ཤར་ཤོང་མེད་པས་འབདཝ་ད་ལུ་ཨ་ཙི་ཙི་དེ་གིས་ཐོ་མི་ཕོག་ག་ཟེར་གྱི་དོགས་པ་ཅིག་ཡོད་ཟེར་ཞུ་དོ་ལགས། ཧེ་མ་འབད་བ་ཅིན་འདི་དབྱིན་ཟླ་4་པ་གི་དབྱིན་ཚེས་22་ལས་24་ཚུན་ཚོད་ཨིན་ལགས། དེ་ནང་ལུ་ང་བཅས་ཀྱི་མཁས་མཆོག་གི་རྩ་ཚུ་གིས་འབད་བ་ཅིན་ད་ཧེ་ཏོ་མེ་ཏོག་འདི་ཨ་ནེམ་ཅིག་ཁར་མཐོངམ་ཨིན་ཟེར། ད་ཨ་ནེམ་ཅིག་ཁར་ལེགས་ཤོམ་འོངམ་ཨིན་ཟེར་སླབ་སྦེ་དེ་ལས་ཨ་ནེམ་ཅིག་ལུ་འབད་ཡི་ལགས། ད་ཤུལ་ལས་འདི་དེ་ནང་ལུ་མ་མཐོང་ནི་དེ་གིས་ད་ང་བཅས་ཧེ་མ་ལགས་ད་ཨ་ཙི་ཅིག་ཧེ་མ་འབག་འོང་ཡི་ལགས། ད་ད་ལྟོ་བཟུམ་གྱི་ནང་དབྱིན་ཚེས་13་དང་14་སྦེ། ད་དེ་འབད་རུང་ད་ད་རེས་ནཱ་ང་བཅས་ནཱ་བླམ་བེ་རི་ལུ་བལྟཝ་ད་ལུ་ཧེ་ཏོ་མེ་ཏོག་གནམ་མེད་ས་མེད་མཐོང་ས་མིན་ནུག་ལགས། ད་ཨ་ནི་འབད་ནི་དེ་གིས་ང་བཅས་ནཱ་ལུ་ཚ་གྱང་སྦོམ་ཤོས་ཅིག་ག་དེ་ཅིག་ཟེར་བ་ཅིན་ད་ག་ཅི་འབད་དོ་ག་ལགས། ཡང་ཅིན་གནམ་གཤིས་འགྱུར་བ་ལས་བརྟེན་ཏེ་གིས་ཨིན་ན་ད་ག་ཅི་འབད་དོ་ག། དེ་དེ་བདེན་པ་དེ་ང་བཅས་མི་སྡེ་ཚུ་ལུ་དུ་ཕོག་སྟེ་འདུག་ཟེར་ཞུ་ནི། ཧེ་མ་འདི་གནམ་མེད་ས་མེད་ལེགས་ཤོམ་སྦེ་ཏེ་ཤར་ཏེ་ནཱ་ཏེ་ལས་ལས་རུང་ཕྱི་གི་མགྱོནམ་འདི་ཚུ་ལྟ་བཤལ་པ་འདི་ཚུ་ཏེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ར་ཏེ་ནཱ་ལུ་སྤྲོ་བ་ཆེ་ཏོག་ཏོ་སྦེ་ར་བྱུང་ནི་ཡོད་ཟེར་ལགས། ད་ད་རེས་ནངས་པ་གི་གནས་སྟངས་ལུ་བཟུམ་ཅིག་འབད་བ་ཅིན་ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ཧེ་ཏོ་མེ་ཏོག་འདི་ཅིག་ཤར་ས་བཟུམ་སྦེ་མཇལཝ་མས། ཏེ་ནཱ་ཏེ་ནི་ལས་ཏེ་གནམ་མེད་ས་མེད་ཅིག་ཤར་ས་དེ་སྦེ་མི་མཇལ་ཟེར། ད་དེ་ཚུ་ག་ར་ག་ཅི་ལས་བརྟེན་ཏེ་ཨིན་མོ་ཟེར་བ་ཅིན་ད་ང་ར་གིས་དེ་སྦེ་བལྟ་སྟེ་འབདཝ་ད་ལུ་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་འགྱོཝ་མེན་ན་ཟེར། ད་ཨ་ནི་གི་ཚ་གྱང་ཅིག་སྦོམ་སྦེ་ར་ཡོད་ཟེར་ཞུ་ནི་ལགས། གླིང་ག་འདི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ལྟ་དོ་ཡོདཔ་ད་གླིང་ག་ནང་ཡོད་པའི་སྤྲོ་སྟོན་གྱི་ས་གོ་ཚུ་འབྲུག་སྔོ་ལྗང་ལས་འཛིན་ཚད་ཀྱིས་ལྟ་དོ་ཡོདཔ་ཨིན་མས། གླིང་ག་འདི་ལས་འགོ་དཔོན་ཅིག་དང་འཁྲིལཝ་ད་ཧེ་ཏོ་མེ་ཏོག་དེ་ཅིག་མ་ཤར་མི་རྒྱུ་མཚན་ཅིག་ ས་གནས་འདི་ཁར་ལོ་གཉིས་ཀྱི་རིང་ཁཝ་དེ་ཅིག་མ་རྐྱབ་མི་ལས་བརྟེན་ཨིནམ་འོང་ཟེར་བཤད་ཅི། ད་རུང་ཨེ་ཏོ་མེ་ཏོག་ལེགས་ཤོམ་སྦེ་ཤར་ནིའི་དོན་ལས་ས་རློནམ་ཙམ་ཅིག་དགོ་ཟེར་ཨིནམ་ད་ས་གནས་འདི་ཁར་ཧེ་མ་དང་ཕྱདཔ་ད་ཆརཔ་ཡང་དེ་ཅིག་རྐྱབ་ནི་མིན་འདུག་ཟེར་ཨིན་མས། ལོ་བི་ས་ལུ་ཡོད་པའི་རང་བྱུང་མཐུན་རྐྱེན་མཐོ་རིམ་སློབ་གྲྭ་ལས་མཁས་མཆོག་ཅིག་དང་འཁྲིལཝ་ད་ཨེ་ཏོ་མེ་ཏོག་ལེགས་ཤོམ་སྦེ་མ་ཤར་མི་འདི་སྐྱེ་ལྡན་གནས་སྟངས་འགྱུར་བཅོས་འགྱོ་མི་འདི་གིས་ཨིནམ་འོང་ཟེར་བཤད་ཅི། ཏེ་དུས་སྟོན་འགོ་འདྲེན་འཐབ་མི་ཚུ་གིས་ཤུལ་ལས་ཨེ་ཏོ་མེ་ཏོག་ལེགས་ཤོམ་སྦེ་ཤར་བའི་དུས་ལུ་དུས་སྟོན་འདི་འགོ་འདྲེན་འཐབ་ནིའི་དོན་ལས་ཤུལ་མའི་བདུན་ཕྲག་ནང་འོས་འབབ་ཀྱི་བརྟག་ཞིབ་དུས་སྟོན་ཅིག་ལོག་འགོ་འདྲེན་འཐབ་ནི་ལཱ་ཁག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་རྩེ་བརྒྱུད་དེ་རྡོག་མ་ཕྱིར་ཚོང་འཐབ་ནི་འདི་ད་རེས་ད་རུང་བཀག་ཆ་འབད་དེ་ཡོདཔ་ཨིན་མས། དེ་ཡང་རྒྱ་གར་གྱི་ཚོང་འབྲེལ་མདོ་ཆེན་ཡིག་ཚང་ལས་ཉོ་མི་གནང་བ་འདི་ཧེ་མ་གི་ཟླཝ་ལས་དུས་ཚོད་རྫོགས་སོངམ་ལས་བརྟེན་ཨིན་མས། དེ་འབདཝ་ལས་ཕྱིར་ཚོང་འཐབ་མི་ཚུ་གིས་རྡོག་མ་འདི་ས་གོ་སོ་སོ་བརྒྱུད་དེ་ཕྱིར་ཚོང་འཐབ་དགོཔ་ཐོན་ཡོདཔ་ད་འདི་བཟུམ་གྱི་གནས་སྟངས་འདི་ཧེ་མ་ལས་བྱུང་ཡོདཔ་སྦེ་བཤད་ཅི། ད་རེས་རྡོག་མ་གི་གོང་ལེགས་ཤོམ་ཐོབ་དོ་ཡོད་རུང་ཚོང་རྐྱབ་མི་ཚུ་ལུ་ཚོང་ལམ་སྒོ་བསྡམ་མི་གི་བྱེམ་ཚོར་དོ་ཡོདཔ་ཨིན་མས། བསམ་རྩེ་ལས་རྒྱ་གར་ལུ་རྡོག་མ་ཕྱིར་ཚོང་འབད་སའི་ལམ་འདི་ལོ་གསུམ་གྱི་རིང་སྒོ་བསྡམས་བཞག་སྟེ་ན་ཧིང་རྐྱངམ་ཅིག་སྒོ་ཕྱེ་ནུག། ཨིན་རུང་ད་རེས་ལམ་འདི་ལོག་སྟེ་ར་སྒོ་བསྡམས་ཡོདཔ་ཨིན་མས། དེ་ཡང་ལམ་འདི་བརྒྱུད་དེ་རྡོག་མ་ཕྱིར་ཚོང་འཐབ་ཆོག་པའི་གནང་བ་འདི་ཧེ་མའི་ཟླཝ་ལས་དུས་ཚོད་རྫོགས་སོངམ་ལས་བརྟེན་ཨིནམ་ད་ད་ལྟོ་གནང་བ་ལོག་མ་ཐོབ་ཨིན་མས། དེ་འབདཝ་ལས་ལམ་འདི་བརྒྱུད་དེ་རྡོག་མ་ཕྱིར་ཚོང་འཐབ་མི་ཚུ་ཐབས་ར་མེད་པར་ཕུན་ཚོགས་གླིང་ལས་ཕྱིར་ཚོང་འཐབ་དགོཔ་ཐོན་ཏེ་འདུག། ཏེ་ཕུན་ཚོགས་གླིང་ལས་འབདཝ་ད་ཡི་གུ་ཡང་ལེ་ཤ་བཟོ་དགོཔ་མ་ཚད་དུས་ཚོད་ཡང་ཧ་ལམ་ཅིག་འགོར་དོ་ཡོདཔ་སྦེ་བཤད་ཅི། དེ་གུ་སྣུམ་འཁོར་ཊརཀ་རེ་ལུ་ཟད་འགྲོ་དངུལ་ཀྲམ་18000་རེ་ཐེབས་ནི་མས་ཟེར་ཨིན་མས། ཨིན་རུང་ད་རེས་རྡོག་མ་གི་གོང་ཨོ་ཏོ་ཏོ་ཐོབ་དོ་ཡོདཔ་ཨིན་མས། ཏེ་བསམ་རྩེ་འབྲུག་བཟའ་སྤྱོད་ལས་འཛིན་གྱི་མཛོད་ཁང་ནང་རྡོག་མ་ཀེ་ཇི་གང་ལུ་དངུལ་ཀྲམ་45་རེ་ཐོབ་དོ་ཡོདཔ་ད་ཨ་རྟག་འབད་བ་ཅིན་གོང་དེམ་ཅིག་ཐོབ་དོ་མེདཔ་ཨིན་མས། ཨིན་རུང་རྡོག་མ་ཚོང་འབྲེལ་འཐབ་མི་ཚུ་གིས་དུས་ཅི་ཐོན་ཤུགས་དེ་ཅིག་ར་མིན་འདུག་ཟེར་བཤད་ཅི། ཨེཕ་ཇི་བི་ལས་ཕར་བང་བཙོང་པ་40་45་ཨ་ནེམ་ཅིག་ར་ཐོབ་པས་ཟེར། ཏེ་ཨི་ཁ་ལས་ཕར་ཏེ་ང་བཅས་ཀྱིས་ཏེ་ཁོང་ལུ་སྤྲོད་སྤྲོད་དགོ་པས་ཟེར། 30་35་ཨ་ནེམ་ཅིག་སྤྲོད་སྤྲོད་དགོ་པས་ཟེར་ཁོང་ལུ་སྨོ། ཏེ་ང་བཅས་ཀྱི་ཨེགསི་པེན་ཌི་ཅར་ཨ་ཙི་རེ་བཞག་དགོ་པས་ཟེར། ཨ་ནི་འདི་གིས་ཏེ་ལྟེམ་གྱི་ཐོན་ཤུགས་འདི་ཨ་ནེམ་ཅིག་མིན་འདུག་ཟེར། ཧེ་མ་དང་ཕྱདཔ་ད་ད་ལྟོ་པྲོ་ཌག་ཤཱན་ཨ་ནེམ་ཅིག་ལེགས་ཤོམ་ཅིག་མིན་འདུག། སེན་རེ་ཨ་ནེམ་ཅིག་ལེགས་ཤོམ་མ་བཏབ་པས་ཟེར། ཧེ་མ་དང་ཕྱདཔ་ད། Last year भन्दा त अलिक प्राइस त अलिक हाई भएको छ सर। किन त རྡོག་མ་གི་ཐོན་ཤུགས་འདི་ལོ་གཅིག་བ་ལོ་གཅིག་མར་ཕབ་འགྱོ་སྟེ། དེ་གི་རྒྱུ་མཚན་གཅིག་གནམ་གཤིས་འགྱུར་བ་དང་ཤིང་གྱེས་དར་ཚུ་གིས་ཡང་གནོདཔ་བཀལཝ་མས། དེ་གིས་སྦེ་དུས་ཅི་ཐོན་ཤུགས་ལུ་ཐོ་ཕོག་ཅི། ཨིན་རུང་གོང་ལེགས་ཤོམ་ཐོབ་དོ་ཡོདཔ་ལས་སོ་ནམ་པ་ཚུ་ལུ་ཁེ་ཕན་འོང་ནི་མས། བསམ་རྩེ་འབྲུག་བཟའ་སྤྱོད་ལས་འཛིན་གྱི་མཛོད་ཁང་ལས་འགོ་དཔོན་ཚུ་དང་འཁྲིལཝ་ད་རྡོག་མ་གི་ཐོན་ཤུགས་འདི་ལོ་གཅིག་བ་ལོ་གཅིག་མར་ཕབ་འགྱོ་དེས་ཟེར་བཤད་ཅི། ཏེ་ད་རེས་ཚུན་མཛོད་ཁང་ལས་རྡོག་མ་མེ་ཊིག་ཊོན་630་དེ་ཅིག་ཕྱིར་ཚོང་འཐབ་ནུག། ད་རུང་བསམ་རྩེ་བརྒྱུད་དེ་ཕྱིར་ཚོང་འཐབ་ཆོག་པའི་གནང་བ་གི་ཐད་ཁར་ཡིག་ཚང་དང་ཕྱིར་ཚོང་འཐབ་མི་ཚུ་གིས་རྒྱ་གར་གྱི་ཚོང་འབྲེལ་མདོ་ཆེན་ཡིག་ཚང་ལུ་ལོག་བསྐྱར་གསོ་འབད་དགོ་པའི་ཡི་གུ་དུས་ཅི་སྤྱི་ཟླ་གཉིས་པའི་ནང་ལས་ར་བཙུགས་ཡི་ཟེར་བཤད་ཅི། དེ་དང་གཅིག་ཁར་གནང་བ་དེ་ཐོབ་ནིའི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་བསྟུན་གྲོས་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་བསམ་རྩེ་འབྲུག་བཟའ་སྤྱོད་ལས་འཛིན་གྱིས་འབད་བ་ཅིན་བསམ་རྩེ་ལས་རྡོག་མ་ཕྱིར་ཚོང་འཐབ་མ་བཅུག་མི་དེ་གིས་རྡོག་མ་གི་གོང་ཧེང་སྐལ་ར་ཡར་འཛེགས་འོང་ཟེར་ཨིན་མས། ད་རེས་རྒྱ་གར་གྱི་ཕྱིར་ཚོང་འཐབ་མི་ཚོང་ལས་12་ཀྱིས་བསམ་རྩེ་འབྲུག་བཟའ་སྤྱོད་ལས་འཛིན་གྱི་མཛོད་ཁང་དང་གཅིག་ཁར་ཐོ་བཀོད་འབད་ནུག། ཏེ་ན་ཧིང་མཛོད་ཁང་ལས་རྡོག་མ་མེ་ཊིག་ཊོན་1300་ལྷགཔ་ཅིག་རྒྱ་གར་ལུ་ཕྱིར་ཚོང་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ན་གཞོན་ཅིག་གིས་འགོ་ཁྲིད་འབད་མི་འབྲུག་གོ་ལ་གོ་ལ་ཟེར་མི་ལས་སྡེ་གིས་ཞལ་འདེབས་འབད་མི་གོ་ལ་ཚུ་རྒྱལ་ཁབ་ནང་འཁོད་ལུ་འོང་འབབ་མེད་པའི་མི་སྡེ་ཚུ་ལུ་བྱིན་ཏེ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཨིན་རུང་ད་རེས་མི་ཚུ་གིས་གོ་ལ་ཞལ་འདེབས་འབད་སའི་སྒྲོམ་འདི་ཕྱགས་སྙིགས་བཀོ་སའི་མཐུན་རྐྱེན་ཅིག་སྦེ་ལོག་སྤྱོད་འབད་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་བཀོད་མི་ནང་ལུ་ཕྱགས་སྙིགས་དང་གོ་ལ་ཚུ་སླ་བསྲེ་རྐྱབ་སྟེ་བཀོ་བའི་སྒང་ལས་གོ་ལ་གྱོན་བཏུབ་མི་ཚུ་མེདཔ་འགྱོ་ཐལ་དོ་ཡོདཔ་མ་ཚད་ཕྱགས་སྙིགས་ཚུ་ནང་ལས་གོ་ལ་ཕྱི་སེལ་རྐྱབ་པའི་སྒང་སྐབས་ལུ་དུས་ཚོད་འགོརཝ་མས་ཟེར་ཨིན་མས། ཨ་ནི་འདི་ཐིམ་ཕུག་སྤམ་མཚོ་ལུ་ཡོད་པའི་འབྲུག་གོ་ལ་གོ་ལ་གིས་གོ་ལ་ཚུ་ཞལ་འདེབས་འབད་སའི་མཐུན་རྐྱེན་ཨིན་མས། ཏེ་ཞལ་འདེབས་འབད་མི་གོ་ལ་ཚུ་ཧིང་སངས་ས་སྦེ་འཁྱུ་འཁྱུ་སྟེ་དགོཔ་ཡོད་མི་ཚུ་ལུ་བྱིནམ་ཨིན་མས། འབྲུག་གོ་ལ་གོ་ལ་སྡེ་ཚན་གྱིས་མི་ཚུ་ཕྱགས་སྙིགས་བཀོ་བར་འོང་པའི་སྐབས་སྟབས་བདེ་ནི་གི་དོན་ལས་ཁྲོམ་སྡེ་ཕྱགས་སྙིགས་བཀོ་སའི་ལྟེ་བ་ནང་གོ་ལ་ཞལ་འདེབས་འབད་སའི་སྒྲོམ་ཅིག་བཞག་ནུག། ཨིན་རུང་སྒྲོམ་འདི་ནང་གོ་ལ་རྐྱངམ་ཅིག་མེན་པར་ཕྱགས་སྙིགས་ཚུ་ཡང་འོངམ་ཨིན་མས། ཏེ་དེ་བཟུམ་གྱི་གནས་སྟངས་འདི་ཐིམ་ཕུག་ལུ་ཡོད་པའི་གཞན་མི་ལྟེ་བ་གཉིས་ནང་ཡང་ཅོག་ར་འཐདཔ་སྦེ་ཐོན་ཏེ་འདུག། ང་བཅས་ཀྱི་གོ་ལ་གི་ཁོང་གི་གོ་ལ་བཀོ་སའི་གི་ཧོད་འདི་ནང་ལུ་ཕྱགས་སྙིགས་ཚུ་ཡང་བཀོཝ་མས་པ་ལགས། དཔེ་འབད་བ་ཅིན་ཁོང་གི་ ཇུསི་ཀོཀ་བཟུམ་སྦེ་འབདཝ་ད་ལུ་ག་ར་མེདཔ་བཏང་དཔ་མས་ལགས། སོ་ཨ་ནི་འབད་ནི་གིས་གནམ་མེད་ས་མེད་དཀའ་ངལ་བྱུངམ་མས་ཟེར་ཞུ་ནི་ལགས། སོ་ད་ཨ་ནི་གི་དོན་ལུ་ང་བཅས་ཀྱིས་གནས་སྐབས་ད་ག་དེ་སྦེ་བརྩམ་དོ་ཟེར་བ་ཅིན་སོ་ཤལ་མི་ཌི་ཡ་པི་ལེཊ་ཕོམ་ཚུ་ནང་ལུ་ང་བཅས་ཀྱིས་མི་ནིཊ་རེ་རེ་གི་བི་ཌི་ཡོ་རེ་བཟོ་སྦེ་བཙུགས་ནི་གི་ཨ་ནི་འབད་དོ་ཟེར་ཞུ་ནི། ཏེ་གོ་ལ་ཞལ་འདེབས་འབད་མི་ལེ་ཤ་སྦེ་ཐོན་ཡོདཔ་ལས་གོ་ལ་བཞག་ས་དང་ཆུ་འཁྱུ་ས་མེད་པའི་དཀའ་ངལ་ཐོན་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ལས་སྡེ་འདི་གིས་ས་གོ་ལེགས་ཤོམ་ཅིག་འཚོལ་ཏེ་གཞི་རྟེན་མཐུན་རྐྱེན་ཡར་དྲག་བཏང་ནི་དང་ལྕོགས་གྲུབ་གོང་འཕེལ་བཏང་ནི་གི་འཆར་གཞི་འདུག། ད་ལྟོ་ང་བཅས་འབྲུག་གོ་ལ་གོ་ལ་ནང་ལུ་ཏེ་དཀའ་ངལ་སྦོམ་ཤོས་ཅིག་ག་ཅི་སྨོ་ཟེར་བ་ཅིན་ང་བཅས་ན་གཞོན་ཚུ་ག་ར་གཅིག་ཁར་འོང་སྟེ་གིས་སྦེ་ཏེ་ལཱ་འབད་ས་གི་ས་གོ་ཅིག་མེད་ཟེར་ཞུ་ནི་ལགས། ཏེ་གཉིས་པ་ནང་ལུ་འབདཝ་ད་ལུ་ཏེ་ད་དེ་མ་ཚད་ང་བཅས་ཀྱི་ཏེ་ད་ཅ་ཆས་དང་དེ་ལས་མཐུན་རྐྱེན་ལེགས་ཤོམ་མེད་ཟེར་ཞུ་ནི་ལགས། ཏེ་ད་ང་བཅས་གོ་ལ་འདི་ཚུ་ཏེ་ནམ་ཅིག་སྦེ་ཨ་ནི་སྦེ་འབད་ནི་ཨིན་པ་ཅིན་ཏེ་ད་ཅ་ཆས་དང་མཐུན་རྐྱེན་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་མི་སྡེ་ནང་ལུ་ཡང་གནམ་མེད་ས་མེད་ཕན་ཐོགས་ཚུགས་པས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་མི་ཚུ་ལུ་ད་རེས་གནས་སྐབས་ཅིག་གི་དོན་ལས་གོ་ལ་ཚུ་ཞལ་འདེབས་འབད་ནི་ལས་མཚམས་འཇོག་འབད་དགོ་པའི་ཞུ་བ་འབད་དེ་ར་ཡོད་ཟེར་ཨིན་མས། ཨིན་རུང་མི་ཚུ་གིས་གོ་ལ་ཚུ་ཞལ་འདེབས་འབད་དེ་ར་ཡོདཔ་ཨིན་མས། ད་རེས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གོ་ལ་ཚུ་ཞལ་འདེབས་འབད་སའི་ལྟེ་བ་10ཡོདཔ་ཨིན་མས། ཏེ་ལས་སྡེ་འདི་གིས་ལྷུན་རྩེ་དང་བུམ་ཐང་དེ་ལས་ཀྲོང་གསར་རྫོང་ཁག་ཚུ་ནང་མི་10000ལྷགཔ་ཅིག་ལུ་གོ་ལ་ཚུ་ཞལ་འདེབས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བལ་པོ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་དུས་ཅི་གི་རྒྱལ་སྤྱིའི་ཇུ་དོ་འགྲན་བསྡུར་ཐེངས་བདུན་པའི་ནང་འབྲུག་ལས་ཇུ་དོ་རྩེད་མི་11གིས་དོ་འགྲན་འབད་དོ་ཡོདཔ་ཨིན་མས། ད་རེས་འབྲུག་པའི་ཇུ་དོ་རྩེད་མི་བཞི་གིས་གཟུགས་ཀྱི་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་ནང་དོ་འགྲན་འབད་དེ་ཇུ་དོ་རྩེད་མི་ཉི་མ་བསྟན་འཛིན་དང་རྟ་མགྲིན་རྡོ་རྗེ་དབང་མོ་ཚུ་གིས་དངུལ་གྱི་རྟགས་མ་རེ་རེ་དང་ནི་ཀིལ་ས་མལ་གྱིས་ཟངས་ཀྱི་རྟགས་མ་ཅིག་ཐོབ་ནུག། ཏེ་ནངས་པ་འབྲུག་པའི་ཇུ་དོ་རྩེད་མི་བདུན་གྱིས་དོ་འགྲན་འབད་ནི་ཨིན་མས། འགྲན་བསྡུར་འདི་ཡང་བལ་པོ་གི་རྩེད་རིགས་ཚོགས་པ་དང་རྒྱལ་ཡོངས་ཇུ་དོ་ཚོགས་པ་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཞུ་གེ། ན་ཧིང་སྤྱི་ཟླ་གཉིས་པ་དང་ཕྱདཔ་ད་དུས་ཅི་སྤྱི་ཟླ་གཉིས་པའི་ནང་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་འདི་ཡར་སེང་སོང་ནུག། ཕུན་ཚོགས་གླིང་བསྡམ་ད་ར་བཟོ་གྲྭ་འཕྲུལ་ཁང་གི་ཇོ་བདག་ཚུ་གིས་ཁོང་ཆ་ཁྱབ་བསམ་རྩེ་དམ་དུམ་བཟོ་གྲྭ་ས་གོ་ནང་སྤོ་ནི་ཞག་སྡོད་འདི་ཕར་འཕུལ་རྐྱབ་དགོ་པའི་ཞུ་དོ་ཡོདཔ་ཨིན་མས། ད་རེས་བསམ་རྩེ་བརྒྱུད་དེ་རྡོག་མ་ཕྱིར་ཚོང་འཐབ་ནི་འདི་བཀག་ཆ་འབད་ཡོདཔ་ལས་རྡོག་མ་ཚོང་ལཱ་འབད་མི་ཚུ་གིས་ཚོང་འབྲེལ་གྱི་ཉོ་མི་གནང་བ་འདི་ལོག་བསྐྱར་གསོ་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རིམ་ཐོག་ཐོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་དོ་རུང་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་20གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བུའི་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་ཀླུའི་བུམ་གཏེར་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེནམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་9དང་སྐར་མ་37ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། གནངས་ཚེ་རང་ཟླ་གཉིས་པའི་21གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཉི་མའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་10དང་སྐར་མ་25ཚུན་ཚོད་ལུ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དེ་ལས་ཕྱི་དེ་སྦེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་དུས་ཡུན་དུམ་གྲ་ཅིག་ལས་གོ་རིམ་སྦེ་གཟིགས་ཚུགས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་དང་སྒང་ཁོག་ལའི་འཁོར་ལམ་རྒྱ་སྐྱེད་ཀྱི་ལཱ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་གིས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་སྤྱི་ཟླ་4པའི་སྤྱི་ཚེས་21ལས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཤེས་རབ་ཀུན་ལྡན་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ང་གིས་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་བྱིན་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲགཔ་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། འབྲུག་རྒྱལ་ཁབ་ནང་ལུ་སྤྱི་ལོ་2025ལོའི་ཐའི་ལེནཌ་གྱི་དུས་སྟོན་འདི་སྤྱི་ཟླ་4པའི་སྤྱི་ཚེས་19དང་20གི་དྲོ་པ་ཆུ་ཚོད་11ལས་ཕྱི་རུ་ཆུ་ཚོད་9ཚུན་ཉིན་གྲངས་གཉིས་ཀྱི་རིང་ལུ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་གི་སྐབས་ལུ་ཐའི་ལེནཌ་གྱི་ལམ་སྲོལ་ལས་རིམ་དང་མུ་ཨེ་ཐའི་གི་ལས་རིམ་རང་ལུགས་ཀྱི་ལག་བཟོ་འགྲེམས་སྟོན་དེ་ལས་ཐའི་ལེནཌ་གྱི་བཞེས་སྒོ་འབད་ཐངས་ལས་རིམ་ཚུ་འགོ་འདྲེན་འཐབ་ནི་ཟེར་མས། དེ་མ་ཚད་ཐའི་ལེནཌ་གྱི་བཞེས་སྒོ་ངོ་མ་དང་སྔོ་ཤིང་གི་རིགས་ལས་བཟོ་མི་འཐུང་ཆུ་དེ་ལས་རང་ལུགས་ཀྱི་སྤྲོ་ཟས་བུ་བ་ལོའི་ཟེར་མི་ཚུ་སྤྱོད་ཚུགས་ནི་དང་ཐའི་མ་སཱཇ་ཟེར་ཧུམ་བུར་རྐྱབ་ནི་དེ་ལས་ཅ་ཆས་དང་དོན་ཆེན་མ་འདྲཝ་ཚུ་གི་སྐོར་ལས་ཤེས་ཚུགས་ནི་ཨིནམ་ལས་ག་ར་བཅའ་མར་གཏོགས་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཆ་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་ཨ་ནི་སྦེ་ཆ་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་The Engine of the Economy ཟེར་ང་བཅས་ར་དཔལ་འབྱོར་གྱི་འཕྲུལ་ཨམ་འདི་ཏེ་སྒེར་སྡེ་འདི་ཨིན་པས་ཟེར། ད་སྒེར་སྡེ་གི་གནས་སྟངས་འདི་ག་དེ་སྦེ་ཡོད་ག་གུ་ཏེ་ང་བཅས་ར་དཔལ་འབྱོར་གྱི་གནས་སྟངས་འདི་དེ་ལས་བརྟེན་ཏེ་གི་སྦེ་མཁྱེན་ཚུགས་ནི་ཨིནམ་ལས་བརྟེན་ཏེ་གི་སྦེ་ད་རིས་སྒེར་སྡེ་དང་འབྲེལ་བའི་གི་གནད་དོན་ཅིག་གུ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར། དེ་གི་དོན་ལུ་ང་རའི་གི་སྐུ་མགྲོན་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ནང་བཞུགས་ཏེ་གི་སྦེ་ཡོད་ཟེར། དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་ནམ་ར་འབད་རུང་གཅིག་འདི་ནཱ་གིས་ར་གསུངས་ཡི་ལགས། ང་ར་གི་ལས་རིམ་ནང་ན་ཧིང་ཞུ་ཧིང་ཅིག་ཁ་ལས་ར་སྒེར་སྡེ་འདི་མནོ་དོ་བཟུམ་སྦེ་འགྱོ་མ་བཏུབ་པས་ཟེར། ང་ར་གི་ཁ་ཐུག་ལས་སྐྱོན་བརྗོད་ཡང་དེ་སྦེ་ཞུ་འབདཝ་ད་ལུ་མནོ་དོ་བཟུམ་སྦེ་འགྱོ་བཏུབ་ནི་གི་དོན་ལུ་ཐབས་ཤེས་གནས་སྐབས་ཅིག་ང་བཅས་ལུ་ཁྲིམས་དང་ལམ་ལུགས་སྲིད་བྱུས་འདི་ཚུ་བདེ་སྒྲིག་འབད་ཚུགསཔ་སྦེ་ཨ་ནི་སྦེ་རྒྱབ་སྐྱོར་གནང་དགོཔ་ཡོད་ཟེར། ད་ད་རེས་ཞལ་ཞུ་བའི་གཞུང་གི་ཁ་ཐུག་ལས་ལམ་ལུགས་སྟབས་མ་བདེཝ་མཐུན་སྒྲིག་འབད་མ་ཚུགས་པའི་གི་གནད་དོན་ཡོདཔ་ཅིག་214དེ་ཅིག་ནང་ལས་100ལྷགཔ་ཅིག་འདི་མཐུན་སྒྲིག་འབད་དེ་གི་སྦེ་ད་རེས་ལག་ལེན་འཐབ་ནི་འགོ་བཙུགསཔ་ལས་བརྟེན་ཏེ་གི་སྦེ་ཕན་ཐོགས་པས་ཟེར། ཏེ་ང་ར་གི་ལས་རིམ་ནང་ལཱ་གཡོག་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་དེ་སྦེ་གསུངམ་ཨིན་པས་ཟེར། ཨ་ནི་འབདཝ་ད་ཕྱག་ལཱ་དངོས་སུ་སྦེ་མར་ས་གོ་ནང་ལུ་གནང་མི་འདི་ནཱ་ཆ་ཁྱབ་ཨིན། འདི་ནང་དོན་ནི་ལས་སྒེར་སྡེ་ག་ར་གི་དབུ་ཁྲིདཔ་འདི་ནཱ་ཨིན་པ་ལས་བརྟེན་ཏེ་གི་སྦེ་དེ་གིས་ཕན་ག་དེ་སྦེ་ཐོགས་ཅི་ག་དེ་གིས་གྲུབ་འབྲས་ག་དེ་སྦེ་ཐོན་དོ་ག་འདི་ང་བཅས་བ་ལྷག་སྦེ་ནཱ་གིས་མཁྱེན་ནི་ཨིན་པས་ཟེར། ཨ་ནི་འབདཝ་ད་100ལྷགཔ་ཅིག་བཅོ་ཁ་རྐྱབ་སྟེ་གི་སྦེ་ལག་ལེན་འཐབ་མི་ལས་བརྟེན་ཏེ་གི་སྦེ་ཕན་ཐོགས་ཅིག་ག་ཅི་ར་བྱུང་དོ་ག་ཟེར་མི་ཅིག། ལགས། སློབ་དཔོན་ཚུ་གནམ་མེད་ས་མེད་བཀའ་དྲིན་ཆེ། ནཱ་དང་གཅིག་ཁར་ལུ་ཏེ་ང་བཅས་ར་རྫོང་ཁག་20གི་ཏེ་ཚོང་པ་གི་རྒྱལ་ཁབ་ནང་ལུ་སྲིད་བྱུས་ཀྱི་ཏེ་Engine of Economic Growth ཟེར་ཏེ་Private Sector འདི་ཨིན་མི། ཨིན་རུང་ད་རེས་ནངས་པ་མ་ཁོམ་མེད་པར་ར་ལུས་ཏེ་ཡོད་ལགས། ང་བཅས་ཨ་ནི་སྦེ་ར་ཏེ་ད་ལཱ་འབད་དེ་ཡོད་ཟེར། ད་ནཱ་གིས་ཁ་ཙ་ཏེ་ད་མི་རྗེ་བློན་པོ་དང་གཅིག་ཁར་དྲི་བ་དྲིས་ལན་ཅིག་མཛད་མཛདཔ་འདི་ལགས། ཏེ་བློན་པོ་གིས་གསུངས་མི་བཟུམ་ར་ཨིན་ལགས། ད་རེས་ཀྱི་གཞུང་འདི་ཏེ་ད་འགོ་བཙུགསཔ་ཅིག་ར་གཞུང་མཛད་གནངམ་ཅིག་ར་མི་རྗེ་བློན་ཆེན་གྱི་ཡིག་ཚང་ནང་ལས་བཀའ་རྒྱ་ཅིག་ཕེབས་ཅི་ལགས། ཚོང་པ་ལུ་སྟབས་མ་བདེཝ་འདི་ཏེ་ད་ཨིང་སྐད་ནང་འབད་བ་ཅིན་regulatory process ཟེར་དེ་སྦེ་ཞུཝ་ཨིན་པས། Regulatory process དྲག་ར་དྲག་པས་ཟེར་རུང་ཁྱོད་ར་སྒེར་གྱིས་སྦེ་ཏེ་གཞུང་འབྲེལ་བ་ཡོད་པའི་གཞུང་དང་གཅིག་ཁར་ལུ་གསུང་གྲོས་ཅིག་གནང་སྟེ་སྦེ་ཏེ་ཚར་གཅིག་བཅོ་ཁ་རྐྱབ་ད་ཟེར་དེ་སྦེ་བཀའ་གནང་སྟེ་སྦེ་ཏེ་ང་བཅས་ཚོང་དང་བཟོ་གྲྭ་དང་ཏེ་ད་ང་ར་གི་Handicraft Association ཏེ་མ་དངུལ་འདི་འབད་བ་ཅིན་V4GCP ཟེར་European Union གྱི་ཏེ་མ་དངུལ་གྱིས་སྦེ་ཏེ་ལྷན་ཁག་ག་དང་གཅིག་ཁར་ཡང་ཏེ་ང་བཅས་ཀྱིས་བསྟུན་གྲོས་རྐྱབ་སྦེ་སྦེ་ཏེ་ད་ཧེ་མ་regulatory process་235འདི་དེ་ཅིག་འདུག་ལགས། ཏེ་བློན་པོ་གིས་གསུང་དོ་བཟུམ་སྦེ་100ལྷགཔ་ཅིག་ང་བཅས་ཀྱིས་སེལ་གནང་ཡི་ཟེར། ཏེ་ཨ་ནི་བཟོ་སྦེ་ཏེ་ང་བཅས་ཀྱིས་ཕའི་ནཱལ་དང་ཨ་ནི་ཡིག་ཆ་འདི་ཏེ་གཞུང་ལུ་ཕུལ་ཡི་ལགས། གཞུང་ལུ་ཕུལ་འབདཝ་ད་ལུ་ཏེ་ད་རུང་ར་ཡ་མི་རྗེ་བློན་ཆེན་གྱི་ཡིག་ཚང་ནང་ལས་ཨོ་ཀཱསི་ཟེར་ཡིག་ཚང་ལས་ཁུངས་ཅིག་ཡོད་ལགས། ཏེ་ད་ད་རུང་ཡར་ལས་མདོ་ཆེན་གྱིས་ཏེ་ད་ད་རུང་ར་ཨ་ནི་ཨ་ཙི་ཙི་དྲག་ར་དྲག་པས། ད་རུང་བཅོ་ཁ་ཅིག་རྐྱབ་དགོ་པས་ཟེར། ཏེ་ད་ང་བཅས་ལུ་དེ་ཚེ་གཅིག་ཁར་ར་ཏེ་ཡ་ཀེ་བི་ནེཊ་ནང་ལས་བློན་ཆེན་གྱི་ཡིག་ཚང་ནང་ལས་ཁོང་འགོ་དཔོན་གཉིས་བྱོན་སྦེ་ཏེ་ང་བཅས་ལུ་དྲི་བ་གཉིས་དེ་ཅིག་བཀོད་སྦེ་ལོག་བྱོན་ཟེར་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་རེ་བ་འདི་ད་ད་རུང་ར་140དེ་ཅིག་ཡོད་མི་ནང་ལས་ཏེ་ད་ཡོདཔ་ཅིག་60་70དེ་ཅིག་ལགས། དེ་ནང་ང་བཅས་ཀྱིས་100ལྷག་སྦེ་ད་ལྟོ་བཟོ་མི་འདི་ཏེ་མང་ཤོས་ར་ཏེ་རུང་ད་འཛམ་བུ་གླིང་གི་གནས་སྟངས་བལྟ་དགོཔ་འདུག་པ་ལགས། ང་བཅས་འབྲུག་པའི་ནང་ལུ་ཏེ་ད་regulatory process ནང་ལུ་འབད་ཆོགཔ་འདི་རྐྱངམ་ཅིག་བཙུགས་ད་པ་ཅིན་བཏུབ་པས་པ་ལགས། འབད་མ་ཆོགཔ་སྦེ་བཙུགསཔ་ད་ལུ་ཏེ་རུང་མར་ས་ཁར་ལུ་འགོ་འདྲེན་འཐབ་མི་མི་འདི་ཚུ་འགོ་འདྲེན་འཐབ་ད་ལུ་དེ་ལས་ཨ་ནི་གིས་སྦེ་ ཏེ་འདོར་ལེན་འདི་ཨ་ནཱ་ལུ་ཐོནམ་ཨིན་པས་ལགས། ཨ་ནི་འབད་མི་ཆོག་ཅི་ཨ་ནི་མས་ཟེར། ཏེ་རུང་འབད་ཆོགཔ་འདི་ར་ཧིང་སངས་ས་སྦེ་ཏེ་རུང་ང་བཅས་ར་སྲིད་བྱུས་བཟོཝ་ད་ར་ཨ་ནི་སྦེ་བཟོ་ད་པ་ཅིན་ཏེ་ད་རུང་ཚོང་པ་འབད་རུང་འདྲ་ཏེ་ལཱ་འབད་མི་ག་ར་ཨིན་རུང་འདྲ་འབད་ཆོག་མི་ལཱ་འདི་རྐྱངམ་ཅིག་འབད་འོང་མས་ལགས། འབད་མི་ཆོག་མི་འདི་འགྲིག་དགོཔ་མིན་འདུག་ཟེར་ང་བཅས་ཧོངས་ལས་ཏེ་ད་ད་རིས་ཀྱི་མི་རྗེ་བློན་ཆེན་གྱིས་གོ་སྐབས་གནང་སྦེ་ཏེ་ད་ནཱ་ལས་འདི་ང་བཅས་ཀྱིས་ཨ་ནི་ད་འཐུས་མི་དང་གཅིག་ཁར་ལུ་བསྟུན་གྲོས་རྐྱབ་འབདཝ་ད་ཏེ་ཨ་ནི་འདི་ཚུ་བཙུགས་གནང་པ་ཅིན་ཏེ་རྒྱལ་ཁབ་ནང་ལུ་ཏེ་ད་གཞུང་གི་དམིགས་ཡུལ་ལས་སྦོམ་ཡོད་ལགས། 500 བི་ལི་ཡོན། ཏེ་ད་ཨ་ནི་བཟུམ་གྱི་འཆར་གཞི་ཨིན་ཅི་མིན་ཅི་སྒྲུབ་དགོ་པས། ཏེ་ང་བཅས་ལུ་བཀའ་ཕེབས་ཅི། ཏེ་ཨ་ནི་སྒྲུབ་དགོ་པ་ཅིན་ད་མ་ར་རྒྱལ་ཁབ་ནང་གི་སྲིད་བྱུས་འདྲཝ་མ་འདྲཝ་འདི་ཚུ་དཔལ་འབྱོར་གྱི་སྲིད་བྱུས་འདི་ཚུ་ཏེ་ཧིང་སངས་ས་སྦེ་ལཱ་འབད་ནི་འཇམ་ཅུག་ཅུ་བཟོ་ད་པ་ཅིན་དེ་ལས་རུང་ང་བཅས་ར་ཡང་མི་རྗེ་བློན་ཆེན་གྱི་ཏེ་ད་གི་འཆར་གཞི་དང་འཁྲིལ་ཏེ་སྦེ་ང་བཅས་ཀྱི་སྒེར་གྱི་ཧོངས་ལས་དེ་ལས་ད་འདི་སྒྲུབ་ཚུགས་འོང་ཟེར་བའི་གི་ཏེ་རེ་བ་ཡོད་ལགས། དེ་འབདཝ་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ private sector is the engine of economic growth ཟེར་མི་འདི་ད་རིས་ཚུན་ཚོད་འདི་དེ་སྦེ་ར་ལུས་སོ་ཡི་ལགས། ཏེ་ཨ་ནི་འབད་ནི་འདི་ང་བཅས་གདོང་ཁ་ལུ་ཏེ་ད་དེ་སྦེ་འགྱོ་མི་ཚུགས་པས་ལགས། ཏེ་ད་ཨིན་ཇིན་འདི་ང་བཅས་ར་ལཱ་བཀོལ་དགོ་པ་ཅིན་ལགས། ཨིན་ཇིན་འདི་འཕྲུལ་ཁང་འདི་ལཱ་བཀོལ་དགོ་པ་ཅིན་ཏེ་མར་ཁུ་བླུག་དགོ་པས། ཏེ་ད་རིས་ཚུན་ཚོད་མར་ཁུ་མེད་པར་ར་ཏེ་ང་བཅས་དེ་སྦེ་ར་ཏེ་རྒྱབ་ཁར་ལུས་ཏེ་ཡོད་ཟེར་ཨ་ནི་ཅིག་ཞུ་ནི་ལགས། གཅིག་ནཱ་གི་སྒེར་སྡེ་ལུ་ཏི་རུ་གི་སྟབས་མ་བདེཝ་ཡོད་ཟེར། དངུལ་འབྲེལ་གྱི་སྟབས་མ་བདེཝ་ཚུ་ཐོནམ་ལས་བརྟེན་ཏེ་གིས་སྦེ་མནོ་དོ་བཟུམ་སྦེ་འཆར་གཞི་དང་འཁྲིལ་ཏེ་འགྱོ་མི་ཚུགས་པས་ཟེར། ཉག་ཉོག་ཅིག་འདི་ར་ཨིན་ཟེར། ཨ་ནི་འབདཝ་ད་ལུ་ན་ཧིང་གཞུང་དབུ་བརྙེས་དེ་ལས་དཔལ་འབྱོར་ལྷན་ཐབས་ཀྱི་ལས་རིམ་ESP་ཚུ་འགོ་བཙུགས་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་སྒེར་སྡེ་ལུ་ཕན་ག་དེ་སྦེ་ཐོགས་ཅི་ག་ཟེར་མི་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ལགས། ད་ད་རུང་ཕྱག་ལཱ་མཛད་མི་འབདཝ་ད་ལོག་ཅི་ལོག་ཅི་ར་ཁོང་གི་མཚན་བཏོན་དགོཔ་བྱུངམ་མས། ད་རིས་གཞུང་གི་དཔལ་འབྱོར་ལྷན་ཐབས་མ་དངུལ་ཟེར་ཏེ་ཐེར་འབུམ་ལྔ་5 billion འབད་མི་ཅིག་ཐེངས་དང་པ་གི་ནང་ལུ་སྦེ་བཙུགས་གནང་ཡི་ལགས། ཏེ་དེ་གིས་ད་མ་ཕན་ཟེར་བ་ཅིན་ཕན་དོ་བཟུམ་ཅིག་ཨིན་ལགས། རོགས་དྲང་ཞུ་དགོ་པས། དེ་འབདཝ་ད་ཕན་མི་འདི་ཚུ་ཡང་ཏེ་ད་མང་ཤོས་ར་ཡིག་ཆ་བཙུགས་མི་འདི་ཚུ་ཏེ་ད་ཁོང་800་900་འབད་བ་ཅིན་100་200་གི་ལས་ཏེ་ཆ་འཇོག་མ་གྲུབ་པས་ལགས། ད་འདི་ག་དེ་སྦེ་འགྱོ་འགྱོཝ་ཨིན་ན་ང་གིས་མི་ཤེས། ཨིན་རུང་ར་ད་ལྟོ་གི་དཔལ་འབྱོར་ལྷན་ཐབས་མ་དངུལ་འདི་གི་ཨ་ནི་སྒྲིག་གཞི་གིས་ར་ཡོདཔ་ཅིག་ཏེ་མི་ཡོདཔ་ཅིག་བརྡབ་རྐྱབ་དཔ་མས་ལགས། ད་འདི་ད་མི་ཚོང་པ་འགོ་བཙུགས་དགོ་མི་གསརཔ་ཅིག་ད་ཁོ་ར་ནཱ་ཡོད་རུང་མེད་རུང་ཏི་རུ་འབུམ་ལྔ་དེ་ཅིག་སྦེ་བཞག་པ་ཅིན་འབུམ་གསུམ་དེ་ཅིག་ཁོ་གིས་ཨ་ནི་ཡིག་ཆ་འདི་ཚུ་བདའ་ནི་གི་དོན་དག་ལས་ར་འགྲོ་སོང་ཡར་འོང་མས་ལགས། དེ་ལས་དེ་ཡར་བཙུགས་འབད་ཞིནམ་ལས་ཡོད་མི་ཏི་རུ་འབུམ་གསུམ་འདི་ཤོག་གུ་སྒྲོམ་མི་ནང་ལུ་གནམ་མེད་ས་མེད་ཡིག་ཆ་དགོཔ་མངམ་འདུག་པ་ལགས། དེ་ཡར་ཡིག་ཚང་ནང་ཕུལ་གོང་ལས་དེ་ལས་ཆ་འཇོག་མ་གྲུབ་པའི་སྒོ་ལས་ཧེང་སྐལ་ར་ཁོ་ལུ་ཚ་གྱང་སྦོམ་ཅིག་འགྱོཝ་མས་ཟེར་ལགས། ཆ་འཇོག་ཡར་ལས་རུང་ཨེ་པུརུ་ཝལ་གནང་ད་པ་ཅིན་འདི་སྟབས་མ་བདེཝ་ག་ནི་ཡང་མིན་ནུག་ཟེར་ལགས། ཏེ་དང་པ་ཅིག་ཨ་ནི་ལགས། གཉིས་པ་ད་རེས་ཀྱི་ཏེ་དཔལ་འབྱོར་ལྷན་ཐབས་མ་དངུལ་ནང་ལུ་ཏེ་ང་བཅས་ར་སར་བིསི་སེཀ་ཊར་ཟེར་ལགས། ཨ་ནི་སར་བིསི་སེཀ་ཊར་ནང་ལུ་མང་ཤོས་ར་ད་ཝརཀ་ཤོབ་བཟུམ་ལགས། ང་བཅས་ཀྱི་ཊུ་རི་ཛམ་བཟུམ་ཏེ་ཨ་ནི་བཟུམ་འདི་ཚུ་གི་ལཱ་གཡོག་འདི་མངམ་ཁོང་གིས་བྱིན་ཏེ་ཡོདཔ་ཨིན་ལགས། ལགས། ད་ང་བཅས་ཀྱིས་ཨ་ནི་ཅིག་བྱིན་ད་པ་ཨིན་ད་རུང་ཕར་ལཱ་གཡོག་འདི་གུ་ཐོ་ཕོག་ད་པ་ཅིན་མི་བཏུབ་པས་ལགས། ཨ་ནི་འབདཝ་ད་ག་ར་སྦུག་ལུ་བཙུགས་ཏེ་ར་ལཱ་འབད་བ་ཅིན་ཨིན་ཟེར། ཏེ་ཨ་ནི་སར་བིསི་སེཀ་ཊར་འདི་ཚུ་གི་ཅིག་དེ་ལས་གཞན་མི་ད་ཕར་ལས་ཕར་ཏེ་ད་ཤར་ཕྱོགས་ཀྱི་ད་རྫོང་ཁག་ནང་ཕར་ལུ་ཡང་ཏེ་ད་གཞན་མི་འདི་ཚུ་ལས་མ་ཐོབ་པར་འདུག། ཏེ་ཨ་ནི་འདི་ཚུ་ག་ར་ཏེ་ཨ་ཙི་རེ་ཏེ་དཔལ་འབྱོར་ལྷན་ཐབས་ཨིན་མས་པ་ལགས། ལགས། སི་ཊི་མུ་ལུསི་པི་ལེན་ཨིན་པས། ཏེ་ཨ་ནི་འབདཝ་ད་ཨ་ནི་གི་ཅིག་ཏེ་ད་ག་ར་རྒཔོ་ཚུགས་པ་ཅིན་ཟེར་ཏེ་ད་རིས་མ་པ་ང་ར་ཡིག་ཚང་གི་ཧོངས་ལས་སྦེ་ཏེ་གཞུང་ལུ་ཕུལ་ནི་སྦེ་ཐབས་ལམ་ཅིག་ལགས། ང་བཅས་ཀྱིས་ཨ་ནི་ཅིག་འབད་དོ་ཟེར། གཉིས་པ་འདི་འབད་བ་ཅིན་བི་ལེན་ཌེཌ་ཕའི་ནེན་སིང་ཟེར་ལགས། ད་ཨ་ནི་ཐབས་ལམ་ཨིན་ལགས། ཨིན་ཅི་མིན་ཅི་ཨ་ནི་ཟེར་ད་རུང་གོ་བ་ལེན་ཐངས་ཀྱི་ཏེ་ད་རུང་གཟིགས་མི་འདི་ཚུ་གིས་གོ་བ་སོ་སོ་སྦེ་ལེན་ཏེ་འོང་ལགས། བི་ལེན་ཌེཌ་ཕའི་ནེན་སིང་འབད་བ་ཅིན་ད་ད་རེས་ཀྱི་གཞུང་གིས་ཐེར་འབུམ་ལྔ་བཙུགས་པ་ཅིན་ལགས། 5 བི་ལི་ཡོན་བཙུགས་པ་ཅིན་བེངཀ་འདི་ཚུ་ཡང་རུང་ག་ར་ད་རེས་ལི་ཀུའི་ཌི་ཊི་ཏེ་ག་ར་ཁེབ་ས་བཏོན་ཏེ་སྦེ་ཡོད་པ་ལགས། ག་ར་ཁེབ་ས་བཏོན་ཏེ་ཡོད། དེ་ནི་ཁོང་འདི་ཚུ་ཡང་ག་ར་སྦུག་ལུ་བཙུགས། ཏི་རུ་འདི་རུང་ག་ར་གཅིག་ཁར་བསྡོམས། གཞུང་གི་ལྔ་བེངཀ་ལྔ་ཡོད་པ་ཅིན་ཡོདཔ་ཅིག་10་འགྱོ་ནི་ཨིན་མས་ལགས། ཨ་ནི་10་འདི་ཁོང་ར་བེངཀ་གི་ནང་ན་བགོ་སྤྲོད་ནི་ལགས། དེ་འབདཝ་ད་རུང་བེངཀ་གི་སྒྲིག་གཞི་དང་ལམ་ལུགས་འདི་ག་ཨིན་མི་འདི་ང་བཅས་ཀྱིས་འབད་དགོ་པས་ལགས། དེ་འབདཝ་ད་པྲོ་ཇེཀཊ་འདི་རུང་སེཀ་ཊར་ད་ལྟོ་གི་ESP་གི་བཟུམ་སྦེ་ཏེ་ད་ESP་གི་བཟུམ་སྦེ་སར་བིསི་སེཀ་ཊར་འདི་ཚུ་མི་ཐོབ་ཟེར་མེན་མས། སྤྱིར་བཏང་ཐོབ་པས་ལགས། ད་ཨི་ཀུའི་ཊི་གུ་ལྷོདཔ་ད་ལགས། རང་གི་ཧོངས་ལས་རྡོ་ཏི་བཙུགས་དགོ་པས་པ་ལགས། ད་ལྟོ་འབད་བ་ཅིན་95་ནང་ལས་ རང་གི་ཧོངས་ལས་བརྒྱ་ཆ་10བཙུགས་དགོ་ལགས། ལགས། འགོ་ལྕོག་གཉིས་པ་ནང་ལས་བརྒྱ་ཆ་20བཙུགས་དགོ་པས་ལགས། ད་ང་བཅས་ར་ག་ར་འབད་རུང་ད་ལ་ལུ་ལུ་འདི་མ་པ་ང་བཅས་ཀྱིས་དེ་སྦེ་ཞུཝ་ད་ཐུགས་ཁར་ཕོག་དོ་འོང་ག་ཡང་མི་ཤེས། ཨིན་རུང་ར་ཚོང་རྐྱབ་ནི་ཟེར་བ་ཅིན་ལགས། ཏེ་ཐབས་ལམ་ད་རེས་ནངས་པ་ན་གཞོན་འདི་ཚུ་གནམ་མེད་ས་མེད་གནས་སྐབས་ལེགས་ཤོམ་འདུག་པ་ལགས། ཏེ་ད་ལཱ་འབད་ནི་ཟེརཝ་ད་ཨ་ནི་མ་དངུལ་གྱི་ད་ཅི་ནཱ་གིས་གསུངས་དོ་བཟུམ་སྦེ་ཨེག་སེསི་ཊུ་ཕའི་ནེནསི་གི་སྟབས་མ་བདེཝ་ལས་བརྟེན་ཏེ་སྦེ་ཏེ་ལཱ་འབད་མི་ཚུགས་པས་ལགས། ཏེ་ད་ལཱ་འབད་ནི་ཨིན་ད་ང་ཚོང་འདི་རྐྱབ་ར་རྐྱབ་ནི་ཟེར་བ་ཅིན་ཏེ་ང་ར་གི་བསམ་འཆར་ཨིན་ལགས་ཨ་ནི་འདི། ཏེ་གཞུང་ལས་དེ་སྦེ་ར་ཞུ་ནི་ད་ཨོབ་ཤཱན་སྦེ་ལགས། ཐབས་ལམ་སྦེ་ཏེ་ད་རུང་བེངཀ་ལས་ང་བཅས་ཀྱིས་ཀ་རོར་གཅིག་ལེན་པ་ཅིན་ལགས། ཏེ་ད་འབུམ་50འདི་རང་གིས་བཙུགས་དགོ་པས། ལགས། ཏེ་རུང་ཨ་ནཱ་ལུ་གཞུང་ལས་ཉེན་ཁ་མེད། བེངཀ་ལས་ཉེན་ཁ་མེད་པས་ལགས། ད་གཙོ་བོ་ར་ང་བཅས་ནང་ལུ་ཏི་རུ་འདི་སྐྱིན་འགྲུལ་བྱིན་ད་པས། དེ་ལས་ཏེ་ད་འདི་ད་མོ་ནི་ཊར་ཨ་ནི་རྟོག་བཏབ་འབད་མི་མིན་ནུག་པ་ལགས། རྟོག་བཏབ་འབད་མི་མེད་ནི་འདི་གིས་ར་ཏེ་ཨ་ནི་གིས་ཅིག་འཐུས་ཤོར་མེན་ན་ཟེར། ལྟ་རྟོག་ལྟ་རྟོག་འབད་ནི་གི་ལགས། ལྟ་རྟོག་འབད་ནི་གི་ཏེ་ད་འཐུས་ཤོར་མེན་ན་ཟེར་མནོ་སྟེ་ཅིག་ཨ་ནི་ལགས། ཏེ་མ་པ་ཨི་ཨེསི་པི་གཉིས་པ་འདི་ཏེ་ད་ཕིསི་ཀཱལ་ཡར་ཇུ་ལའི་ལས་ཏེ་ད་ཇུན་ཇུ་ལའི་ལས་ཐོན་འོངམ་ད་ལུ་དེ་གི་ནང་ན་ར་ཏེ་ང་ར་ཡིག་ཚང་དང་མཁས་མཆོག་འདི་ཚུ་བར་ན་བཙུགས་ཏེ་སྦེ་ཏེ་ང་བཅས་ཀྱིས་མར་ལུ་ཡིག་ཆ་ཅིག་བཟོ་དོ་ལགས། ཏེ་ཨ་ནི་ནང་ལུ་ཏེ་ད་ཡར་མི་རྗེ་བློན་ཆེན་ལུ་ཕུལ་ཞིནམ་ལས་ཏེ་གཉིས་པ་གི་འདི་ནང་ལུ་ཏེ་ད་ཨ་ཙི་ཙི་བསྒྱུར་བཅོས་ཅིག་མཛད་ད་པ་ཅིན་མང་ཤོས་ཚོང་པ་མང་ཤོས་ཀྱིས་ར་ཏེ་སྐྱིན་འགྲུལ་འདི་ཐོབ་ནི་མས་ཟེར་ལགས། འདི་ཞུ་ནི་ལགས། གཙོ་རིམ་ནང་ལུ་བསྒྱུར་བཅོས་ཅིག་མཛད་པ་ཅིན་ཟེར། གཅིག་འདི་ནཱ་གི་ལམ་ལུགས་དང་སྒྲིག་གཞི་གིས་ར་མི་མགུ་འཐོམ་འཐོམ་བཟོ་ད་པས་ཟེར་འདི་གསུངམ་ཨིན་པས། ཨ་ནི་འབདཝ་ད་ལུ་བཟོ་ད་འདི་དཀརཔོའི་འོག་ལུ་གནགཔོ་ཅིག་བཀལ་སྦེ་གཏན་འཇགས་ཀྱི་དོན་ལུ་བཞག་ནི་མེན་པས་ལགས། མ་བཏུབ་བཅོ་ཁ་རྐྱབ་ཅི་རྐྱབ་ཅི་ར་འབད་དོ་པས་ཟེར། ཨ་ནི་འབདཝ་ད་ལམ་ལུགས་དང་སྒྲིག་གཞི་ཚུ་འཇམ་ཏོག་ཏོ་བཅོ་ཁ་རྐྱབ་སྟེ་གིས་སྦེ་ལག་ལེན་འཐབ་མི་ཚུ་ལུ་བདེ་ཏོག་ཏོ་བཟོ་དགོ་པའི་གི་བསྟུན་གྲོས་རེ་ཞུ་ཡི་ག་ཟེར། ང་བཅས་ཚོང་པ་དང་གཅིག་ཁར་ལུ་རྐྱབ་ཅི་ལགས། ཏེ་ཨ་ནི་ཁོང་གི་ཧོངས་ལས་ཞུ་བ་འདི་ཨ་ནི་ཨིན་པས་ལགས། ལགས། སྒྲིག་གཞི་འདི་མ་པ་ལས་ར་དྲག་པས། ཏེ་ད་ནཱ་ཕར་ལུ་སྒྲིག་གཞི་འདི་ཨ་ཙི་ཙི་འཇམ་ཅུག་ཅུག་འགྱོ་ཚུགས་པ་ཅིན་ཟེར། ཏེ་ད་རུང་མང་ཤོས་ར་ཚོང་གསརཔ་རྐྱབ་མི་གི་འདི་ད་རིས་ཀྱི་འདི་གི་འོག་ལུ་གདམ་ཁ་ཡང་རྐྱབ་འོང་ལགས། ལགས། ག་ཅི་སྨོ་ཟེར་རང་ལས་རང་གི་སྐྱེ་བོ་བགོ་བཤའ་འདི་བརྒྱ་ཆ་10འབུམ་100ལེན་པ་ཅིན་རང་གི་ཧོངས་ལས་འབུམ་10ཡང་བཏོན་མི་དགོ་པས་ལགས། ཨ་ནི་འབདཝ་ད་འདི་འཇམ་ཅུག་ཅུག་ཚོང་ཨིན་རུང་ར་ཏེ་སྒྲིག་གཞི་ཨ་ནི་བཟུམ་སྦེ་བཟོ་བཞག་ད་པ་ཅིན་ཐོབ་ནི་གི་རེ་བ་བསྐྱེད་ལག་པ་ལུ་འོང་ནི་མེད་པ་ཅིན་དཔལ་འབྱོར་ལུ་ཡང་ཏེ་ལགས། ཕར་ལུ་ཨེག་ཊི་བི་ཊི་གི་གྲངས་སུ་ལུ་འདི་མི་འཛོལ་བས་ལགས། ལགས། ཏེ་ཨ་ནི་འབདཝ་ད་ངེས་ཏིག་སྦེ་ཚོང་རྐྱབ་མི་ཨིན་ཟེར་བ་ཅིན་ཨ་ནི་བི་ལེན་ཌེཌ་ཕའི་ནེནསི་འདི་ང་བཅས་ཀྱིས་ཕྱི་ཁ་ལས་ཕར་རུང་གཞུང་གིས་སྒེར་ལུ་ག་དེ་སྦེ་བྱིན་དོ་ག་གཞུང་ཡང་ཉེན་ཁ་ནང་བཙུགས་ནི་མི་འོང་སྨོ་ལགས། གཞུང་གི་མ་དངུལ་ལས་བྱང་ནི་མི་འོང་། བེངཀ་གིས་སྐུ་གྱོང་ཕོག་ནི་མི་འོང་། དེ་ལས་ང་བཅས་སྒེར་གྱིས་མནོ་མི་གི་མནོ་དོན་འདི་འགྲུབ་ད་པ་ཅིན་ཕུན་སུམ་ཚོགསཔ་ཟེར་རུང་ཨ་ནི་མ་ཨིན་མས་པ་ལགས། ལགས་སོ། བཀའ་དྲིན་ཆེ་ལགས། དཔལ་འབྱོར་ལྷན་ཐབས་ལས་རིམ་གྱིས་ཕན་བདེ་ཐོབ་པས་ཟེར་ད་ཕན་ཐེབས་སྦེ་ཐོབ་དགོ་སྒྲིག་གཞི་དང་ལམ་ལུགས་ཚུ་དུམ་གྲ་ཅིག་ཡངས་སུ་ཅིག་སྦེ་གཙོ་རིམ་ཚུ་དུམ་གྲ་ཅིག་རྒྱས་སུ་ཅིག་སྦེ་བཟུང་ཚུགས་པ་ཅིན་ཟེར་གྱི་ཐུགས་འཆར་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ཅི་འདི་དུས་ཚོད་ཅིག་ཁར་ང་ར་དངུལ་རྩིས་བློན་པོ་དང་གཅིག་ཁར་དྲི་ལན་ཞུ་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་ད་རེས་གནམ་བྱཱར་གྱི་ཚོགས་བཞུགས་ནང་ལུ་ཁྲལ་གྱི་ལེགས་བསྒྱུར་ཅིག་ཡོད་པའི་གི་ལོ་རྒྱུས་སྦེ་གསུངས་ཏེ་ཟེར། དེ་གུ་ཅིག་ག་ཅི་ཚུདཔ་སྨོ་ཟེརཝ་ད་ཁྲལ་གྱི་ལོ་རྒྱུས་སླབ་འབདཝ་ད་ཇི་ཨེསི་ཊི་ཅ་ཆས་དང་ཞབས་ཏོག་གི་ཁྲལ་ཨིན་པས་ལགས། དེ་ཚུ་ཡང་ནཱ་ལས་ཕར་ལེགས་བཅོས་ཅིག་འབད་དེ་གིས་སྦེ་ལག་ལེན་འཐབ་ནི་གི་ཏེ་ཐུགས་འཆར་དེ་ཚུ་དེ་སྦེ་བཀོད་འབདཝ་ད་ལུ་ད་དེ་ལས་བརྟེན་ཏེ་གིས་སྦེ་སྒེར་སྡེ་ལུ་ཕན་ག་དེ་སྦེ་ཐོགས་ག་ཟེར། དེ་ལས་བརྟེན་ཏེ་གིས་སྦེ་སྒེར་སྡེ་ལུ་གནོད་པ་རེ་ག་དེ་སྦེ་འབྱུང་ག་ཟེར། ཇི་ཨེསི་ཊི་འདི་ང་བཅས་ཀྱི་འབྲུག་པའི་གི་ཚོང་པ་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ད་བྱོན་པ་ལེགས་ཤོམ་བཟུམ་སྦེ་ཏེ་ག་ར་གིས་ཏེ་ད་འདི་ལུ་སྤྲོ་བ་དང་ཐེ་ཚོམ་སྦོམ་སྦེ་ར་ཡོད་ཡོད་ཟེར། ཨིན་རུང་ར་ད་ང་བཅས་ར་ཚོང་པ་གིས་ཧ་གོ་དགོ་མི་འདི་ཇི་ཨེསི་ཊི་འདི་ད་ལྟོ་སེལ་ཊེགསི་རྐྱངམ་ཅིག་ཏེ་ད་རི་པི་ལེསི་འབད་འོང་ལགས། སེལ་ཊེགསི་རྐྱངམ་ཅིག། ལགས་ལགས། གཞན་མི་གི་ཁྲལ་འདི་ཚུ་འདི་ཨ་རྟག་ཧ་ལུགས་སྦེ་ར་སྡོད་འོང་ལགས། ཏེ་ད་གཞན་མི་གི་ཀསི་ཊམ་ཌིའུ་ཊི་ལོ་ཨེག་སའིཛ་ཌིའུ་ཊི་ལོ་ཟེར་མི་འདི་ཚུ་འདི་རང་བཞིན་གྱིས་ར་སྤྲོད་སྡོད་དགོ་ལགས། ཏེ་ད་ཕན་པ་དང་གནོད་པའི་སྐོར་ལས་ནཱ་གིས་གསུངམ་མས། ཏེ་ད་ད་རིས་གོ་སྐབས་ཐོབ་ད་ཧིང་སངས་ས་སྦེ་ར་ང་གིས་གསལ་ཞུ་གེ་ལགས། ད་ད་ལྟོ་ང་བཅས་ནཱ་ཡོད་པའི་གི་ཨིན་ཌསི་ཊིསི་ཡོད་པ་ལགས། ང་གཉིས་སྦེ་ཞུ་གེ་ལགས། ཨིན་ཌསི་ཊིསི་གི་གཅིག། དེ་ལས་སི་ཨེསི་ཨའི་གི་གཉིས། དེ་ལས་ང་བཅས་ར་ནཱ་བཟའ་འཐུང་ལག་ལེན་འཐབ་མི་འདི་ཚུ་གི་ཏེ་གསུམ་སྦེ་ང་གིས་ཏེ་ད་ང་ར་ཏེ་ད་རུང་ད་རིས་ཀྱི་ཇི་ཨེསི་ཊི་གི་ཊེཀ་ནི་ཀཱལ་མཁས་མཆོག་འདི་ཚུ་དང་གཅིག་ཁར་ལུ་ཁོང་ར་གཅིག་ཁར་སྡོད་ཞིནམ་ལས་ཏེ་ད་སྟབས་བདེཝ་མ་བདེཝ་འདི་ཚུ་ང་བཅས་ཀྱིས་ཞུ་འབདཝ་ད་ཧ་ལམ་ཅིག་རུང་ཁོང་གིས་གསན་གནང་ཡི་ལགས། ཨིན་རུང་ད་ཇི་ཨེསི་ཊི་འདི་རྒྱ་གར་ང་བཅས་ར་དབྱིན་ཟླ་དྲུག་པ་ལས་ཚོགས་ཁང་ནང་ལུ་ཏེ་ད་བཙུགས་པའི་སྒང་ལས་ཏེ་འདི་ལག་ལེན་འཐབ་ནི་ཨིན་མས་པ་ལགས། ལོ་ཀཱལ་ཨིན་ཌསི་ཊིསི་ལུ་ད་གནོད་པ་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ད་ང་ར་གི་དོགས་པ་འདི་ད་ཇི་ཨེསི་ཊི་འདི་གི་ནང་ན་ལུ་འཛུལ་བལྟཝ་ད་ལུ་EET ཟེར་ཅིག་ཡོད་ལགས། Equalised Excise Duty ཟེར་ཊེགསི་ཟེར་ཅིག་ཡོད་ལགས། EET ཟེར། ཏེ་ཨ་ནི་གི་གནོད་པ་འདི་ད་སྦོམ་སྦེ་ར་བྱུང་ལགས། བྱུང་མི་གོང་ལས་ཏེ་ད་ལྟོ་ཡོད་མི་གི་ཏེ་ང་བཅས་ར་འཕྲུལ་ཁང་སི་མེནཊ་ཕེཀ་ཊི་རི་ལོ་ལྕགས་ཕེཀ་ཊི་རི་ལོ་དེ་ལས་ང་བཅས་ར་ནཱ་སི་ཨེསི་ཨེ་ང་བཅས་ར་ནཱ་ནང་འཁོད་ནང་བཟོ་མི་གི་ཅ་ཆས་འདི་ཚུ་ལུ་ཏེ་ང་ར་དོགས་པ་འདི་མང་ཤོས་ཅིག་ར་ཏེ་ད་སྒོ་བསྡམ་ཐོན་པ་ཅིན་ཏེ་མང་ཤོས་ར་ལཱ་གཡོག་མངམ་ར་ཨ་ནི་ནང་ལུ་ཡོད་ལགས། ཏེ་ལཱ་གཡོག་གི་སྟབས་མ་བདེཝ་ཐོན་འོང་ཟེར་བའི་གི་ཚ་གྱང་ལགས། ད་ཨ་ནཱ་ལུ་ད་གནོད་པ་འདི་ག་དེ་སྦེ་ཡོད་ག་ཕན་པ་ག་དེ་སྦེ་ཡོད་ག་ཏེ་ད་ད་རིས་ད་ནཱ་ལུ་ཞུ་བ་ཅིན་ལགས། ད་ལྟོ་འབད་བ་ཅིན་ལགས། ད་ལྟོ་འབད་བ་ཅིན་ད་ང་བཅས་སི་མེནཊ་ཅིག་བཟོ་ད་པ་ཅིན་རང་གི་ཕེཀ་ཊི་རི་ནང་སི་མེནཊ་བཟོ་ད་པ་ཅིན་ཏེ་ད་ཨེག་སའིཛ་ཌིའུ་ཊི་སེལ་ཊེགསི་ལོ་ཨེག་སའིཛ་ལོ་ག་ནི་སྤྲོད་མི་དགོ་ལགས། ཁོ་བཟོ་སྦེ་བཙོང་ནི་ར་ཨིན་ལགས། ད་ཇི་ཨེསི་ཊི་འདི་འོང་ད་པ་ད་ལྟོ་ཇི་ཨེསི་ཊི་མ་འོང་མི་ཧེ་མ་ཏེ་ད་ལྟོ་ང་བཅས་ཀྱིས་མར་རྒྱ་གར་གཡུས་ཁ་ལས་སི་མེནཊ་ནཱ་ལེན་པ་ཅིན་བརྒྱ་ཆ་ལས་10་སྤྲོད་དགོ་ལགས། ལགས། ཏེ་ཨ་ནི་འབདཝ་ད་ང་གིས་ནང་ན་གི་དང་ཕྱི་ཁ་གི་འབདཝ་ད་བརྒྱ་ཆ་10་གི་ཁེ་ཕན་འདི་ང་བཅས་ཀྱི་ནང་ན་ལུ་ཡོདཔ་ལགས། ཏེ་ཁོ་གིས་རོགས་ལཱ་ག་ཅི་ར་འབད་རུང་ཨ་ནི་བརྒྱ་ཆ་10་ནང་ལས་ཁེ་ཕན་འདི་ཁོ་ལུ་ཡོད་ཡོད་ཟེར། ཇི་ཨེསི་ཊི་འདི་ད་འོང་ད་པ་ཅིན་ལགས་རོལ་ཨའུཊ་འབད་ད་པ་ཅིན་ངེ་གི་སི་མེནཊ་གི་འཕྲུལ་ཁང་འདི་གིས་སི་མེནཊ་བཟོཝ་ཅིག་7%་སྤྲོད་དགོ་ལགས། ལགས། དེ་ལས་ནང་འདྲེན་འབད་བ་ཅིན་7%་སྤྲོད་དགོ་ལགས། དེ་ནི་འབདཝ་ད་འདྲན་འདྲ་ཡར་སོང་པ་ལགས། ལགས། པླེ་ཡིང་ལེ་ཝེལ་ཕིལཌ་འདི་འདྲན་འདྲ་འགྱོ་འབདཝ་ད་ང་བཅས་འབྲུག་པའི་སི་མེནཊ་གི་སྤུས་ཚད་དང་ཕྱི་ཁ་གི་སི་མེནཊ་སྤུས་ཚད་བལྟ་སྟེ་སྦེ་ཏེ་རོགས་ཕྱི་ཁའི་མི་གིས་ད་ང་བཅས་ར་ནང་ན་འབྲུག་པའི་མི་གིས་ར་རྒྱ་གར་གྱི་སི་མེནཊ་མི་ཉོ་ག་ཟེར་བའི་ཚ་གྱང་ཅིག་ལགས། གཉིས་པ་ལུ་ང་བཅས་འབྲུག་པའི་གི་འཕྲུལ་ཁང་ག་དེམ་ཅིག་ར་ཡོད་རུང་ར་ག་ར་ཨ་ནི་རོ་མེ་ཊི་རི་ཡལ་ལས་འགོ་བཙུགས་པེ་ཀེ་ཇིང་མེ་ཊི་རི་ཡལ་ལས་འགོ་བཙུགས་ཏེ་ཕྱི་ཁ་ལས་ལོག་སྟེ་དགོ་ལགས། ད་ཨ་ནི་པེ་ཀེ་ཇིང་གི་མེ་ཊི་རི་ཡལ་དང་སི་མེནཊ་འདི་ནི་གི་བོ་ར་ཕད་ཙི་འདི་ཨིན་པས། ཕད་ཙི་གུ་ཁྲལ་ཕོག་ལགས། ཏེ་ཁྲལ་ཕོག་པའི་སྒང་ལས་སི་མེནཊ་གི་གོང་ཚད་འདི་ཡར་འགྱོ་ནི་ཨིན་མས་པ་ལགས། དེ་གུ་ལུ་ཁོ་གིས་ཨ་ནི་ཁྲལ་འདི་བཀལ་བའི་སྒང་ལས་ཏེ་ད་ལས་ད་ཇི་ཨེསི་ཊི་འདི་བཀལ་བའི་སྒང་ལས་ཁོ་སི་མེནཊ་འདི་གོང་མཐོ་སོང་ནང་འདྲེན་འབད་མི་འདི་མོ་སོང་པས་ལགས། ཨ་ནི་འབདཝ་ད་ཁོ་གིས་སི་མེནཊ་བཙོང་མི་ཚུགས་ལགས། ཏེ་ཨ་ནི་བཟུམ་སྦེ་ཏེ་ང་བཅས་ཀྱི་ད་སི་ཨེསི་ཨའི་ལགས་ད་འཕྲུལ་ཁང་སྦོམ་གྱི་སྐོར་ལས་དཔེ་ཅིག་སྦེ་བཞག་མི་ལགས། ལགས་སོ་ལགས་སོ། ཞུ་དགོ་པ་ཅིན་འདི་ང་ག་ར་ཞིབ་གསལ་ལེགས་ཤོམ་སྦེ་འབད་སྦེ་ནཱ་ལུ་ཞུ་ཚུགས། ཏེ་དུས་ཚོད་ཀྱི་ཁྱད་པར་ལས་བརྟེན་ཏེ་སྦེ་ད་ང་བཅས་ར་ནཱ་སི་ཨེསི་ཨའི་གི་ལགས་ང་བཅས་ར་ནང་འདྲེན་ནང་བཟོ་མི་གི་ཏེ་ད་སི་ཨེསི་ཨའི་གི་མེ་ནུ་ཕེཀ་ཅ་རིང་གི་ཨིན་ཌསི་ཊིས་ཅག་ཚུ་ཡོད་ལགས། ལགས་སོ། ད་ཁོ་ཡང་ཨ་ནི་སྦེ་ཨིན་ལགས། ད་མང་ཤོས་ར་དང་པ་ཟེརཝ་ད་ཏེ་ད་ནང་ན་གི་རྫས་འགྱུར་འདི་ཕྱི་ཁ་ལས་ལེན་དགོ་ལགས། གཉིས་པ་གུ་ལྷོདཔ་ད་ཨ་ནི་པེ་ཀེ་ཇིང་གི་ཅ་ལ་འདི་ཚུ་ཨིན་ག་ར་ཕྱི་ཁ་ལས་ལེན་དགོ་ལགས། ཏེ་ཨ་ནི་པེ་ཀེ་ཇིང་གི་ཅ་ལ་འོངམ་ད་དེ་ལས་ཁོང་གི་རོ་མེ་ཊི་རི་ཡལ་ཆམ་ཆིམ་འོང་མི་འདི་ཚུ་ག་ར་མར་ལས་འོངམ་ད་ཁྲལ་སྤྲོད་དགོ་ལགས། ཁྲལ་སྤྲོད་འོང་ལས་ད་རུང་ཁོང་གི་ཅ་ཆས་འདི་ཡར་འགྱོ་འོང་ལགས་གོང་། ད་ད་ལྟོ་ང་བཅས་ཀྱི་ཨམ་བུམོ་ཅིག་ཡོད་ལགས། ཕར་ཟླ་བ་ཁ་ལས་འབྲུ་སྣ་དགུ་ཟེར་ལགས། ཀུ་ཀིས་ཟེར་ཨ་ནི་བིས་ཀེཊ་བཟོ་དོ་ཡོད་མི། ཨ་ནི་གིས་གནམ་མེད་ས་མེད་ལེགས་ཤོམ་འབད་དོ་ལགས་ཨ་ནི་བུམོ་འདི་གིས། ཏེ་ད་ན་ཧིང་མོ་ར་ཏི་རུ་མ་ལང་ཏེ་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་གི་ཨེན་ཇེལ་ཨིན་བེསི་ཊར་ཟེར་ལགས། རྒྱབ་སྐྱོར་ཟེར་སླབ་ཨིན་ལགས། ང་བཅས་རྫོང་ཁ་ནང་རྒྱབ་སྐྱོར་ཟེར། ཨ་ནི་གི་པྲོ་གརམ་ཅིག་ནང་ལུ་ཏེ་མོ་ར་འབོ་སྦེ་ཏེ་རོགས་ང་བཅས་ར་འབྲུག་པའི་གི་ནང་ན་ལས་ར་ཏེ་མ་དངུལ་ཅིག་ཆ་རོགས་འབད་སྦེ་ཏེ་ད་རིས་གནམ་མེད་ས་མེད་ལེགས་ཤོམ་འབད་དོ་ལགས། ད་ཨ་ནི་ཇི་ཨེསི་ཊི་འདི་འོང་པ་ཅིན་ཏེ་ད་ཨ་ནི་མོ་ལུ་གནོད་པ་སྦོམ་སྦེ་ར་ཆགས་འོང་ཟེར་ལགས། ཨ་ནི་བཟུམ་སྦེ་ང་བཅས་ར་འབྲུག་པའི་གི་སི་ཨེསི་ཨའི་ནང་ལུ་ར་ཡོདཔ་ཅིག་ཁོང་400 500་སྦེ་ཡོད། ག་ར་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ལགས། ལགས་ལགས། ད་གསུམ་པ་འདི་ལགས། ཊེ་རེ་ཌིང་ཟེར་ང་བཅས་ཞུཝ་སྨོ་ལགས། བཟའ་འཐུང་ལགས་ཨེ་སེན་ཤལ། ད་ང་བཅས་བཟའ་འཐུང་འདི་མར་ལས་ཉོཝ་ད་ལུ་ཁྲལ་འདི་7%་འདི་སྤྲོད་དགོ་ལགས། དེ་ལས་དེ་གི་བར་ན་ལུ་ཚོང་པ་གསུམ་དེ་ཅིག་འགྱོཝ་ལས་མར་ལས་ཉོ་མི་འདི་བུམ་ཚོང་སྦེ་ཉོ་མི་མི་འདི་ཐོནམ་ལགས་རོགས། ཧོལ་སེལ་ཟེར་ལགས། ཏེ་ང་གིས་ནཱ་ལུ་སྤྲོད་ལགས། ནཱ་ལུ་ཁྲལ་བཀལ། ནཱ་གིས་ད་རུང་ཕར་གཞན་མི་ཅིག་ལུ་བཙོང་ཁྲལ་བཀལ། མཇུག་མཐའ་མ་ལུ་ཉོ་མི་འདི་ཚུ་ལུ་སྐུ་གྱོང་སྦོམ་ཡོད་ལགས་ད་རུང་ར། དེ་འབདཝ་ད་ནཱ་གསུམ་འདི་ང་བཅས་ག་ར་ང་བཅས་གསུམ་འདི་གཞུང་གི་ཁྲལ་བསྡུ་མི་བཟུམ་ཅིག་ལགས་ང་བཅས་འདི། ལགས། རང་གི་ཁེ་སང་ཆུང་ཀུ་ཅིག་ཡོད་པའི་ཁར་ལུ་ཇི་ཨེསི་ཊི་འདི་ཨ་ནི་ཀེ་རེ་ཌིཊ་འགྱོཝ་མས་ལགས། རང་རང་གི་ཨེ་ཀའུནཊ་ནང་ལུ་ཀེ་རེ་ཌིཊ་འགྱོཝ་ལགས། ཏེ་ད་ཨ་ནི་འབདཝ་ད་ང་བཅས་ར་གི་ཁེ་སང་འདི་སྡོད་འོང་། མཇུག་མཐའ་མ་ལུ་ཨ་ནི་བཟའ་འཐུང་གི་ཨེ་སེན་ཤལ་ཀོ་མོ་ཌི་ཊིས་ནང་ལུ་འདི་ཏེ་ད་ཉོ་མི་འདི་ཚུ་གུ་ལུ་ལགས་སོ། ཏེ་ད་ལགས་སོ། སྐུ་གྱོང་སྦོམ་སྦེ་ཕོག་འོང་ཟེར་ལགས། ལགས་སོ། ཨམ་ཅིག་སྦེ་བཞག་གནང་ཟེར། ལགས། ནཱ་མ་པ་ནཱ་གིས་ལེ་ཤ་ཅིག་ར་གསུངས་ནི་མེན། ཨིན་རུང་ཨམ་ཅིག་སྦེ་མཚམས་འཇོག་འབད་དགོ་པས། ང་ར་གི་དྲི་བ་འདི་ཕན་ག་དེ་སྦེ་ཐོགས་ག་ཟེར། ཡང་ཅིན་གནོདཔ་ག་དེ་སྦེ་འབྱུང་ག་ཟེརཝ་ད་ཕན་ཐོགས་ཡོདཔ་ནཱ་གིས་མི་གསུང་པས་ཟེར། ཞུ་ཞུ་ལགས། གནོད་པ་ཡོད་མི་འདི་གསུངམ་ཨིན་པས། ཨ་ནི་འབདཝ་ད་ ད་ལྟོ་མ་པ་གསུང་གྲོས་ར་མ་གནང་པས་ལགས། གསུང་གྲོས་གནང་ནི་གི་རིམ་པ་ཡང་འགོ་བཙུགས། དེ་ལས་ལག་ལེན་འཐབ་ནི་གི་རིམ་པ་འགོ་བཙུགས་བཙུགས་ད་ལྟོ་དུས་ཚོད་ཡར་སོ་འདུག་ཟེར། ཨ་ནི་ས་ཆ་དང་སྟབས་བདེཝ་མ་བདེཝ་ཚུ་སྦུག་ན་བཙུགས་ཏེ་གི་སྦེ་ཨ་ནི་སྟབས་མ་བདེཝ་ནང་གི་གསུང་མི་ཚུ་ཏི་རུ་ཐེབས་ཕོག་པའི་གི་ལོ་རྒྱུས། དེ་ལས་ཁྲལ་འདི་ཚུ་ཐེམ་ཐེ་ཁ་ལས་ཕར་བཀལ་འབདཝ་ད་ཕར་ཉོ་མི་དང་བཙོང་མི་གཉིས་ཆ་ར་ལུ་ཏེ་གནོད་པ་ཨ་ནི་སྦེ་ཡོདཔ་འདྲཝ་ཅིག་འབད་བ་ཅིན་ད་ལྟོ་གསུང་གྲོས་མ་གནང་པའི་སྔ་གོང་ལས་ར་འདི་གི་ཐབས་ཤེས་ཅིག་སྒྲིག་སྟེ་གི་སྦེ་ས་གོ་མེདཔ་ཅིག་གནོད་པ་མེདཔ་ཅིག་བཟོ་བའི་གི་ཐབས་ཤེས་ཅིག་མི་འབྱུང་ག་ཟེར། ལགས། མ་པ་ང་གིས་འདི་ཁེ་ཕན་ནི་ཞུ་ཡི་ལགས། ཇི་ཨེསི་ཊི་འདི་སྤྱིར་བཏང་འཛམ་བུ་གླིང་ནང་ལུ་ཁྲལ་ལེགས་ཤོམ་ཅིག་ཨིན་ཟེར། ཨིན་རུང་གསརཔ་འབདཝ་ད་གནོད་པ་ཨ་ཙི་རེ་ག་ལས་བྱུང་ཟེར། ཨ་ནི་ལཱ་འབད་བའི་ཤུལ་ཁ་ལུ་ཕྱམ་ཁྱིམ་འདི་ཚུ་ལུ་ད་མ་སེལ་ད་འོང་ཟེར་ཚ་གྱང་གིས་སྦེ་ཞུ་ཡི། གནོད་པ་འདི་ཞུ་ཡི། ད་ང་བཅས་ཀྱི་ད་རེས་ཇི་ཨེསི་ཊི་གི་རོགས་ཁྱད་ཆོས་ཡོད་ལགས་མ་ལོ། གནམ་མེད་ས་མེད་ཁྱད་ཆོས་མས་ལགས་ཁོང་། ཏེ་ད་ཁྱད་ཆོས་འདི་ཚུ་དང་ཁ་སླབ་འབད་བའི་ནམ་དུས་ལུ་ཏེ་ད་ང་བཅས་ཧོངས་ལས་ཏེ་ད་ཧེ་མ་གཞུང་གི་བཅའ་ཁྲིམས་འདི་འཆར་གཞི་གྲུབ་པའི་ནམ་དུས་ལུ་ལགས། བསྡོམས་འདི་ཨི་ཨི་ཊི་གི་ནང་ན་ལགས་ཅ་ཆ་གི་གྱོང་ཁ་འབད་བ་ཅིན་157ལགས། ཨི་ཨི་ཊི་གི་ནང་ན་ལུ་ག་ར་ཨི་ཨི་ཊི་ཕོག་ཟེར་ཡོད་ལགས། ད་ད་རེས་གཞུང་ལུ་ཞུ། ཁྱད་ཆོས་འདི་ཚུ་ལུ་ཞུ། ང་བཅས་ར་ཚོང་པ་གི་ཁྱད་ཆོས་ག་ར་ཕོག། བསྟུན་གྲོས་སྦུག་ལུ་བཅུག་རྐྱབ་སྦེ་འབདཝ་ད་ལུ་ཏེ་95གི་གུ་ཕབ་ཅི་ཟེར་ལགས། 95ནང་ལས་ད་རུང་ང་བཅས་ནང་ན་ལེགས་ཤོམ་སྦེ་ཞིབ་འཚོལ་འབད་བལྟཝ་ད་གནམ་མེད་ས་མེད་ཏེ་དགོཔ་མིན་ནུག་ཟེར་ལགས། དགོཔ་ག་ཅི་མིན་ནུག་ཟེར་བ་ཅིན་ཏེ་རུང་ཨི་ཨི་ཊི་གི་ཧོངས་ང་བཅས་ར་ཇི་ཨེསི་ཊི་གི་ཧོངས་ལས་ཏེ་ངོས་ལེན་འབད་ད་ལགས། 62གུ་ཕབ་ཅི་ཟེར་ལགས། 62གུ་ཕབ་དགོ་མི་འདི་ཁོང་བཞི་ར་ཨིན་ལགས། བཞི་གི་ནང་ན་ད་དཔེ་སྦེ་ཞུ་བ་ཅིན་ཏང་ཁུ་གི་རིགས་ལགས། ཏང་ཁུ་འབདཝ་ད་ཏང་ཁུ་ཡོདཔ་ཅིག་10དེ་ཅིག་འོངམ་མས་པ་ལགས། ད་ག་རི་འབད་བ་ཅིན་ཡོདཔ་ཅིག་ག་རི་60དེ་ཅིག་40དེ་ཅིག་འོངམ་མས། དེ་ལས་རྡོག་མ་ལགས། དེ་ལས་ད་ང་བཅས་ར་ཏང་ཁུ་རྡོག་མ་དེ་ལས་ད་ཨེ་རེ་ཊེཌ་ཝ་ཊར་ཨ་ནི་འདི་ཚུ་འདི་ཏེ་ད་ཁྲལ་འདི་སྦོམ་སྦེ་ར་ཕོག་འོང་ལགས། བརྒྱ་ཆ་20ལས་100ཚུན་ཚོད་འགྱོ་འོང་ལགས། ཏེ་ཨ་ནི་62འགྱོ་དགོ་མི་འདི་ཨ་ནི་ཏེ་ད་གཞུང་དང་གཅིག་ཁར་ཡང་བསྟུན་གྲོས་རྐྱབ་ཅི། དངུལ་རྩིས་བློན་པོ་ཁོ་ར་ཡང་བྱོན་ཡི་ལགས། ཏེ་ད་ལས་རོགས་ཁྱད་ཆོས་འདི་ཚུ་ཡང་ག་ར་བྱོན། ང་བཅས་ཁ་ཙ་ཁ་ཉིནམ་ཅིག་ཁར་ཞལ་འཛོམས་ཅིག་སྦོམ་སྦེ་ར་རྐྱབ། ང་བཅས་ཧོངས་ལས་ཞུ་དགོ་མི་ཞུ། གོ་སྐབས་ཡང་གནང་། ང་བཅས་ཁོང་དང་གཅིག་ཁར་རེ་རེ་དང་རེ་རེ་ཕྱད་ནི་གོ་སྐབས་ཡང་གནང་ཡི། ཏེ་ཨ་ནི་འབདཝ་ད་སྤྱིར་བཏང་ད་རེས་རོགས་ཇི་ཨེསི་ཊི་གི་ཁྱད་ཆོས་འདི་ཚུ་གིས་འདི་ཏེ་ད་ང་བཅས་ལུ་མ་བཏུབ་བཏུབ་སྦེ་ཡོན་ཏན་འདི་ཚུ་ཡང་གནང་ཡི་ཟེར། ད་ད་རེས་ང་བཅས་ཧོངས་ལས་ནཱ་གོ་སྐབས་ཐོབ་འབདཝ་ད་ལུ་དངུལ་རྩིས་ལྷན་ཁག་གི་ཧོངས་ལས་བརྒྱ་ཆ་དྲུག་ཨ་ནི་62ཨའི་ཊེམསི་ལགས། 62ཨའི་ཊེམ་ཕུལ་མི་འདི་ཏེ་ཡར་ཚོགས་ཁང་ནང་བཙུགསཔ་ད་ཏེ་ད་ང་བཅས་ར་ཚོགས་ཁང་ནང་ལུ་ཏེ་ད་ཨེམ་པི་དང་ཏེ་ད་བློན་པོ་འདི་ཚུ་གིས་ཏེ་དེ་གུ་ཆ་རོགས་མཛད་བཀའ་བསྐྱངས་ད་ཟེར་ལགས། ཏེ་ད་ཅི་ཨ་ནི་ལགས། ད་ཅི་ནཱ་ལུ་ཞུཝ་ད་ནཱ་གིས་གནམ་མེད་ས་མེད་ཅིག་ང་བཅས་ལུ་ཞུ་མི་དེ་ལགས། ང་བཅས་ཀྱིས་ཨ་ནི་ནང་འདྲེན་འབདཝ་ད་ལགས། རོགས་རྒྱ་གར་གཞུང་གིས་ག་དེ་འབདཝ་སྨོ་ཟེར་སླབ་པ་ཅིན་ལགས། ཨ་ནི་དཔེ་དང་སྦྲགས་ཏེ་ཞུ་དགོ་པས་ལགས། ང་བཅས་ཀྱི་ད་ང་བཅས་ཀྱི་ཨ་ནི་ཅ་ཆ་ཡོདཔ་སྨོ་ལགས། ང་བཅས་ཀྱི་ཅ་ཆ་ད་དཔེ་མི་ཤེས་པ་ཅིན་ཏེ་ད་ང་བཅས་ཀྱི་མར་བོལ་ད་མར་བོལ། མར་བོལ་འདི་ང་བཅས་ཀྱིས་རྒྱ་གར་གཡུས་ཁར་བཏངམ་ད་ལགས། ང་བཅས་ཀྱིས་གོང་འདི་150སྦེ་བཞག་ལགས། ཡིག་ཆ་ནང་ཨིན་བོའིསི་ནང་ཡང་150ཟེར། མར་རྒྱ་གར་གཡུས་ཁར་ལྷོདཔ་ད་ལུ་ཨ་ནི་ང་བཅས་ཀྱི་ཅ་ཆ་150འབད་མི་འདི་ཁོང་གིས་རྩིས་འདི་400གུ་རྐྱབ་དགོ་ལགས། ནཱ་ང་དུས་ཚོད་གང་མ་ཕུལ་ད་ནཱ་ཐུགས་དམ་མེད་དེ་སྦེ་ཟེར། ལོག་ཤུལ་ལས་ལག་ལེན་འཐབ་ནི་འགོ་བཙུགས་སྟབས་མ་བདེཝ་སྦོམ་སྦེ་ར་ཐོན། དུས་ཚོད་འདི་ང་ཨ་ནི་གང་ཡོངས་སུ་རྫོགས་སྦེ་ཕུལ་འོང་ལགས། ད་རེས་དྲི་བ་གཞན་ཡང་ཞུ་དགོ་པའི་ལུ་བརྟེན་ཏེ་གིས་སྦེ་ད་ཚ་གྱང་དང་སྟབས་བདེཝ་མ་བདེཝ་ཐབས་ཤེས་གནང་ཤིག་ཞུ་དེས་ཟེར། དེ་ཚུ་ཏེ་ང་བཅས་ཀྱི་ཁ་ཐུག་ལས་ཕར་སྤྱི་ཚོགས་ནང་ལུ་གསུང་གྲོས་རེ་གནང་འབདཝ་ད་ལུ་ཕི་ནང་ལུ་བཞུགས་སྦེ་སྦེ་དེ་ལས་བརྟེན་ཏེ་གིས་སྦེ་ནཱ་བུ་ལུ་ཕན་རླབས་འབྱུང་ཚུགས་པའི་གི་རེ་བ་ཅིག་ང་བཅས་ཀྱིས་བསྐྱེད་སྦེ་སྦེ་ཕྱག་ཞུ་འོང་ཟེར། ཨ་ནི་མ་པ་ཨ་ནི་སྦེ་ལགས། ཧེ་མ་ང་བཅས་ཀྱི་རྒྱལ་ཁབ་ནང་ལུ་ཨེ་སེན་ཤལ་བཟའ་འཐུང་གི་2200ཨའི་ཊེམ་ལགས། ཁྲལ་མི་ཕོག་ལགས། ཏེ་གོང་ཆུང་ཀུ་སྦེ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ཅ་ཆ་འདི་ཚུ་ཁེ་ཏོག་ཏོ་སྦེ་ཐོབ་པས་ལགས། ད་ཨ་ནི་2200འབད་མི་འདི་རོགས་ཀྱིས་ཁྲལ་བཀལ་འོང་ལགས། ཨ་ནི་འབདཝ་ད་བཟའ་འཐུང་གི་སྤྱིར་བཏང་བཟའ་འཐུང་ག་ཅི་ར་ང་བཅས་ ཇི་ཨེསི་ཊི་འགོ་བཙུགས་པ་ཅིན། འགོ་བཙུགས་པ་ཅིན་ཨ་ནི་2200འདི་ད་ལྟོ་ཁྲལ་མི་ཕོག་པས་ལགས། ད་ནཱ་ཕར་ལུ་རོགས་ཀྱིས་ཏེ་ད་ཇི་ཨེསི་ཊི་འདི་འོང་པ་ཅིན་ཏེ་ཨ་ནི་ག་ར་བཟའ་འཐུང་ཁྲལ་ཕོག་ནི་གི་ཉེན་ཁ་ཡོད། ག་ར་སྤྱིར་བཏང་དེ་འདི་ཕོག་ར་ཕོག་ལགས། དེ་ཡང་ཅིག་ཟིན་བྲིས་འཐབ་བཞག་སྦེ་སྦེ་ཞུ་དགོ་ས་ཅིག་ཁར་ཞུ་འོང་ཟེར་ལགས། དེ་ལས་གཅིག་འདི་ད་ནི་ཅ་ཆས་དང་ཞབས་ཏོག་གི་ཁྲལ་འདི་ཨེམ་ཅིག་སྦེ་བཞག་སྦེ་འབད་ཞིནམ་ད་གཅིག་ད་རེས་སྒེར་སྡེ་ནང་ལུ་ཏེ་ཟ་ཁང་འདི་ཚུ་ཨིན་པས་ལགས། སྐྱིན་འགྲུལ་ཕར་འགྱངས་དགོ་པའི་གི་ལོ་རྒྱུས། ཏེ་སྐྱིན་འགྲུལ་ཕར་འགྱངས་ཟེརཝ་ད་ལུ་གཞུང་གིས་རྐྱངམ་ཅིག་བར་འཛུལ་གྱི་ཐབས་ལམ་གནང་བ་གིས་མི་བཏུབ་པས་ཟེར། སྒེར་སྡེ་གི་དབུ་ཁྲིདཔ་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ཨིན་པས་ཟེར། སྲིད་འཛིན་གྱིས་ར་འགོ་ཁྲིད་འབད་དེ་གིས་སྦེ་སྐྱིན་འགྲུལ་ཕར་འགྱངས་ཨ་ནེམ་ཅིག་ཨ་ནི་སྦེ་བཏོན་ཚུགས་པ་ཅིན་ཟེར། ཨ་ནེམ་ཅིག་ང་བཅས་ལུ་གནང་ཚུགས་པ་ཅིན་ཟེར། འབྲེལ་བ་ཡོད་པའི་གི་གཙུག་སྡེ་དངུལ་ཁང་དངུལ་འབྲེལ་གཙུག་སྡེ་ཚུ་དང་གཅིག་ཁར་བསྟུན་གྲོས་རེ་གནང་དོ་ག་ཟེར། གནང་པ་ཅིན་གནང་གནང་བའི་གི་གྲུབ་འབྲས་ཅིག་ག་དེ་སྦེ་ཐོན་ཏེ་ཡོད་ག་ཟེར་མི་ཅིག། ལགས། མ་པ་འདི་གནམ་མེད་ས་མེད་ཁག་ཆེ་ལགས། རྒྱ་གར་དབྱིན་ཟླ་དྲུག་པ་ལས་ཏེ་ད་ཕར་འགྱངས་འདི་མཇུག་བསྡུཝ་ཨིན་ལགས། ལགས། ཏེ་ཨ་ནི་འབདཝ་ད་ང་ར་ཧོངས་ལས་ཏེ་ད་ཨིན་ཕོར་མཱལ་སྦེ་ཏེ་དྲག་ཤོས་ག་ཝར་ནར་ལུ་ཞུ་འབདཝ་ད་རུང་MM4 འདི་རྫོགས་ར་རྫོགསཔ་ཨིན། ད་MM5 ཅིག་ནཱ་སྐུ་མདུན་ལུ་ཚར་བཅར་དགོ་པས་ཟེར་ཞུཝ་ད་ཏེ་ད་རུང་དྲག་ཤོས་འདི་ཨ་ཙི་ཙི་རྣམ་རྟོག་ལང་སུ་ཅིག་ཡར་སོ་ཡི་ལགས། ལགས། ཏེ་ང་ར་ལོག་སྟེ་མར་ཁྱིམ་ནང་འགྱོ་སྦེ་མནོ་བསམ་བཏང་བལྟཝ་ད་མཚམས་ཚད་ཡོདཔ་ཅིག་འདི་ང་བཅས་ཚོང་པ་ཡང་འབད་དགོཔ་བཟུམ་སྦེ་མཐོང་ཡི་ཟེར་ལགས། ཏེ་ཨིན་རུང་ར་ད་ནཱ་ཕར་གྱི་ཌི་ཕར་མེནཊ་ཟེར་ཕར་འགྱངས་ཟེར་མེན་མས། ཏེ་ད་དྲག་ཤོས་ཀྱིས་ཏེ་ག་ཅི་གསུངས་དེས་ཟེར་བ་ཅིན་ད་ནཱ་ཕར་ང་བཅས་ར་རང་རང་སོ་གི་སྐྱིན་འགྲུལ་ལེན་སའི་གི་བེངཀ་དང་གཅིག་ཁར་ལུ་ཏེ་ད་ཁ་སླབ་ཟེར་ལགས། ལགས། ཏེ་ཡར་ལས་འབད་རུང་ར་ཏེ་གནང་བ་དགོ་རུང་ཡར་ལས་གནང་གེ་ཟེར་རང་རང་སོ་ཁ་སླབ་ཟེར། ཏེ་རུང་བེངཀ་འདི་ཚུ་གིས་ཏེ་ལཱ་འབད་ནི་འགོ་བཙུགས་ནུག་ལགས། ཏེ་ད་ང་བཅས་ཧོངས་ལས་ད་ཐབས་ལམ་ཟེར་ཏེ་ག་ཅི་ར་ཞུ་རུང་ར་ཏེ་ད་གཅིག་འདི་ད་ལོན་སི་ཀེ་ཇུ་ལིང་ཅིག་འབད་ནི་ཅིག་ལགས། ལགས། དེ་ལས་ཨིན་ཊ་རེསཊ་གི་རེཊ་ད་ཨ་ནི་ད་ཨིན་ཊ་རེསཊ་རེཊ་ཨ་ནི་ཀོན་སེ་ཤ་ནཱལ་ཅིག་ད་ཨ་ནི་འབད་ཚུགསཔ་ཅིག། དེ་ལས་པར་ཤ་ལི་རའིཊ་ཨོཕ་ལགས། པར་ཤ་ལི་ཟེར་ཏེ་ད་ཨ་ཙི་ཙི་མ་པ་ལས་ལོང་མ་ཚུགས་མི་སྟབས་མ་བདེ་མི་འདི་ཚུ་ལུ་ཨ་ཙི་རེ་ཕར་འགྱངས་འབད་བ་ཅིན་ཏེ་དེ་གི་བེངཀ་དང་ང་བཅས་ར་ནང་ན་ལུ་གསུང་གྲོས་གནང་པ་ཅིན་ཟེར་ལགས། ད་ཨ་ནི་ད་རུང་བེངཀ་གི་ལམ་ལུགས་ལྟར་དུ་ར་འབད་ནི་ཟེར་སླབ་པ་ཅིན་ཏེ་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་ཅིག་ང་བཅས་རྒྱལ་ཁབ་ནང་བྱུང་ལགས། ཏེ་ག་དེ་སྦེ་བྱུང་ཟེར་ཞུ་བ་ཅིན་ད་བེངཀ་འདི་ཚུ་གིས་ང་བཅས་ཀྱི་སྐྱིན་འགྲུལ་ལེནམ་ད་སྒྲིག་གཞི་ཅིག་བཟོ་སྟེ་ཡོད་པ་ལགས། བལྟ་མ་ཚུགས་པ་ཅིན་རྡོ་ཏི་འདི་ཏེ་རྡོ་ཏི་འདི་རོགས་ཀྱིས་ཏེ་ད་འབག་འོང་ལགས། འབག་པའི་སྒང་ལས་དེ་ལས་ཁྲིམས་ཁང་ནང་བསྐྱལ། ཁྲིམས་ཁང་ནང་བསྐྱལ་བ་ལས་གྲོས་ཆོད་འདི་དེ་ལས་ཏེ་ཅ་ཆ་འདི་རུང་ཨོག་ཤཱན་འབད་དགོ་པས་ཐོན་འོང་ལགས། ཨོག་ཤཱན་འབདཝ་ད་ལུ་ཡོདཔ་ཅིག་ཉོ་མི་མིན་ནུག་ལགས། ད་རྒྱལ་ཁབ་ནང་ཏི་རུ་ར་སྟབས་མ་བདེཝ་སྦོམ་སྦེ་ར་ཡོད། ཏེ་ཨ་ནི་འབདཝ་ད་ཨོག་ཤཱན་ཨིན་ཟེར་བ་ལས་ཁོང་གི་ཚོང་ཁང་ཨིན་རུང་འདྲ་བིལ་ཌིང་ཨིན་རུང་འདྲ་ག་ཅི་ར་རྡོ་ཏི་ཡོད་མི་འདི་རོགས་ཀྱིས་ལྡེ་མིག་རྐྱབ་བཞག་པའི་སྒང་ལས་ལཱ་འབད་མི་འདི་ལགས། ཏེ་འདི་ཉིནམ་གི་ཟླཝ་བཀལ་ཟླཝ་གི་ལོ་བཀལ་བའི་སྒང་ལས་ཏེ་འདི་རུལ་ལྕགས་ཀྲུམ་དང་དཔེ་མི་ཤིང་ཕར་བཀྲོངས་ས་གི། ལགས་སོ། ཏེ་ཨ་ནི་བཟུམ་སྦེ་འགྱོ་བའི་སྒང་ལས་ཏེ་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་འོང་ཟེར་ལགས། ཧེ་མ་ལས་ར་ཏེ་ཨ་ནི་ཐབས་ལམ་འདི་ད་བེངཀ་གི་ཧོངས་ལས་ར་RMA གི་ཧོངས་ལས་ཨ་ཙི་ཙི་ད་ཕར་འགྱངས་འདི་ད་ང་བཅས་ཀྱིས་དེ་སྦེ། ལགས་སོ། མི་ཞུ། ལགས་སོ། ཏེ་ནང་ན་ལུ་སྟབས་བདེཝ་མ་བདེཝ་ནང་ལུ་ཨ་ཙི་ཙི་ཏེ་ད་རིས་ཁོང་ང་བཅས་བཟུམ་སྒེར་མེད་པ་ཅིན་བེངཀ་གི་ལཱ་མེད་པ་ལགས། ལགས་སོ། ཨ་ནི་འབདཝ་ད་ང་བཅས་མཉམ་འབྲེལ་སྦེ་འབད་སྦེ་ཏེ་ཐབས་ལམ་ཆུང་ཀུ་རེ་ཏེ་སྟོན་གནང་དགོ་ཟེར་ཨ་ནེམ་ཅིག་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཁ་ཟས་རྒྱན་ཆ་གུ་བཀལ་ཏེ་ར་བསྡམ་བསྡམ་ས་བཀལ་མ་ད་ཟེར། འོང་ལགས། དུམ་གྲ་རེ་ཡང་སོ་ཅིག་བཟོ་སྦེ་སྦེ་ལམ་ལུགས་དང་འཁྲིལ་མཉམ་འབྲེལ་གྱི་ཐོག་ལས་བདེ་སྡུག་རེ་འབད་དེ་གིས་སྦེ་མཛད་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་བ་འདི་ཨ་ནི་ཨིན་པས་ཟེར། བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལུ་དུས་ཚོད་ཐེབས་ཕུལ་གེ་ཟེར། ད་ཅི་ཅ་ཆས་དང་ཞབས་ཏོག་འཕྲལ་ནང་ར་དུས་ཚོད་ཨ་ཙི་མངམ་སྦེ་འགོར་ལས་བརྟེན་ཏེ་གིས་སྦེ། ལགས་སོ། དུས་ཚོད་ཐེབས་ཕུལ་མ་ཚུགས། ད་རིས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལགས་སོ། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཨིན་པས་ཟེར། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་ལྷ་མོ་རྫིང་ཁ་རྒེད་འོག་ཀོའི་ལོ་ཊ་ལུ་སྤྱི་ཟླ་བཞི་པའི་སྤྱི་ཚེས་13ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཚུལ་མིན་གྱི་ཐོག་ལས་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་ལེ་ཤ་ཐོན་དོ་ཡོདཔ་ད་ཏེ་ད་ལྟོ་ཚུན་ཚོད་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་དེ་བཟུམ་བྱ་ངན་འབད་ཡོད་མི་ཚུ་ལས་ཉེས་བྱ་དངུལ་ཀྲམ་ས་ཡ་12ལྷགཔ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་སྐྱོན་འབྱུང་སྲིད་ནི་ཨིནམ་ རིམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ཏེ་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་ཚུ་གི་བཞེས་སྒོ་ལྷག་ལུས་བྱིན་མི་ཚུ་ལས་བརྟེན་ཐོན་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་གཉིས་པའི་21སྤྱི་ཟླ་བཞི་པའི་སྤྱི་ཚེས་19གི་ཕྱི་རུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་སྤྲུལ་ཡང་སྲིད་རིན་པོ་ཆེ་མཆོག་གིས་སྟ་གོན་གྱི་དབང་གནང་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་21གི་དྲོ་པ་ཆུ་ཚོད་10ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་ཀྱི་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17699988དང་77807782798ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གསུམ་པའི་ཚེས་3ལས་7ཚུན་ཀྲོང་གསར་སྟངས་སྲིབ་ཀྱི་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7ལུ་རིགས་གསུམ་མགོན་པོའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743དང་17731973ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་28ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། Kuzuzangpo, this is the English news segment of the BBS. I'm Pupke. In our main stories tonight. Hydropower export, remittances and loans and grants boost the country's foreign reserve to 860 million US dollars. Factories at Phuentsholing's Damdara to propose deadline extension for relocation to Samtse's Dhamdum Industrial Park. And Doma price hits record high, but shipments via Samtse stalled as export permit from India expires. The country's foreign currency reserve stands at $860 million as of February this year, holding steady despite global uncertainties. The central bank attributes this to strong inflows from hydropower exports, loans and grants, and inward remittances from Bhutanese living abroad. The central bank stated that the current reserve level meets the constitutional requirement of covering at least one year's worth of essential imports. According to the central bank's monthly statistical bulletin for April 2025, the country's foreign currency reserve exceeded $850 million in the first two months this year. This is a significant increase of more than $230 million from the same period last year. In this first two months, the country generated more than 200 million ngultrum from hydropower, compared to just over 130 million ngultrum during the same period last year. Dagachhu hydropower project generated the highest revenue in the first two months this year, with almost 95 million ngultrum. The central bank also reported an increase in remittances from Bhutanese living abroad. The country received $36 million in remittances in the first two months this year, compared to less than $30 million in the same period last year. The highest remittances were received from Bhutanese living in Australia, with more than $23 million in the first two months this year. Last year, the country received more than $164 million in remittances from Bhutanese living abroad. Despite higher inflows, the central bank stated it remains committed to managing external reserves, as it is important for Bhutan's economic stability, especially during uncertain times. However, should economic risks arise, the central bank says it is prepared to take prompt measures such as mobilizing funds from external sources and improving foreign exchange management. Deki Lhazom for BBS News. The first group of Bhutan's 87-member medical relief team returned home today after completing an 18-day humanitarian mission in Myanmar. The Prime Minister, along with Chief Operations Officer of the Royal Bhutan Army, Lieutenant General Padu Tsering, and several senior officials received the 40-member group at Paro International Airport and thanked them for their service. The deployment was commanded by His Majesty the King in the aftermath of the 7.7 magnitude earthquake that struck Myanmar last month, claiming thousands of lives. The team was sent in two batches. The first members arrived in Naypyidaw, the capital of Myanmar, on 1st April and established a field hospital. The remaining members joined them on the 4th April. The team, comprising Desuups, Gyalsuups and other professionals, worked alongside Myanmar's health ministry to provide critical medical services, including surgical care and emergency support. The team was received with deep appreciation. In Myanmar, especially among those they worked with, the compassion, humility, and professionalism of the Bhutanese team earned genuine goodwill and lasting respect. The coordination throughout the mission was deeply valued and widely praised. The second group of 47 members is scheduled to arrive tomorrow. For Namgay Wangchuk in Paro, this is Sangay Chezom for BBS News. Factory owners in Phuentsholing's Damdara industrial area are calling for a deadline extension to relocate their factories to Dhamdum Industrial Park in Samtse. The Phuentsholing Thromde has set a relocation deadline for mid next year. Worried about the time frame, business owners are planning to appeal to the Prime Minister. They are also asking for a freeze on the land lease rate, which was revised recently. Nearly 30 manufacturing plants have been operating on government-leased land since 1983 in the area. They say relocating within the given time frame could severely impact their recovery from the pandemic. While they remain committed to a smooth transition, factory owners say most of them are still in the recovery phase, working towards full stabilization after the pandemic. They added that the relocation order has come at a time when loan deferments are ending and the goods and services tax is about to be introduced. Firstly, it can affect our livelihoods. Secondly, there are more than 500 employees working in these factories and they will be affected. Thirdly, every one of us have availed loans and run the plants on huge liability. So, the risk here is we may fail in this rushed decision and action. I think currently the primary challenge is to reestablish the industries in the new location and to secure the finances to make that happen. And then I think a secondary challenge for now would be getting the human resources to reestablish the industries. Factory owners say dismantling and transporting massive machinery would be really challenging. The process, they say, requires expert handling and significant manpower and comes at a high cost, which they would struggle to bear in the current economic situation. Moreover, they claim, although they were initially informed by the Thromde administration that no changes in the land lease rate would be made until the relocation, they are now told to pay the increased rate. Factory owners met with Association of Bhutanese Industries officials yesterday to discuss on the matter. We are requesting that the current lease rent has been increased significantly. This not be levied till our relocation issue is resolved. Secondly, we are seeking either an extension in terms of time, 5 years or 10 years. If this is not possible, then we'd be seeking compensation for loss of assets and, you know, the cost of actually relocating, demolishing the old structures, moving it, transporting it. The Thromde administration's final notification issued last month stated that all industries should vacate by June next year without further consideration. The first notice was made in 2023. Damdara will be developed into a recreational and residential area under the Phuentsholing Township Development Project. For Kinley Dem and Kinley Peda, Tshering Zam, BBS News. The Royal Botanical Park at Lamperi in Punakha is seeing a decline in rhododendron blooming. The park is said to have some 40 different species of rhododendrons, which usually bloom around this time of the year. Observers during the recent Lamperi Rhododendron Festival attribute the delayed and incomplete blooming to various factors, including climate change, although this is not yet backed by study. These videos were taken during the recent Lamperi Rhododendron Festival. Spectators noted visibly fewer blooms this time compared to past years. Lamperi Rhododendron Festival was initiated in 2012 to attract tourists and local visitors. Although spring is usually the peak tourist season, the recent festival saw only a few visitors. Locals and organizers fear that the number might decrease further in the future if the rhododendrons do not bloom. ད་ཤུལ་ལས་ནེ་སྦེ་མ་ཤར་བར་སྡོད་མི་བཏུབ། ག་དེམ་ཅིག་སྦེ་མ་ཤར་བར་ནེ་སྦེ་ར་སྡོད་པ་ཅིན་ཏེ་ང་བཅས་ར་ཐོ་འདི་སྦོམ་ར་ཕོག་ནི་མས་ཟེར་ཞུ་དོ་ལགས། Hopefully, flowers will bloom in the future, but if it doesn't, it will impact us. Because tourists come here to look at the rhododendron flowers, but if there are no flowers during the festival, tourists might stop coming, so it might affect us in the future. Before, we used to have 22nd and 23rd, 24th. We were told that that's the time that we had good rhododendron flowers blooming. Then later it moved to 13 and 14, which is 13 is today, April, And, you know, we did a bit of consultations of when is the best time to see a lot of rhododendron. Somehow, over the years, we have not managed to see a good number of rhododendron. In fact, we feel that it's disappearing or something like that, you know. ཧེ་མ་འདི་གནམ་མེད་ས་མེད་ལེགས་ཤོམ་སྦེ་ཏེ་ཤར། ཏེ་ནཱ་ཏེ་ནི་ལས་རོགས་ཕྱི་གི་མགྱོནམ་འདི་ཚུ་ལྟ་བཤལ་པ་འདི་ཚུ་ In the past, they used to bloom beautifully and tourists enjoyed the experience. But now, it feels as though the blooming season has already ended and we don't see many rhododendron flowers in bloom. I believe this might be due to climate change, which is a cause of concern. ང་ར་གིས་དེ་སྦེ་བལྟ་སྟེ་འབདཝ་ད་ལུ་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་འགྱོཝ་མེན་ན་ཟེར། ད་ཨ་ནི་གི་ཚ་གྱང་ཅིག་སྦོམ་སྦེ་ར་ཡོད་ཟེར་ཞུ་ནི་ལགས། The park is taken care by the Department of Forests and Park Services, and the recreational area inside the park is looked after by the Green Bhutan Corporation. A park official says one possible cause for the delayed or incomplete blooming could be the lack of snowfall in the area for the past 2 years. He explains that rhododendrons require a good amount of soil moisture for healthy growth and flowering. He added the area also receives erratic rainfall compared to past years. Likewise, an expert from the College of Natural Resources in Lobesa says changing vegetation might also be a reason, adding rhododendrons usually bloom well in undisturbed vegetation. The organizers plan to host the festival once again next week as part of a feasibility study to reschedule the event when rhododendrons are in full bloom. For Chenga Dorji in Punakha, Sonam Yuden for BBS News. In what seems like a repeat of past challenges, the export of betel nut via Samtse has come to an abrupt halt. The clearance certificate from India's Directorate General of Foreign Trade expired last month, forcing exporters to divert their shipments once again. While prices have remained high, traders are starting to feel the pressure. The road to India via Samtse had only reopened for betel nut exports last year after a 3-year-long halt. But now that route has once again gone quiet. The export clearance that allowed transportation of the nut through the Samtse gate expired last month, and its renewal is still pending. The halt has left many exporters who trade via Samtse with no option but to send their shipments through Phuentsholing. The reroute means extra paperwork, longer travel time, and an added cost of 18,000 ngultrum per truck. That cost is eventually passed on, affecting the final price of doma in the market. Despite the setback, the season has started strong for growers. Prices have already hit 45 ngultrum per kilogram at the FCBL depot in Samtse, an unusually high rate for the start of the season. But traders say the yield isn't promising. The price of betel nut has reached around 45 ngultrum per kilogram this season. After deducting our expenses and profit margins, farmers are earning a minimum of 35 ngultrum per kilogram. However, production isn't very promising this year. There's less doma, and even the young saplings aren't growing well. Last year भन्दा त अलिक प्राइस त अलिक The production of betel nut has been decreasing every year. Climate change could be one reason, and squirrels are also damaging the nuts. That might explain the lower yields this season. Still, the price is good, which is a relief for farmers. त्यसले अलिक झार्दैछ सर त्यसरी। Officials at the FCBL depot in Samtse said they have observed a steady decline in production over the years. So far this season, the depot has exported around 630 metric tons of the nut. Regarding the export clearance, they said both the office and the exporters had anticipated the expiry and submitted a renewal application to the Directorate General of Foreign Trade, India, as early as February this year. They added that they are also in discussion with the Department of Agriculture, Marketing and Cooperatives to facilitate the clearance process for exports via Samtse. The FCBL office noted that allowing exports through Samtse could further push up prices, which are already seeing a strong rise this season. Currently, more than 12 Indian exporters are registered with the FCBL Samtse depot. Last year, they exported over 1,300 metric tons of betel nut to India. For Pasang Dorji in Samtse, Karma Samten Wangda, BBS News. Kola Kola Bhutan, a youth-led initiative, has supported underprivileged communities across the country by distributing donated clothes. but its drop-off points are now being misused as dumping sites. The team says usable clothing is often damaged and separating waste from the clothes has become a time-consuming task. This is a Gola Gola Bhutan's drop-off point at Pamtso in Thimphu. The donated clothing are cleaned and distributed to those in need. The team placed this donation box at the Thromde Waste Center, hoping to prevent vandalism and make it convenient for the people to donate clothes while disposing of their waste. However, the box now contains not only clothes but rubbish as well. Clothes and waste spill out of the box, littering the area. This situation is not unique. Similar scenes are seen at two other drop-off points in Thimphu. Although our drop box are meant specifically for clothing, we often find non-clothing waste such as plastic wrappers, food waste, and even broken electronics. So this highlights importance of continued education on proper waste segregation. The overwhelming volume of clothing donations has created challenges in storage and cleaning. The organization is currently working to improve its infrastructure and operational capacity, aiming to secure a more spacious and suitable location. For now, what Gola Gola Bhutan lacks is a centralized space to sort, to groom, and to store the clothes. And also, we do not really have a location, we do not really have a space for people to come together and work. So that becomes a real issue. Currently, due to the lack of facilities such as washing machines, such as dryers, so these actually, grooming the clothes actually becomes an issue. He said they have been using social media to ask the public to temporarily stop donating clothes until existing boxes are cleared. Yet, donations continue to pour in. The team now urges donors to hold on to their clothes a little longer. At present, there are 10 drop-off centers across Bhutan. The initiative has been able to donate clothes to more than 10,000 beneficiaries in Lhuentse, Bumthang and Trongsa. For Jamyang Loday, Deki Lhazom for BBS News. A team of 11 Bhutanese judokas are participating in the ongoing Nepal Confederation of Sports 7th International Judo Championship 2025. On the first day of competition, four Bhutanese athletes took to the mat in various weight categories. Three of them secured silver and bronze medals. Nyima Tenzin and Tandin D Wangmo both claimed silver medals after hard-fought matches against opponents from Russia and Nepal, respectively. Nyima competed in the 45 kg category, while Tandin showcased her skills in the 52 kg. Nikhil Samal earned a bronze medal in the 66 kg category. The remaining seven Bhutanese judokas are set to compete in their respective weight categories tomorrow. Our main stories once again. Hydropower remittances and loans and grants boost the country's foreign reserve to 860 million US dollars. Factories at Phuentsholing's Damdara to propose deadline extension for relocation to Samtse's Dhamdum Industrial Park. And Doma price hits record high, but shipments via Samtse stalled as export permit from India expires. In the weather forecast, mostly cloudy to cloudy weather with light to moderate rain is expected over the country during the next three days. Thunderstorms are likely over isolated places of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for watching. Looking for style, performance, and cutting-edge technology? Welcome to Daksho MG Motors, your exclusive MG Motors for dealership. Explore the incredible MG Hector for power and space, the AI-powered MG Astor for next-level intelligence, the eco-friendly MG ZS EV, and the compact, the urban-friendly MG Comet EV. All manufactured in India and available for booking now. Our showroom is located conveniently in Chubachu, just opposite to the Jigme Losel Primary School. Please visit us today and drive home your dream MG. Daksho MG Motors, your journey starts here. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website, www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Amazing Thai Festival in Bhutan 2025 is coming to Clock Tower Square, Thimphu on April 19 and 20 from 11 a.m. to 9 p.m. Experience two full days of Thai cultural performances, Muay Thai shows, traditional craft demonstrations, and Thai cooking showcases. Enjoy authentic Thai food, refreshing herbal drinks, and traditional desserts like bua loi. Try a relaxing Thai massage and explore the Thai market with unique products and souvenirs. Entry is free, everyone is welcome. Educare Skill འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཤེས་རབ་ཀུན་ལྡན་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་བཱལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་སྦྱོང་ནང་རྐྱངམ་ཅིག་ལྷབ་ནི་དེ་ཡང་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས་པ། གཅིག་འདི་རང་སོ་ར་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་སྐུ་མདུན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། The Druk Air Corporation Limited announces vacancies for one Associate Technical Planning Officer. Interested Bhutanese candidates who have the required eligibility criteria may apply to HR and Administrative Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 28th of April 2025 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. Kuzuzangpo and a very warm welcome to this BBS program. I'm Kinzang Lhaden. In this program, we will be discussing about the private sector in the country and various issues surrounding it. Joining me in the studio is the president of the Bhutan Chamber of Commerce and Industry, Tandi Wangchuk. Thank you for your time, la. To start off, how would you describe the current state of the private sector in the country, and have the 18 sector associations managed to bounce back to pre-pandemic levels, la? Thank you, Kinzang, for having me here. Yes, post-pandemic, in general, under the chamber, we have 18 associations and about 60,000 members, la. What we have heard from the members so far, not doing well, beside a lot of policy penetration, like lot of issues being addressed by the government. And we generally hear from members on the SDF, you know, la, the largest contribution for the GDP is tourism, la. Because of this tourism, things are not moving well. This is what I hear from my members, la. Are there any specific sectors that are badly struggling to bounce back to pre-pandemic levels, la, with their business? Well, now I would say post-pandemic, yes. With the initial, the package of government under that ESP, agriculture sector might bounce back, la. Similarly with the forestry, la, forestry and logging, because government allowed to export the timber. So with that also it might help. Similarly with the hotel and tourism, of course, it's all boiled down to the SDF, la. Loans of the contractors, no, la, the contractors have taken loan. Now with 13 5-year plan already they are kicked off, I think contractor will likely to come back, la. Similarly with, again, mining and quarrying, la, the government is again revising those, the issues with the mining and quarrying. So it might help, la. Yet what I would suggest is we need to harmonize the entire economy policy, la. If not, now coming back, you know, la, in a 2-3 months' time, the most important, the new government initiative of GST is going to roll out. That will have lot of implications. ཨ་ནི་འབདཝ་ད་I think it will have lot of implication, and we need to still work with the government. We have to knock the door of the government, and I wish the government will acknowledge our request still. Right now, the private sector's contribution to Bhutan's GDP is around 40%, la. And with the 21st century economic roadmap launched and with the government's interventions, what do you think, their goal is that they're going to raise it to at least 60% by 2050, la. So how realistic do you think this target is, la? Well, I agree with you. it's more of 40% plus or somewhere around the GDP contribution ལགས། But nevertheless ལགས, to achieve 60%, I should say it is realistic ལགས། In fact, after the GST rollout, I think they can achieve even 70% or 80% ལགས. Because, but down the line and during the process and implementation of this GST, there will be a lot of implications also ལགས། And the GST in general ལགས, GST, we welcome the GST, the regime ལགས, GST regime. It replaces only the sale tax ལགས. ཨ་ནི་replace the sale tax ལགས, GST. Rest of the other taxes will be intact ལགས། So, during the past government, the GST, when it was passed, under the GST, there is a specific clause called EET ལགས, equalization excise tax. So in that, there were about 157 items ལགས. That was more panicking to the private sector. But during the consultation with the government, the present government, and the expert from the GST of DRC ལགས, we had a lot of frequent consultation with them. They realized, and it was brought down to 95 item ལགས. And finally, with 95 item also, we were not happy, and now it has come to 62 items ལགས, 62 items. These 62 items also under the four category ལགས. One could be on the tobacco ལགས. Under tobacco, there are about 12, 15 items, no? So all those makes about 62. One is on, of course, the automobile. When I say automobile, it is again on the import of vehicles ལགས. Tobacco, then areca nut, then the aerated water ལགས. So under those four subheads, we have 62 items ལགས. And these four, under these four category, the 62 items would be taxed between 20 to 100% ལགས. But when you go deeper, again deeper, the implication and the positive note ལགས, let me also highlight the implication on the industries ལགས. While importing, you know ལགས, while importing the raw materials, you will be taxed the GST ལགས. Same time in Bhutan, we all know that we don't manufacture or we don't have any raw material. We all depend on import packaging and raw materials, and those will be taxed ལགས. So eventually what I mean to say is the playing level field would be, the Bhutanese private sector will be disadvantaged, and the import goods will be advantaged by 20 to 23% ལགས. So pre-GST, we are advantaged by 10 to 15%. Post-GST will be disadvantaged ལགས. So on this front ལགས, what I would like, what I have suggested the government is the GST team ལགས, industrial development strategy ལགས. We call it minimum, it's called MIP. So MIP, you know ལགས, MIP should be introduced in Bhutan ལགས. Like just now we export marble ལགས. The cost of the export marble is 150 rupees ལགས. Once you entered into the India market ལགས, when they impose GST in India, they consider our 150 rupees rate as 400 as a standard ལགས. Similarly, you know ལགས, what we suggest, I said, to encourage my local industries, we should introduce this in Bhutan so that we can save those industries ལགས. Otherwise, many of the industries may have to close down with this implication, and we may lose lot of employments, and it, of course, boils down to employment ལགས, and closures, and as such, we have the highest attrition rate, you know ལགས, leaving Australia. And again, I think this may also again boil down to such initiatives. See, this is what actually we discuss with the GST team ལགས. Because everything ལགས, all the packagings, everything comes from import ལགས, and those are taxed ལགས. And now when it comes to the essential ལགས, essential, pre-GST, we have 2,200 items la are zero taxed, zero tax la, zero taxed. Post GST, those 2,200 items will be taxed la. So what happened if I am a wholesaler, you know la, I am a highest importer, I bring the goods, I give it to you as a sub-dealer, again to the third sub-dealer. So all those profits are being added with your GST, and eventually who's the loser is the consumer la. And three of us are more of like a collector to the government la revenue, GST collectors. Of course, we will make your margin, but same time, you know, government need not have to go and look for those. So one other information la, GST has a very good, I mean, the conditions. If you earned or if your turnover is more than 5 million, you have to register la. If you don't make more than 5 million, you don't have to register. So meaning you will be exempted from GST again. If you make more than five, if you make more than five, and like in this process, as I said, during the trading, you know la, you have credits la, you earn your credits. Government pays you also. So ཨ་ནི་གི advantage also it is there, and similarly disadvantage to the consumer. ཏེ་ཨ་ནི་འདུག་ཟེར་ལགས། Yes. So thank you for highlighting the impacts of GST la. Now let's talk about the economic stimulus program la that the government has initiated to promote the economy of the country la. And from your perspective and the BCCI's, has the economic stimulus program been effective for the private sector la? Do you think it met its intended goals la? Yes, prior to the ESP, before I respond, can I touch on GST la? Very important. I think the GST core team, DRC and BCCI, we are going across 20 Dzongkhag before they table the bill in the parliament la. So this is just a information to the viewers la. We are going there. And what again I would like to urge is, after the passing of the GST from the parliament, we have suggested the GST core team, at least while implementing the rules and regulation, please keep in touch in consultation with the private sector. We will able to contribute. So far, we had worked as a team, and henceforth, while implementing GST, the rules and regulation, again, that's equally important la. So we have requested that also la. Let's, well, come back to ESP la. I think ESP with this government initiative, the goal is very much fantastic la. However, while pursuing the ESP loans, many of the entrepreneur has faced challenges la, because of that, the conditions embedded, you know la, very lengthy conditions la. And in this particular ESP, many of the sectors are not being covered la. They will not be able to avail the loan through ESP la. Those are qualifying, again, because of the procedure, lengthy procedure, as I cited in the Dzongkha interview, I cited that if you are a new entrepreneur, you know la, wanted to do a business in Bhutan by hoping to get a loan from ESP, if you borrow money from your relatives of 500,000, where to fulfill the procedure, you spend about 200,000-300,000 la, with that hope to get that loan. And while, you know, processing in the committee, many of those being disqualified, see. And this has created another disharmony within the society la, within the families. So what the BCCI has realized upon the members' submission, you know, what we have realized is we are going to come up with a strategic document where firstly many of the sector should cover, say la, everybody should cover la. It's a ESP la. ESP is the economy stimulus plan, you know la, is to boost the economy in la. So if all the sector can be covered, say number one la. Number two, not with this existing guidelines la. We wanted to propose for blended financing la, blended financing, meaning a one who is really keen doing business should able to pump in at least 50% la. And with the collective support from the banks and government pump in equally divide within the banks and following the existing procedure and the guidelines of the individual banks. so that many of them will qualify ཟེར། But not especially not selecting few and select and discriminating other sector ལགས། Here the most interesting is many of the service sector being left behind ལགས. Like workshop and tourism, they generate the highest employment ལགས. And they have been left out and they not being able to qualify for this existing ESP loans ལགས. Yes. Yes. So, regarding all the issues, what has the BCCI done so far to address these issues related to ESP ལགས? To be very honest ལགས, with the standard and the guidelines implemented by the government, we could not intervene ལགས. However, I met with the committee ལགས, the core committee ལགས of the project proposal approval committee. I spoke to few of them, but they have a very long answer to respond. And beside that, we have not pursued government because it's already in place and we were late. But nevertheless, in the upcoming fiscal year, with the second ESP in place, we are going to propose the new ESP strategic documents ཨ་ནི་ཅིག་ཞུ་ནི་ལགས། Yes. Let's move on to loan deferment. Now, with the loan deferment coming to an end in June, this has become one of the major concern of the private sector ལགས. And so, regarding this matter, how is the BCCI playing its role, and has the BCCI talked with financial institutions ལགས? Yes, it is really concerning ལགས. Almost coming to the end of deferment ལགས. Informally, I met Dasho Governor ལགས, and I seek his advice. And I said, "Dasho, we may have to defer the loan at least one term." I requested him. He said, "You know, it is not possible." Back home, I was just thinking over, and I thought it is too much also. We cannot keep on prolonging, deferring the loans ལགས. Instead of deferring the loans ལགས, the loans, I think what Dasho advised me was, he said, "If approval needed, you should, the borrowers and the bank one to one should discuss, come up with a strategic again, you know, on what front you can pay, or at least the loan term can be extended," something like that ལགས. But what we felt was actually at least the loan scheduling ལགས. One could be on loan scheduling and tax ཨ་ནི your loan rate ལགས, concessional loan rate, if the bank can accommodate. But RMA Dasho has already instructed me that they will not intervene. It is left with the banks because they have a lot of liquidity ལགས. So the bank and the private sector has to work hand in hand ལགས. Similarly, the partially write-offs ལགས, those were really bad ལགས, sick industries, you know ལགས. If they are really into that bad shapes, I think the bank also should consider partially write-offs ལགས. Eventually, what happened is the bank also need private sector ལགས. Private sector need banks ལགས. The one is on that front ལགས. Again, when I get this opportunity ལགས, regarding the access of finance ལགས, beside this deferment ལགས, deferment, I think I have covered your questions. The private sector access to finance is most challenging ལགས. We have the ECB ལགས, external commercial borrowing. And recently I met with the 40 executive directors across the world ལགས. They came here, we had one-to-one meeting. In that meeting I raised, I don't want to talk to, there's no point having meeting with you because there is no lending for private sector and no windows at all ཟེར་ཞུཝ་ད་ལུ། They were saying, "It is not your problem. It is not our problem. It is your internal problem." Later I realized in the ECB ལགས, two guidelines ལགས, if you borrow, you need to have your sovereign guarantee ཟེར་འདུག་པ་ལགས. So that was one bottleneck. Then the other one, of course, if you borrow a dollars through ECB, the business that you do in Bhutan has to have the dollar earning ལགས, which is not practical at all ལགས. In Bhutan, you cannot earn Bhutan currency, forget about hard currency ལགས. So therefore, we have already pursued and we are coming up with a strong document, at least to ease those two conditions, and ease, IFC and World Bank willing to lend the money to the private sector, but not directly ལགས. Again, people may again interpret that way. They will pump the money in one of the banks ལགས, and we have to follow that procedure, but the interest rate will be much lower. From, you know, I don't want to name now, but what I was told was the fear of the RMA and the bank was that they may lose all the customer through ECB ཟེར, and bank may bankrupt ཟེར་ཨ་ནི་བཟུམ་གྱི་ཚ་གྱང་ཨིན་པས། On that front, I would like to state that it is not the issue ཟེར་ལགས། We may, for the interim, just now we have issues of NPL, you know ལགས, lot of NPLs. That would be one window that can rescue ལགས. So I borrow money from ECB, 2-3 years down line, I pay back their money, and whatever the profit I make, it will be pumped in our local banks, you know ལགས. So it will, in fact, this initiative will be a supplement to the existing bank ལགས. So need not have to worry ཟེར་ཨ་ནི་ཅིག་ཞུ་ནི་ཨིན་ལགས། And in a recent BBS interview, the Minister for Industry, Commerce and Employment said that the government is consistently looking into easing and harmonizing the regulatory processes ལགས, and they have harmonized over 100 policies ལགས. So regarding that matter, from what you're seeing, is this actually making things easier for businesses ལགས? Yes ལགས. When the present government took over, we got an executive order from the Prime Minister actually to work with the government for regulate and to ease the regulatory process ལགས. Under the V4GCP and Handicraft Association Chamber, we had a series of consultation meeting with the relevant stakeholders, and I agree what Minister has pointed out yesterday. We have at least eased 100 ལགས. And we have submitted the final document to the government also ལགས, to the MoICE, and MoICE has done their consultation with the relevant stakeholder. Nevertheless, recently we have received two chiefs from the OCAS ལགས, Prime Minister's office, further to dip down and bring down to less ལགས. And during that discussion, once it comes to our table, we would like to propose, you know ལགས, here in the existing regulatory process, do and don'ts ཟེར་འདུག་པ་ལགས. We are saying what is allowed, you just put it there. What is not allowed need not have to reflect, so that private sector is prepared that what you are allowed, they will do it. What is not allowed, you will penalize. So therefore, instead of making too lengthy policies, make it shorter, sweet, and convenient to the private sector. See, this is what actually we like to apprise the upcoming consultation meeting with OCAS ལགས. So since we're running out of time ལགས, would you like to share any final remarks or thoughts that we haven't talked about ལགས? Yes, as such, I think we have covered most of the things. Yes. I think I'll touch on the 13th Five-Year Plan ལགས. 13th Five-Year Plan, we apprised the government. Government said, "Okay, you can have consultation meeting," and we had on four objectives ལགས, four objectives. One could be on the ཨ་ནི privatization of the 13th plan ལགས. We did a ministry to ministry, you know, they were very kind enough to do a presentation to the private sector, relevant sectors. We had thorough the consultation ལགས, where we saw that there is lot of opportunities for private sector to get into. There is a four cluster ལགས. One cluster on economy, social and security and governance ལགས. But we haven't touched on those three, but economic cluster, we see more of potentials for the private sector ལགས. And four area is under the 13th Five-Year Plan, we touch on four objectives. Privatization, you know ལགས, while throwing away their, implementing their projects, privatization and outsourcing ལགས. Outsourcing can be one, collaboration, and again, private sector, public-private partnership ལགས, triple P. On those four, we have proposed, and the document is ready. And I think because this will give us cushion ལགས. Before the tender is being rolled out, many of my private sector will be preparing ལགས. In Bhutan, we know that we a lack of expert, we lack of technology, you know, anything we are lag behind. So for this particularly 13th Five-Year Plan, we will gear up and we will prepare using the external sources, you know ལགས, we'll sign MOU, everything. Actually, eventually what happened is this will give the quality construction infrastructure in the Bhutan ལགས. So far, I see, you know, little inferior construction has been taken place. You know, many of the building collapse before the time. And other one, while having consultation with the MoICE secretary, he is very much kind enough We propose not to give it to the lowest bidder ལགས། Lowest bidder, you know ལགས, not being able to execute is 50% below the estimated cost. That is one implication, and not being able to give the quality work and inferior, you know ལགས. So this is what we suggested, and Dashu was kind enough. He said they are reviewing it. By month of May, they will finalize not to award the tender to the lowest. This is what I have heard from Dashu ལགས. Yes. Now, I'd like to thank you so much for your time and for providing insights into the private sector ལགས, and various issues surrounding it ལགས. Yes. And to all the viewers, thank you for watching. The regional office of the Department of Surface Transport in Lingmethang is undertaking improvement works on Gangola-Lhuentse Secondary National Highway. As part of these efforts, the roads will be closed at specific times to ensure safe and efficient construction. All commuters are kindly requested to abide by this timing to avoid any inconvenience and ensure your safety during the construction period. The road closing is with effect from 21st of April 2025. The Ministry of Agriculture and Livestock thereby informs the general public of a confirmed outbreak of African swine fever in Koilatter village under Hamodzingkha Gewog, Dagana Dzongkhag. The ASF outbreak affecting one farm with 200 pigs was confirmed through RT-PCR test on April 13th, 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels and restaurants to the pigs. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority, BFDA, has collected Ngultrum 12.62 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, this is the English news segment of the BBS. I'm Pupke. In our main stories tonight. Hydropower export, remittances and loans and grants boost the country's foreign reserve to 860 million US dollars. Factories at Phuentsholing's Damdara to propose deadline extension for relocation to Samtse's Dhamdum Industrial Park. And Doma price hits record high, but shipments via Samtse stalled as export permit from India expires. The country's foreign currency reserve stands at $860 million as of February this year, holding steady despite global uncertainties. The central bank attributes this to strong inflows from hydropower exports, loans and grants, and inward remittances from Bhutanese living abroad. The central bank stated that the current reserve level meets the constitutional requirement of covering at least one year's worth of essential imports. According to the central bank's monthly statistical bulletin for April 2025, the country's foreign currency reserve exceeded $850 million in the first two months this year. This is a significant increase of more than $230 million from the same period last year. In this first two months, the country generated more than 200 million ngultrum from hydropower, compared to just over 130 million ngultrum during the same period last year. Dagachhu hydropower project generated the highest revenue in the first two months this year, with almost 95 million ngultrum. The central bank also reported an increase in remittances from Bhutanese living abroad. The country received $36 million in remittances in the first two months this year, compared to less than $30 million in the same period last year. The highest remittances were received from Bhutanese living in Australia, with more than $23 million in the first two months this year. Last year, the country received more than $164 million in remittances from Bhutanese living abroad. Despite higher inflows, the central bank stated it remains committed to managing external reserves as it is important for Bhutan's economic stability, especially during uncertain times. However, should economic risks arise, the central bank says it is prepared to take prompt measures such as mobilizing funds from external sources and improving foreign exchange management. Deki Lhazom for BBS News. The first group of Bhutan's 87-member medical relief team returned home today after completing an 18-day humanitarian mission in Myanmar. The Prime Minister, along with Chief Operations Officer of the Royal Bhutan Army, Lieutenant General Padu Tsering, and several senior officials received the 40-member group at Paro International Airport and thanked them for their service. The deployment was commanded by His Majesty the King in the aftermath of the 7.7 magnitude earthquake that struck Myanmar last month, claiming thousands of lives. The team was sent in two batches. The first members arrived in Naypyidaw, the capital of Myanmar, on 1st April and established a field hospital. The remaining members joined them on the 4th April. The team, comprising Desuups, Gyalsuups and other professionals, worked alongside Myanmar's health ministry to provide critical medical services, including surgical care and emergency support. The team was received with deep appreciation. In Myanmar, especially among those they worked with, the compassion, humility, and professionalism of the Bhutanese team earned genuine goodwill and lasting respect. The coordination throughout the mission was deeply valued and widely praised. The second group of 47 members is scheduled to arrive tomorrow. For Namgay Wangchuk in Paro, this is Sangay Chezom for BBS News. Factory owners in Phuentsholing's Damdara industrial area are calling for a deadline extension to relocate their factories to Dhamdum Industrial Park in Samtse. The Phuentsholing Thromde has set a relocation deadline for mid next year. Worried about the time frame, business owners are planning to appeal to the Prime Minister. They are also asking for a freeze on the land lease rate, which was revised recently. Nearly 30 manufacturing plants have been operating on government-leased land since 1983 in the area. They say relocating within the given time frame could severely impact their recovery from the pandemic. While they remain committed to a smooth transition, factory owners say most of them are still in the recovery phase, working towards full stabilization after the pandemic. They added that the relocation order has come at a time when loan deferments are ending and the goods and services tax is about to be introduced. Firstly, it can affect our livelihoods. Secondly, there are more than 500 employees working in these factories and they will be affected. Thirdly, every one of us have availed loans and run the plants on huge liability. So, the risk here is we may fail in this rushed decision and action. I think currently the primary challenge is to reestablish the industries in the new location and to secure the finances to make that happen. And then I think a secondary challenge for now would be getting the human resources to reestablish the industries. Factory owners say dismantling and transporting massive machinery would be really challenging. The process, they say, requires expert handling and significant manpower and comes at a high cost, which they would struggle to bear in the current economic situation. Moreover, they claim, although they were initially informed by the Thromde administration that no changes in the land lease rate would be made until the relocation, they are now told to pay the increased rate. Factory owners met with Association of Bhutanese Industries officials yesterday to discuss on the matter. We are requesting that the current lease rent has been increased significantly. This not be levied till our relocation issue is resolved. Secondly, we are seeking either an extension in terms of time, 5 years or 10 years. If this is not possible, then we'd be seeking compensation for loss of assets and, you know, the cost of actually relocating, demolishing the old structures, moving it, transporting it. The Thromde administration's final notification issued last month stated that all industries should vacate by June next year without further consideration. The first notice was made in 2023. Damdara will be developed into a recreational and residential area under the Phuentsholing Township Development Project. For Kinley Dem and Kinley Peda, Tshering Zam, BBS News. The Royal Botanical Park at Lamperi in Punakha is seeing a decline in rhododendron blooming. The park is said to have some 40 different species of rhododendrons, which usually bloom around this time of the year. Observers during the recent Lamperi Rhododendron Festival attribute the delayed and incomplete blooming to various factors, including climate change, although this is not yet backed by study. These videos were taken during the recent Lamperi Rhododendron Festival. Spectators noted visibly fewer blooms this time compared to past years. Lamperi Rhododendron Festival was initiated in 2012 to attract tourists and local visitors. Although spring is usually the peak tourist season, the recent festival saw only a few visitors. Locals and organizers fear that the number might decrease further in the future if the rhododendrons do not bloom. ད་ཤུལ་ལས་ནེ་སྦེ་མ་ཤར་བར་སྡོད་མི་བཏུབ་མས། ག་དེམ་ཅིག་སྦེ་མ་ཤར་བར་ནེ་སྦེ་ར་སྡོད་པ་ཅིན་ཏེ་ང་བཅས་ར་ཐོག་ཏེ་སྦོམ་ར་ཕོག་ནི་མས་ཟེར་ཞུ་དོ་ལགས། Hopefully, flowers will bloom in the future, but if it doesn't, it will impact us. Because tourists come here to look at the rhododendron flowers, but if there are no flowers during the festival, tourists might stop coming, so it might affect us in the future. Before, we used to have 22nd and 23rd, 24th. We were told that that's the time that we had good rhododendron flowers blooming. Then later it moved to 13 and 14, which is 13 is today, April. And, you know, we did a bit of consultations of when is the best time to see a lot of rhododendron. Somehow, over the years, we have not managed to see a good number of rhododendron. In fact, we feel that it's disappearing or something like that, you know. ཧེ་མ་འདི་གནམ་མེད་ས་མེད་ལེགས་ཤོམ་སྦེ་ཏེ་ཤར་ཏེ་ནཱ་ཏེ་ནི་ལས་རོགས་ཕྱི་གི་མགྱོནམ་འདི་ཚུ་བརྟག་དཔྱད་པ་འདི་ཚུ་ In the past, they used to bloom beautifully and tourists enjoyed the experience. But now, it feels as though the blooming season has already ended and we don't see many rhododendron flowers in bloom. I believe this might be due to climate change, which is a cause of concern. ང་ར་གིས་དེ་སྦེ་བལྟ་སྟེ་འབདཝ་ད་ལུ་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་འགྱོཝ་མེན་ན་ཟེར། ད་ཨ་ནི་གི་ཚ་གྱང་ཅིག་སྦོམ་སྦེ་ར་ཡོད་ཟེར་ཞུ་ནི་ལགས། The park is taken care by the Department of Forests and Park Services, and the recreational area inside the park is looked after by the Green Bhutan Corporation. A park official says one possible cause for the delayed or incomplete blooming could be the lack of snowfall in the area for the past 2 years. He explains that rhododendrons require a good amount of soil moisture for healthy growth and flowering. He added the area also receives erratic rainfall compared to past years. Likewise, an expert from the College of Natural Resources in Lobesa says changing vegetation might also be a reason, adding rhododendrons usually bloom well in undisturbed vegetation. The organizers plan to host the festival once again next week as part of a feasibility study to reschedule the event when rhododendrons are in full bloom. For Chenga Dorji in Punakha, Sonam Yuden for BBS News. In what seems like a repeat of past challenges, the export of betel nut via Samtse has come to an abrupt halt. The clearance certificate from India's Directorate General of Foreign Trade expired last month, forcing exporters to divert their shipments once again. While prices have remained high, traders are starting to feel the pressure. The road to India via Samtse had only reopened for betel nut exports last year after a 3-year-long halt. But now that route has once again gone quiet. The export clearance that allowed transportation of the nut through the Samtse gate expired last month, and its renewal is still pending. The halt has left many exporters who trade via Samtse with no option but to send their shipments through Phuentsholing. The reroute means extra paperwork, longer travel time, and an added cost of 18,000 ngultrum per truck. That cost is eventually passed on, affecting the final price of doma in the market. Despite the setback, the season has started strong for growers. Prices have already hit 45 ngultrum per kilogram at the FCBL depot in Samtse, an unusually high rate for the start of the season. But traders say the yield isn't promising. The price of betel nut has reached around 45 ngultrum per kilogram this season. After deducting our expenses and profit margins, farmers are earning a minimum of 35 ngultrum per kilogram. However, production isn't very promising this year. There's less doma, and even the young saplings aren't growing well. Last year भन्दा त अलिक प्राइस त अलिक The production of betel nut has been decreasing every year. Climate change could be one reason, and squirrels are also damaging the nuts. That might explain the lower yield this season. Still, the price is good, which is a relief for farmers. त्यसले अलिक झार्दैछ सर विशेष। Officials at the FCBL depot in Samtse said they have observed a steady decline in production over the years. So far this season, the depot has exported around 630 metric tons of the nut. Regarding the export clearance, they said both the office and the exporters had anticipated the expiry and submitted a renewal application to the Directorate General of Foreign Trade, India, as early as February this year. They added that they are also in discussion with the Department of Agriculture, Marketing and Cooperatives to facilitate the clearance process for exports via Samtse. The FCBL office noted that allowing exports through Samtse could further push up prices, which are already seeing a strong rise this season. Currently, more than 12 Indian exporters are registered with the FCBL Samtse depot. Last year, they exported over 1,300 metric tons of betel nut to India. For Pasang Dorji in Samtse, Karma Samten Wangda, BBS News. Kola Kola Bhutan, a youth-led initiative, has supported underprivileged communities across the country by distributing donated clothes. But its drop-off points are now being misused as dumping sites. The team says usable clothing is often damaged and separating waste from the clothes has become a time-consuming task. This is a Gola Gola Bhutan's drop-off point at Pamtso in Thimphu. The donated clothing are cleaned and distributed to those in need. The team placed this donation box at the Thromde Waste Center, hoping to prevent vandalism and make it convenient for the people to donate clothes while disposing of their waste. However, the box now contains not only clothes but rubbish as well. Clothes and waste spill out of the box, littering the area. This situation is not unique. Similar scenes are seen at two other drop-off points in Thimphu. Although our drop box are meant specifically for clothing, we often find non-clothing waste such as plastic wrappers, food waste, and even broken electronics. So this highlights importance of continued education on proper waste segregation. The overwhelming volume of clothing donations has created challenges in storage and cleaning. The organization is currently working to improve its infrastructure and operational capacity, aiming to secure a more spacious and suitable location. For now, what Gola Gola Bhutan lacks is a centralized space to sort, to groom, and to store the clothes. And also, we do not really have a location, we do not really have a space for people to come together and work. So that becomes a real issue. Currently, due to the lack of facilities such as washing machines, such as dryers, so these actually, grooming the clothes actually becomes an issue. He said they have been using social media to ask the public to temporarily stop donating clothes until existing boxes are cleared. Yet, donations continue to pour in. The team now urges donors to hold on to their clothes a little longer. At present, there are 10 drop-off centers across Bhutan. The initiative has been able to donate clothes to more than 10,000 beneficiaries in Lhuentse, Bumthang and Trongsa. For Jamyang Loday, Deki Lhazom for BBS News. A team of 11 Bhutanese judokas are participating in the ongoing Nepal Confederation of Sports 7th International Judo Championship 2025. On the first day of competition, four Bhutanese athletes took to the mat in various weight categories. Three of them secured silver and bronze medals. Nyima Tenzin and Tandin D Wangmo both claimed silver medals after hard-fought matches against opponents from Russia and Nepal, respectively. Nyima competed in the 45 kg category, while Tandin showcased her skills in the 52 kg. Nikhil Samal earned a bronze medal in the 66 kg category. The remaining seven Bhutanese judokas are set to compete in their respective weight categories tomorrow. Our main stories once again. Hydropower remittances and loans and grants boost the country's foreign reserve to 860 million US dollars. Factories at Phuentsholing's Damdara to propose deadline extension for relocation to Samtse's Damdum Industrial Park. And Doma price hits record high, but shipments via Samtse stalled as export permit from India expires. In the weather forecast, mostly cloudy to cloudy weather with light to moderate rain is expected over the country during the next 3 days. Thunderstorms are likely over isolated places of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for watching. The regional office of the Department of Surface Transport in Lingmethang is undertaking improvement works on Gangola-Lhuentse Secondary National Highway. As part of these efforts, the roads will be closed at specific times to ensure safe and efficient construction. All commuters are kindly requested to abide by this timing to avoid any inconvenience and ensure your safety during the construction period. The road closing is with effect from 21st of April 2025. The Ministry of Agriculture and Livestock thereby informs the general public of a confirmed outbreak of African swine fever in Koilatter village under Hamozinka Gewog, Dagana Dzongkhag. The ASF outbreak affecting one farm with 200 pigs was confirmed through RT-PCR test on April 13, 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels and restaurants to the pigs. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority, BFDA, has collected Ngultrum 12.62 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo and a very warm welcome to this BBS program. I'm Kinzang Lhaden. In this program, we will be discussing about the private sector in the country and various issues surrounding it. Joining me in the studio is the president of the Bhutan Chamber of Commerce and Industry, Tandi Wangchuk. Thank you for your time, la. To start off, how would you describe the current state of the private sector in the country, and have the 18 sector associations managed to bounce back to pre-pandemic levels, la? Thank you, Kinzang, for having me here. Post-pandemic, in general, under the chamber, we have 18 associations and about 60,000 members, la. What we have heard from the members so far, not doing well, beside a lot of policy penetration, like lot of issues being addressed by the government. And we generally hear from members on the SDF, you know, la, the largest contribution for the GDP is tourism, la. Because of this tourism, things are not moving well. This is what I hear from my members, la. Are there any specific sectors that are badly struggling to bounce back to pre-pandemic levels, la, with their business? Well, now I would say post-pandemic, yes, with the initial, the package of government under that ESP, agriculture sector might bounce back, la. Similarly with the forestry, la, forestry and logging, because government allowed to export the timber. So with that also it might help. Similarly with hotel and tourism, of course, it's all boiled down to the SDF, la. Loans of the contractors, no, la, the contractors have taken loan. Now with 13 5-year plan already they are kicked off, I think contractor will likely to come back, la. Similarly with, again, mining and quarrying, la. The government is again revising those, the issues with the mining and quarrying. So it might help, la. Yet what I would suggest is we need to harmonize the entire economy policy, la. If not, now coming back, you know, la, in a 2-3 months' time, the most important, the new government initiative of GST is going to roll out. That will have lot of implications. ཨ་ནི་འབདཝ་ད་I think it will have lot of implication, and we need to still work with the government. We have to knock the door of the government, and I wish the government will acknowledge our request still. Right now, the private sector's contribution to Bhutan's GDP is around 40%, la. And with the 21st century economic roadmap launched and with the government's interventions, what do you think, their goal is that they're going to raise it to at least 60% by 2050, la. So how realistic do you think this target is, la? Well, I agree with you. It's more of 40% plus or somewhere around the GDP contribution, la. But nevertheless, la, to achieve 60%, I should say it is realistic, la. In fact, after the GST rollout, I think they can achieve even 70% or 80%, la. But down the line and during the process and implementation of this GST, there will be a lot of implications also, la. And the GST in general, la, GST, we welcome the GST, the regime, la, GST regime. It replaces only the sale tax, la. Replace the sale tax, la, GST. Rest of the other taxes will be intact, la. So during the past government, the GST, when it was passed, under the GST, there is a specific clause called EET, la, the equalization excise tax. So in that, there were about 157 items, la. That was more panicking to the private sector. But during the consultation with the government, the present government, and the expert from the GST of DRC, la, we had lot of frequent consultation with them. They realized, and it was brought down to 95 item la. And finally, with 95 item also, we were not happy, and now it has come to 62 items la, 62 items. These 62 items also under the four category la. One could be on the tobacco la. Under tobacco, there are about 12, 15 items, no? So all those makes about 62. One is on, of course, the automobile. When I say automobile, it is again on the import of vehicles la. Tobacco, then areca nut, then the aerated water la. So under those four subheads, we have 62 items la. And these four, under these four category, the 62 items would be taxed between 20 to 100 percent la. But when you go deeper, again deeper, the implication and the positive note la, let me also highlight the implication on the industries la. While importing, you know la, while importing the raw materials, you will be taxed the GST la. Same time in Bhutan, we all know that we don't manufacture or we don't have any raw material. We all depend on import packaging and raw materials, and those will be taxed la. So eventually what I mean to say is the playing level field would be the Bhutanese private sector will be disadvantaged, and the import goods will be advantaged by 20 to 23 percent la. So pre-GST, we are advantaged by 10 to 15 percent. Post-GST will be disadvantaged la. So on this front la, what I would like, what I have suggested the government is the GST team la, industrial development strategy la. We call it minimum, it's called MIP. So MIP, you know la, MIP should be introduced in Bhutan la. Like just now we export marble la. The cost of the export marble is 150 rupees la. Once you entered into the India market la, when they impose GST in India, they consider our 150 rupees rate as 400 as a standard la. Similarly, you know la, what we suggest, I said, to encourage my local industries, we should introduce this in Bhutan so that we can save those industries la. Otherwise, many of the industries may have to close down with this implication, and we may lose lot of employments, and it of course boils down to employment la, and closures, and as such we have the highest attrition rate, you know la, leaving Australia. And again, I think this may also again boil down to such initiatives. See, this is what actually we discuss with the GST team la, because everything la, all the packagings, everything comes from import la, and those are taxed la. And now when it comes to the essential la, essential, pre-GST, we have 2,200 items la are zero taxed, zero tax la, zero taxed. Post GST, those 2,200 items will be taxed la. So what happened if I am a wholesaler, you know la, I am a highest importer, I bring the goods, I give it to you as a sub-dealer, again to the third sub-dealer. So all those profits are being added with your GST, and eventually who's the loser is the consumer la. And three of us are more of like a collector to the government la revenue, GST collectors. Of course, we will make your margin, but same time, you know, government need not have to go and look for those. So one other information la, GST has a very good, I mean, the conditions. If you earned or if your turnover is more than 5 million, you have to register la. If you don't make more than 5 million, you don't have to register. So meaning you will be exempted from GST again. If you make more than five, if you make more than five, and like in this process, as I said, during the trading, you know la, you have credits la, you earn your credits. Government pays you also. So ཨ་ནི་གི advantage also it is there, and similarly disadvantage to the consumer. ཏེ་ཨ་ནི་འདུག་ཟེར་ལགས། ལགས། So thank you for highlighting the impacts of GST la. Now let's talk about the economic stimulus program la that the government has initiated to promote the economy of the country la. And from your perspective and the BCCI's, has the economic stimulus program been effective for the private sector la? Do you think it met its intended goals la? Yes, prior to the ESP, before I respond, can I touch on GST la? Very important. I think the GST core team, DRC and BCCI, we are going across 20 Dzongkhag before they table the bill in the parliament la. So this is just information to the viewers la. We are going there. And what again I would like to urge is, after the passing of the GST from the parliament, we have suggested the GST core team, at least while implementing the rules and regulation, please keep in touch with the, in consultation with the private sector. We were able to contribute. So far, we had worked as a team, and henceforth, while implementing GST, the rules and regulation, again, that's equally important la. So we have requested that also la. Let's, well, come back to ESP la. I think ESP, with this government initiative, the goal is very much fantastic la. However, while pursuing the ESP loans, many of the entrepreneur has faced challenges la, because of that, the conditions embedded, you know la, very lengthy conditions la. And in this particular ESP, many of the sectors are not being covered la. They will not be able to avail the loan through ESP la. Those are qualifying, again, because of the procedure, lengthy procedure, as I cited in the Dzongkha interview, I cited that if you are a new entrepreneur, you know la, wanted to do a business in Bhutan by hoping to get a loan from ESP, if you borrow money from your relatives of 500,000, where to fulfill the procedure, you spend about 200,000-300,000 la. With that hope to get that loan, and while, you know, processing in the committee, many of those being disqualified, see. And this has created another disharmony within the society la, within the families. So what the BCC has realized, upon the members' submission, you know, what we have realized is we are going to come up with a strategic document where firstly many of the sector should cover, see la, everybody should cover la. It's a ESP la. ESP is the economy stimulus plan, you know la, is to boost the economy in la. So if all the sector can be covered, say number one la. Number two, not with this existing guidelines la. We wanted to propose for blended financing la, blended financing, meaning a one who is really keen doing business should able to pump in at least 50% la. And with the collective support from the banks and government pumping equally divide within the banks and following the existing procedure and the guidelines of the individual banks, so that many of them will qualify, say, but not especially not selecting few and discriminating other sector la. Here, the most interesting is many of the service sector being left behind la, like workshop and tourism. They generate the highest employment la, and they've been left out and they're not being able to qualify for this existing ESP loans la. Yes. Yes. So, regarding all the issues, what has the BCCI done so far to address these issues related to ESP la? To be very honest la, with the standard and the guidelines implemented by the government, we could not intervene la. However, I met with the committee la, the core committee la of the project proposal approval committee. I spoke to few of them, but they have a very long answer to respond. And beside that, we have not pursued government because it's already in place and we were late. But nevertheless, in the upcoming fiscal year, with the second ESP in place, we are going to propose the new ESP strategic documents, ཨ་ནི་ཅིག་ཞུ་ནི་ལགས། Yes. Let's move on to loan deferment. Now, with the loan deferment coming to an end in June, this has become one of the major concern of the private sector la. And so regarding this matter, how is the BCCI playing its role, and has the BCCI talked with financial institutions la? Yes, it is really concerning la, almost coming to the end of deferment la. Informally, I met Dasho Governor la, and I seek his advice, and I said, "Dasho, we may have to defer the loan at least one term." I requested him. He said, "You know, it is not possible." Back home, I was just thinking over, and I thought it is too much also. We cannot keep on prolonging, deferring the loans la. Instead of deferring the loans la, the loans, I think what Dasho advised me was, he said, "If approval needed, you should, the borrowers and the bank, one to one, should discuss, come up with a strategic again, you know, on what front you can pay, or at least the loan term can be extended," something like that la. But what we felt was actually at least the loan scheduling la. One could be on loan scheduling and tax, and your loan rate la, concessional loan rate, if the bank can accommodate. But RMA, Dasho has already instructed me that they will not intervene. It is left with the banks, because they have a lot of liquidity la. So the bank and the private sector has to work hand in hand la. Similarly, the partially write-offs la, those who are really bad la, sick industries, you know la, if they are really into that bad shapes, I think the bank also should consider partially write-offs la. Eventually, what happened is the bank also need private sector la. Private sector need banks la. The one is on that front la. Again, when I get this opportunity la, regarding the access of finance la, beside this deferment la, deferment, I think I have covered your questions. The private sector access to finance is most challenging la. We have the ECB la, external commercial borrowing. And recently I met with the 40 executive directors across the world la. They came here, we had one-to-one meeting. In that meeting I raised, I don't want to talk to, there's no point having meeting with you because there is no lending for private sector and no windows at all, ཟེར་ཞུཝ་ད་ལུ། They were saying, "It is not your problem. It is not our problem. It is your internal problem." Later I realized in the ECB la, two guidelines la, if you borrow, you need to have your sovereign guarantee ཟེར་འདུག་པ་ལགས། So that was one bottleneck. Then the other one, of course, if you borrow a dollars through ECB, the business that you do in Bhutan has to have the dollar earning la, which is not practical at all la. In Bhutan, you cannot earn Bhutan currency, forget about hard currency la. So therefore, we have already pursued and we are coming up with a strong document, at least to ease those two conditions, and ease, IFC and World Bank willing to lend the money to the private sector, but not directly la. Again, people may again interpret that way. They will pump the money in one of the banks la, and we have to follow that procedure, but the interest rate will be much lower. From, you know la, I don't want to name now, but what I was told was the fear of the RMA and the bank was that they may lose all the customer through ECB ཟེར, and bank may bankrupt ཟེར, ཨ་ནི་བཟུམ་གྱི་ཚ་གྱང་ཨིན་པས། On that front, I would like to state that it is not the issue ཟེར་ལགས། We may, for the interim, just now we have issues of NPL, you know la, lot of NPLs. That would be one window that can rescue la. So I borrow money from ECB, 2, 3 years down line, I pay back their money, and whatever the profit I make, it will be pumped in our local banks, you know la. So it will, in fact, this initiative will be a supplement to the existing bank la. So need not have to worry ཟེར་ཨ་ནི་ཅིག་ཞུ་ནི་ཨིན་ལགས། And in a recent BBS interview, the Minister for Industry, Commerce and Employment said that the government is consistently looking into easing and harmonizing the regulatory processes la, and they have harmonized over 100 policies la. So regarding that matter, from what you're seeing, is this actually making things easier for businesses la? Yes la. When the present government took over, we got an executive order from the Prime Minister actually to work with the government for regulate and to ease the regulatory process ལགས། Under the V4GCP and Handicraft Association Chamber, we had a series of consultation meeting with the relevant stakeholders, and I agree what Minister has pointed out yesterday. We have at least eased 100 ལགས. And we have submitted the final document to the government also ལགས, to the MoICE, and MoICE has done their consultation with the relevant stakeholder. Nevertheless, recently we have received two chiefs from the OCAS ལགས, Prime Minister's office, further to deep down and bring down to less ལགས. And during that discussion, once it comes to our table, we would like to propose, you know ལགས, here in the existing regulatory process, do and don'ts ཟེར་འདུག་པ་ལགས། We are saying what is allowed, you just put it there. What is not allowed need not have to reflect, so that private sector is prepared that what you are allowed, they will do it. What is not allowed, you will penalize. So therefore, instead of making too lengthy policies, make it shorter, sweet, and convenient to the private sector. See, this is what actually we like to apprise the upcoming consultation meeting with OCAS ལགས. So since we're running out of time ལགས, would you like to share any final remarks or thoughts that we haven't talked about ལགས? Yes, as such, I think we have covered most of the things. Yes. I think I'll touch on the 13th five-year plan ལགས. 13th five-year plan, we apprised the government. Government said, "Okay, you can have consultation meeting," and we had on four objectives ལགས, four objectives. One could be on the privatization of the 13th plan ལགས. We did a ministry to ministry, you know, they were very kind enough to do a presentation to the private sector, relevant sectors. We had thorough the consultation ལགས, where we saw that there is a lot of opportunities for private sector to get into. There is a four cluster ལགས. One cluster on economy, social, and security and governance ལགས. But we haven't touched on those three, but economic cluster, we see more of potentials for the private sector ལགས. And four area is under the 13th five-year plan, we touch on four objectives. Privatization, you know ལགས, while throwing away their, implementing their projects, privatization and outsourcing ལགས. Outsourcing can be one, collaboration, and again, private sector, public-private partnership ལགས, triple P. On those four, we have proposed, and the document is ready. And I think because this will give us cushion ལགས. Before the tender is being rolled out, many of my private sector will be preparing ལགས. In Bhutan, we know that with a lack of expert, with a lack of technology, you know, anything we are lag behind. So for this particularly 35-year plan, we will gear up and we will prepare it using the external sources, you know, like we'll sign MOU, everything. Actually, eventually what happened is this will give the quality construction infrastructure in the Bhutan ལགས. So far, I see, you know, little inferior construction has been taken place. You know, many of the building collapse before the time. And other one, while having consultation with the MoICE secretary, he is very much kind enough. We propose not to give it to the lowest bidder ལགས. Lowest bidder, you know ལགས, not being able to execute is 50% below the estimated cost. That is one implication, and not being able to give the quality work and inferior, you know ལགས. Yes. So this is what we suggested, and Dasho was kind enough. He said they are reviewing it. By month of May, they will finalize not to award the tender to the lowest. This is what I have heard from Dasho ལགས. Yes. Now, I'd like to thank you so much for your time and for providing insights into the private sector ལགས, and various issues surrounding it ལགས. Yes. And to all the viewers, thank you for watching. Looking for style, performance, and cutting-edge technology? Welcome to Daksho MG Motors, your exclusive MG Motors for dealership. Explore the incredible MG Hector for power and space, the AI-powered MG Astor for next-level intelligence, the eco-friendly MG ZS EV, and the compact, the urban-friendly MG Comet EV. All manufactured in India and available for booking now. Our showroom is located conveniently in Chubachu, just opposite to the Jigme Losel Primary School. Please visit us today and drive home your dream MG. Daksho MG Motors, your journey starts here. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Amazing Thai Festival in Bhutan 2025 is coming to Clock Tower Square, Thimphu on April 19 and 20 from 11 a.m. to 9 p.m. Experience two full days of Thai cultural performances, Muay Thai shows, traditional craft demonstrations, and Thai cooking showcases. Enjoy authentic Thai food, refreshing herbal drinks, and traditional desserts like bua loi. Try a relaxing Thai massage and explore the Thai market with unique products and souvenirs. Entry is free, everyone is welcome. ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཤེས་རབ་ཀུན་ལྡན་དབང་མོ་གིས་ན་ཧིང་གཞུང་གི་ཆུང་ཆུང་གི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོད་པ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གིས་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས་པ། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲགཔ་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། The Druk Air Corporation Limited announces vacancies for one Associate Technical Planning Officer. Interested Bhutanese candidates who have the required eligibility criteria may apply to HR and Administrative Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 28th of April 2025 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཆ་རོགས་ཅིག་སྦེ་སྤུན་ཆ་བ་ལྷག་སྦེ་སྡོད་པས་ཟེར་མནོ་སྦེ། ཏེ་མོ་ལུ་གནམ་མེད་ས་མེད་བློ་གཏད་ཅི་ཏེ། བློ་གཏད་སྦེ་མི་གི་ཧིང་བཀུག་ཟེར་མི་ནམ་ཅིག་མེན་མས། ང་ད་ནི་ཨམ་སྲུ་དང་ཨ་ལུ་འདི་ལུ་ག་དེ་སྦེ་བཤད་ནི་སྨོ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ད་རིས་ནངས་པ་རྒྱལ་ཁབ་ནང་པི་ར་མིཌ་སི་ཀིམ་ཟེར་མི་འདི་གཡོ་སྒྱུ་གི་ཚོང་ལགཔ་འབད་མི་འདི་ཡར་སེང་འགྱོ་མི་དང་བསྟུན་ད་རུང་ཨེམ་བར་ཟེར་མི་འདི་གཡོ་སྒྱུ་གི་ཚོང་འབྲེལ་ལས་རིམ་ཅིག་ཐོན་ཏེ་ཡོདཔ་ཨིན་པས། དེ་གིས་སྦེ་ད་རིས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཨེམ་བར་གྱི་ཚོང་འབྲེལ་ལས་རིམ་འདི་ཞིབ་དཔྱད་འབད་བའི་བསྒང་ཡོདཔ་ད་ད་ལྟོ་ཚུན་ཚོད་དབང་འཛིན་དེ་གིས་དེ་བཟུམ་མའི་ལས་རིམ་འགོ་བཙུགས་མི་བདུན་དེ་ཅིག་བདའ་ཟུན་ནུག། ཏེ་དེ་བཟུམ་སྦེ་ཁྲིམས་སྲུང་འགག་སྡེ་གིས་ཡང་ཏེ་ལྷོད་མི་ལོ་བཞི་ནང་གཡོ་སྒྱུ་གི་ཚོང་ལཱ་དང་འབྲེལ་བའི་གི་གནད་དོན་ཁག་150་ལྷགཔ་ཅིག་ཐོ་བཀོད་འབད་ཡོདཔ་ཨིན་མས། པི་ར་མིཌ་སི་ཀིམ་ནང་ལུ་ཏི་རུ་ག་དེ་སྦེ་བཟོཝ་སྨོ་ཟེར་བ་ཅིན་ཚོང་འབྲེལ་གཞན་མི་བཟུམ་སྦེ་ཅ་ཆས་དང་ཞབས་ཏོག་ཚུ་ཉོ་ཚོང་འབད་ནི་མེན་པར་འཐུས་མི་ཚུ་གིས་མི་གསརཔ་བཙུགས་ཏེ་གིས་སྦེ་ཏི་རུ་བཟོཝ་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་སླབ་མི་ནང་རྒྱལ་ཁབ་ནང་ལུ་གཡོ་འཕྲུལ་ཚུ་གི་གྲས་ལས་ཁྱབ་ཆེ་ཤོས་འདི་པི་ར་མིཌ་སི་ཀིམ་འདི་ཨིན་ཟེར་ཨིན་མས། ཏེ་དབང་འཛིན་འདི་གིས་ད་ལྟོ་ཚུན་ཚོད་དེ་བཟུམ་གྱི་གནད་དོན་ཁག་དགུ་ཞིབ་དཔྱད་འབད་ས་ལས་ལས་རིམ་ཁག་བདུན་འདི་གཡོ་སྒྱུ་གི་ཚོང་ལཱ་ཨིནམ་སྦེ་མཐོང་མི་དང་བསྟུན་རྒྱལ་ཁབ་ནང་ཚོང་ལཱ་ཚུ་འབད་ནི་ལས་བཀག་རྐྱབ་ནུག། དོ་འགྲན་དང་ཉོ་སྤྱོད་དབང་འཛིན་གྱིས་སླབ་མི་ནང་པི་ར་མིཌ་སི་ཀིམ་མང་ཤོས་ཅིག་ར་བདའ་ཟུན་ནི་ལཱ་ཁག་འདུག་ཟེར་ཨིནམ་ད་དེ་ཡང་ཨ་ནི་